སྦེ་རྒྱལ་ཁ་ནང་། ཏེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་ཕུལ། ཆབ་སྲིད་ཕུལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་པ་སངས་ཀྱི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་ཀླད་དཔལ་འབྱོར་གྱི་སྐུ་གཟུགས་བཟང་པོ། ད་ལྟོ་གི་ལས་རིམ་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་གི་ཤུལ་ལུ་ཏེ་གཞན་མི་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། མི་ཚུ་རང་གི་ཁ་ནང་མ་ཐོན་ཏེ་ཟླཝ་ལྷག་སོང་པ་ཅིན་ཏེ་མགྱོགས་སུ་ཅིག་སྦེ་དྲུང་འཚོ་ཚུ་དང་ཕྱད་དགོཔ་ཁག་ཆེཝ་ཨིན་མས། ཏེ་ག་དེ་ཅིག་སྦེ་ཁ་ནང་ལུ་མ་ཐོན་ཏེ་ཡུན་རིངམོ་ཡར་སོང་པ་ཅིན་དེ་གིས་ཁ་ནང་ཀེན་སར་ཐོབ་ཡོད་པའི་བརྡ་མཚོན་སྟོནམ་ཨིན་པས། ཏེ་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་བདུན་ཕྲག་རེ་ནང་ཁའི་ཀེན་སར་ཐོབ་མི་རེ་རེ་བདའ་ཟུན་དོ་ཡོད་རུང་ཏེ་ནད་གཞི་དེ་ཧེ་མ་ལས་བདའ་ཟུན་པ་ཅིན་སྨན་བཅོས་འབད་ཚུགས་ཟེར་བཤད་ཅི། མི་མང་ཤོས་ཅིག་གིས་ར་ཁ་ནང་མ་ཐོན་པའི་སྐབས་ནད་དང་མ་འཁེལ་བར་སྨན་ཚུ་ཉོ་སྦེ་བཟའ་སྡོད་དོ་ཡོདཔ་ཨིན་མས། ཨིན་རུང་རྨ་འདི་ཐོན་ཏེ་ཟླཝ་ལྷགཔ་ཅིག་ཡར་སོང་པ་ཅིན་མགྱོགས་སུ་ཅིག་སྦེ་དྲུང་འཚོ་ཚུ་འབད་སར་བརྟག་དཔྱད་འབད་བར་འགྱོ་དགོ་ཟེར་ཨིན་མས། ཁའི་ཀེན་སར་གྱི་ནད་རྟགས་ཚུ་ཡང་ཁ་སྦུ་ནི་དང་ཁྲག་ཐོན་ནི་ཚོར་བ་ཉམས་ནི་དང་ཁ་དང་མཆུ་དེ་ལས་ལྟག་ཀོ་དང་ཨོལ་ཀོ་ཚུ་གུ་རྨ་ཐོན་ནི་དེ་བཟུམ་སྦེ་བཟའ་འཐུང་གི་རིགས་ཚུ་མུར་ནི་དང་བཀོ་མ་བཏང་པའི་སྐབས་ལཱ་ཁག་བཏང་མི་ཚུ་ཨིན་མས། ཏེ་དམིགས་བསལ་གྱིས་ENT ཟེར་རྣམ་ཅོ་དང་ལྷ་པ་དེ་ལས་ཨོལ་ཀོ་གི་ཀེན་སར་ནང་ལས་ཁྱབ་ཆེ་ཤོས་ཅིག་མགུ་ཏོ་དང་ལྟག་ཀོ་གི་ཀེན་སར་འདི་ཐོན་དོ་ཡོདཔ་སྦེ་བཤད་ཅི། གཙོ་བོ་འདི་ར་ལགས། ད་ང་བཅས་འབྲུག་ལུ་འབད་བ་ཅིན་ཏམ་ཁུ་རྡོ་མ་ཆང་ཨ་ནི་གསུམ་ལས་བརྟེན་ཏེ་བྱུང་མི་གི་བརྒྱ་ཆ་90་དེ་ཅིག་ཀེན་སར་ག་ར་ཁའི་ང་བཅས་ཀྱི་ཧེཌ་ཨེན་ནེཀ་གི་ནང་ན་ལུ་བརྒྱ་ཆ་90་དེ་ཅིག་ག་ར་ཨ་ནི་ཚུ་གི་བརྟེན་ཏེ་བྱུང་མི་ལགས། ཁའི་ཀེན་སར་འདི་ཧེ་མ་ལས་བདའ་ཟུན་པ་ཅིན་སྨན་བཅོས་འབད་ཚུགས་པའི་ནད་གཞི་ཅིག་ཨིན་མས། དེ་གིས་སྦེ་འཕྲལ་ཁམས་ཅིག་ཁར་གསར་སྤང་དང་བསམ་རྩེ་ཆུ་ཁ་དང་དབང་འདུས་ཕོ་བྲང་དེ་ལས་བཀྲ་ཤིས་སྒང་དང་གསོ་བའི་ལཱ་འབད་མི་ཚུ་ལུ་ནད་གཞི་འདི་ཧེ་མ་ལས་བརྟག་དཔྱད་འབད་ནི་གི་སྦྱོང་བརྡར་ཚུ་བྱིན་ནུག། ད་རུང་སྦྱོང་བརྡར་འདི་གཞན་མི་རྫོང་ཁག་ཚུ་ནང་ཡང་བྱིན་ནི་གི་འཆར་གཞི་ཡོདཔ་ཨིན་མས། རྫོང་ཁག་སོ་སོ་ལས་ཕར་གྱི་ཏེ་གསོ་བའི་གི་ལཱ་འབད་མི་ཚུ་གིས་མཁྱེན་དགོཔ་ཁག་ཆེ་ནི་འདི་གིས་ཏེ་ང་བཅས་ཀྱིས་སྦྱོང་བརྡར་འདི་ཀེན་སར་འདི་ག་དེམ་ཅིག་མགྱོགས་པ་བདའ་ཟུན་ནི་གི་དོན་ལུ་ང་བཅས་སྦྱོང་བརྡར་འདི་བྱིན་དོ་ཟེར་ཞུ་ནི་ལགས། ཏེ་ཨ་ནི་ཀེན་སར་རེ་ང་བཅས་ཀྱི་ཏེ་ཧེཌ་ཨེན་ནེཀ་ཀེན་སར་ཟེར་སླབ་ཨིན། ཏེ་ཧེཌ་ཨེན་ནེཀ་ཀེན་སར་ལས་གཙོ་བོ་འདི་ར་ང་བཅས་ཀྱི་ཁའི་ནང་ན་གི་ཀེན་སར་འདི་གུ་ཤུགས་བཏོན་དོ་ལགས། ག་ཅི་སྨོ་ཟེར་བ་ཅིན་ཨ་ནི་ཁའི་ནང་ན་གི་ཀེན་སར་འདི་ཏེ་མགྱོགས་པ་བདའ་ཟུན་ནི་གནམ་མེད་ས་མེད་འཇམ་ཏོང་ཏོ་ཨིན་ལགས། འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་ཁའི་ཀེན་སར་འདི་ཁྱབ་ཆེ་ཤོས་ར་ཕོ་རྒས་དང་མི་རྒན་ཤོས་ཚུ་ལུ་ཐོབ་དོ་ཡོདཔ་ཨིན་མས། དེ་བཟུམ་སྦེ་ནད་གཞི་འདི་ཨམ་སྲུ་ཚུ་དང་ཕྱདཔ་ད་ཕོ་རྒས་ཚུ་ལུ་ཐོབ་དོ་ཡོད་རུང་མི་ཚུ་གི་འཚོ་བ་སྐྱོང་ཐངས་དང་འོང་འབབ་དང་འཁྲིལ་ཏེ་འགྱུར་བཅོས་འགྱོ་འོང་ཟེར་ཨིན་མས། དེ་དང་གཅིག་ཁར་གསོ་བའི་མཁས་མཆོག་ཚུ་གིས་ནད་གཞི་འདི་ཧེ་མ་ལས་བརྟག་དཔྱད་འབད་དེ་བདའ་མ་ཟུན་པ་ཅིན་མི་གི་ཚེ་སྲོག་ལུ་ཡང་ཉེན་ཁ་ཡོདཔ་ལས་ནད་རྟགས་བསྟན་པའི་སྐབས་ལས་ར་དུས་ཚོད་ཁར་སྨན་བཅོས་འབད་དགོཔ་འདི་ཁག་ཆེ་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། སྐྱེས་ལོ་35ལང་མི་ཕོ་རྒས་ཅིག་གཟའ་ལྷགཔ་གི་ཕྱི་རུ་ཆུ་ཚོད་9:30དེ་ཅིག་ཁར་བསམ་གྲུབ་ཆོས་གླིང་དང་བདེ་བ་ཐང་གི་གཞུང་ལམ་ཁ་ལུ་སྣུམ་འཁོར་ཐུག་རྐྱེན་ནང་གྱོངས་སོཔ་ཨིན་མས། ཏེ་གནས་ཚུལ་བྱུང་ཁུངས་ཚུ་དང་འཁྲིལཝ་ད་ལུ་རྐྱེན་ངན་དེ་ཁོ་རའི་ཆ་རོགས་ཀྱིས་སྣུམ་འཁོར་ཅིག་ཏེ་ལམ་གྱེན་གཟར་དྲགས་ཡོད་ས་ལས་འཛེགས་མ་ཐལ་བར་ཡོད་མི་དེ་ཕོ་རྒས་དེ་གིས་བདའ་ནི་རྩིས་རྐྱབ་པའི་སྐབས་བྱུང་ཡོདཔ་ཨིན་མས། དེ་ཁར་སྣུམ་འཁོར་དེ་རྡོ་སོལ་འབག་སྟེ་ཡོདཔ་ལས་ཏེ་དོ་ལྗིད་ཆེ་ནི་དེ་གིས་གྱེན་གཟར་དྲགས་གུ་ལས་འཛེགས་མ་ཐལ་བར་རྒྱབ་ཁར་ཤོར་ཏེ་ཏེ་བྱག་གུ་ལས་མར་བུད་སོཔ་ཨིན་མས། བི་ཨོ་བི་ཏེ་རྒྱལ་ཡོངས་ཨམ་སྲུའི་རྐང་རྩེད་འགྲན་བསྡུར་དེ་རྩེད་འགྲན་འབད་བའི་སྒང་ར་ཡོདཔ་ད་ད་ལྟོ་ཚུན་ཚོད་རྩེད་འགྲན་འབད་མི་གི་ནང་ལས་ཏེ་སྤ་རོ་ཨེཕ་སི་དེ་གནས་རིམ་དང་པའི་ནང་ཚུད་དེ་འདུག། ཏེ་སྤ་རོ་ཨེཕ་སི་དེ་ད་ལྟོ་ཚུན་ཚོད་རྩེད་འགྲན་འབད་མི་ནང་ལས་ཏེ་ཚར་གཅིག་ཡང་མ་ཕམ་ཨིན་པས། ཨིན་རུང་ཏེ་ཐིམ་ཕུག་སི་ཊི་དང་ན་ཧིང་རྒྱལ་ཁ་ཐོབ་མི་ཨར་ཊི་སི་ཨམ་སྲུའི་སྡེ་ཚན་གཉིས་ཀྱིས་ཡང་ཏེ་དོ་འགྲན་དེ་མ་བཏུབ་བཏུབ་སྦེ་ར་འབད་དོ་ཡོདཔ་ཨིན་མས། Ritu gets the ball, shoots it, and that's a goal for Paro FC Women. Scored སྤ་རོ་ཨེཕ་སི་ཨམ་སྲུའི་སྡེ་ཚན་གྱིས་ད་ལྟོ་ཚུན་རྩེད་འགྲན་ཁག་ལྔ་འབད་མི་ག་ར་རྒྱལ་ཡོདཔ་ལས་ད་རིས་སྐུགས་15ཐོབ་སྟེ་གནས་རིམ་དང་པའི་ནང་ཡོདཔ་ཨིན་མས། ཏེ་ཁ་ཉིནམ་ལྕང་གླིང་མི་ཐང་ལུ་སྡེ་ཚན་དེ་གིས་ཊེན་སི་པོརཊ་ཡུ་ནའི་ཊེཌ་ཨེཕ་སི་ཨམ་སྲུའི་སྡེ་ཚན་ལས་གོལ་གསུམ་དང་གཅིག་སྦེ་རྒྱལ་ཡོདཔ་ཨིན། དེ་ལས་གནས་རིམ་གཉིས་པའི་ནང་ཨར་ཊི་སི་ཨམ་སྲུའི་སྡེ་ཚན་དེ་ཨིནམ་ད་སྡེ་ཚན་དེ་གིས་ད་ལྟོ་ཚུན་ཚོད་རྩེད་འགྲན་འབད་མི་ཚུ་ནང་ལས་རྒྱལ་ཁ་ཐོབ་སྟེ་སྐུགས་དགུ་ཐོབ་ནུག། དེ་བཟུམ་སྦེ་ཁ་ཙ་སྡེ་ཚན་དེ་གིས་ཨོ་རྒྱན་ཨེ་ཀེ་ཌེ་མི་དང་རྩེད་འགྲན་འབད་ཡོདཔ་ད་དེའི་སྒང་ཡང་གོལ་བཞི་དང་ཀླད་ཀོར་སྦེ་རྒྱལ་ཡོདཔ་ཨིན་མས། དེ་གི་འོག་ལས་ར་བསམ་རྩེ་ཨམ་སྲུའི་སྡེ་ཚན་གྱིས་ཡང་ད་ལྟོ་ཚུན་ཚོད་རྩེད་འགྲན་ཁག་བཞི་འབད་ས་ལས་རྩེད་འགྲན་ཁག་གསུམ་ལས་རྒྱལ་ཡོདཔ་ཨིན་མས། ཨིན་རུང་རྩེད་འགྲན་ཁག་གཅིག་ནང་ཕམ་སོཔ་ཨིན་མས། དེ་བཟུམ་སྦེ་ན་ཧིང་གི་འགྲན་བསྡུར་ནང་ལས་ཨང་གཉིས་པ་ཐོན་མི་ཐིམ་ཕུག་སི་ཊི་ཨམ་སྲུའི་སྡེ་ཚན་དེ་གིས་ཡང་ད་ལྟོ་ཚུན་རྩེད་འགྲན་གཉིས་ལས་རྒྱལ་མ་འབད་རུང་རྩེད་འགྲན་གཉིས་ཆ་ར་རྒྱལ་ཡོདཔ་སྦེ་བཤད་ཅི། Leaves it for Sangay. Sangay in goal, gets a shot away. Good stop. There's the དེ་ལས་སྐྱེས་ལོ་21འོག་གི་དགེ་ལེགས་ཕུག་ཨེ་ཀེ་ཌེ་མི་ཨམ་སྲུའི་སྡེ་ཚན་གྱིས་ཡང་རྩེད་འགྲན་ཁག་གསུམ་འབད་ས་ལས་གཉིས་རྒྱལ་ཡོདཔ་ད་གཅིག་ཕམ་སོང་ནུག། Arriving inside the box, Sonam. There's the shot, another goal pulled back. ཨིན་རུང་ད་ལྟོ་ཚུན་ཚོད་རྩེད་འགྲན་མཐོ་ཤོས་འབད་མི་སྐྱེས་ལོ་17མན་ཆད་འབད་མི་དགེ་ལེགས་ཕུག་གརལསི་ཨེ་ཀེ་ཌེ་མི་དེ་ཨིན་རུང་སྡེ་ཚན་དེ་གིས་རྩེད་འགྲན་ཁག་བདུན་འབད་ས་ལས་ལྔ་ཕམ་སོཔ་ཨིན་མས། དེ་ལས་གནས་རིམ་བར་ན་ལས་མར་ཊེན་སི་པོརཊ་ཡུ་ནའི་ཊེཌ་ཨམ་སྲུའི་སྡེ་ཚན་དེ་ཚུད་དེ་ཡོདཔ་ད་སྡེ་ཚན་དེ་གིས་ད་ལྟོ་ཚུན་རྩེད་འགྲན་ཁག་གཉིས་འབད་ས་ལས་གཅིག་རྒྱལ་ཡོད་རུང་རྩེད་འགྲན་གཅིག་ཕམ་སོང་ནུག། There's the shot. There is the goal. དེ་བཟུམ་སྦེ་དགེ་ལེགས་ཕུག་སི་ཊི་ཨམ་སྲུའི་སྡེ་ཚན་གྱིས་ཡང་རྩེད་འགྲན་ཁག་ལྔ་འབད་དེ་ཡོད་རུང་རྩེད་འགྲན་གཅིག་མ་གཏོགས་གཞན་མི་ག་ར་ཕམ་སོཔ་ཨིན་མས། དེ་དང་གཅིག་ཁར་གནས་རིམ་མཇུག་ར་ཨོ་རྒྱན་ཨེ་ཀེ་ཌེ་མི་ཨམ་སྲུའི་སྡེ་ཚན་དང་ཕུན་ཚོགས་གླིང་ཧི་རོསི་ཨམ་སྲུའི་སྡེ་ཚན་ཡོདཔ་ད་སྡེ་ཚན་གཉིས་ཆ་ར་ཚར་གཅིག་ར་རྒྱལ་ཁ་ཐོབ་མ་ཚུགས་པས། ཏེ་ད་རུང་ད་ལས་ཕར་སྡེ་ཚན་ཚུ་གིས་རྩེད་འགྲན་ལེ་ཤ་ཅིག་ར་འབད་དགོཔ་ཡོདཔ་ལས་སྐུགས་དང་གནས་རིམ་གྱི་ཐད་ཁར་ཡར་མར་འགྱོ་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་འཕུ་སྟེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་6པའི་ཚེས་1གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་མགྲོན་སྐྱོང་འཐབ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་པས། དེ་བཟུམ་སྦེ་ར་གནངས་ཚེ་རང་ཟླ་6པའི་ཚེས་2གཟའ་ཉིམ་ལས་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རིག་གནས་ཡིག་རྩིས་ལྷབ་ནི་དང་ཁྱིམ་ཐོག་བཀབ་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་དང་ས་ཐག་རིང་སར་ལམ་འགྲུལ་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། ཝེ། ཞག་ལས་ཞུ་མ་ཉལཝ་རེ་མེན་ན། གཉིད་འདི་ལོག་ཅི་པ་ཁོ་རེ། ད་ག་ཏེ་ཅིག་ཁོ་རེ། ལྟོ་ཅི་ལ་ག་ལུས་ད་ལྟོ་ཅི་ཟ་གེ་སྨ་རེ། མ་པ་བཞེས་སྒོ་འདི་ཁྱོད་ཨམ་འདི་གིས་ཁྱོད་ཀྱིས་བསྐྱལཝ་འབད་དོ་པ། ཨ་ནི་ས་འདི་ར་ཉོ་བསྐྱལ་བ་ཅིན་འདི་བཞེས་སྒོ་འདི་ཁྱོད་ཀྱིས་བསྐྱལཝ་མ་ནི་ཨམ་འདི་གིས། འགྱོ་ཤིག་འགྱོ་ཤིག་ཁོ་རེ། པ་ཁོ་རེ། ཆུམ་དྲིམ་ཞིམ་ཞིམ། མ་རུ་ཅིག་ར་འདུག་ས་ཁོ་རེ། གཡུས་ཁ་ལས་འབག་འོངམ་མེན་ན། གཡུས་ཁ་ལས་ར་འབག་འོང་དགོ་ཟེར་མེད་ཟེར། ད་འདི་འབྲུག་གསར་བཅོས་ལས་འཛིན་ནང་ལས་ང་བཅས་ར་གཡུས་ཆུམ་འདི་ཚུ་ག་ཅི་བཟུམ་སྒོར་ཐོབ་པས་ཏེ། ཝའི་ཏེ་འབྲུག་གསར་བཅོས་ལས་འཛིན་ནང་འདི་ཆུམ་ཕི་ལས་ནང་འདྲེན་འབདཝ་ཨིན་མེན་ན་ཏེ། དུམ་གྲ་རེ་ནང་འདྲེན་མ་འབད་བ་འདི་ང་བཅས་འབྲུག་རྒྱལ་ཁབ་ནང་ལས་འདི་ལངམ་སྦེ་མི་ཐོན་པས་ཏེ། འབྲུག་ནང་འཁོད་ལས་ཐོན་མི་གི་གཡུས་ཆུམ་ག་ཅི་བཟུམ་སྒོར་ཐོབ་པས་ཟེར། མེན་ཁོ་རེ། སྤུ་ན་ཁ་དང་དབང་འདུས་ལས་ཐོན་མི་གི་ཏན་སི་རི། ཏན་སི་རི། སྤ་རོ་ལས་ཐོན་མི་གི་ཡུ་སི་ཀབ་ཡོངས་འབྲེལ་ལུ་ཇ་པཱན་གྱི་ཆུམ། ཡུ་སི་ཀབ་ཇ་པཱན། ཀེ་ཇི་རེ་ལུ་92། བསམ་གཏན་གླིང་ལས་ཐོན་མི་བསམ་གཏན་གླིང་རས་དཀརཔོ། ཀེ་ཇི་རེ་ལུ་84། ཨ་ནི་འབད་བ་ཅིན་བསམ་རྫོང་ཁ་ལས་ཐོན་མི་གི་ཁམས་ཏེ་ཀེ་ཇི་གཅིག་ལུ་94། ད་རུང་དེ་གིས་མི་དོ། ང་བཅས་ར་ང་བཅས་འདི་ཚུ་སྒོར་རེ་ཐོབ་ཚུགས་ཟེར་ཞུ་ནི། པ་ཁོ་རེ། ནཱ་བུ་མཁྱེན་ག་ལགས། ང་བཅས་ར་འབྲུག་གསར་བཅོས་ལས་འཛིན་གྱི་ནང་ལས་འབྲུག་ནང་འཁོད་ལས་ཐོན་མི་གཡུས་ཆུམ་འདི་ཚུ་གོང་ཚད་ཁེ་ཏོག་ཏོ་སྦེ་ཐོབ་ཚུགས་པས་ཟེར་ཞུ་ནི་ཨིན་ལགས། ཨེ་ཐ་ཆ། ང་བཅས་ར་ག་ར་འབད་རུང་ལགས་འབྲུག་ནང་འཁོད་ལས་ཐོན་མི་གི་གཡུས་ཆུམ་འདི་ཚུ་བཞེསཔ་འདྲཝ་ཅིག་འབད་བ་ཅིན་ཁེ་ཕན་འདི་ཐད་ཀར་དུ་སོ་ནམ་པ་འདི་ཚུ་ལུ་ཐོན་འོང་ཟེར་ཞུ་ནི་ལགས། གཉིས་པ་ཟེརཝ་ད་རྒྱལ་ཡོངས་ཀྱི་དམིགས་ཡུལ་ཅིག་ཨིན་མི་གི་འབྲུག་སོ་ནམ་རང་མགོ་རང་འདྲོངས་བཟོ་ནི་གི་དོན་ལུ་ཁེ་ཕན་ཐད་ཀར་དུ་ཐོན་འོང་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་སྦེ་ག་ར་གིས་བཞེས་གནང་ཟེར་ཞུ་ནི་ལགས། འབྲུག་གསར་བཅོས་ལས་འཛིན། ཝའི་ཨ་ལུ་གཉིས། ད་རིས་ཆོས་རྒྱུགས་ཀྱི་གྲུབ་འབྲས་ཐོན་ནི་གི་ཉིནམ་ཨིན་མས་མེན་ན། ང་འདི་ཚ་གྱང་ཅིག་ལང་དོ་སྨ་རེ། ཨའི། ཁྱོད་ག་ཅི་ཚ་གྱང་ལངམ་སྨོ། ཁྱོད་ཀྱིས་ཤེས་མེན་ན་ང་གིས་རྫོང་ཁ་ཤེས་ཟེར། ཁྱོད་འདི་ག་དེ་འབད་རུང་ང་འདི་ཨང་དང་པ་ཐོན་དོ་བཟུམ་ཅིག་ཡོད། དཔེ་ཆ་ག་ཅི་ལྷབ་ནི་མེད་པར་ཨང་དང་པ་ཅིག་འོང་། ཨའི། ང་དཔེ་ཆ་ཨེ་ཌུ་ཀེར་སི་ཀིལ་ནང་ལས་ལྟ་དོ་པ་ཏེ། ཨེ་ཌུ་ཀེར་སི་ཀིལ་ལོ་ད་རུང་ལྟ་གེ། ཡ་གྲུབ་འབྲས་ཨིན་པས་ཏེ། ཡ་ལ་མ། ཁྱོད་རྫོང་ཁ་ཤེས་ཟེར་སླབ་ཅི་ར། ག་ལས་ཏེ་སྐུགས་ལེགས་ཤོམ་ར་མ་ཐོབ་པས་ཏེ། ག་ཅི་འབད་ནུག་ཨའི། ཡ་ལ་མ་ང་། ཝའི་ངེའི་བུམོ་འདི་ང་ད་ལྟོ་ཚུན་ཚོད་ཁྱོད་ཀྱིས་རྫོང་ཁ་ཤེས་ཟེར་མནོ་སྡོད་སྡོདཔ་ཨིན། ཡེས། ང་འདི་ཨང་དང་པ་ཐོན་ནུག་ཏེ། བཀའ་དྲིན་ཆེ་ཨེ་ཌུ་ཀེར་སི་ཀིལ། ཝའི་དྲག་དྲག་ནུག་ནུག། ང་ཡང་ཁྱོད་བཟུམ་སྦེ་ཨེ་ཌུ་ཀེར་སི་ཀིལ་ནང་ལས་ལྟ་རུང་ཁྲིག་ཁྲི་བཏང་ནུག། ཝའི་ཨ་ཙི་སྒུག་ཤིག། མོ་ཡང་ཨེ་ཌུ་ཀེར་སི་ཀིལ་ནང་ལས་ལྟ་བ་ཅིན་ཤུལ་མམ་གྱི་རྫོང་ཁ་ཆོས་རྒྱུགས་ནང་མཐའ་འཁྱོལ་ཚུགསཔ་ག་སྨོ། འདི་འདི་ཏན་ཏན་ཨའི། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་ཟས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། དཔལ་འབྱོར་ལྷན་ཐབས་ལས་རིམ་ཡིག་ཚང་གིས་གསལ་བསྒྲགས་འབད་མི་ནང་གཞུང་གི་སློབ་རིམ་12པ་མཐར་འཁྱོལ་མི་ཚུ་གི་དོན་ལུ་ཟད་འགྲོ་རང་གི་བཏང་ཐོག་ལས་རྩིས་ཏེ་རྒྱལ་ཁབ་ནང་འཁོད་དེ་བཟུམ་སྦེ་རྒྱ་གར་རྒྱལ་ཁབ་ནང་ལུ་ཤེས་ཡོན་སྦྱང་ནི་དེ་ལས་ འཕྲུལ་རིག་དང་ལག་རྩལ་སྦྱང་ཚར་མི་ཚུ་གིས་རྒྱ་གར་རྒྱལ་ཁབ་ནང་ལུ་ཤེས་ཡོན་འཕྲོ་མཐུད་སྦྱང་ནི་གི་དོན་ལུ་དཔལ་འབྱོར་ལྷན་ཐབས་ལས་རིམ་གྱིས་ཤེས་ཡོན་སྐྱིན་འགྲུལ་འགོ་བཙུགས་ཅི་ཟེར་མས། སྐྱིན་འགྲུལ་དེ་ཡང་ལོ་ལྟར་བཞིན་དུ་སྐྱེད་བརྒྱ་ཆ་4་སྦེ་བྱིན་ནི་དང་སྐྱིན་འགྲུལ་གྱི་དངུལ་འབད་བ་ཅིན་དངུལ་ཀྲམ་འབུམ་15་རེ་ཐོབ་ཚུགས་ཟེར་མས། ཁྱད་ཚད་ལྡན་མི་སློབ་ཕྲུག་ཚུ་གིས་ཉེ་འདབས་ཀྱི་འབྲུག་གི་དངུལ་ཁང་ནང་ལུ་ཡོངས་འབྲེལ་དང་ཡང་ན་ངོ་རྐྱང་སྦེ་ཞུ་ཡིག་ཚུ་སྤྱི་ཟླ་8་པའི་སྤྱི་ཚེས་31་གི་ནང་འཁོད་བཙུགས་གནང་ཟེར་མས། ཁྱད་ཚད་དང་ཡིག་ཆ་ཞུ་ཡིག་བཙུགས་ཐངས་ལམ་ལུགས་ཚུ་གི་སྐོར་ལས་www.bob.bt་ནང་ལུ་གཟིགས་ནི་དང་ཡང་ན་ཐད་ཀར་ཨང་10095་གི་ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་ཌུ་ཀེར་སི་ཀི་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com་ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོརོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCDD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ལས་ལྷ་ས་ལུ་ཉིན་གྲངས་21་གི་རིང་འཐུས་དངུལ་ཀྲམ་འབུམ་100,045་སྦེ་འཁྱིད་ནི་དང་ཉིན་གྲངས་19་གི་རིང་རྒྱ་ནག་རི་བོ་རྩེ་ལྔ་དང་རྒྱ་ནག་ལྕགས་རི་བྱང་ཆུབ་སེམས་དཔའི་གནས་རི་བོ་གྲུ་གཟིངས་ཀུན་ཏུ་བཟང་པོའི་གནས་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2025་སྤྱི་ཟླ་7་པའི་ནང་སྤ་རོ་ལས་བེང་ཀོག་ལུ་འཕུར་འགྲུལ་འབད་མི་གནམ་གྲུ་KB152་གི་གནམ་གྲུའི་དུས་ཚོད་བསྐྱར་ཞིབ་འབད་ཡི་ཟེར་ཨིནམ་ད་བསྐྱར་ཞིབ་འབད་ཡོད་པའི་ཚེས་གྲངས་ཚུ་ཡང་སྤྱི་ཟླ་7་པའི་སྤྱི་ཚེས་19 20 22 23 24 26 27 28 30 དང་31་ཨིན་མས། བསྐྱར་ཞིབ་འབད་ཡོད་པའི་དུས་ཚོད་དང་འཁྲིལ་གནམ་གྲུ་དེ་སྤ་རོ་ལས་དྲོ་པའི་ཆུ་ཚོད་11་དང་སྐར་མ་50་ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་4་ལུ་ལྷོད་ནི་ཟེར་མས། དེ་འབདཝ་ལས་འགྲོ་འགྲུལ་པ་ཚུ་གིས་འགྲུལ་སྐྱོད་འབད་ནིའི་དུས་ཚོད་དེ་བརྟག་ཞིབ་འབད་དགོ་པའི་དྲན་སྐུལ་འབདཝ་ཨིནམ་ད་ཨང་གནས་ཅན་གྱི་ཐོག་ལུ་བསྒྱུར་བཅོས་འབད་ཐབས་ལུ་མགྱོགས་པ་ར་འགྲུལ་པ་ཚུ་ལུ་གནམ་གྲུ་འཕུར་འགྲུལ་དང་འབྲེལ་བའི་གནད་དོན་བསྡུས་དོན་ཚུ་ག་ར་ཡོངས་འབྲེལ་རིམ་ལུགས་ཝཊསི་ཨེཔ་ཀྱི་ཐོག་ལས་བརྡ་དོན་སྤྲོད་ནི་འགོ་བཙུགས་ནི་ཟེར་མས། བརྡ་དོན་སྤྲོད་ལེན་ཚུ་དུས་ཚོད་ཁར་དྭངས་གསལ་སྦེ་སྤེལ་ཐབས་ཀྱི་དོན་ལུ་འགྲོ་འགྲུལ་པ་ཚུ་གིས་རང་སོའི་འགྲུལ་འཕྲིན་ཨང་གྲངས་ཚུ་ཝཊསི་ཨེཔ་དང་གློག་འཕྲིན་ཁ་བྱང་དང་གཅིག་ཁར་ཐོ་བཀོད་འབད་ཡོད་མི་སྤྲོད་གནང་ཟེར་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་མཛད་པ་བཞེས་གནང་ཟེར་མས། RICB གིས་བཏོན་ཚར་བའི་མ་དངུལ་ལས་འཆར་འདི་སྤྱོད་པ་ཅིན་ཉེན་སྲུང་དང་ལྡནམ་མ་ཚད་མ་དངུལ་གྱི་ཁེ་ཕན་འདི་ཡང་RICB གི་ལས་འཆར་ཚུ་ལས་མཐོ་ཤོས་ཅིག་ཨིན། ང་བཅས་RICB། མ་འོངས་པ་ཝ་ཊར་སོ་ལུ་ཤཱནསི་གིས་གསལ་བསྒྲགས་འབད་མི་ནང་རྒྱ་གར་རྒྱལ་ཁབ་ཀྱི་མཁས་མཆོག་ཅིག་དང་མཉམ་འབྲེལ་འབད་དེ་སྤྱི་ཟླ་7་པའི་སྤྱི་ཚེས་23་ལས་30་ཚུན་འབྲེལ་ཡོད་སྒྲིང་ཁྱིམ་ཇོ་བདག་ཚུ་ལུ་ཆུ་གི་ཞབས་ཏོག་སྤྲོད་ནི་ཟེར་མས། དང་འདོད་ཡོད་མི་ཚུ་གིས་མ་འོངས་པ་ཝ་ཊར་སོ་ལུ་ཤཱནསི་དང་གཅིག་ཁར་17115539་གི་ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་འཐུས་དངུལ་ཀྲམ་འབུམ་175,000་སྦེ་སྤྱི་ཟླ་8་པའི་སྤྱི་ཚེས་18་ལས་ཉིན་གྲངས་22་ཀྱི་རིང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་འབྱོན་འདོད་ཡོད་མི་ཚུ་གིས་17140000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་གྱི་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། སྐུ་གཟུགས་བཟང་པོ་ལགས། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ། ད་ད་རེས་ང་བཅས་གྲོས་བསྡུར་གྱི་རིམ་པ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར་ཞུ་ནི་ལགས། ད་གྲོས་བསྡུར་གྱི་རིམ་པ་ཟེརཝ་ད་ལུ་ད་རེས་ཀྱི་དོན་ཚན་འདི་ཨིན་པ་ཅིན་གསོ་བ་དང་འབྲེལ་བ་ཡོད་མི་ཅིག་ཨིན་ཟེར། ཏེ་གལ་ཆོག་ཚུ་དང་གྲོས་བསྡུར་འདི་དྲག་ཤུགས་ཀྱི་གནོད་པ་དང་ཉེན་ཁ་སྔོན་འགོག་གི་ཐབས་ལམ་ཚུ་ཏེ་ག་དེ་སྦེ་ར་སྟོན་ཏེ་གི་སྦེ་མཛད་དགོཔ་ཡོདཔ་ཨིན་ན་གུ་གཞི་བཟུང་སྟེ་གི་སྦེ་གྲོས་བསྡུར་གྱི་རིམ་པ་ཅིག་ཕུལ་གེ་ཟེར་ཞུ་ནི། དེ་གི་དོན་ལུ་དང་པ་ར་ང་ར་གི་སྐུ་མགྲོན་འདི་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་སྙིང་ནད་མཁས་མཆོག་ཌོག་ཊར་མ་ཧེཤ་གུ་རུང་ལགས། ནཱ་དུས་ཚོད་བཏོན་བྱོན་གནང་མི་ལུ་བྱོན་པ་ལེགས་སོ། དེ་བཟུམ་སྦེ་ར་གསོ་བའི་ལྷན་ཁག་མི་མང་གསོ་བའི་ལས་ཁུངས་ནང་ལས་ལས་རིམ་གཙོ་འཛིན་འགོ་དཔོན་ཨོམ་དཀར་ཆུང་བྱོན་པ་ལེགས་སོ། དེ་ལས་དེ་བཟུམ་སྦེ་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཟས་བཅུད་མཁས་མཆོག་བསྟན་འཛིན་དབང་ཕྱུག། དེ་ལས་གཅིག་འདི་ང་བཅས་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ར་ཨིན་ལགས། དངོས་ཁམས་སྨན་བཅོས་མཁས་མཆོག་རྡོ་ཕུ་ཚེ་རིང་། ནཱ་བཞི་གིས་ད་རེས་དུས་ཚོད་བཏོན་ནཱ་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར། ད་དང་པ་ར་ང་ནཱ་དྲུང་འཚོ་ལས་སྦེ་འགོ་བཙུགས་དགོ་འདྲས་ཟེར་ལགས། ད་ཁྲག་ཤུགས་ཟེར་མི་འདི་ནད་གཞི་ག་བཟུམ་ཅིག་ཨིན་ན་ག་ཅི་ཨིན་ན་ཟེར་མི་ཅིག་མི་གིས་མཁྱེན་པ་ཅིན་གོ་བརྡ་ལེགས་ཤོམ་སྦེ་སྤྲོད་ཚུགས་ནི་འདྲས་ཟེར། ཁྲག་ཤུགས་ཟེར་མི་འདི་ག་ཅི་ཨིན་ན་ཟེར་མི་ཅིག། ལགས་སོ། དང་པ་ར་འབྲུག་རྒྱང་བསྒྲགས་ལས་འཛིན་གྱིས་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། དེ་དང་གཅིག་ཁར་ད་ལས་རིམ་གཟིགས་གནང་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་མ་པ་ཁྲག་ཤུགས་ཟེར་མི་གི་ནད་གཞི་འདི་ང་བཅས་ར་གི་གཟུགས་ཁ་ལུ་ཁྲག་གི་ཤུགས་འདི་མཐོ་དྲགས་སྦེ་ཡར་སོང་པ་ཅིན་ཨ་ནི་ལུ་ཁྲག་ཤུགས་ཟེར་སླབ་ཨིན་ལགས། ད་ཚད་འཛིན་འདི་ག་དེམ་ཅིག་སྦེ་ཁྲག་ཤུགས་སྦེ་བརྩིཝ་ཨིན་ན་ཟེར་བ་ཅིན་ཡར་ཐོག་ཁ་གི་140དང་ད་མར་འོག་གི་འདི་90ལས་བརྒལ་སོང་པ་ཅིན་ཁྲག་ཤུགས་སྦེ་བརྩིཝ་ཨིན་ལགས། དེ་མ་པ་ཁྲག་ཤུགས་འདི་མ་པ་ག་ཅི་སྦེ་ཐོབ་ག་ཅི་ལས་བརྟེན་ཏེ་ཐོབ་ཨིན་ན་ཟེར་བ་ཅིན་མ་པ་ང་བཅས་ར་གིས་བསྒྱུར་བཅོས་འབད་བཏུབ་པའི་རྒྱུ་རྐྱེན་དང་བསྒྱུར་བཅོས་འབད་མ་བཏུབ་པའི་རྒྱུ་རྐྱེན་འདི་ཚུ་ཡོདཔ་ཨིན་ལགས། ཏེ་བསྒྱུར་བཅོས་འབད་མ་བཏུབ་མི་རྒྱུ་རྐྱེན་འདི་ང་བཅས་ར་གི་ཨེ་ཇིང་ལགས། ལོ་རྒསཔ་ད་ལུ་ལོ་རྒསཔ་ད་ལུ་ང་བཅས་ར་གི་ཁྲག་གི་རྩ་འདི་ཚུ་ཡང་སྲ་ཀྲག་འགྱོ་ནི། དེ་དང་གཅིག་ཁར་ང་བཅས་ར་གི་ཕམ་སྤུན་ཆ་ལུ་ཡོད་མི་ཡོད་པ་ཅིན་ཏེ་རིགས་ནང་ལུ་ཡོད་པ་ཅིན་ཏེ་རང་ལུ་ཡང་ཐོབ་ནི་གི་ཉེན་ཁ་ལགས། ཏེ་དེ་ཚུ་འདི་བསྒྱུར་བཅོས་འབད་མ་བཏུབ་པའི་རྒྱུ་རྐྱེན་འདི་ཚུ་ཨིན་མས་ལགས། ཏེ་བསྒྱུར་བཅོས་འབད་ཚུགས་མི་རྒྱུ་རྐྱེན་འདི་ག་ཅི་ར་ཡོདཔ་ཟེར་བ་ཅིན་གཅིག་འདི་ཚད་ལས་བརྒལ་བའི་ཚྭ་ཚད་ལས་བརྒལ་བའི་ཟ་བ་ཅིན་ལགས། ཨ་ནི་ལས་བརྟེན་ཏེ་གཉིས་པ་ཟེརཝ་ད་གཟུགས་ཁར་ཨ་ནི་གཟུགས་ལུས་སྦྱོང་མ་འབད་བར། དེ་ལས་ལུས་སྦྱོང་མ་འབད་བར་གཟུགས་མ་འབད་བར་ཏེ་ཡུན་རིངམོ་སྦེ་སྡོདཔ་ལས་བརྟེན་ཏེ་གིས་ཏེ་གཟུགས་ཁར་ཉམས་ཐག་ཚད་ལས་བརྒལ་བའི་ཉམས་ཐག་ཨ་ནི་འབདཝ་ད་ལུ་ཏེ་ཁྲག་ཤུགས་ཐོབ་ནི་གི་ཉེན་ཁ་འདི་སྦོམ་འབྱུང་མི་ཟེར་ཞུ་ཨིན་ལགས། དེ་དང་གཅིག་ཁར་ལུ་ད་ཏམ་ཁུ་དང་དེ་ལས་ཆང་མངམ་སྦེ་བཞེསཔ་ད་ལུ་དེ་ལས་བརྟེན་ཏེ་གིས་ཁྲག་ཤུགས་ཐོབ་ནི་གི་ཉེན་ཁ་འབྱུང་ཡི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མར་ལོག་འཕྲོ་མཐུད་དེ་གིས་སྦེ་གོ་སྐབས་ཕུལ་གེ། ད་ལྟོ་གི་ནང་ལུ་མི་མང་གསོ་བའི་ལས་ཁུངས་ཀྱི་ལས་རིམ་གཙོ་འཛིན་འགོ་དཔོན་འོགམ་ལུ་ད་དང་ཞག་གཅིག་ཁ་ལས་ང་བཅས་ར་རྒྱལ་ཡོངས་ཀྱི་གནས་ཚད་ཁར་ལུ་ཏེ་འབུ་ཉེན་མེད་པའི་གི་ནད་གཞི་ཚུ་བརྟག་དཔྱད་འབད་འབདཝ་ད་ལུ་ཁྲག་ཤུགས་ཀྱི་འདི་ཚ་གྱང་ལང་ཤོས་ཅིག་ཨིན་པས་ཟེར། ཨ་ནི་འབདཝ་ད་ལུ་བརྟག་ཞིབ་འབད་བའི་གི་གྲུབ་འབྲས་ནང་ལུ་ཏེ་ཁྲག་ཤུགས་ཀྱི་གནས་སྟངས་ཅིག་ག་དེ་སྦེ་ར་ཐོན་ཏེ་ཡོད་ག་གི་ཁ་གསལ་ཅིག་རྐྱབ་གནང་ཟེར། ལགས་སོ་ལགས། ཏེ་ད་རེས་རྒྱང་བསྒྲགས་ཀྱི་ཁ་ཐུག་ལས་ང་བཅས་གསོ་བའི་ལྷན་ཁག་ལུ་ཏེ་མ་བུ་གི་ནད་གཞི་གི་གོ་བརྡ་གི་ལས་རིམ་བཟུམ་སྦེ་གོ་བརྡ་སྤེལ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཞུ་གེ་ལགས། ད་མ་པ་ང་བཅས་ར་གི་རྒྱལ་ཁབ་ནང་ལུ་ད་རེས་ནངས་པ་སྟབས་མ་བདེཝ་སྦོམ་ཤོས་ར་མ་བུ་གི་ནད་གཞི་གི་གྲལ་ཁ་ལས་ཁྲག་ཤུགས་ཀྱི་ནད་གཞི་འདི་མཐོ་དྲགས་སྦེ་ཡོདཔ་ལས་བརྟེན་ཏེ་གིས་སྦེ་འདི་ནང་ལུ་ལྷན་ཁག་གི་ཁ་ཐུག་ལས་འབད་དེ་འབད་རུང་ད་ལས་རིམ་ལས་སྣ་གནམ་མེད་ས་མེད་ཁག་ཆེཝ་སྦེ་ར་བརྩིས་ཏེ་གིས་སྦེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་རྫོང་ཁག་21ག་ར་ནང་ལུ་སྦེ་ཏེ་གསོ་བའི་གི་བརྟག་ཞིབ་ཏེ་མ་བུ་གི་ནད་གཞི་བརྟག་ཞིབ་འབད་ནི་གི་འདི་བདུན་ཕྲག་གསུམ་གྱི་རིང་ལུ་འགོ་འདྲེན་འཐབ་ཅི་ཞུ་ནི་ལགས། དེ་ཡང་དབྱིན་ཟླ་11པའི་གི་དབྱིན་ཚེས་14ལས་ཏེ་དབྱིན་ཟླ་12པའི་གི་དབྱིན་ཚེས་7བདུན་ཕྲག་གསུམ་གྱི་རིང་ལུ་བརྟག་ཞིབ་འབད་བའི་གི་ནམ་དུས་ལུ་ད་འདི་ནང་ལུ་ང་བཅས་ར་གི་རྫོང་ཁག་ག་ར་ནང་ལས་ སྙན་ཞུ་ག་ར་བསྡུ་འབདཝ་ད་ལུ་འདི་ནང་ལུ་ཁྲག་ཤུགས་ཡོད་མི་གི་འབད་བ་ཅིན་ད་ང་བཅས་ར་གིས་བསྡོམས་ཏེ་གིས་སྦེ་ག་དེམ་ཅིག་དེ་ཅིག་ང་བཅས་ཀྱིས་དབྱེ་ཞིབ་འདི་ནང་ལུ་ཞིབ་དཔྱད་འབད་ནུག་ཟེར་བ་ཅིན་213,000 ལྷགཔ་ཅིག་འདི་ང་བཅས་ཀྱི་མ་བུའི་ནད་གཞི་གི་འདི་ནང་ལུ་ང་བཅས་ཀྱིས་བརྟག་ཞིབ་འབད་ནུག། དེ་གི་གྲས་ཁ་ལས་ད་ནད་འབུབ་ཟེར་རུང་ནད་གཞི་ང་བཅས་ཀྱི་ཁྲག་ཤུགས་ཡོད་མི་འབད་བ་ཅིན་9,000 ལྷགཔ་ཅིག་ཁྲག་ཤུགས་ཡོད་པའི་གི་ངོས་འཛིན་འབད་དེ་གིས་སྦེ་ཏེ་ང་བཅས་ར་སྨན་ཁང་ཡོད་མི་ག་ར་ནང་ལུ་ད་ལྟོ་ནད་ཁྲག་ཤུགས་ཐོབ་སྟེ་ཡོད་མི་མི་ངོམ་འདི་ཚུ་ང་བཅས་ཀྱི་སྨན་བཅོས་ཀྱི་རིམ་པ་ནང་ལུ་བཙུགས་ཏེ་གིས་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མ་ནཱ་ལུ་ཡང་གོ་སྐབས་ཅོག་ར་འཐདཔ་སྦེ་ཕུལ་འོང་ལགས། ད་ལྟོ་གི་ནང་ང་ཟས་བཅུད་མཁས་མཆོག་ལུ་ད་ང་བཅས་ར་འབྲུག་པའི་གི་བཞེས་སྒོ་བཟའ་ཐངས་ལས་བརྟེན་ཏེ་གིས་སྦེ་ཁྲག་ཤུགས་ཀྱི་ནད་གཞི་འདི་ཐོབ་ཨིན་པས་ཟེར་དར་ཁྱབ་འདི་ཨ་ནི་སྦེ་འདུག་ཟེར། འདི་བདེན་རྫུན་ཅིག་ག་དེ་སྦེ་ཡོད་ག། ང་བཅས་ར་བཟའ་ཐངས་ལས་བརྟེན་ཏེ་གིས་སྦེ་ཉེན་ཁ་དེ་ཚུན་ཚོད་ར་འབྱུང་མི་གུ་ཁ་གསལ་དུམ་གྲ་ཅིག་རྐྱབ་སྟེ་གིས་སྦེ་གསུང་ཚུགས་པ་ཅིན། ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་དང་ཏེ་གསོ་བའི་ལྷན་ཁག་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ཏེ་ད་འབྲུག་མི་རྒྱང་བསྒྲགས་གཟིགས་བཞུགས་མི་ག་ར་ལུ་ཏེ་ད་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ནཱ་གིས་དྲི་བ་བཀོད་དོ་བཟུམ་སྦེ་ལགས། ང་བཅས་ར་གི་ད་བཟའ་འཐུང་ཟེརཝ་ད་ལུ་ཏེ་འདི་ནང་ལུ་ཏེ་རྒྱུ་རྐྱེན་གཅིག་ཏེ་བཟའ་འཐུང་ནང་ལུ་བཞེས་སྒོ་གི་བཅུད་འདི་ལེགས་ཤོམ་སྦེ་སྤེལ་བཟའ་མ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་ནད་གཞི་འདྲཝ་མ་འདྲཝ་འབུ་ནད་མེད་པའི་ནད་གཞི་འདི་ཚུ་ཏེ་སྤྱིར་བཏང་གི་མ་པ་ཨིང་སྐད་ནང་འབད་བ་ཅིན་lifestyle related disease ཟེར་སྨོ་ལགས། འཚོ་བ་གནས་སྟངས་ཀྱི་ནད་གཞི་ཟེར་ཞུཝ་མས་ལགས། ང་བཅས་དྲོ་པ་ལོང་ཞིནམ་ད་ཕྱི་རུ་མ་ཉལ་ཚུན་ཚོད་ཀྱི་བར་ན་ལུ་ལཱ་དང་བྱ་བ་ག་ཅི་ར་འབད་ནི་ཡོདཔ་ཨིན་ན་ཨ་ནི་ལུ་ཏེ་ཅིག་བཞེས་སྒོ་འདི་ང་བཅས་འདི་ནང་ལུ་འཚོ་བ་གནས་སྟངས་ཀྱི་རྒྱུ་རྐྱེན་ནང་ལུ་ཚུདཔ་མས་པ་ལགས། ད་བཞེས་སྒོ་བཟའ་ཐངས་ཀྱི་ཐད་ཁར་ལུ་འབད་བ་ཅིན་ང་བཅས་ར་གི་ཏེ་ད་འབྲུག་པའི་གི་བཞེས་སྒོ་འདི་ལུ་མཇལ་ལྟ་བ་ཅིན་ཏེ་ད་ཚྭ་འདི་མ་པ་ལས་ར་ད་མངམ་སྦེ་བཞེསཔ་སྦེ་ཏེ་དེ་སྦེ་ཞིབ་འཚོལ་ཏེ་གནམ་ལོ་2019 གི་འབུ་ནད་མེད་པའི་ནད་གཞི་གི་རྒྱུ་རྐྱེན་གྱི་ཞིབ་འཚོལ་དང་འཁྲིལ་བ་ཅིན་བརྒྱ་ཆ་ལས་ཡོདཔ་ཅིག་ང་བཅས་ད་འཛམ་གླིང་གསོ་བའི་སྤྱི་ཚོགས་ལས་འབད་བ་ཅིན་རོགས་གྲམ་5 གི་རྩིས་བཟའ་དགོ་ཟེར་ཨིན་པས་ལགས། ཨེམ་ཅིག་ལས་བརྒལ་ནི་མི་འོང་ཟེར། ཏེ་ནཱ་གི་ཞིབ་འཚོལ་དང་འཁྲིལ་བ་ཅིན་གྲམ་9 ལས་ལྷགཔ་སྦེ་ལགས། ཚྭ་གི་བཅུད་ད་ཨ་ནེམ་ཅིག་བཟའ་སྡོད་ནུག། དེ་ལས་གནམ་ལོ་2023 གི་གསོ་བའི་གི་ཞིབ་འཚོལ་ཅིག་དང་འཁྲིལ་བ་ཅིན་འདི་8.5 གི་རྩིས་ཏེ་ཨ་ནེ་སྦེ་བཟའ་སྡོད་ནུག་ཟེར་ལགས། ཏེ་ད་ཚྭ་ཟེརཝ་ད་ལུ་ཚྭ་རྐྱངམ་ཅིག་མེན་མས་པ་ལགས། ང་བཅས་ཀྱི་འདི་ནང་ལུ་བཞེས་སྒོ་བཟའ་ཐངས་ར་ང་བཅས་ཀྱིས་བསྒྱུར་བཅོས་འགྱོ་མ་ཚུགས་པར་འདུག་པ་ལགས། ད་ང་བཅས་ར་གི་འཚོ་བ་གནས་སྟངས་འབདཝ་ད་ལུ་ད་ད་རེས་ནངས་པ་རྒྱལ་ཁབ་ཡར་རྒྱས་དང་འཁྲིལ་མི་འདི་ཚུ་ག་ར་ཁྲོམ་ཁ་ལས་ཕར་སྡོད་ཕར་དང་ཚུར་འགྱོཝ་ད་ཡང་ཏེ་སྣུམ་འཁོར་ནང་འགྱོ་སྦེ་འཚོ་བ་གནས་སྟངས་འདི་བསྒྱུར་བཅོས་ཡར་སོང་སྦེ་བཞེས་སྒོ་བཟའ་ཐངས་འདི་ང་བཅས་ཏེ་མི་ནགཔ་འདི་ཚུ་གི་བཞེས་སྒོ་བཟའ་ཐངས་བཟུམ་སྦེ་ར་ཏེ་བཞེས་སྒོ་གི་ལྟོ་གི་ཚད་གཞི་འདི་མངམ་སྦེ་བཟའ། བཞེས་སྒོ་འདི་གནམ་མེད་ས་མེད་ཚིག་ཚིག་སྔོ་སྔོ་འདི་ཚུ་བཟའ། དེ་ལས་བྱོ་ལ་ཚྭ་ཟེར་ང་བཅས་ཀྱིས་ཚྭ་འདི་རྐྱངམ་ཅིག་ལོངས་སྤྱོདཔ་མས་པ་ལགས། བྱོ་ལ་གི་དོན་ལུ། དེ་བཞིན་བསྒྱུར་བཅོས་རྐྱབ་སའི་གི་ས་གོ་འདི་ལེ་ཤ་འདུག་པ་ལགས། ཚྭ་གི་ཚབ་མ་སྦེ་ད་རུང་རོགས་ཚྭ་ཟེརཝ་ད་ལུ་ད་རུང་ཨིང་སྐད་ནང་འབད་བ་ཅིན་ང་བཅས་ཀྱིས་སོ་ཌི་ཡམ་ཟེར་སླབ་མས་ལགས། ཚྭ་ནང་ཡོད་མི་གི་བཅུད། ཏེ་ངོ་མ་འདི་ར་ཨ་ནི་སོ་ཌི་ཡམ་ཟེར་མི་འདི་ཨིན་པས་པ་ལགས། ད་འདི་ནང་ལུ་འདི་ཚྭ་འདི་རྐྱངམ་ཅིག་ནང་ལས་མེན་པར་གཞན་མི་ད་རུང་སོ་ཌི་ཡམ་ཡོད་མི་གི་བཞེས་སྒོ་རྣམ་པ་མ་འདྲཝ་ལེ་ཤ་འདུག་པ་ལགས། ཨ་ནི་བཟུམ་འདི་ཚུ་ཡང་ང་བཅས་ཀྱིས་ཚད་ལས་བརྒལ་སྦེ་ལོངས་སྤྱོད། ཏེ་ལྟོ་དང་ཚོདམ་རྐྱངམ་ཅིག་ནང་མེན་པར་འདི་ནང་ལུ་འགྱོ་དགོ་པའི་གི་ཏེ་ད་གཞན་མི་གི་རིགས་སྨོ་ལགས། ད་ང་བཅས་ཀྱིས་དར་ཚི་ཅིག་གི་བླུག་ནི་མེད་རུང་ཡང་ང་བཅས་ར་གི་གཡུས་ཁ་ལས་ཐོན་མི་གི་བའི་གི་དར་ཚི་འདི་མེན་པར་ཞིནམ་ད་པེ་ཀེཊ་ནང་འོང་མི་གི་དར་ཚི་འདི་ཚུ་བཞེས་མས་སྨོ་ལགས། འདི་ནང་ལུ་ཡང་གནམ་མེད་ས་མེད་ཚྭ་ནང་ཡོད་མི་གི་བཅུད་སོ་ཌི་ཡམ་ཟེར་མི་འདི་ཚུ་ཚད་ལས་བརྒལ་སྦེ་འདུག། དེ་ལས་པེ་ཀེཊ་ནང་འོང་མི་གི་བཞེས་སྒོ་གི་རིགས་འདི་ཚུ་ད་མེ་གི་ལོ་ཝ་ཝའི་ལོ་དེ་ལས་ཨ་ནི་བཟུམ་འདི་ཚུ་ནང་ལུ་ཨ་ནི་སོ་ཌི་ཡམ་ཟེར་མི་གི་བཅུད་འདི་གནམ་མེད་ས་མེད་ཚད་ལས་བརྒལ་སྦེ་ལགས། སོ་ཨ་ནི་བཟུམ་ཡོདཔ་ད་ལུ་རང་གི་བཟའ་འཐུང་འདི་བསྒྱུར་བཅོས་རྐྱབ་ཚུགས་པ་ཅིན་འདི་ནང་ལུ་འདི་གིས་སྦེ་ཏེ་ཁྲག་ཤུགས་ཀྱི་ནད་གཞི་འདི་བཀག་ཐབས་འབད་ནི་ནང་ལུ་ཏེ་ཆ་རོགས་འདི་སྦེ་ར་འབད་ནི་མས་ཟེར་ལགས། ལགས། རང་གི་བཟའ་ཐངས་དང་སྤྱོད་ཐངས་ལས་བརྟེན་ཏེ་གིས་སྦེ་མར་ཕབ་རྐྱབ་ཚུགས་པས་ཟེར། ད་ཅི་འདི་ཁྲག་ཤུགས་ཟེར་བའི་སྒང་ལས་ཁྲག་ཤུགས་ཡོད་མི་འབད་རུང་ཐོབ་ནི་གི་ཉེན་ཁ་ཡོད་མི་འབད་རུང་ད་རུང་ཡང་ང་བཅས་ར་མི་སྡེ་ནང་ལུ་དར་ཁྱབ་ཅིག་ལུས་སྦྱོང་འདི་གནམ་མེད་ས་མེད་ཁག་ཆེ་ཟེར། ཨ་ནི་འབདཝ་ད་ནཱ་དངོས་ཁམས་སྨན་བཅོས་ཀྱི་ཁ་ཐུག་ལས་ཅིག་ཨ་ནི་ཅིག་གསལ་གནང་ཟེར། ད་ཁྲག་ཤུགས་ཀྱི་ནད་གཞི་མར་ཕབ་རྐྱབ་ནི་གི་འབད་རུང་ཉེན་ཁ་དང་གནོད་པ་མར་ཕབ་རྐྱབ་ནི་གི་འབད་རུང་དུས་རྒྱུན་གྱི་ལུས་སྦྱོང་ཁག་ཆེ་ཧིང་ཅིག་ངོ་སྤྲོད་བཟུམ་ཅིག་སྦེ་གསུང་གནང་ཟེར། ལགས་སོ་ལགས། དང་པ་ར་རྒྱང་མཐོང་གཟིགས་བཞུགས་མི་ག་ར་ལུ་སྐུ་གཟུགས་བཟང་པོ་དང་དེ་ལས་ནཱ་རྒྱང་བསྒྲགས་དང་དེ་ལས་གསོ་བའི་ལྷན་ཁག་གི་ལས་རིམ་འདི་བཟུམ་ཅིག་གི་ནང་ལུ་ཏེ་བཅའ་མར་གཏོགས་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཐད་ཀར་དུ་ནཱ་གིས་ལན་ཕུལཝ་འདྲཝ་ཅིག་འབད་བ་ཅིན་ལགས། ད་ང་བཅས་ཀྱིས་ལུས་སྦྱོང་མ་འབད་བ་ཅིན་ལགས། ད་གཟུགས་ཁར་ལུ་ལུས་སྦྱོང་མ་འབདཝ་འདྲཝ་ཅིག་འབད་བ་ཅིན་འདི་དང་བསྟུན་པའི་གི་ཉེན་ཁ་མང་ཤོས་ཡོད་པའི་གི་ནང་ལས་ལགས། ད་གཅིག་འདི་ཁྲག་ཤུགས་ཨིན་མས་པ་ལགས། ད་ཁྲག་ཤུགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་འདི་ནང་ལུ་ཁྲག་ཤུགས་མ་ཐོབ་ནི་གི་དང་ཏེ་ཐོབ་ཚར་བའི་གི་ཤུལ་ལས་ཕན་པ་ལོགས་སུ་སྦེ་ཡོདཔ་ཨིན་ལགས། ད་མང་ཆེ་ཤོས་ར་ཏེ་ཁྲག་ཤུགས་མ་ཐོབ་ཀྱི་ཧེ་མ་ལུས་སྦྱོང་འབད་ཚུགས་པ་ཅིན་དེ་ལས་འདི་ནང་ལུ་བཀག་ཚུགསཔ་གི་ གོ་སྐབས་ཡོདཔ་ཨིན་ལགས། དེ་བཟུམ་སྦེ་གལ་སྲིད་ག་དེམ་ཅིག་སྦེ་ཁྲག་ཤུགས་འདི་མཐོཝ་འདྲཝ་ཅིག་འབད་བ་ཅིན་ལགས། དེ་གི་ཐད་ཁར་ལུ་དང་པ་ར་ང་བཅས་ཀྱིས་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ཌོག་ཊར་གྱིས་གསུངས་ཏེ་ནཱ་ལུ་ཨ་ནི་ང་བཅས་ཀྱི་གཟུགས་ཀྱི་ལྗིད་ཚད་འདི་ཚུ་ཡར་སེང་འགྱོ་མི་དང་དེ་ལས་ཨ་ནི་ཚུ་གི་ཉེན་ཁ་ཡོད་པའི་གི་སྐོར་ལས་ལགས། ཏེ་ཨ་ནི་གིས་སྦེ་ད་གཟུགས་ཀྱི་ལྗིད་ཚད་འདི་ཚུ་མར་ཕབ་བཏང་ཚུགསཔ་ཨིན་ལགས། དང་པ་འདི་ཏེ་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་དེ་གིས་སྦེ་ཕན་ཐོགས་ཁྲག་ཤུགས་མར་ཕབ་ནི་ལུ་ཕན་ཐོགས་ཡོད་ལགས། དེ་བཟུམ་སྦེ་ར་ཏེ་ང་བཅས་ཀྱི་དོན་ཧིང་གི་དང་གློ་གི་ཁེ་ཀོ་ལེགས་ཤོམ་སྦེ་འགྱོཝ་ཨིན་ལགས། ཏེ་ལུས་སྦྱོང་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དོན་ཧིང་གི་ཁེ་ཀོ་ར་ལེགས་ཤོམ་ཡོདཔ་བཟུམ་ཅིག་འབད་བ་ཅིན་དེ་ལས་ཁྲག་ཤུགས་ཀྱི་ནང་ལུ་ཐད་ཀར་ལྷོདཔ་ད་ལུ་ཁྲག་ཤུགས་མར་ཕབ་ནི་ལུ་ཏེ་ཕན་ཐོགས་ལགས། དེ་བཟུམ་སྦེ་ར་ཏེ་ང་བཅས་ཀྱི་གཟུགས་ཁར་ལུ་ད་ཁྲག་ཤུགས་ཡར་སེང་འགྱོ་མི་གི་རྒྱུ་རྐྱེན་གཅིག་འདི་ང་བཅས་ཀྱི་སི་ཊེ་རེསི་ཨིན་ཌིའུསི་སྦེ་འོང་ནི་འདུག་པ་ལགས། ཏེ་སེམས་ཁར་ལུ་ཚ་གྱང་ཕོག་སྟེ་གིས་སྦེ་དེ་ལས་ཁྲག་ཤུགས་ཡར་སེང་འགྱོ་མི་གི། སོ་ཁོང་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་དེ་ནང་ལུ་ཏེ་སེམས་ལུ་ཞི་བདེ་ཐོབ་ནི་དང་དེ་ལས་བདེ་བ་འགྱོ་སྟེ་གིས་སྦེ་ཏེ་ཁྲག་ཤུགས་མར་ཕབ་བཏང་ནི་གི་ཏེ་ཐབས་ལམ་ཏེ་ཨ་ནི་སྦེ་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་སྔོན་འགོག་གི་འདི་ཚུ་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་མཐོངམ་ཨིན་པས་ཟེར། གཅིག་འདི་སྔོན་འགོག་ཟེརཝ་ད་གཅིག་ད་རེས་བཟུམ་མའི་གི་ལས་རིམ་གོ་བརྡ་སྤྲོད་ནི་ཚུ་ཨིན་པས་ཟེར། ཨ་ནི་འབདཝ་ད་ལུ་ང་བཅས་ར་ཁྲག་ཤུགས་ཀྱི་གོ་བ་བརྡ་སྤྲོད་འདྲཝ་དེ་ལས་བརྟག་དཔྱད་ཀྱི་སྨན་བཅོས་ཀྱི་རིམ་པ་ཚུ་སྟབས་བདེཝ་མ་བདེཝ་རེ་ཡོདཔ་ལས་བརྟེན་ཏེ་གིས་སྦེ་དར་ཁྱབ་ཨ་ནི་སྦེ་འགྱོ་འགྱོཝ་མེན་ན་ཟེར་གྱི་དོགས་པ་རེ་ཆགས་སྲིད་ནི་མས་ཟེར། ང་བཅས་ར་བཟུམ་ཅིག་འབད་རུང་ཁྲག་ཤུགས་འདི་ག་ཅི་ལས་བརྟེན་ཏེ་ཐོབ་ཨིན་ན་ག་ཅི་འབད་བ་ཅིན་དྲག་ག་ཟེར་ཧིང་སངས་ས་ཧ་མི་གོ་ཟེར། ཨ་ནི་ཐད་ཁར་ག་ཅི་ཅིག་ཟེར་ནི་ཡོད་ག་ཟེར། ཏེ་ང་བཅས་ར་གི་གསོ་བའི་ལྷན་ཁག་དང་ཏེ་ང་བཅས་ར་གི་འཛམ་གླིང་སྤྱི་ཚོགས་ཀྱི་མཉམ་འབྲེལ་གྱི་ཐོག་ལས་སྦེ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ཡོད་མི་སྨན་ཁང་ཆུང་བ་187དེ་དེ་ལས་སྨན་ཁང་སྦོམ་60ལྷགཔ་ཅིག་ནང་ཡོད་མི་ག་ར་གིས་ང་བཅས་ར་གི་གསོ་བའི་ལས་བྱེདཔ་འདི་ཚུ་ལུ་སྦྱོང་བརྡར། ད་ང་བཅས་ཀྱིས་འདི་ནང་ལུ་སྦྱོང་བརྡར་ཟེརཝ་ད་ལུ་འདི་ནང་ལུ་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ད་Service with Care and Compassion Initiative ཟེར་SSCI འདི་རྫོང་ཁ་ནང་ཞུ་དོ་བཟུམ་འབད་བ་ཅིན་ད་བྱམས་པ་དང་སྙིང་རྗེ་གི་ཐོག་ལས་སྦེ་ཞབས་ཏོག་ཞུ་ནི་གི་ནང་ལུ་ང་བཅས་ཀྱིས་ལས་རིམ་མ་འདྲཝ་ཅིག་འདི་གཞི་བཙུགས་འབད་དེ་གི་ཡོད་ཞུ་ནི་ལགས། འདི་ལས་རིམ་འདི་གི་གཙོ་བོ་ར་འདི་ནང་ལུ་ཁྱད་ཆོས་མ་ལྡནམ་ག་ཅི་ཁྱད་ཆོས་ལེགས་ཤོམ་ག་ཅི་ཡོད་སྨོ་ཟེར་བ་ཅིན་འདི་ནང་ལུ་ནདཔ་འོང་རེ་འོང་ཚེ་སྨན་ཁང་ནང་ནདཔ་འོང་རེ་འོང་ཚེ་གཞན་ནད་གཞི་ག་ཅི་ལས་ན་སྟེ་འབད་དེ་འབད་རུང་ཨིན་ཅི་མིན་ཅི་ར་ཁྲག་ཤུགས་འདི་འདི་ནང་ལུ་དབྱེ་ཞིབ་འབད་དགོ་པས། འདི་ནང་ལུ་ཨ་ནི་སྦེ་བཀོད་དེ་ཡོད་ཞུ་ནི་ལགས། དེ་བཟུམ་སྦེ་འདི་ནང་ལུ་ད་ཁྲག་ཤུགས་ཡོད་ག་མེད་ག་ད་ནད་གཞི་འདི་དབྱེ་ཞིབ་འབད། འདི་ནང་དེ་ཉིད་ལས་གཟུགས་ཀྱི་ལྗིད་ཚད་འདི་ཚུ་ག་དེ་སྦེ་ཡོད་ག་མེད་ག་དབྱེ་ཞིབ་འབད་ཞིནམ་ལས་དེ་ལས་འདི་དང་བསྟུན་པའི་གི་དེ་ལས་གསོ་བའི་གི་ཧོང་ཏོ་ལས་བསླབ་བྱ་བྱིན་དགོཔ། འདི་ད་ལྟོ་ནཱ་ལུ་ང་བཅས་ར་གིས་གྲོས་བསྡུར་འབད་དོ་བཟུམ་སྦེ་ནཱ་ལུ་ཞུ་བ་ཕུལ་དོ་བཟུམ་སྦེ་ར་གཟུགས་ལྗིད་ཚད་ཉམས་ལེགས་ཉམས་གནམ་མེད་ས་མེད་ཡོདཔ་འདྲ་བཟུམ་འབད་བ་ཅིན་ཟས་བཅུད་ཀྱི་སྐོར་ལས་འདི་ནང་ལུ་བསླབ་བྱ་བྱིན་དགོཔ་དང་འདི་ནང་དེ་ཉིད་ལས་ལུས་སྦྱོང་འབད་དགོཔ་དང་ལུས་སྦྱོང་འབད་དགོ་པ་ཅིན་ཚད་གཞི་ག་དེམ་ཅིག་འབད་དགོཔ་ཨིན་ན་འདི་ཚུ་བསླབ་བྱ་མ་ཏོག་ཏོ་སྦེ་བྱིན་ནི་གི་ནང་ལུ་ང་བཅས་ར་འབྲུག་རྒྱལ་ཁབ་ཀྱི་སྨན་ཁང་ཡོད་རིགས་ཡོད་ཚད་ནང་ལུ་ང་བཅས་གསོ་བའི་ལྷན་ཁག་དང་དེ་བཟུམ་སྦེ་མཉམ་འབྲེལ་ཐོག་ལས་སྦེ་ང་བཅས་འཛམ་གླིང་སྤྱི་ཚོགས་ཀྱི་མཉམ་འབྲེལ་ཐོག་ལས་སྦེ་ཏེ་སྦྱོང་བརྡར་དང་འདི་ཚུ་ཕུལ་ཏེ་ར་ཡོད། དེ་བཟུམ་སྦེ་ར་ད་ལྟོ་གཡུས་སྒོ་ནང་ལས་ཕར་ཡོད་མི་སྨན་ཁང་གི་ནང་ལུ་ཡོད་མི་གསོ་བའི་ལས་བྱེདཔ་འདི་ཚུ་གིས་འབད་དེ་འབད་རུང་ཏེ་གོ་བརྡ་སྤྲོད་དེ་གི་ར་ཡོད་ཟེར་ཞུ་ནི་ལགས། ད་ཁྲག་ཤུགས་ཀྱི་ནད་གཞི་འདི་ང་བཅས་ར་ལུ་ཡོད་པ་ཅིན་དེ་གི་གནོད་པ་གཟུགས་ཁར་ལུ་དེ་གི་ཉེན་ཁ་ཚུ་ག་ཅི་ར་འབྱུང་འོང་ག་ཟེར་མི་ཅིག། ལགས། ད་འབདཝ་ད་ཁྲག་ཤུགས་ཀྱི་ནད་གཞི་གིས་སྦེ་ག་ཅི་ང་བཅས་གཟུགས་ནང་ན་ག་ཅི་འབྱུང་ཟེར་བ་ཅིན་ཁྲག་ཤུགས་ཀྱི་ཡུན་རིངམོ་སྦེ་མཐོ་དྲགས་སྦེ་སྡོད་ད་པ་ཅིན་ད་ང་བཅས་རའི་གཟུགས་ཁར་ལུ་ཁྲག་གི་རྩ་འདི་ག་ཏེ་ཡོདཔ་ཨིན་ལགས། ཁག་ཆེ་ཤོས་ར་ག་ཏེ་ཡོདཔ་ཟེར་བ་ཅིན་ང་བཅས་རའི་ཀླདཔ་དོན་ཧིང་མཁལ་རྡོག་དེ་ལས་མིག་ཏོ་ཨ་ནི་ཚུ་ནང་ཡོདཔ་ཨིན་ལགས། ཏེ་ཁྲག་ཤུགས་འདི་ཡུན་རིངམོ་སྦེ་སྡོདཔ་འདྲཝ་ཅིག་འབད་བ་ཅིན་ཨ་ནི་ཁྲག་གི་རྩ་འདི་ཚུ་མེདཔ་བཏང་ཏེ་གནོད་པ་བཀལཝ་ད་ལུ་ང་བཅས་ར་གི་ད་ནད་གཞི་འདྲཝ་མ་འདྲཝ་ཐོན་ནི་ཉེན་ཁ་སྦོམ་ཡོད་ཟེར་ཞུ་ནི་ལགས། དེ་ནང་ལས་ནད་གཞི་དོན་ཧིང་གི་ནད་གཞི་ཧཱརཊ་ཕེ་ལི་ཡར་ཟེར་སླབ་མས་ལགས། ཧཱརཊ་ཨེ་ཊེཀ་ཟེར་སླབ་མས། དེ་ལས་མཁལ་རྡོག་གི་ནད་གཞི་ཀིཌ་ནི་ཕེལ་འགྱོ་ཌའི་ལི་སིས་རྐྱབ་དགོཔ་ཐོན་སྨོ་ལགས། དེ་ལས་གསུམ་པམ་ཟེརཝ་ད་མིག་ཏོ་འདི་ཚུ་མིག་ཏོ་གི་རྩ་འདི་ཚུ་མེདཔ་བཏང་འབདཝ་ད་མ་མཐོངམ་འགྱོ་ཨ་ནི་འགྱོ་ནི་གི་ཉེན་ཁ། དེ་ལས་སི་ཊོརོཀ་ལགས་གཟེར་ནད་ཟེར་སི་ཊོརོཀ་གི་ཐོབ་ནི་གི་ཉེན་ཁ་སྦོམ་ཡོད་ཟེར་ཞུ་ནི་ཨིན་ལགས། ལགས་སོ་ལགས་སོ། ཉེན་ཁ་ཚུ་ནཱ་དྲུང་འཚོ་གིས་གསུངས་མི་འདི་ཉན་དོ་ད་གནམ་མེད་ས་མེད་ཉེན་ཁ་སྦོམ་འདུག་ཟེར། ད་ཉེན་ཁ་འདི་སྦོམ་འགྱོ་འགྱོ་ར་ང་བཅས་ཀྱིས་དེ་སྦེ་ར་མ་བཞག་པར་ཞིན་ན་སྔོན་འགོག་ཁག་ཆེ་བས་ལགས། ད་སྔོན་འགོག་ཟེརཝ་ད་ལུ་གཅིག་འདི་ད་ཅི་ནཱ་ཟས་བཅུད་མཁས་མཆོག་གིས་གསུངས་ཏེ་ང་བཅས་ར་འབྲུག་པའི་གི་འཚོ་བའི་གནས་སྟངས་ལས་བརྟེན་ཏེ་གིས་སྦེ་ཐོབ་པས་ཟེརཝ་ད་ང་བཅས་ར་གི་བཟའ་ཐངས་ལས་བརྟེན་ཏེ་གིས་སྦེ་ཨིན་པས་ཟེར། ང་བཅས་ར་འབྲུག་པའི་གི་ང་བཅས་ར་འབྲུགཔ་ཚུ་གི་ནང་དུ་བཞེས་སྒོ་བཟའ་ཐངས་ནང་ལུ་བསྒྱུར་བཅོས་འབད་དགོཔ་ག་ཅི་ཡོདཔ་སྦེ་གཟིགསཔ་མས་ག་ཟེར། ག་ཅི་འབད་དགོཔ་ཡོད་ག་གི་ལམ་སྟོན་ཅིག་བསླབ་བྱ་ཅིག་བཀའ་དྲིན་བསྐྱང་གནང་ཟེར། དཔེར་ན་འབད་བ་ཅིན་ད་ང་བཅས་ར་གི་བཞེས་སྒོ་ཟཝ་ད་ལུ་བཞེས་སྒོ་གི་བཅུད་གུ་འགྱོ་དགོ་པས་ལགས། བཞེས་སྒོ་གི་བཅུད་ནང་ལུ་ད་དཔེར་ན་ང་བཅས་ཀྱིས་ད་མང་ཆེ་ཤོས་སྦེ་ཟ་མི་ང་བཅས་འབྲུགཔ་འདི་ཚུ་གིས་འདི་མངམ་ར་ང་བཅས་ལྟོ་སྦེ་ཟ་མི་འདི་ལུ་གཙོ་བོ་བཏོནམ་མས་པ་ལགས། ལྟོ་སྦེ་ཟ་མི་འདི་དཔེར་ན་འབད་བ་ཅིན་འབྲུ་སྣ་གི་རིགས་འདི་ཚུ་མས་སྨོ་ལགས། ཏེ་འདི་ནང་ལུ་འདི་ག་ར་ད་ཀར་བོ་ཧའི་ཌེཊ་ཟེར་སླབ་མས་ལགས། ཨིང་སྐད་ནང་འབད་བ་ཅིན་ཏེ་འདི་ཅི་ནི་གི་བཅུད་མས་པ་ལགས། ཟཝ་ད་འདི་མངརམ་སྦེ་མི་འོང་། དེ་འབདཝ་ད་ཁ་ལས་མར་ཟ་ཕོཝ་ནང་ལྷོད་ཞུ་བའི་སྒང་ལས་ཅི་ནི་ལུ་འགྱུརཝ་མས་པ་ལགས། གུ་ལུ་ཀོསི་ལུ། སོ་ཨ་ནི་འདི་ཚུ་འདི་ང་བཅས་ཁེ་ཀོ་བཏོན་ནི་གི་བཞེས་སྒོ་མས་པ་ལགས། བཞེས་སྒོ་གི་བཅུད། དེ་ལས་ད་རུང་ཕར་གཡུས་ཁ་ལས་ཕར་སྡོད་མི་འདི་ཚུ་འབད་བ་ཅིན་འདི་ར་ལཱ་འབད་འུ་སྡུག་འབདཝ་ད་ལུ་ལྟོ་འདི་ཨ་ཙི་མང་སུ་སྦེ་ཟ་ད་རུང་ཏེ་འདི་ཕར་ཟ་ཟཝ་འདི་ཞུ་ཚུགསཔ་ད་ལུ་གཟུགས་ཁ་ལུ་ཉམས་སྦེ་མི་སྡོད་པ་ལགས། ཏེ་དེ་ལས་ང་བཅས་ཁྲོམ་ཁར་སྡོད་མི་འདི་ཚུ་དེ་ལས་ང་བཅས་ཡིག་ཚང་ནང་ཕར་འགྱོ་མི་བླམ་ཆོསཔ་དང་ཨ་ནེམ་འདི་ཚུ་ཚོང་རྐྱབ་མི་འདི་ཚུ་ཏེ་ད་རེས་ནངས་པ་ཌའི་བི་ཊིསི་ཟེར་སླབ་རུང་འདྲ་ཁྲག་ཤུགས་ཟེར་སླབ་རུང་འབུ་ནད་མེད་པའི་ནད་གཞི་སྨོ་ལགས། ཨོ་བི་སི་ཊི་ཟེར་ཉམས་ཚད་ལས་བརྒལ་སྦེ་བཏང་མི་འདི་ཚུ་ག་ར་མང་ཆེ་ཤོས་ཅིག་ཁྲོམ་ཁ་ལས་ཕར་འདུག་པ་ལགས། ཨ་ནི་འདི་ཚུ་འདི་ཏེ་བཞེས་སྒོ་ཟ་ཐངས་འདི་ཏེ་ཕར་གཡུས་ཁ་མི་ནགཔ་འདི་ཚུ་གིས་བཟུམ་སྦེ་ར་ཟ་སྡོད་ནུག། དེ་འབདཝ་ད་ཏེ་ལུས་སྦྱོང་འབད་ནི་མེད་ལཱ་འབད་འུ་སྡུག་ནི་མེད་ཞུ་མ་ཚུགས་པའི་སྒང་ལས་གཟུགས་ཁ་ལུ་ཉམས་ཚད་ལས་བརྒལ་སྦེ་བཏང་སྦེ་སྡོདཔ་མས་སྨོ་ལགས། ཨ་ནི་འབདཝ་ད་ལུ་ཏེ་དེ་ལས་ད་འདི་ནང་ལུ་ཅི་ནི་གི་བཅུད་རྐྱངམ་ཅིག་མེན་པས་ལགས། ད་རུང་ད་ཅི་ལོག་ཅི་ར་ཞུ་དགོ་པས་ལགས། ཚྭ་གི་བཅུད་དེ་འདུག་སྨོ་ལགས། ཚྭ་ནང་ལུ་ཡོད་མི་གི་སོ་ཌི་ཡམ་ཟེར་མི་གི་བཅུད། ད་རུང་འདི་དང་ཅོག་ར་འཐདཔ་སྦེ་ད་རུང་ང་བཅས་ཀྱིས་ད་རུང་གསོ་བའི་གི་ལྷན་ཁག་གི་ཞིབ་འཚོལ་དང་འཁྲིལཝ་ད་ལུ་གནམ་ལོ་2023གྱི་ཞིབ་འཚོལ་དང་འཁྲིལཝ་ད་ལུ་ང་བཅས་འབྲུགཔ་འདི་ཚུ་གིས་ད་རུང་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་མ་པ་ལས་ལངམ་སྦེ་མི་བཞེས་པས་ཟེར་ལགས། ཏེ་ཉིནམ་གཅིག་ནང་འབད་བ་ཅིན་ཡོདཔ་ཅིག་ཕོརཔ་ང་བཅས་ཀྱི་ཚོདམ་ཟ་མི་གི་ཕོརཔ་འབད་བ་ཅིན་ཕོརཔ་ལྔ་ལྔ་གི་རྩིས་ཟ་དགོ་པས་ཨིན་མས་ལགས། འཛམ་གླིང་གསོ་བའི་གཞི་ཚོགས་འདི་ཚུ་གི་ཁ་ཐུག་ལས་འབད་བ་ཅིན། དེ་འབདཝ་ད་ཨ་ནེམ་ཅིག་སྦེ་བཞེས་མི་འདི་ང་བཅས་འབྲུགཔ་འདི་ཚུ་ལགས། བརྒྱ་ཆ་ལས་འབད་བ་ཅིན་བརྒྱ་ཆ་ལས་70དེ་ཅིག་གིས་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་ལངམ་སྦེ་མི་བཞེས་པས་ཟེར་ལགས། དེ་ལས་ཚོད་བསྲེ་དང་ཤིང་འབྲས་འདི་ཚུ་ནང་ད་རུང་བཅུད་ད་རུང་ཨ་ནི་པོ་ཊེ་ཤི་ཡམ་ཟེར་སླབ་འབད་རུང་ཚྭ་གི་བཅུད་ཅིག་འདུག་པ་ལགས། ཨ་ནི་འདི་ཚུ་ཡང་ཏེ་ད་ང་བཅས་ཀྱི་ད་ཚྭ་ནང་ཡོད་མི་གི་བཅུད་བཟུམ་སྦེ་ར་ཡོདཔ་ཅིག་འདྲ་འདྲ་སྦེ་ཡོད་པ་ཅིན་འདི་གིས་སྦེ་ཏེ་ཁྲག་ཤུགས་དང་དེ་ལས་ཨ་ནི་བཟུམ་ནང་ལུ་ཏེ་ད་བཀག་ཐབས་འབད་ཚུགས་ཟེར་ལགས། ཨ་ནི་སྦེ་ཞིབ་འཚོལ་མཛད་དེ་འདུག་ལགས། ཨ་ནི་འབདཝ་ད་ལུ་ང་བཅས་ར་གི་ད་བཞེས་སྒོ་འདི་ཟ་ཐངས་འབད་བ་ཅིན་ཏེ་དཔེ་དཔེ་འདི་སྦེ་སྨོ་ལགས། ལྟོ་གི་ཚད་གཞི་འདི་ཨ་ཙི་མར་ཕབ་རང་ལཱ་གནམ་མེད་ས་མེད་འུ་སྡུག་པའི་གི་ལཱ་འབད་ནི་མིན་འདུག། ལུས་སྦྱོང་གནམ་མེད་ས་མེད་ཅིག་འགྱོ་ནི་མིན་འདུག་ཟེར་བ་ཅིན་ལྟོ་གི་ཚད་གཞི་འདི་མར་ཕབ། དེ་ལས་དེ་དང་འདྲཝ་སྦེ་ཏེ་བཅུད་སོ་སོ་འདི་པྲོ་ཊིན་ཟེར་སླབ་མས་ལགས། ང་བཅས་ཀྱི་ཤ་ཉ་སྒོང་རྡོག་གི་རིགས་འདི་ཚུ་དར་ཚིལ་གྱི་རིགས་འདི་ཚུ་སྨོ་ལགས། དེ་ལས་ཨོམ་གྱི་རིགས་འདི་ཚུ་དེ་ལས་ཚོད་བསྲེ་ཚོདམ་བསྲེ་ནང་ལས་འབད་བ་ཅིན་ཏེ་དཱལ་ལོ་ཅ་ན་ལོ་སྲནམ་ཅུམ་གྱི་རིགས་འདི་ཚུ་འབད་བ་ཅིན་ཏེ་རུང་པྲོ་ཊིན་ཟེར་མི་འདི་ང་བཅས་གཟུགས་སྟོབས་སྒྲིང་སྒྲིང་སྦེ་བཞག་ནི་གི་མ་སལ་འདི་ཚུ་སྒྲིང་སྒྲིང་བཟོ་ནི་གི་དོན་ལུ་གནམ་མེད་ས་མེད་ཕན་པས་པ་ལགས། ཁྲག་བཏང་ནི་ཨིན་རུང་འདྲ་ག་ཅི་གཟུགས་ཁ་ལུ་བཅུད་ཁག་ཆེ་ཏོག་ཏོ་འདི་ཚུ་ག་ར་ཨ་ནི་པྲོ་ཊིན་ནང་ལས་ཐོབ་པས་པ་ལགས། ཨ་ནི་བཟུམ་འདི་ཚུ་ཨ་ཙི་ཅིག་ཡར་སེང་། དེ་ལས་འདི་དང་འདྲཝ་སྦེ་ཏེ་ད་ད་རེས་ནངས་པ་ག་ར་ཨ་ནི་སྦེ་ཇང་ཕུཌ་ཟེར་སླབ་མས་སྨོ་ལགས། པེ་ཀེཊ་གི་བཞེས་སྒོ་འདི་ཚུ་ག་ཏེ་དྲག་དྲག་མར་ཕབ། པྲོ་སེསི་ཕུཌ་ཟེར་ལགས། ཨ་ནི་འདི་ཚུ་ག་ཏེ་དྲག་དྲག་མར་ཕབ་འབད་ཚུགས་པ་ཅིན་ཏེ་འདི་བཀག་ཐབས་ནང་ལུ་གནམ་མེད་ས་མེད་ཏེ་ཕན་པ་འདུག་ཟེར་ལགས། ང་བཅས་ར་ཁྲག་ཤུགས་ཀྱི་ནད་གཞི་ཡོད་མི་ཚུ་ལུ་དོགས་པ་ག་ཅི་འདུག་ཟེར་བ་ཅིན་ཁོང་ལུ་ལུས་སྦྱོང་ག་ཅི་བཟུམ་ཅིག་འབད་བ་ཅིན་ཁོང་ལུ་ཕན་ག་ཟེར། ཨ་ནི་ལུས་སྦྱོང་འབད་མི་ལས་བརྟེན་ཏེ་གིས་སྦེ་ཁོང་སྨན་མ་ཟ་བར་སྡོད་སྨན་བཅོས་མ་འབད་རུང་བཏུབ་ག་ཟེར། སྨན་བཅོས་ཀྱི་ཚབ་མ་སྦེ་ལུས་སྦྱོང་གིས་བཏུབ་ག་ཟེར་གྱི་དོགས་པ་བཀོད་མི་རེ་འདུག། དེ་ཅིག་ག་ཅི་ཟེར་ནི་ཡོད་ག་ཟེར། ཏེ་འདི་གི་ཐད་ཁར་ལྷོདཔ་ད་ལུ་ང་བཅས་ཁག་ཆེ་ཤོས་འདི་ར་ལགས། ཏེ་ང་བཅས་ཀྱི་དབྱེ་རིམ་གྱི་སྐོར་ལས་མཁྱེན་དགོ་པའི་ཁག་ཆེ་བས་ལགས། ཁྲག་ཤུགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ཁྲག་ཤུགས་ཀྱི་ཐད་ཁར་ལྷོདཔ་ད་དབྱེ་རིམ་དང་པ་གི་ནང་ཡོད་པ་ཅིན་ཏེ་མང་ཆེ་ཤོས་ར་མ་པ་ལུས་སྦྱོང་དང་དེ་ལས་ཁ་སྲུང་འབད་དེ་གིས་སྦེ་ཏེ་མར་ཕབ་བཏང་ཚུགས་ལགས། ཏེ་བཏང་ཞིནམ་ད་དེ་ལས་སྨན་འདི་དུས་ཐོག་ལས་ཏེ་བཞག་ནི་མི་འོང་ལགས། ཏེ་རོགས་དྲུང་འཚོ་འདི་ཚུ་དང་གཅིག་ཁར་ཌོག་ཊར་འདི་ཚུ་དང་གཅིག་ཁར་ཏེ་དཔྱད་ཞིནམ་ད་ཁྲག་ཤུགས་ཀྱི་ཚད་གཞི་འདི་མར་ཕབ་སྟེ་ར་དུས་ཡུན་མངམ་སྦེ་སྡོད་པ་ཅིན་ཏེ་འདི་ནང་ལུ་བཀག་ཐབས་དང་ཡང་ཅིན་སྨན་འདི་ཏེ་བཞག་ནི་ཨིན་ན་དེ་ལས་ཕར་ལས་སྦེ་རོགས་དྲུང་འཚོ་འདི་ཚུ་གིས་སྦེ་ཐག་བཅད་འོང་ལགས། ཏེ་དེ་བཟུམ་སྦེ་ར་ཏེ་དབྱེ་རིམ་གཉིས་པ་དང་གསུམ་པ་ནང་ཡོདཔ་བཟུམ་ཅིག་འབད་བ་ཅིན་ཏེ་ལུས་སྦྱོང་དང་དེ་ལས་ཁ་སྲུང་འབད་མི་འདི་འདི་ཏེ་སྨན་གྱི་རྒྱབ་སྐྱོར་བཟུམ་ཅིག་སྦེ་ཨིན་ལགས། ཏེ་འདི་ནང་ལུ་སྨན་འདི་བཞེས་པའི་གི་སྐབས་ལུ་ལུས་སྦྱོང་འབད་ཁ་སྲུང་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་སྨན་གྱི་ཤུགས་ཡང་ཅིན་སྨན་གྱི་གྱངས་ཁ་འདི་ཚུ་ཏེ་མར་ཕབ་བཏང་ཚུགས་པའི་གི་ནུས་པ་ཡོད་ལགས། དེ་འབདཝ་ད་སྨན་གྱི་ཚབ་མ་འབད་དེ་འདི་ལུས་སྦྱོང་དང་ཁ་སྲུང་རྐྱངམ་གཅིག་གིས་ཏེ་དབྱེ་རིམ་གཉིས་པ་དང་དེ་ལས་གསུམ་པ་ནང་ལྷོད་པ་ཅིན་ཏེ་མི་བཏུབ་ཟེར་ཞུ་ནི་ལགས། དེ་བཟུམ་སྦེ་ར་ད་ནཱ་གི་དྲི་བ་དང་པ་གི་ནང་ལུ་ལགས། ད་དང་པ་གི་ལན་ཕུལཝ་འདྲཝ་ཅིག་འབད་བ་ཅིན་ལགས། ད་ལུས་སྦྱོང་ག་བཟུམ་ཅིག་འབད་དགོ་ག་ཟེར། ད་ལུས་སྦྱོང་གི་ཐད་ཁར་ལྷོདཔ་ད་ལུ་ལགས། སྤྱིར་བཏང་ལུ་མ་པ་ང་བཅས་མང་ཤོས་ཀྱིས་ར་ཏེ་འཇམ་ཤོས་ར་ཏེ་ལུས་སྦྱོང་གི་ཐད་ཁར་ལྷོདཔ་ད་ལུ་ཏེ་ལམ་རྒྱུག་ནི་འདི་ཨིན་མས་སྨོ་ལགས། ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ར་ལགས། ཆ་རོགས་ཚུ་གིས་གསུངས་དོ་བཟུམ་སྦེ་ར་ནཱ་ལུ་ད་སྣུམ་འཁོར་གྱི་ཚབ་མ་སྦེ་ལམ་སྦེ་བྱོན་ཚུགས་པ་ཅིན་ལགས། དེ་མ་པ་ལུས་སྦྱོང་ཨིན་ལགས། མ་པ་ང་བཅས་ཀྱི་དངོས་ཁམས་རིག་ལྡན་སྨན་བཅོས་ཀྱི་ཧོང་ཏོ་ལས་འབད་བ་ཅིན་ལུས་སྦྱོང་གི་དབྱེ་རིམ་ཨོ་ང་བཅས་ཁག་ཆེ་འདི་སོ་སོ་སྦེ་ཁག་ཆེ་འདི་ཡོདཔ་ད་ལུ་དང་པ་འདི་ཨེ་རོ་བིག་ཨེགསར་སའིཛ་ཟེར་ལགས། སོ་ཨ་ནཱ་ལུ་ང་བཅས་ཀྱི་གློཝ་དང་དོན་ཧིང་གི་ཁེ་ཀོ་བཏང་ནི་གི་དོན་ལུ་ལུས་སྦྱོང་ཡོད་ལགས། ཏེ་འདི་གི་ཐད་ཁར་ལྷོདཔ་ད་ལུ་ཏེ་འཛམ་གླིང་གཙོ་བོའི་གི་ཤེས་ཚོགས་དང་གཅིག་ཁར་འཁྲིལཝ་ད་ལུ་ཏེ་འབད་ཚུགས་པ་ཅིན་ཉིནམ་གཅིག་ནང་ལུ་ཉུང་ཤོས་ར་ཏེ་སྐར་མ་30གི་རྩིས་ འབད་དགོ་ཟེར། ཏེ་བདུན་ཕྲག་གཅིག་ནང་ཉིནམ་ལྔ་དེ་ཅིག་ལགས། ཏེ་ཡོངས་བསྡོམས་སྦེ་རྐྱབ་པ་ཅིན་བདུན་ཕྲག་གཅིག་ནང་ལུ་ཏེ་ང་བཅས་ཀྱི་སྐར་མ་ནང་ཕབ་པ་ཅིན་150་དེ་ཅིག་ཏེ་ཨེ་རོ་བིག་ཨེག་སར་སའིཛ་གི་ལུས་སྦྱོང་འདི་འབད་དགོ་ཟེར་ཨ་ནི་སྦེ་བཀོད་དེ་འདུག། ཏེ་ཨེ་རོ་བིག་ཨེག་སར་སའིཛ་ཟེར་སླབ་ད་ད་རུང་དོགས་སེལ་འབད་བ་ཅིན་གློ་དང་དོན་ཧིང་གི་ཁེ་ཀོ་བཏང་ནི་གི་མེན་རུང་ལགས། ཏེ་ལུས་སྦྱོང་དཔེ་འབད་བ་ཅིན་ང་བཅས་བང་རྒྱུག་ནི་གི་ཅིག། དེ་ལས་ལམ་མགྱོགས་སུ་ཅིག་སྦེ་རྒྱུག་ནི་གི། རྩལ་རྐྱབ་ནི་ལོ་ཞབས་ཁྲ་རྐྱབ་ནི་གི། དེ་ལས་ད་ང་བཅས་ནཱ་གི་ནང་བཟུམ་ཅིག་འབད་བ་ཅིན་ཏེ་མཆོད་རྟེན་སྐོར་ར་རྐྱབ་སྦེ་ལགས་ཤུགས་སྦེ་རྒྱུག་ནི་གི་ཅིག། ཏེ་ཡང་ཅིན་མདའ་འདི་ཚུ་རྐྱབ་འབདཝ་ད་མདའ་དང་འདེད་སྐོར་འདི་ཚུ་རྩེད་འབད་བའི་སྐབས་ལུ་ཏེ་ཕར་དང་ཚུར་མངམ་འགྱོ་དགོཔ་འཐོན་འབད་བའི་སྐབས་ལུ་ཏེ་བུང་མངམ་སྦེ་ལེན་དགོ་མི་འདི་ཚུ་ལུ་ཏེ་ཨེ་རོ་བིག་ཨེག་སར་སའིཛ་ཟེར། ཏེ་དབྱེ་བ་གཅིག་འདི་ཨ་ནི་ཨིན་ལགས། ད་གཉིས་པ་འདི་ང་བཅས་ཀྱི་ཨ་ནི་སི་ཊེན་ཐེ་ནིང་ཨེག་སར་སའིཛ་ཟེར་ཁེ་ཀོ་བཏགས་ནི་གི་ཨ་ནི་ལུས་སྦྱོང་འབད་དགོ་པའི་ཁག་ཆེ་ལགས། ཏེ་འདི་ནང་ལུ་འདི་ག་ཁྱབ་ཟེར་བ་ཅིན་ཏེ་ཁྲག་ཤུགས་ཡོད་མི་དང་གཅིག་ཁར་སྦེ་མང་ཆེ་ཤོས་ར་ཏེ་ང་བཅས་ཀྱི་གཟུགས་ཀྱི་ད་ཅི་ལྗིད་ཚད་ཀྱི་སྐོར་ལས་བཟུང་སྟེ་དེ་བཟུམ་སྦེ་ར་ཏེ་ང་བཅས་ཌའི་བི་ཊིསི་ཟེར་གོ་རམས་ཀྱི་ན་ཚ་ཡོད་མི་གི་ཏེ་འདི་གི་ཐད་ཁར་ལྷོདཔ་ད་ལུ་སི་ཊེན་ཐེ་ནིང་ཨེག་སར་སའིཛ་ཟེར་ཁེ་ཀོ་བཏགས་ནི་གི་ལགས་ལུས་སྦྱོང་འདི་ཚུ་འབདཝ་འདྲཝ་ཅིག་འབད་བ་ཅིན་ཏེ་ཐད་ཀར་དུ་ཏེ་འདི་ནང་ལུ་ཕན་པ་ཡོདཔ་ཨིན་ལགས། ཏེ་དེ་བཟུམ་སྦེ་གསུམ་པ་གི་དབྱེ་བ་འདི་ལགས་ལུས་སྦྱོང་གི་དབྱེ་བ་འདི་འབད་བ་ཅིན་ཏེ་ང་བཅས་རི་ལེག་སེ་ཤཱན་ཨེག་སར་སའིཛ་ཟེར་བུང་གཏོང་ལེན་འབད་ནི་གི་ལགས་ད་སྒོམ་རྐྱབ་ནི་གི་ལུས་སྦྱོང་འདི་ཚུ་འབད་ཚུགས་པ་ཅིན་ཏེ་འདི་ནང་ལུ་ང་བཅས་སེམས་ཁ་གི་ཚ་གྱང་དང་དེ་ལས་སྡུག་བསྔལ་འདི་ཚུ་ཨ་ཙི་ཕབ་བཏང་ཞིནམ་ད་དེ་ལས་ཞི་བདེ་ཐོབ་ནི་གི་ནང་ལུ་དེ་ལས་ལྷག་པར་དུ་ཁྲག་ཤུགས་མར་ཕབ་ནི་ལུ་ཏེ་ཕན་པ་ཡོད་ཟེར་ཞུ་ནི་ཨིན་ལགས། ཏེ་ངོ་མ་ར་ཁྲག་ཤུགས་ཀྱི་ནད་གཞི་མ་ཐོབ་པར་སྦེ་སྔོན་འགོག་འབད་ནི་འདི་ཁག་ཆེ་ལགས། ཐོབ་ཚར་བ་ཅིན་འདི་མར་ཕབ་རྐྱབ་ནི་འདི་ཁག་ཆེ་ལགས། ཨ་ནི་འབདཝ་ད་མཇུག་གི་བསླབ་བྱ་དང་ལམ་སྟོན་ཅིག་ག་ཅི་ར་གནང་ནི་ཡོད་རུང་ལས་རིམ་གཟིགས་མི་ཚུ་ལུ། ལགས་ལགས། ད་མཇུག་ར་ད་འབྲུག་རྒྱང་བསྒྲགས་ལས་རིམ་གཟིགས་གནང་མི་ག་ར་ལུ་ལགས། ང་རའི་ཧོངས་ལས་འབད་བ་ཅིན་ད་ཁྲག་ཤུགས་ཀྱི་ནད་གཞི་འདི་གནམ་མེད་ས་མེད་ཉེན་ཁ་ཅན་གྱི་ནད་གཞི་ཨིན་ཟེར་ཞུ་ནི་ལགས། ད་ཁྲག་ཤུགས་ལས་བརྟེན་ཏེ་གིས་སྦེ་ནདཔ་མང་ཤོས་ར་དོན་ཧིང་གི་ནད་གཞི་ཐོབ། ད་ལྟོ་ཚུན་ཚོད་ང་བཅས་ར་གི་ཀེཐ་ལེབ་ནང་ལགས་ལོ་གཉིས་ཀྱི་ནང་འཁོད་ནང་400་དེ་ཅིག་གིས་ཨ་ནི་གཤག་བཅོས་འབད་ཡི་ལགས། དེ་ནང་ལས་200་དེ་ཅིག་གིས་དོན་ཧིང་ནད་གཞི་ཐོབ་སྟེ་འདུག་ལགས། 200་དེ་ཅིག་དོན་ཧིང་ནད་གཞི་ཐོབ་པའི་ནང་ལས་བརྒྱ་ཆ་ལས་འབད་བ་ཅིན་80་དེ་ཅིག་གིས་ཁྲག་ཤུགས་འདི་མ་པ་ལས་ར་འོང་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་དེ་དང་འདྲཝ་སྦེ་ད་གཟེར་ནད་ཐོབ་མི་འདི་ཚུ་ལགས། སི་ཊོརོཀ་ཐོབ་མི་ནདཔ་འདི་ཚུ་ཡང་མང་ཤོས་ར་ཁྲག་ཤུགས་ཀྱི་ནད་གཞི་ར་འོང་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་གཅིག་འདི་ད་ཁྲག་ཤུགས་ཐོབ་མི་མ་ཐོབ་མི་ཆ་ཁྱབ་ལུ་གཅིག་འདི་ཨ་ནི་ད་ལུས་སྦྱོང་དང་ད་བཞེས་སྒོ་གི་ཐོག་ལས་སྦེ་ད་བཀག་ཐབས་འབད་ནི་གི་གཅིག་ལགས། ད་ཁྲག་ཤུགས་ཡོད་མི་ཆ་ཁྱབ་ཀྱིས་ད་མང་ཤོས་ར་ཚ་གྱང་ག་ཅི་འབབ་མས་ཟེར་བ་ཅིན་ད་ཁྲག་ཤུགས་ལས་བརྟེན་ཏེ་དེ་གིས་གནོད་པ་ག་དེ་སྦེ་བཀལ་འོང་ག་ཟེར་ཏེ་ཨ་ནི་ཚ་གྱང་མ་འབབ་པར་མང་ཤོས་ར་ད་སྨན་ཟཝ་ད་ལུ་དེ་གིས་གནོད་པ་ག་དེ་སྦེ་བཀལ་འོང་ག་ཟེར་སའིཌ་ཨི་ཕེཀཊ་ག་དེ་སྦེ་ཐོན་འོང་ག་ཟེར། ཚར་གཅིག་ཨ་ནི་འགོ་བཙུགས་ཞིནམ་ལས་མི་ཚེ་གཅིག་ཟ་དགོཔ་ཐོན་མས་ཟེར། དེ་བ་འདི་མ་ཟཝ་དྲག་པས་ཟེར། ཨ་ནི་སྦེ་མནོ་བསམ་བཏང་ཐངས་འདུག་པ་ལགས། ཏེ་དེ་སྦེ་མ་བཏང་ཞིནམ་ད་ཁྲག་ཤུགས་ཡོད་མི་ཆ་ཁྱབ་ཀྱིས་ད་ལུས་སྦྱོང་འབད་བཞེས་སྒོ་ཡང་ཁ་གསོ་སྨོ་ཤིག་ལགས། ད་དེ་དང་གཅིག་ཁར་ད་རང་གི་ཁྲག་ཤུགས་དང་འཁྲིལ་ཏེ་སྨན་ཡང་བཞེས་པ་ཅིན་ལགས། ད་དེ་གིས་ཕན་པ་སྦོམ་འབྱུང་ནི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ནཱ་སློབ་དཔོན་དཀར་ཆུང་ལུ་ད་ཁྲག་ཤུགས་ཀྱི་བརྟག་ཞིབ་སྦེ་གནང་དགོ་པས་གནང་ས་ནུག། ཉེན་ཁ་དང་གནོད་པ་ཚུ་ག་ར་ང་བཅས་ནཱ་གྲོས་བསྡུར་གྱི་རིམ་པ་ནང་ཐོན་ཡི་ཟེར། ད་འདི་ཚུ་བཀག་ཐབས་འབད་དགོ་སྔོན་འགོག་སྒྲིག་དགོ་ལྷན་ཁག་གི་ཁ་ཐུག་གི་ལས་རིམ་ཚུ་གནམ་མེད་ས་མེད་ཁག་ཆེ་ཟེར། ཨ་ནི་འབདཝ་ད་འདི་ཚུ་གདོང་ལེན་འབད་ནི་གི་དོན་ལུ་འཆར་གཞི་དང་ལས་རིམ་གྱི་རིམ་པ་རེ་ག་ཅི་སྒྲིག་དོ་ག་ཟེར་མི་ཅིག། ལགས་སོ། ད་ང་བཅས་ཀྱི་འདི་ནང་ལུ་ད་གཙོ་བོ་ར་ཁག་ཆེ་ཏོག་ཏོ་མ་པ་མ་བུ་གི་ནད་གཞི་གི་ནང་ལུ་ཐད་ཁར་ལྷོདཔ་ད་ལུ་གཅིག་ལས་བལྟ་བ་ཅིན་མ་པ་གསོ་བའི་ལྷན་ཁག་གི་འགན་ཁུར་རྐྱངམ་ཅིག་མེན་པས་ཞུ་ནི་ལགས། ད་ལས་སྡེ་ལས་ཁུངས་རང་རང་སོ་སོ་ད་འདི་ནང་དེ་ཉིད་ལས་མི་ངོམ་རེ་རེ་བཞིན་དུ་གིས་ར་ཚ་གྱང་འབག་སྟེ་གིས་སྦེ་འགན་ཁུར་ལེན་དགོཔ་འདི་ཁག་ཆེ། ཨིན་དེ་འབད་རུང་ར་ད་ལྟོ་གསོ་བའི་ལྷན་ཁག་གི་ཧོངས་ལས་འདི་ནང་ལུ་ང་བཅས་ཀྱིས་གདོང་ལེན་ཟེར་རུང་འདི་ནང་ལུ་གཙོ་བོ་ར་ང་བཅས་ཀྱི་གོ་བརྡ་གི་སྤེལ་ནི་གི་ནང་ལུ་འདི་ང་བཅས་ཀྱི་གཙོ་རིམ་བཟུམ་ཅིག་ར་ང་བཅས་གསོ་བའི་ལྷན་ཁག་གི་འདི་ནང་ལུ་སྦྱོང་བརྡར་ཕུལ་ཏེ་གིས་སྦེ་ང་བཅས་ཀྱི་གསོ་བའི་ལས་བྱེདཔ་འདི་ཚུ་གི་གོ་བརྡ་གི་ལས་རིམ་ནང་ལུ་ང་བཅས་ཀྱིས་འགོ་དང་པ་འདི་འབད་དོ་ཞུ་ནི་ལགས། ཏེ་གཉིས་པ་ཟེརཝ་ད་ལུ་ཏེ་ཁག་ཆེ་ཏོག་ཏོ་ཅིག་ང་བཅས་ར་གི་ཆོས་དང་གསོ་བ་གི་ཐོག་ལས་སྦེ་མཉམ་འབྲེལ་གྱི་ཐོག་ལས་སྦེ་གོ་བརྡ་གི་ལས་རིམ་ནང་ལུ་ཕན་ཐོགས་ནི་མས་ཟེར་མནོ་སྟེ་གིས་སྦེ་ང་བཅས་གསོ་བའི་ལྷན་ཁག་གི་ཧོངས་ལས་ད་གཞུང་གྲྭ་ཚང་དང་ཆོས་སྡེ་དང་མཉམ་འབྲེལ་གྱི་ཐོག་ལས་སྦེ་ང་བཅས་ཀྱིས་བླམ་ཆོསཔ་ཏེ་མཁན་པོ་དང་ག་ར་ལུ་ང་བཅས་ཀྱིས་ཏེ་གོ་བརྡ་གི་ལས་རིམ་བཟུམ་ཅིག་ཕུལ་ཞིནམ་ལས་སྦེ་ཏེ་ཁོ་ར་གི་གྲྭ་ཚང་ཆོས་སྡེ་ནང་ལས་ཕར་ མ་བུ་གི་ནད་གཞི་གི་རྒྱུ་རྐྱེན་དང་ནད་གཞི་གི་ཉེན་ཁ་འདི་ཚུ་ག་དེ་སྦེ་ཨིན་ན་གོ་བརྡ་སྤེལ་ནི་དང་འདི་ནང་དེ་ཉིད་ལས་ཏེ་གཡུས་སྒོ་ནང་བཞུགས་མི་འདི་ཚུ་གིས་བླམ་ཆོསཔ་འདི་ཚུ་གིས་འབད་དེ་འབད་རུང་ཏེ་ཆོས་བཤད་གནང་ནི་གི་དོན་ལུ་ང་བཅས་ཀྱིས་གོ་བརྡ་གི་ལས་རིམ་བཟུམ་ཅིག་ཨ་ནེ་སྦེ་ཕུལ་དོ་ཞུ་ནི་ལགས། དེ་བཟུམ་སྦེ་ར་ཁག་ཆེ་ཏོག་ཏོ་ཅིག་ག་ཅི་གོ་ཟེར་བ་ཅིན་ད་ཨིང་སྐད་ནང་འབད་བ་ཅིན་Know your number ཟེར། མི་ངོམ་རེ་རེ་བཞིན་དུ་གིས་རང་རང་སོ་སོ་གི་ཨང་གྲངས་འདི་མཁྱེན་དགོཔ་འདི་ཁག་ཆེ་ཟེར་ཞུ་ནི་ལགས། འདི་ཨང་གྲངས་མཁྱེན་དགོཔ་ཟེརཝ་ད་ལུ་འདི་ཨང་གྲངས་ག་ཅི་སྨོ་ཟེར་བ་ཅིན་འདི་ཡང་རང་གི་གཟུགས་ཁ་གི་ཁྲག་ཤུགས་ཀྱི་ཚད་གཞི་ག་དེམ་ཅིག་ཡོདཔ་ཨིན་ན་འདི་མཁྱེན་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ལགས། ད་འདི་མཁྱེན་ནི་གི་དོན་ལུ་ད་འདི་ནང་ལུ་བརྟག་ཞིབ་མ་འབད་བར་ཡོདཔ་བཟུམ་འབད་བ་ཅིན་ཏེ་རང་རང་སོ་གི་སྦོ་ལོགས་ཁར་ཡོད་པའི་གི་སྨན་ཁང་ཆུང་བ་ཆེ་བ་ག་ཏེ་ཡོད་དེ་འབད་རུང་འདི་ནང་ལུ་བྱོན་ཏེ་གི་སྦེ་དབྱེ་ཞིབ་འབད་དེ་གི་སྦེ་འདི་ནང་ལུ་གལ་སྲིད་ག་དེམ་ཅིག་སྦེ་ཁྲག་ཤུགས་ཡོད་པའི་གི་ངོས་འཛིན་འབད་དོ་བཟུམ་འབད་བ་ཅིན་འདི་ནང་ལུ་སྨན་བཅོས་ཀྱི་རིམ་པ་འདི་ཚུ་འགོ་བཙུགས་ཏེ་གི་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ང་ཨ་ནི་ལུ་དྲི་བ་ལོགས་སུ་སྦེ་མི་ཞུ་ཟེར། སྐར་མ་རེ་རེ་གི་གོ་སྐབས་ངེ་གི་དྲི་བ་ནང་མ་ཚུདཔ་ནཱ་གིས་གསུང་དགོ་པས། ཨ་ནི་ཉེན་ཁ་ཡོད་མི་གནོད་པ་ཡོད་མི་ཚུ་གིས་འདི་མཁྱེན་ན་མཁྱེན་དགོ་ཟེར་མི་ལུས་སོང་པ་ཅིན་སྐར་མ་རེ་རེ་གི་གོ་སྐབས་ཕུལ་གེ་ཟེར། ཟས་བཅུད་མཁས་མཆོག། ལགས། བཀའ་དྲིན་ཆེ་ལགས། མ་པ་ག་ར་ད་ཅི་གོང་ལས་ཞུ་ཚར་ཡི་ལགས། མ་པ་ད་མཇུག་ར་ཏེ་ད་ཚྭ་གི་སྐོར་ལས་ལོག་ཅི་ར་ཞུཝ་ད་ལུ་ཏེ་ད་ང་བཅས་ཀྱིས་ཚྭ་མར་ཕབ་ཟེར་ར་ཞུཝ་མས། དེ་འབདཝ་ད་ཚྭ་མར་ཕབ་ད་ལུ་བཞེས་སྒོ་འདི་ཁ་ལུ་བྱོག་ལ་མིན་འདུག་ཟེར་མི་གིས་ཨ་ནི་སྦེ་ཕར་ལས་ཨ་ནི་སྦེ་དྲི་བ་བཀོདཔ་མས་པ་ལགས། ད་འདི་ནང་ལུ་ཏེ་ད་ག་དེ་སྦེ་ཐབས་ཤེས་གནས་སྐབས་ག་དེ་སྦེ་སྟོན་ནི་ཡོད་ཟེར་བ་ཅིན་ཏེ་བྱོག་ལ་འདི་མས་པ་ལགས། ཚྭ་འདི་བྱོག་ལ་ཚྭ་ཟེར་སྨོ་ལགས། ང་བཅས་གཡུས་ཁ་ལས་ཕར་འབད་རུང་ཨ་ནི་ཞིབ་འཚོལ་ཅིག་ལུ་འགྱོཝ་ད་ལུ་ང་བཅས་ཁྲག་ཤུགས་ཡོད་མི་འདི་ཁྲོམ་ཁ་དང་ཕྱདཔ་ད་རུ་རལ་ཨེ་རི་ཡ་ཟེར་ང་བཅས་ཕར་མཐའ་ཟུར་ནང་ལས་ཕར་ཡོད་མི་འདི་ཚུ་ལུ་ཁྲག་ཤུགས་ནད་གཞི་འདི་མང་སུ་སྦེ་འདུག་ཟེར་ཨ་ནི་བཟུམ་ཅིག་ཞིབ་འཚོལ་ཅིག་འདུག་ལགས། ཏེ་ད་བྱོག་ལ་ཚྭ་ཟེར་སྨོ་ལགས། ཚྭ་འདི་མར་ཕབ་ཟེརཝ་ད་ལུ་ཚྭ་འདི་ཕབ་ཞིནམ་ད་ད་བྱོག་ལ་གི་དོན་ལུ་ཏེ་འདི་ནང་ལུ་ང་བཅས་ཀྱིས་ད་སྒོག་ལོ་ས་ག་གླ་སྨན་དང་སྨོ་ལགས། ཨ་ནི་བཟུམ་གྱི་རིགས་འདི་ཚུ་ཅ་དགོཔ་གི་རིགས་འདི་ཚུ་ལུ་དེ་ལས་ང་བཅས་ཀྱིས་ཨ་ནི་སྦེ་བཅུད་སྦེ་དགའ་བ་ལགས། བྱོག་ལ་འདི་ཨ་ནི་བཟུམ་ཨིན་པ་ཅིན་ཏེ་གཞན་མི་བཅུད་སྦེ་ཡོད་མི་གི་བཞེས་སྒོ་གི་རིགས་རྣམ་འདི་ཚུ་ལ་སེལ་རྐྱབ། དེ་ལས་ད་རུང་ད་རེས་ནངས་པ་སོསི་གི་རིགས་འདི་ཚུ་རྣམ་པ་མ་འདྲཝ་ལེ་ཤ་ར་འདུག་ལགས། ཏེ་ད་ཅི་ང་ཞུ་དོ་བཟུམ་སྦེ་ད་ཚྭ་ཟེརཝ་ད་ལུ་འདི་ནང་ལུ་ང་བཅས་ཀྱི་སོ་ཌི་ཡམ་ཀློ་རའིཌ་ཟེར་བརྒྱ་ཆ་ལས་40་ཨ་ནི་ཚྭ་འདི་མས་པ་ལགས། སོ་ཌི་ཡམ་ཟེར་མི་འདི། སོ་ཨ་ནི་འདི་ཨ་ཙི་ཉུང་སུ་སྦེ་ཡོད་མི་གི་ཏེ་སོསི་གི་རིགས་འདི་ཚུ་འདུག་སྨོ་ལགས། ཨ་ནི་བཟུམ་འདི་ཚུ་ཏེ་ལག་ལེན་འཐབ་ད་པ་ཁྱད་མེད་ཟེར་ལགས། དེ་འབདཝ་ད་ལུ་ཚྭ་གི་ཚད་གཞི་འདི་འབདན་ཏེ་མར་ཕབ་གནང་ཟེར། ལགས་སོ། ད་ཚྭ་ཨ་རྟག་ཧ་ལུགས་སྦེ་ཐོམ་ཅིག་ར་བླུགས་ཏེ་སྡོད། དེ་ལས་ད་རུང་འདི་ཐོག་ཁ་ལུ་སོསི་གི་རིགས་འདི་ཚུ་བླུགས་ད་པ་ཅིན་ཏེ་ད་རུང་སོ་ཌི་ཡམ་ཚང་མ་འདི་ནཱ་སྨོ་ལགས། ཞུ་མི་ཚུ་ཚྭ་གི་ཚང་མ་སྦེ། ལགས་སོ། ཏེ་ཨ་ནི་སྦེ་སོསི་གི་རིགས་འདི་ཚུ་ཨ་ཙི་རེ་བླུགས་བྱོག་ལ་གི་དོན་ལུ་སྦེ་སྦེ་ཏེ་སོ་ཌི་ཡམ་འདི་མར་ཕབ་ཚུགས་པས་ཟེར་ལགས། ཨ་ནེམ་ཅིག་ཞུ་ནི་སྦེ་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ལགས་སོ་ལགས། ད་ངེ་གི་ནཱ་ལས་ཞུ་ནི་ཟེར་རུང་ལགས། ད་ཁག་ཆེ་ཤོས་འདི་ར་ང་བཅས་ལུས་སྦྱོང་འདི་འབད་དགོ་པས་པ་ལགས། ལུས་སྦྱོང་འབད་བ་ཅིན་ཏེ་དང་པ་འདི་བཀག་ཐབས་མཛད་ཚུགས་པས་ལགས། ཏེ་ད་ག་དེམ་ཅིག་སྦེ་ཐོབ་ཚུགསཔ་འདྲཝ་ཅིག་འབད་བ་ཅིན་ལགས་ཁྲག་ཤུགས་ཀྱི་ན་ཚ་འདི་གཟུགས་ཁ་ལུ་ཐོབ་འདྲཝ་ཅིག་འབད་བ་ཅིན་འདི་ནང་ལས་མར་ཕབ་ནི་གི་ད་དེ་ལས་སྨན་འདི་ཚུ་གྱངས་ཁ་མར་ཕབ། དེ་ལས་འདི་ནང་ལུ་ལུས་སྦྱོང་འབད་བ་ཅིན་ཏེ་ཕན་པ་གོང་ལས་ཞུ་ཡི་ལགས། ད་ཁག་ཆེ་ཤོས་འདི་ལུས་སྦྱོང་འབད་བའི་གི་སྐབས་ལུ་ལགས་ཏེ་ག་ཅི་ཐུགས་ཁར་བསྣམ་དགོཔ་སྨོ་ཟེར་བ་ཅིན་ཏེ་ལུས་སྦྱོང་འབད་མ་བཏུབ་མི་འདི་ཚུ་ལགས། ད་ཁག་ཆེ་ཤོས་འདི་ག་ཅི་འབད་མ་བཏུབ་སྨོ་ཟེར་སླབ་པ་ཅིན་ཏེ་ང་བཅས་བོང་བཀག་སྟེ་བཞག་དགོ་མི་གི་ལགས་ལུས་སྦྱོང་འདི་ཚུ་ལགས། ཏེ་ཨ་ནི་ཚུ་མཛད་ནི་མི་འོང་ལགས། ཏེ་ཨ་ནི་ཚུ་གི་ནང་ལུ་ད་རུང་ཁྲག་ཤུགས་ཡར་སེང་ཞིནམ་ད་དེ་ལས་ཉེན་ཁ་ཐོན་འོང་། དེ་བཟུམ་སྦེ་ལུས་སྦྱོང་མ་འབད་བའི་གི་ཧེ་མ་ལུ་དང་པ་ར་ཝརམ་ཨཔ་ཨེགས་སར་སའིཛ་ཟེར་གཟུགས་དྲོད་བཏང་ནི་གི་དང་དེ་ལས་འབད་ཚར་བའི་གི་རྟིང་ད་ཏེ་ཀུལ་ཌའུན་ཨེགས་སར་སའིཛ་འདི་ཚུ་ཏེ་ཨ་ནི་དྲོད་བྱང་ནི་གི་དོན་ལུ་ཏེ་ཨ་ནི་ཚུ་མཛད་དགོ། དེ་བཟུམ་སྦེ་ག་དེམ་ཅིག་སྦེ་ལུས་སྦྱོང་འབད་བའི་གི་སྐབས་ལུ་ཏེ་མགུ་འཁོར་བོང་བཀག་དོ་བཟུམ་སྦེ་བོང་བཏང་མ་ཚུགསཔ་སྦེ་དེ་ལས་བྱང་ཁོག་འདི་ཚུ་ན་འབད་བ་ཅིན་དེ་ལས་འུ་སྡུག་སྡུག་བཟུམ་གནམ་མེད་ས་མེད་འུ་སྡུག་སྡུག་བཟུམ་སྦེ་ཚོར་འབད་བ་ཅིན་ཏེ་འདི་ནང་ལུ་ལུས་སྦྱོང་འབད་ནི་འདི་བཞག་དགོ་ཟེར་ཞུ་ནི་ཨིན་ལགས། ད་མཇུག་འདི་ར་དེ་ལས་ང་བཅས་ཀྱིས་ཨ་ནི་ལུས་སྦྱོང་འབད་བའི་སྐབས་ལུ་ད་ཅི་གོང་ལས་ཞུ་དོ་བཟུམ་སྦེ་ཨེ་རིམ་གྱི་ནང་ལུ་འབད་བ་ཅིན་ཁྲག་ཤུགས་ཀྱི་དབྱེ་ཁག་གསུམ་པ་གི་ནང་ལས་ཡར་བརྒལ་ཏེ་འགྱོ་བ་ཅིན་ད་160་ལས་ཡར་ད་མཐོ་ཤོས་འདི་160་ལས་ཡར་ད་འགྱོ་སྟེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་མང་ཤོས་འདི་100་ལས་ཡར་ད་འགྱོ་སྟེ་ཡོདཔ་ཅིག་འབད་བ་ཅིན་ཏེ་འདི་ནང་ལུ་ལུས་སྦྱོང་མ་འབད་བའི་གི་ཧེ་མ་ཁྲག་ཤུགས་བལྟ་དགོ། ཏེ་འབདཝ་ད་ལུ་ཡང་བལྟ་དགོ། ཏེ་འབད་ཚརཝ་ད་ལུ་ཡང་བལྟ་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། ལུས་སྦྱོང་འདི་འབད་དགོ། དེ་འབདཝ་ད་འདི་གི་ཉེན་ཁ་ཡང་སེམས་ཁར་བཞག་ཉེན་ཁ་ཡང་སེམས་ཁར་བཞག། བཀའ་དྲིན་ཆེ་ལགས། ནཱ་འབྲེལ་བ་ཡོད་པའི་གི་མི་ངོམ་ནཱ་བུ་ཨིན། ངེའི་ཁ་ཐུག་ལས་ཁ་གསལ་རྐྱབ་དགོཔ་ག་ནི་མིན་འདུག་ཟེར་བཅུད་བསྡུ་སུ་ཅིག་སྦེ་མ་བཏུབ་བཏུབ་སྦེ་གསལ་གསུང་གནང་སྟེ་གནམ་མེད་ས་མེད་བཀའ་དྲིན་ཆེ་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར། ནཱ་མཁས་མཆོག་ཚུ་གིས་གསུང་མི་འདི་ཐུགས་ཁར་བསྣམས་ཏེ་གི་སྦེ་ཕྱག་ཞུ་བ་ཅིན་འདི་གིས་རང་ལུ་ར་ཕན་ནི་ཨིན་པས་ཟེར་ག་ར་གིས་ཐུགས་ཁར་བསྣམས་ཏེ་གི་སྦེ་བཀའ་དྲིན་བསྐྱང་གནང་། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། དཔལ་འབྱོར་ལྷན་ཐབས་ལས་རིམ་ཡིག་ཚང་གིས་གསལ་བསྒྲགས་འབད་མི་ནང་གཞུང་གི་སློབ་རིམ་12་པ་མཐར་འཁྱོལ་མི་ཚུ་གི་དོན་ལུ་ཟད་འགྲོ་རང་གི་བཏང་ཐོག་ལས་རྩིས་ཏེ་རྒྱལ་ཁབ་ནང་འཁོད་དེ་བཟུམ་སྦེ་རྒྱ་གར་རྒྱལ་ཁབ་ནང་ལུ་ཤེས་ཡོན་སྦྱང་ནི་དེ་ལས་འཕྲུལ་རིག་དང་ལག་རྩལ་སྦྱང་ཚར་མི་ཚུ་གིས་རྒྱ་གར་རྒྱལ་ཁབ་ནང་ལུ་ཤེས་ཡོན་འཕྲོ་མཐུད་སྦྱང་ནི་གི་དོན་ལུ་དཔལ་འབྱོར་ལྷན་ཐབས་ལས་རིམ་གྱིས་ཤེས་ཡོན་སྐྱིན་འགྲུལ་འགོ་བཙུགས་ཅི་ཟེར་མས། སྐྱིན་འགྲུལ་འདི་ཡང་ལོ་ལྟར་བཞིན་དུ་སྐྱེད་བརྒྱ་ཆ་4་སྦེ་བྱིན་ནི་དང་སྐྱིན་འགྲུལ་གྱི་དངུལ་འབད་བ་ཅིན་དངུལ་ཀྲམ་འབུམ་15་རེ་ཐོབ་ཚུགས་ཟེར་མས། ཁྱད་ཚད་ལྡན་མི་སློབ་ཕྲུག་ཚུ་གིས་ཉེ་འདབས་ཀྱི་འབྲུག་གི་དངུལ་ཁང་ནང་ལུ་ཡོངས་འབྲེལ་དང་ཡང་ན་ངོ་རྐྱང་སྦེ་ཞུ་ཡིག་ཚུ་སྤྱི་ཟླ་8་པའི་སྤྱི་ཚེས་31་གི་ནང་འཁོད་བཙུགས་གནང་ཟེར་མས། ཁྱད་ཚད་དང་ཡིག་ཆ་ཞུ་ཡིག་བཙུགས་ཐངས་ལམ་ལུགས་ཚུ་གི་སྐོར་ལས་www.bob.bt ནང་ལུ་གཟིགས་ནི་དང་ཡང་ན་ཐད་ཀར་ཨང་10095་གི་ནང་ལུ་འབྲེལ་བ་འཐབ་གནང་ཟེར་མས། ཨི་ཌུ་ཀེར་སི་ཀིལ་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨི་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨི་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོརོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨི་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCGD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨི་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨི་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨི་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ལས་ལྷ་ས་ལུ་ཉིན་གྲངས་21་གི་རིང་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་45་སྦེ་འཁྱིད་ནི་དང་ཉིན་གྲངས་19་གི་རིང་རྒྱ་ནག་རི་བོ་རྩེ་ལྔ་དང་རྒྱ་ནག་ལྕགས་རི་བྱང་ཆུབ་སེམས་དཔའི་གནས་རི་བོ་གྲུ་གཟིངས་ཀུན་ཏུ་བཟང་པོའི་གནས་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2025་སྤྱི་ཟླ་7་པའི་ནང་སྤ་རོ་ལས་བེང་ཀོག་ལུ་འཕུར་འགྲུལ་འབད་མི་གནམ་གྲུ་KB152་གི་གནམ་གྲུའི་དུས་ཚོད་བསྐྱར་ཞིབ་འབད་ཡི་ཟེར་ཨིནམ་ད་བསྐྱར་ཞིབ་འབད་ཡོད་པའི་ཚེས་གྲངས་ཚུ་ཡང་སྤྱི་ཟླ་7་པའི་སྤྱི་ཚེས་19 20 22 23 24 26 27 29 30 དང་31་ཨིན་པས། བསྐྱར་ཞིབ་འབད་ཡོད་པའི་དུས་ཚོད་དང་འཁྲིལ་གནམ་གྲུ་འདི་སྤ་རོ་ལས་དྲོ་པའི་ཆུ་ཚོད་11་དང་སྐར་མ་50་ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་4་ལུ་ལྷོད་ནི་ཟེར་མས། དེ་འབདཝ་ལས་འགྲོ་འགྲུལ་པ་ཚུ་གིས་འགྲུལ་སྐྱོད་འབད་ནིའི་དུས་ཚོད་འདི་བརྟག་ཞིབ་འབད་དགོ་པའི་དྲན་སྐུལ་འབདཝ་ཨིནམ་ད་ཨང་གནས་ཅན་གྱི་ཐོག་ལུ་བསྒྱུར་བཅོས་འབད་ཐབས་ལུ་མགྱོགས་པ་ར་འགྲུལ་པ་ཚུ་ལུ་གནམ་གྲུ་འཕུར་འགྲུལ་དང་འབྲེལ་བའི་གནད་དོན་བསྡུས་དོན་ཚུ་ག་ར་ཡོངས་འབྲེལ་རིམ་ལུགས་ཝཊསི་ཨེཔ་ཀྱི་ཐོག་ལས་བརྡ་དོན་སྤྲོད་ནི་འགོ་བཙུགས་ནི་ཟེར་མས། བརྡ་དོན་སྤྲོད་ལེན་ཚུ་དུས་ཚོད་ཁར་དྭངས་གསལ་སྦེ་སྤེལ་ཐབས་ཀྱི་དོན་ལུ་འགྲོ་འགྲུལ་པ་ཚུ་གིས་རང་སོའི་འགྲུལ་འཕྲིན་ཨང་གྲངས་ཚུ་ཝཊསི་ཨེཔ་དང་གློག་འཕྲིན་ཁ་བྱང་དང་གཅིག་ཁར་ཐོ་བཀོད་འབད་ཡོད་མི་སྤྲོད་གནང་ཟེར་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། RICB གིས་བཏོན་ཚར་བའི་མ་དངུལ་ལས་འཆར་འདི་སྤྱོད་པ་ཅིན་ཉེན་སྲུང་དང་ལྡནམ་མ་ཚད་མ་དངུལ་གྱི་ཁེ་ཕན་འདི་ཡང་RICB གི་ལས་འཆར་ཚུ་ལས་མཐོ་ཤོས་ཅིག་ཨིན། ང་བཅས་RICB། མ་འོངས་པ་ཝ་ཊར་སོ་ལུ་ཤཱནསི་གིས་གསལ་བསྒྲགས་འབད་མི་ནང་རྒྱ་གར་རྒྱལ་ཁབ་ཀྱི་མཁས་མཆོག་ཅིག་དང་མཉམ་འབྲེལ་འབད་དེ་སྤྱི་ཟླ་7་པའི་སྤྱི་ཚེས་23་ལས་30་ཚུན་འབྲེལ་ཡོད་སྒྲིང་ཁྱིམ་ཇོ་བདག་ཚུ་ལུ་ཆུ་གི་ཞབས་ཏོག་སྤྲོད་ནི་ཟེར་མས། དང་འདོད་ཡོད་མི་ཚུ་གིས་མ་འོངས་པ་ཝ་ཊར་སོ་ལུ་ཤཱནསི་དང་གཅིག་ཁར་17115539་གི་ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་75་སྦེ་སྤྱི་ཟླ་8་པའི་སྤྱི་ཚེས་18་ལས་ཉིན་གྲངས་22་ཀྱི་རིང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་འབྱོན་འདོད་ཡོད་མི་ཚུ་གིས་1714000000་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་3་དང་ཟླཝ་3་དེ་ལས་བདུན་ཕྲག་3་དང་ཞག་3་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25་ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། དར་དཀར་ན་རྫོང་འདི་སྤྱི་ལོ་1647་ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651་ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། དགེ་ལེགས་ཕུག་དྲན་ཤེས་ཁྲོམ་གྱི་ཏེ་སྤྱི་ཁྱབ་ཡིག་ཚང་གིས་རྒྱལ་ཁབ་ནང་འཁོད་ལས་མི་ཚུ་དྲན་ཤེས་ཁྲོམ་གྱི་ལས་འགུལ་ནང་ལུ་ཏེ་ཁས་བླངས་ཀྱི་ལཱ་དང་རྒྱབ་སྐྱོར་འབད་བར་འོང་དགོ་པའི་གསལ་བསྒྲགས་འབད་ནུག། མི་ཚུ་རང་གི་ཁ་ནང་མ་ཐོན་ཏེ་ཡུན་རིངམོ་སོང་པ་ཅིན་ཏེ་ཁ་ནང་ཀེན་སར་ཐོབ་ཡོད་པའི་བརྡ་མཚོན་ཨིནམ་ལས་མགྱོགས་སུ་ཅིག་སྦེ་དྲུང་འཚོ་ཚུ་དང་ཕྱད་དགོཔ་འདི་ཁག་ཆེཝ་ཨིན་མས། བི་ཨོ་བི་རྒྱལ་ཡོངས་ཨམ་སྲུའི་རྐང་རྩེད་འགྲན་བསྡུར་འདི་འགོ་འདྲེན་འཐབ་པའི་སྒང་ཡོདཔ་ད་ད་ལྟོ་ཚུན་ཚོད་རྩེད་འགྲན་འབད་མི་ནང་ལས་སྤ་རོ་ཨེཕ་སི་འདི་གནས་རིམ་དང་པའི་ནང་ཚུད་དེ་འདུག། ད་གནས་ཚུལ་ཁ་གསལ། དགེ་ལེགས་ཕུག་དྲན་ཤེས་ཁྲོམ་གྱི་སྤྱི་འཛིན་ཡིག་ཚང་གིས་ཏེ་རྒྱལ་ཁབ་ནང་འཁོད་ལས་མི་ཚུ་དྲན་ཤེས་ཁྲོམ་གྱི་ལས་འགུལ་ནང་ལུ་ཏེ་ཁས་བླངས་ཀྱི་ལཱ་ནང་རྒྱབ་སྐྱོར་འབད་བར་འོང་དགོ་པའི་གསལ་བསྒྲགས་སྤེལ་ནུག། ཏེ་ལས་རིམ་དེ་ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་ཁར་དགེ་ལེགས་ཕུག་རྒྱལ་སྤྱིའི་གནམ་ལུ་ཐང་རྐྱབ་ནི་གི་ལཱ་འགོ་བཙུགས་མི་དང་བསྟུན་འགོ་བཙུགས་ཡོདཔ་ཨིན། ཏེ་གནས་ཚུལ་གསར་བཏོན་འབད་མི་དང་འཁྲིལ་བ་ཅིན་ཏེ་ལས་འགུལ་འདི་མི་སེར་གྱི་ལས་འགུལ་ཅིག་འབདཝ་ལས་ཉེ་འདབས་ཀྱི་ས་གནས་དང་ཐག་རིང་ས་ལུ་སྡོད་མི་ཏེ་འབྲུག་མི་ཚུ་གིས་མི་དབང་མཆོག་གི་ཐུགས་ཀྱི་དགོངས་བཞེད་སྒྲུབ་ནི་གི་དོན་ལུ་ཏེ་ཁས་བླངས་ཀྱི་ལཱ་ཚུ་ནང་སྤྲོ་བ་དང་དང་འདོད་སྦོམ་སྦེ་ར་བསྐྱེད་དོ་ཟེར་མས། ད་རུང་ལས་འགུལ་འདི་ནང་མི་སེར་ཚུ་གིས་ཁས་བླངས་ཀྱི་རྒྱབ་སྐྱོར་འབད་མི་འདི་གིས་མི་དབང་མཆོག་གི་ཏེ་ཐུགས་དགོངས་སྒྲུབ་ནི་ལུ་རྒྱབ་སྐྱོར་ཡོད་པའི་རྟགས་མཚན་སྟོནམ་མས་ཟེར་བཀོད་ནུག། ཏེ་ལས་འགུལ་གྱི་ལཱ་ནང་ལུ་ཁས་བླངས་འབད་ནི་གི་དང་འདོད་ཡོད་མི་ཚུ་གིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་གཞུང་འབྲེལ་གྱི་ཡོངས་འབྲེལ་འཆར་སྒོ་ནང་ལུ་ཐོ་བཀོད་འབད་ཚུགས་ནི་ཨིན་པས། ཏེ་ལས་རིམ་འདི་གི་སྐོར་ལས་ཁ་གསལ་སྦེ་ཤེས་ནིའི་དོན་ལུ་དགེ་ལེགས་ཕུག་དྲན་ཤེས་ཁྲོམ་གྱི་སྤྱི་ཁྱབ་དང་གཅིག་ཁར་ལུ་ཏེ་དྲི་ལན་འབད་དེ་ཡོད་མི་འདི་ཕུལ་གེ་ཟེར་ཞུ་ནི། དེ་མ་པ་ད་ང་རའི་ཧོངས་ལས་བཤགས་པ་ཅིག་ཕུལ་ནི་སྦེ་ཨིན་ལགས། གཞན་དང་ཅིག་ལས་ར་འགོ་བཙུགས་དགོ་པས། མི་དབང་མངའ་བདག་རིན་པོ་ཆེ་དང་ཏེ་མི་དབང་རྒྱལ་བཙུན་ཚུ་སྲས་སྲསམོ་འདི་ཚུ་ང་བཅས་ར་འབྲུག་མི་ཡོངས་ག་ར་གིས་ནཱ་འོང་ལཱ་འདི་ཚུ་འགོ་བཙུགས་ཕྱག་ལཱ་འདི་ཚུ་མཛད་སྦེ་འབད་བའི་སྐབས་ལུ་ང་བཅས་ར་མི་སེར་འདི་ཚུ་གནམ་མེད་ས་མེད་ཏེ་ཡིད་ཆེས་སྦོམ། རྒྱལ་ཁབ་ནང་གི་མི་སེར་འདི་ལོག་འབྲུག་རྒྱལ་ཁབ་ཕྱི་ཁ་ལས་ཕར་བཞུགས་མི་ཕྱི་གི་མི་འདི་ཚུ་གིས་གནམ་མེད་ས་མེད་ཡིད་ཆེས་བསྐྱེད་དེ་གིས་སྦེ་དཔའ་བོ་ཁྱེད་འབྲུགཔ་འདི་ཚུ་གིས་འདི་ལཱ་འབད་ཐངས་ར་མ་འདྲཝ་ཨིན་མས་སྨ་རེ་ཟེར། མི་དབང་མངའ་བདག་རིན་པོ་ཆེ་གི་ཕྱག་ཞབས་ཏོག་ཞུ་ཐངས་མནོ་བསམ་བཏང་ཐངས་གནམ་མེད་ས་མེད་སེམས་ཤོར་ཡི་ཟེར་སླབ་མི་ལེ་ཤ་ཐོན་ཡོད་པ་ལགས། ད་ཨ་ནི་འབད་ཞིནམ་ལས་ང་བཅས་ར་ལུ་ར་ཏེ་ནཱ་ང་རའི་ཡིག་ཚང་ནང་ཆ་རོགས་ཚུ་ལུ་ཏེ་ཡར་ཐིམ་ཕུག་ལས་ཕར་ལུ་GMC་དྲན་ཤེས་ཁྲོམ་ནང་ལཱ་འབད་མི་འདི་ཚུ་ལུ་ང་བཅས་ར་གི་མི་སེར་ཚུ་གིས་རྒེད་འོག་ནང་ལས་སྦེ་རྫོང་ཁག་ནང་ལས་སྦེ་ཤེས་རིག་ལྷན་ཁག་ནང་ལས་ཕར་ལུ་བཙུགས་ཏེ་སོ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 ་གི་ཧོངས་ལས་ག་ར་གིས་ཏེ་ད་ནཱ་ཁོང་ཡང་གོ་སྐབས་ཅིག་ཐོབ་པ་ཅིན་ཟེར་མཐོང་ཞིནམ་ལས་གནམ་མེད་ས་མེད་ཚ་གྱང་ལང་ཡི་ལགས། ཚ་གྱང་ལང་དགོ་མི་འདི་རོགས་ཡར་ལས་མར་གནམ་མེད་ས་མེད་རེ་བ་བསྐྱེད་དེ་གིས་སྦེ་ཕྱག་ཞབས་ཞུ་ནི་སྦེ་ནཱ་བཅར། ནཱ་ལྷོདཔ་ད་ང་བཅས་ཀྱིས་ད་རུང་ཏེ་ལཱ་འདི་ཚུ་བགོ་བཀྲམ་ལེགས་ཤོམ་སྦེ་བཏང་། ཏེ་ཡོདཔ་ཅིག་ལེགས་ཤོམ་སྦེ་ཕྱག་ཞབས་ཏོག་ཞུ་མ་ཚུགས། ཁོང་ནཱ་བྱོན་དུས་ཚོད་འཕྲོ་བརླག་འགྱོ་སྦེ་ཡར་འོང་ཟེར་འབད་ནི་འདི་གིས་ཏེ་ང་བཅས་ཨ་ཙི་ཕྱག་ཚུད་མ་ཚུགས་པར་ཨིན་ལགས། ད་ཨ་ནི་འབད་ནི་འདི་གིས་ད་གསལ་བསྒྲགས་ནང་ལུ་ཏེ་ག་ར་ཧིང་སངས་ས་སྦེ་བཙུགས་གེ་ཟེར་བ་ཅིན་གསལ་བསྒྲགས་འདི་གནམ་མེད་ས་མེད་རིངམོ་འགྱོ་ནི་མས་ལགས། ཏེ་ཐུང་སུ་ཅིག་སྦེ་བཞག་ཞིན་ན་ཡང་ཨ་ནི་ལས་ང་བཅས་ཀྱིས་དོགས་པ་རེ་ཡོད་པ་ཅིན་ཏེ་ང་བཅས་ལུ་ཞུ་འཕྲིན་བཏང་སྟེ་གིས་སྦེ་དོགས་པ་སེལ་གེ་ཟེར། ད་ནཱ་ཁྱེད་ཀྱིས་དུས་ཚོད་འཕྲོ་བརླག་ནཱ་བྱོནམ་ད་ལུ་དུས་ཚོད་འཕྲོ་བརླག་མ་འགྱོ་ཅིག། ནཱ་གི་ལཱ་འདི་ཏེ་ཤུལ་ཐོན་ཚུགསཔ་ཅིག་སྦེ་ག་ར་བསམ་རྫོགས་ཚུགསཔ་ཅིག་སྦེ་ཏེ་ང་བཅས་ཀྱིས་ད་འགོ་འདྲེན་འཐབ་སྟེ་འབད་གེ་ཟེར་ད་རེས་ཞུ་བ་ཅིག་དེ་སྦེ་ཕུལ་ཕུལཝ་ཨིན་ཟེར་ཞུ་ནི་ཨིན་ལགས། ལགས་སོ་ལགས། མི་རྗེ་ད་ཨ་ནི་ཐོ་བཀོད་འདི་མཛད་ཞིནམ་ལས་ལགས་ཏེ་ད་ཁོང་ང་བཅས་ར་མི་ཚུ་ས་གོ་ནང་མ་འགྱོ་ཧེ་མ་ཏེ་བསླབ་བྱ་རེ་ཡང་ན་སྦྱོང་བརྡར་རེ་ཨ་ནི་བཟུམ་བྱིན་ནི་གི་བྱུང་ག་ཟེར་ག་དེ་སྦེ་ཡོད་ག་ཟེར་ཅིག་ཨ་ནི་ཅིག་ཞུ་ནི་སྦེ། ལགས་སོ། ད་ཨ་ནི་ཐོ་བཀོད་འབད་སྦེ་ཐོ་བཀོད་འབད་ཚར་མི་འདི་ཚུ་ལུ་བསླབ་བྱ་དང་སྦྱོང་བརྡར་གྱི་ལོ་རྒྱུས་འདི་ཚུ་འདི་ཏེ་ང་བཅས་ཐོ་བཀོད་འབད་ཚར་བའི་སྒང་ལས་ཏེ་ད་ག་ཅི་ཐུགས་ཁར་བསྣམ་དགོ་ཟེར་བ་ཅིན་དུས་ཚོད་འདི་ཚུ་རང་གིས་ད་ཨ་ནཱ་ལུ་ཐོ་བཀོད་འབད་བའི་སྐབས་ལུ་ཏེ་རང་གིས་གསུང་དོགས་པ་རེ་ཡོད་པ་ཅིན་ཏེ་ང་བཅས་ཆ་རོགས་གསུམ་གྱི་བརྒྱུད་འཕྲིན་ཨང་འདི་ཚུ་ད་ལུ་བྲིས་བཞག་ཡི་ལགས། ད་ཨ་ནི་ཚུ་བྲིས་གནང་ཟེར་ཞུ་ནི་སྦེ་ཨིན། རོགས་ལ་ལུ་ཅིག་རེ་རེ་གཉིས་གཉིས་ཅིག་དུས་ཚོད་འདི་ཚུ་སྤ་ཁམས་སྤང་སྟེ་སྦེ་ཨ་ནི་ནང་ར་འོང་དགོ་པའི་གི་གནད་དོན་ཅིག་འོང་ག་མི་ཤེས། དཔེ་འབད་བ་ཅིན་ཏེ་ཕར་ཤར་ཕྱོགས་ཁ་ཐུག་ལས་རྒཔོ་ཅིག་གིས་ང་ལུ་ཀོལ་གནང་མས་ལགས་ཏེ་ཟེར། ཀོལ་གནང་མི་སྐབས་ལུ་ཁོང་ལྕང་ལཱ་མཇུག་བསྡུ་ཚརཝ་ད་འོང་ནི་སྦེ་ཨིན་ཟེར་གསུངམ་མས་པ་ལགས། གཡུས་ཁ་གི་མི་འདི་ཚུ་ག་ར་ཨ་ནེམ་ཅིག་ཁར་ལཱ་བསགས་ལཱ་བསགས་པའི་སྐབས་ལུ་ད་ཚེ་སྡོད་དགོ་རེ་གདུང་སྦེ་སྡོད་པའི་ཨ་ནི་སྐབས་ལུ་འོང་ནི་ཨིན་ཟེར། ད་ཨ་ནི་སྦེ་ཡོད་མི་འདི་ཚུ་ཏེ་ཁོང་ར་གིས་གསུང་དགོ་ཟེར་ཞུ་ནི་སྦེ། ང་བཅས་ད་རེས་ཀྱི་ཟླཝ་འདི་ལས་ཕར་ལོགམ་གྱི་ཟླཝ་གི་ཟླཝ་ཕྱེད་དེ་གི་ནང་འཁོད་ནང་འབད་བ་ཅིན་ང་བཅས་དུས་ཚོད་ཐོབ་བཅར་ནི་སྦེ་ཨིན། དེ་ལས་ཕྱིས་པ་ཅིན་ད་རུང་ང་བཅས་གཡུས་ཁར་ལཱ་ལོང་མི་ཨིན་ཟེར། ད་ཨ་ནི་བཟུམ་སྦེ་གསུངས་ད་པ་ཅིན་ཨ་ནི་གི་དུས་ཚོད་ནང་ར་ང་བཅས་ཀྱིས་ཞུ་འོང་། ཏེ་དེ་མེན་པ་ཅིན་ཏེ་ཐོ་བཀོད་འདི་ར་འབད་བཞག་ཞིནམ་ལས་ཏེ་ནཱ་ལས་ང་བཅས་དགོཔ་ད་དགོཔ་ད་མི་ག་བཟུམ་དགོཔ་ཨིན་ན། ལག་རྩལ་རིག་རྩལ་ཡོད་མི་ག་བཟུམ་དགོཔ་ཨིན་ན། ལཱ་ག་ཅི་བཟུམ་ཡོད་ག། དེ་ལུ་ཕོ་རྒྱས་དྲག་ག་ཨམ་སྲུ་དྲག་ག་ཁེ་ཀོ་ཡོདཔ་དྲག་ག་གཞོནམ་དྲག་ག་རྒས་ཤོས་དྲག་ག། གནས་སྐབས་སྟོན་དགོ་མི་དང་ཁེ་ཀོ་སྟོན་དགོ་མི་གི་མི་འདི་ཚུ་གི་བར་ན་ཏེ་དབྱེ་བ་འདི་ཚུ་ལེགས་ཤོམ་སྦེ་ཕྱེ་སྟེ་གིས་སྦེ་ང་བཅས་ཀྱིས་བརྡ་སྤྲོད་འབད་འོང་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་བརྡ་སྤྲོད་འབད་བའི་སྐབས་ལུ་ད་སྦྱོང་བརྡར་ཟེར་གནམ་མེད་ས་མེད་ཕུལ་མ་ཚུགས་ཏེ་འབད་རུང་ལཱ་གི་འགན་ཁུར་ག་ཅི་བཟུམ་ཡོདཔ་ཨིན་ན། ནཱ་གི་ཚ་དྲོད་གནས་སྟངས་ག་དེ་སྦེ་ཡོདཔ་ཨིན་ན། ཅ་ཆས་ག་ཅི་དང་ག་ཅི་འབག་འོང་དགོཔ་ཨིན་ན། གྱོན་ཆས་ལུས་ཆས་ག་ཅི་དང་ག་ཅི་འབག་འོང་དགོཔ་ཨིན་ན། ད་ཨ་ནི་གི་ཞུ་བ་འདི་ང་བཅས་ཀྱིས་ཕུལ་འོང་། ད་ཁས་བླངས་ཞབས་ཏོག་གི་ལས་རིམ་འདི་ལགས་མ་འོངས་པའི་ནང་ལུ་ག་དེ་སྦེ་མཛད་འོང་ག་ཟེར་ལགས། མཇུག་ལས་མཇུག་སུ་ག་དེ་སྦེ་མཛད་འོང་ག། ཏེ་འཕྲོ་མཐུད་དེ་ར་འབད་འོང་ག། མ་འོངས་པའི་འཆར་གཞི་ཅིག་ག་དེ་སྦེ་ཡོད་ག། ཨ་ནི་ཅིག་གསུང་གནང་ཚུགས་པ་ཅིན་ཟེར་ལགས། ལགས། ད་ནི་ཁས་བླངས་ཞབས་ཏོག་གི་ལཱ་འདི་ཚུ་དང་ནཱ་ལས་ཕར་གྱི་མཇུག་ལས་མཇུག་སུ་གི་འཆར་གཞི་འདི་ཚུ་གསུང་གནང་མི་མས། ཏེ་ད་ཅི་ང་གིས་ཞུ་དོ་བཟུམ་སྦེ་ད་ནཱ་ལས་ཕར་དུས་དང་དུས་སུ་ལུ་ཏེ་ང་བཅས་ར་ཁྱིམ་ཆུང་ཀུ་ཅིག་རྐྱབ་ནི་ལམ་ཅིག་བསལ་ནི་ཟམ་ཅིག་རྐྱབ་ནི་གི་ལཱ་མེན་མས་པ་ལགས། དགེ་ལེགས་ཕུག་དྲན་ཤེས་ཁྲོམ་ཟེར་ང་ལས་ལཱ་ཆང་ཁ་ཆུང་ཀུ་ལམ་བསལ་ནི་ཅིག་དང་ཕྱགས་སྙིགས་འཐུ་ནི་ཅིག་ལས་འགོ་བཙུགས་ཏེ་གིས་སྦེ་ རྫོང་གཞིས་དང་གནམ་གྲུ་ཐང་བཞེངས་ནི་ད་ལྟོ་ཚུན་ཚོད་ང་བཅས་རྒྱལ་ཁབ་ནང་ལུ་འབད་ར་མ་འབད་གི་ལཱ་ལེ་ཤ་འབད་ནི་ཡོད་ལགས། ད་ཨ་ནི་ལཱ་འདི་ཚུ་ནཱ་ལས་ཕར་ལུ་ལོ་ངོ་10 11 15 16 སྦེ་འགྱོ་སྟེ་ར་སྡོད་ནི་མས། དེ་ནང་དེ་ཉིད་ལས་ཏེ་ད་ལྟོ་ཡོད་མི་གི་དགེ་ལེགས་ཕུག་འདི་ང་བཅས་ར་དང་ཕུ་དུང་ཕུ་ལས་ཡོད་མི་གི་དགེ་ལེགས་ཕུག་འདི་སྨོ་ལགས། ད་ནཱ་ལས་ཕར་ག་དེ་མགྱོགས་མགྱོགས་སྦེ་ལོ་ངོ་གཅིག་གཉིས་ཅིག་གི་ནང་འཁོད་ནང་ར་ད་འབདན་དྲན་ཤེས་ཁྲོམ་འདི་ཨ་ནི་སྦེ་འོང་ནི་མས་སྨ་རེ་ཟེར་གྱི་ཚོར་སྣང་བྱུང་ཚུགས་པའི་གི་ལཱ་འབད་དེ་གི་སྦེ་གྲུབ་འབྲས་སྟོན་དགོ་ཟེར་མི་སེར་ཚུ་གི་གདོང་ཁར་ཞབས་ཀྱིས་དེ་སྦེ་གསུངས་ཏེ་ཡོད་ལགས། ཕྱི་རོགས་ཀྱིས་བལྟ་རུང་རང་གི་ནང་མི་འདི་ཚུ་བྱོན་གནང་སྟེ་འབད་རུང་དཔའ་བོ་ང་དགེ་ལེགས་ཕུག་ཚར་10 དེ་ཅིག་ལྷོད་ཅི། ཨ་ནི་བཟུམ་སྦེ་མ་མཐོང་སྨ་རེ་ཟེར་གྱི་ཚོར་སྣང་ཅིག་དཔའ་བོ་དྲན་ཤེས་ཁྲོམ་འདི་ཤུལ་ལས་ག་ར་བཏིང་སྟེ་སྦེ་འོང་ཚར་བའི་སྒང་ལས་འབདན་གནམ་མེད་ས་མེད་མ་འདྲཝ་ཅིག་འོང་ནི་མས་སྨ་རེ། འགོ་བཙུགས་པའི་སྒང་ལས་ར་བལྟ་ཤིག། ཨ་རྟག་དང་མི་འདྲ་སྨ་རེ་ཟེར་སླབ་ཚུགས་པའི་གི་ཚོར་སྣང་བྱུང་ཚུགསཔ་བཟོ་དགོ་ཟེར་ནི་འདི་གིས་ཏེ་ལས་འགུལ་འདི་ཚུ་ཏེ་སྦོམ་སྦོམ་ཆུང་ཆུང་ག་ར་ང་བཅས་ཀྱིས་ད་རེས་ནངས་པ་ཏེ་ལཱ་འགོ་བཙུགས་ནི་གི་འཆར་གཞི་ཡོད་ལགས། ད་ཨ་ནི་འབདཝ་ལས་ནཱ་ལས་ཕར་ལུ་ལོ་ངོ་བཞི་ལྔ་ཅིག་ལྔ་དྲུག་ཅིག་གི་དོན་ལུ་འདི་ལཱ་གནམ་མེད་ས་མེད་ཐོན་འོང་ཟེར་ཞུ་ནི་ཨིན། དོ་འགྲན་དང་ཉོ་སྤྱོད་དབང་འཛིན་དང་འཁྲིལ་བ་ཅིན་དགེ་སློང་དང་མི་སེར་སོ་ནམ་པ་ཚུ་གིས་ཏེ་དུས་ཚོད་རྫོགས་མི་བཟའ་འཐུང་གི་རིགས་ཚུ་སྤྱོད་ནི་དང་ཡོངས་འབྲེལ་དང་འབྲེལ་བའི་གཡོ་སྒྱུ་ནང་ལུ་ཚུད་ནི་གི་ཉེན་ཁ་ཆེ་སུ་ཡོདཔ་ཨིན་མས། ཏེ་འཕྲལ་ཁམས་ཅིག་ཁར་དབང་འཛིན་སྡེ་གིས་ལྟ་ཞིབ་ཅིག་འབད་མི་ནང་དགེ་སློང་དང་མི་སེར་སོ་ནམ་པ་ཚུ་གིས་ཚོང་ཉོ་མི་ཚུ་གི་གཞི་རྟེན་ཐོབ་དབང་དང་ལམ་ལུགས་ལས་འགལ་བའི་བྱ་སྤྱོད་འབད་མི་ཚུ་ངོས་འཛིན་འབད་ནི་དང་ཏེ་དེ་ལས་སྙན་ཞུ་འབད་ནི་གི་ལམ་ལུགས་ཚུ་མི་ཤེས་པས་ཟེར་ཨིན་མས། དབང་འཛིན་སྡེ་གིས་འབད་བ་ཅིན་དེ་བཟུམ་གྱི་གཡོ་སྒྱུ་གི་འོག་ལུ་ཚུད་མི་མང་ཤོས་ར་སློབ་ཕྲུག་དང་དགེ་སློང་དེ་ལས་ཨ་ནེམ་དང་མི་སེར་སོ་ནམ་པ་ཚུ་ཨིནམ་ལས་ཁོང་ལུ་མགོ་བདེ་ལས་རིམ་ཚུ་ཡང་འབད་དེ་ར་ཡོད་ཟེར་ཨིན་མས། དེ་འབདཝ་ལས་ཁོང་ཆ་ཁྱབ་ལུ་བཟའ་འཐུང་གི་རིགས་དུས་ཚོད་རྫོགས་མི་ཚུ་གི་ཁ་བྱང་ཚུ་ལྷག་ནི་དང་གོང་ཚད་ཀྱི་ཁྱད་པར་དེ་ལས་སྙན་ཞུ་འབད་ནི་གི་ལམ་ལུགས་ཚུ་གི་སྐོར་ལས་དེ་ཅིག་ར་མ་ཤེས་པའི་རྟགས་སྟོནམ་མས་ཟེར་ཨིན་མས། ཨིན་རུང་ར་བརྟག་ཞིབ་འདི་དང་འཁྲིལ་བ་ཅིན་མགོ་བདེ་ལས་རིམ་འདི་གིས་ཚོང་ཉོ་མི་ག་ར་ལུ་ཕན་ཐོགས་ཏེ་ཡོད་རུང་ད་ལྟོའི་བར་ན་ཡང་དགེ་སློང་དང་མི་སེར་སོ་ནམ་པ་ཚུ་ལུ་དཀའ་ངལ་འདི་དེ་སྦེ་ར་འདུག་ཟེར་ཨིན་མས། འདི་ཚུ་ཡང་སྙན་ཞུ་འབད་ཐངས་དང་ཡོངས་འབྲེལ་གྱི་ཉེན་སྲུང་ཐད་ཁར་ཨིནམ་སྦེ་བཀོད་ནུག། ཏེ་ད་རེས་ཚོང་ཉོ་མི་ཚུ་གི་དོན་ལས་སྙན་ཞུ་འབད་ནི་གི་དོན་ལས་མི་ངོ་རྐྱང་སྦེ་ལྟེ་བ་ནང་འོང་ནི་དང་ཡང་ན་བཅད་ཁྲལ་དགོངས་ཡངས་ཀྱི་ཨང་གྲངས་ནང་ལས་སྙན་ཞུ་འབད་ནི་དེ་བཟུམ་སྦེ་ཡོངས་འབྲེལ་བརྒྱུད་དེ་སྙན་ཞུ་འབད་ནི་ཚུ་ཡོདཔ་ཨིན་མས། ཨིན་རུང་བརྟག་ཞིབ་འདི་དང་འཁྲིལཝ་ད་སློབ་ཕྲུག་བརྒྱ་ཆ་99་དེ་ཅིག་དང་མི་སེར་སོ་ནམ་པ་བརྒྱ་ཆ་50་ལྷགཔ་ཅིག་དེ་ལས་དགེ་སློང་བརྒྱ་ཆ་60་མ་ལངམ་ཅིག་ཉོགས་བཤད་ཀྱི་སྙན་ཞུ་ཚུ་ག་ཏེ་འབད་ནི་ཨིན་ན་མི་ཤེས་པས་ཟེར་བཀོད་ནུག། འདི་དང་གཅིག་ཁར་སྤྱིར་བཏང་གི་ཡོངས་འབྲེལ་གྱི་ཚོང་འབྲེལ་དང་གཡོ་སྒྱུ་ཚུ་གི་ཐད་ཁར་ཧ་གོ་མི་གི་གནས་ཚད་འདི་བརྒྱ་ཆ་70་མ་ལངམ་ཅིག་ཡོད་ས་ལས་སློབ་ཕྲུག་ཚུ་གིས་བརྒྱ་ཆ་90་ལྷགཔ་ཅིག་དང་སོ་ནམ་པ་ཚུ་གིས་བརྒྱ་ཆ་60་དེ་ཅིག་དེ་ལས་དམའ་ཤོས་ར་དགེ་སློང་ཚུ་གིས་བརྒྱ་ཆ་50་ལྷགཔ་ཅིག་ཡོད་མི་འདི་ཨིན་མས། ཏེ་གནད་དོན་འདི་ཚུ་སེལ་ནིའི་དོན་ལས་དབང་འཛིན་གྱིས་གྲོང་གསེབ་དང་གྲྭ་ཚང་ཚུ་ནང་ལས་ཕར་ལུང་པའི་ཁ་སྐད་དང་པར་རིས་ཚུ་ལག་ལེན་འཐབ་སྟེ་མགོ་བདེ་ལས་རིམ་ཚུ་འགོ་འདྲེན་འཐབ་དགོཔ་སྦེ་རྒྱབ་སྣོན་འབད་ནུག། དེ་བཟུམ་སྦེ་གྲོང་གསེབ་གོང་འཕེལ་དང་དགོན་སྡེ་ཤེས་ཡོན་གྱི་ལམ་ལུགས་ནང་ལས་ཕར་ཡང་ཚོང་ཉོ་མི་ཚུ་གི་ཐོབ་དབང་གི་སྐོར་ལས་བཙུགས་དགོཔ་ཡོདཔ་ཨིན་མས། ཏེ་དབང་འཛིན་དང་འཁྲིལཝ་ད་ཚོང་འབྲེལ་གྱི་ཞབས་ཏོག་དང་ཡོངས་འབྲེལ་གྱི་ཚོང་འབྲེལ་ཡར་སེང་འགྱོ་མི་དང་བསྟུན་ཚོང་ཉོ་མི་ཚུ་གི་ཉེན་སྲུང་དང་མགོ་བདེ་ལས་རིམ་ཚུ་ཁག་ཆེཝ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། སྐྱེས་ལོ་35་ལང་མི་ཕོ་རྒས་ཅིག་གཟའ་ལྷགཔ་གི་ཕྱི་རུ་ཆུ་ཚོད་ཕྱེད་དང་དགུ་དེ་ཅིག་ཁར་བསམ་གྲུབ་ཆོས་གླིང་དང་བདེ་བ་ཐང་གི་གཞུང་ལམ་ཁ་ལུ་སྣུམ་འཁོར་ཐུག་རྐྱེན་ནང་གྱོངས་སོཔ་ཨིན་མས། ཏེ་གནས་ཚུལ་བྱུང་ཁུངས་ཚུ་དང་འཁྲིལ་བ་ཅིན་རྐྱེན་ངན་འདི་ཡང་ཏེ་ཁོ་རའི་ཆ་རོགས་ཀྱི་སྣུམ་འཁོར་ཅིག་ལམ་གྱེན་འཛེགས་དྲགས་ཡོད་ས་ལས་འཛེགས་མ་ཐལ་བར་ཡོད་མི་འདི་ཕོ་རྒས་འདི་གིས་བདའ་ནི་གི་རྩིས་རྐྱབ་པའི་སྐབས་བྱུང་ཡོདཔ་ཨིན་མས། དེ་ཁར་སྣུམ་འཁོར་འདི་ཏེ་རྡོ་སོལ་འབག་སྟེ་ཡོདཔ་ལས་དོ་ལྗིད་ཆེ་ནི་འདི་གིས་གྱེན་འཛེགས་དྲགས་གུ་ལས་ཏེ་འཛེགས་མ་ཐལ་བར་རྒྱབ་ཁ་ལུ་ཤོར་ཏེ་བྱག་གུ་ལས་མར་བུད་སོཔ་ཨིན་མས། མི་ཚུ་རང་གི་ཁ་ནང་མ་ཐོན་ཏེ་ཏེ་ཟླཝ་ལྷག་སོང་པ་ཅིན་མགྱོགས་སུ་ཅིག་སྦེ་དྲུང་འཚོ་ཚུ་དང་ཕྱད་དགོཔ་ཁག་ཆེཝ་ཨིན་མས། དེ་ཡང་ག་དེ་ཅིག་སྦེ་ཁ་ནང་མ་ཐོན་ཏེ་ཡུན་རིངམོ་སོང་པ་ཅིན་དེ་གིས་ཁ་ནང་ཀེན་སར་ཐོབ་པའི་བརྡ་མཚོན་སྟོནམ་ཨིན་མས། ཏེ་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་བདུན་ཕྲག་རེ་ནང་ཁ་ཡི་ཀེན་སར་ཐོབ་མི་ཏེ་རེ་རེ་བདའ་ཟུན་དོ་ཡོད་རུང་ཏེ་ནད་གཞི་འདི་ཧེ་མ་ལས་བདའ་ཟུན་པ་ཅིན་སྨན་བཅོས་འབད་ཚུགས་ཟེར་བཤད་ཅི། མི་མང་ཤོས་ཅིག་གིས་ར་ཁ་ནང་མ་ཐོན་པའི་སྐབས་ནད་དང་མ་འཁེལ་བར་སྨན་ཚུ་ཉོ་སྦེ་བཟའ་སྡོད་དོ་ཡོདཔ་ཨིན་མས། ཨིན་རུང་རྨ་འདི་ཐོན་ཏེ་ཟླཝ་ལྷགཔ་ཅིག་ཡར་སོང་པ་ཅིན་མགྱོགས་སུ་ཅིག་སྦེ་དྲུང་འཚོ་ཚུ་འབད་སར་བརྟག་དཔྱད་འབད་བར་འགྱོ་དགོ་ཟེར་ཨིན་མས། ཁ་ཡི་ཀེན་སར་གྱི་ནད་རྟགས་ཚུ་ཡང་ཁ་སྦོ་ནི་དང་ཁྲག་ཐོན་ནི་ཚོར་བ་ཉམས་ནི་དང་ཁ་དང་མཆུ་དེ་ལས་ལྟག་ཀོ་དང་ཨོལ་ཀོ་ཚུ་གུ་རྨ་ཐོན་ནི་དེ་བཟུམ་སྦེ་བཟའ་འཐུང་གི་རིགས་ཚུ་མུར་ནི་དང་བཀོ་མ་བཏང་པའི་སྐབས་ལཱ་ཁག་བཏང་མི་ཚུ་ཨིན་མས། ཏེ་དམིགས་བསལ་གྱིས་ENT ཟེར་རྣམ་ཅོ་དང་ལྷ་པ་དེ་ལས་ཨོལ་ཀོ་གི་ཀེན་སར་ནང་ལས་ཁྱབ་ཆེ་ཤོས་ཅིག་མགུ་ཏོ་དང་ལྟག་ཀོ་གི་ཀེན་སར་འདི་ཐོན་དོ་ཡོདཔ་སྦེ་བཤད་ཅི། གཙོ་བོ་འདི་ར་ལགས། ད་ང་བཅས་འབྲུག་ལུ་འབད་བ་ཅིན་ཏམ་ཁུ་རྡོ་མ་ཆང་ཨ་ནི་གསུམ་ལས་བརྟེན་ཏེ་བྱུང་མི་གི་བརྒྱ་ཆ་90་དེ་ཅིག་ཀེན་སར་ག་ར་ཁའི་ང་བཅས་ཀྱི་ཧེཌ་ཨེན་ནེཀ་གི་ནང་ན་ལུ་བརྒྱ་ཆ་90་དེ་ཅིག་ག་ར་ཨ་ནི་ཚུ་གི་བརྟེན་ཏེ་བྱུང་མི་ལགས། ཁའི་ཀེན་སར་འདི་ཧེ་མ་ལས་བདའ་ཟུན་པ་ཅིན་སྨན་བཅོས་འབད་ཚུགས་པའི་ནད་གཞི་ཅིག་ཨིན་མས། དེ་གིས་སྦེ་འཕྲལ་ཁམས་ཅིག་ཁར་གསར་སྤང་དང་བསམ་རྩེ་ཆུ་ཁ་དང་དབང་འདུས་ཕོ་བྲང་དེ་ལས་བཀྲ་ཤིས་སྒང་དང་གསོ་བའི་ལཱ་འབད་མི་ཚུ་ལུ་ནད་གཞི་འདི་ཧེ་མ་ལས་བརྟག་དཔྱད་འབད་ནི་གི་སྦྱོང་བརྡར་ཚུ་བྱིན་ནུག། ད་རུང་སྦྱོང་བརྡར་འདི་གཞན་མི་རྫོང་ཁག་ཚུ་ནང་ཡང་བྱིན་ནི་གི་འཆར་གཞི་ཡོདཔ་ཨིན་མས། རྫོང་ཁག་སོ་སོ་ལས་ཕར་གྱི་ཏེ་གསོ་བའི་གི་ལཱ་འབད་མི་ཚུ་གིས་མཁྱེན་དགོཔ་ཁག་ཆེ་ནི་འདི་གིས་ཏེ་ང་བཅས་ཀྱིས་སྦྱོང་བརྡར་འདི་ཀེན་སར་འདི་ག་དེམ་ཅིག་མགྱོགས་པ་བདའ་ཟུན་ནི་གི་དོན་ལུ་ང་བཅས་སྦྱོང་བརྡར་འདི་བྱིན་དོ་ཟེར་ཞུ་ནི་ལགས། ཏེ་ཨ་ནི་ཀེན་སར་རེ་ང་བཅས་ཀྱི་ཏེ་ཧེཌ་ཨེན་ནེཀ་ཀེན་སར་ཟེར་སླབ་ཨིན། ཏེ་ཧེཌ་ཨེན་ནེཀ་ཀེན་སར་ལས་གཙོ་བོ་འདི་ར་ང་བཅས་ཀྱི་ཁའི་ནང་ན་གི་ཀེན་སར་འདི་གུ་ཤུགས་བཏོན་དོ་ལགས། ག་ཅི་སྨོ་ཟེར་བ་ཅིན་ཨ་ནི་ཁའི་ནང་ན་གི་ཀེན་སར་འདི་ཏེ་མགྱོགས་པ་བདའ་ཟུན་ནི་གནམ་མེད་ས་མེད་འཇམ་ཏོང་ཏོ་ཨིན་ལགས། འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་ཁའི་ཀེན་སར་འདི་ཁྱབ་ཆེ་ཤོས་ར་ཕོ་རྒས་དང་མི་རྒན་ཤོས་ཚུ་ལུ་ཐོབ་དོ་ཡོདཔ་ཨིན་མས། དེ་བཟུམ་སྦེ་ནད་གཞི་འདི་ཨམ་སྲུ་ཚུ་དང་ཕྱདཔ་ད་ཕོ་རྒས་ཚུ་ལུ་ཐོབ་དོ་ཡོད་རུང་མི་ཚུ་གི་འཚོ་བ་སྐྱོང་ཐངས་དང་འོང་འབབ་དང་འཁྲིལ་ཏེ་འགྱུར་བཅོས་འགྱོ་འོང་ཟེར་ཨིན་མས། དེ་དང་གཅིག་ཁར་གསོ་བའི་མཁས་མཆོག་ཚུ་གིས་ནད་གཞི་འདི་ཧེ་མ་ལས་བརྟག་དཔྱད་འབད་དེ་བདའ་མ་ཟུན་པ་ཅིན་མི་གི་ཚེ་སྲོག་ལུ་ཡང་ཉེན་ཁ་ཡོདཔ་ལས་ནད་རྟགས་བསྟན་པའི་སྐབས་ལས་ར་དུས་ཚོད་ཁར་སྨན་བཅོས་འབད་དགོཔ་འདི་ཁག་ཆེ་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། འཛམ་གླིང་སྤྱི་ཚོགས་ཀྱི་གནམ་གཤིས་འགྱུར་བའི་ཞལ་འཛོམས་ཀོབ་30་རན་པ་ལུ་ཏེ་ཟླཝ་བཞི་དེ་ཅིག་ལས་བརྒལ་མེདཔ་ལས་ཞལ་འཛོམས་འདི་གི་དོན་ལུ་འབྲུག་གི་ཧོངས་ལས་རྒྱལ་ཡོངས་གནམ་གཤིས་དང་ལེན་གྱི་ཐབས་ལམ་གསུམ་གུ་ཐག་བཅད་འབད་བའི་སྒང་དུ། ཏེ་གནམ་གཤིས་དང་ལེན་འཆར་གཞི་ནང་ལུ་ཏེ་མི་སྡེའི་ལས་སྡེ་གྲལ་ཁར་བཙུགས་མི་འདི་འགོ་དང་པ་ཨིན་མས། རྒྱལ་ཡོངས་གནམ་གཤིས་དང་ལེན་གྱི་ཐབས་ལམ་དེ་ཡང་གནམ་གཤིས་འགྱུར་བའི་གདོང་ལེན་འབད་ཐངས་ཀྱི་འཆར་གཞི་ཅིག་ཨིན་མས། ཏེ་འཆར་གཞི་འདི་གིས་སྦེ་འབྲུག་གཞུང་གི་ཁ་ཐུག་ལས་ནག་རླུང་མེདཔ་སྦེ་བཞག་ནི་དང་གནམ་གཤིས་དང་མཐུན་པའི་ཡུན་བརྟན་གྱི་དམིགས་ཡུལ་སྒྲུབ་ནི་ལུ་ཧན་ཐབས་འབད་ནི་སྦེ་འདུག། དེ་བཟུམ་སྦེ་ལོ་ལྔ་འཆར་གཞི་13པའི་གཙོ་རིམ་ལས་རིམ་གཅིག་ཁར་རྟགས་ཐོན་སྦེ་ཡོདཔ་ཨིན་མས། ཏེ་འཆར་གཞི་དེ་ཚུ་ཡང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གཅིག་ཁར་མཉམ་འབྲེལ་འབད་དེ་བཟོ་དོ་ཡོདཔ་ཨིན་མས། Bhutan is already doing a lot of great concrete national progress, and now we're at this really འབྲུག་རྒྱལ་ཁབ་ཀྱིས་རྒྱལ་ཡོངས་ཡར་རྒྱས་ཀྱི་ལཱ་ཚུ་སྒྲིང་སྒྲིང་སྦེ་ར་འབད་དེ་ཏེ་ད་ལྟོ་འབད་བ་ཅིན་ག་ནི་བ་ཁག་ཆེ་བའི་རྒྱལ་ཡོངས་གནམ་གཤིས་དང་ལེན་གྱི་ཐབས་ལམ་གསུམ་པ་འདི་གུ་ལྷོད་དེ་སྦེ་ཡོདཔ་ཨིན། འདི་འབྲུག་རྒྱལ་ཁབ་ཀྱིས་གནམ་གཤིས་འགྱུར་བའི་གདོང་ལེན་འབད་ནི་གི་དོན་ལས་ག་ཅི་ར་འབད་དོ་ཡོདཔ་ཨིན་ན་གི་སྐོར་ལས་ཨིན། ཏེ་འབྲུག་རྒྱལ་ཁབ་འདི་གནག་རླུང་མེད་པའི་རྒྱལ་ཁབ་ཅིག་འབདཝ་ལས་གནམ་གཤིས་དང་འབྲེལ་བའི་གནད་དོན་ཚུ་ནང་འགོ་ཁྲིད་འབད་དོ་ཡོདཔ་ཨིན། How is Bhutan going to carry on that legacy, and how is Bhutan going to continue to lead in terms of raising climate ambition? ཏེ་ཁ་ཉིནམ་ནིའུ་ཡོག་འཛམ་གླིང་སྤྱི་ཚོགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་དམིགས་བསལ་གྱི་གསལ་བཤད་ལས་རིམ་ཅིག་ནང་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་དྲུང་ཆེན་གྱིས་ཡུན་བརྟན་གྱི་སླར་འབྱུང་ནུས་ཤུགས་ལུ་བསྒྱུར་བཅོས་འབད་མི་འདི་མེད་ཐབས་མེད་པའི་ཐབས་ལམ་ཅིག་ཨིནམ་སྦེ་གསུངས་ཡི། ད་རུང་ཁོ་གིས་གསུངས་མི་ནང་ས་སྣུམ་ལག་ལེན་མ་འཐབ་མི་ལས་བརྟེན་དཔལ་འབྱོར་གོང་འཕེལ་བཏང་ནི་དང་ནུས་ཤུགས་ཀྱི་ཉེན་སྲུང་སྒྲིང་སྒྲིང་བཟོ་ནི་དེ་ལས་མི་སེར་ཚུ་གི་བདེ་སྐྱིད་ཡར་དྲག་བཏང་ཚུགས་ཟེར་ཨིན་མས། དེ་བཟུམ་སྦེ་ཁ་ཙ་འབྲུག་ལུ་ཡོད་པའི་འཛམ་གླིང་སྤྱི་ཚོགས་ཡིག་ཚང་གི་གྲོས་འཛོམས་ཅིག་ཚོགས་པའི་སྐབས་ལུ་རྒྱལ་སྤྱི་ནང་ཚ་གྱང་ཅན་གྱི་གནད་དོན་འདི་གུ་འབྲུག་གི་ཁ་ཐུག་ལས་ཐབས་ལམ་ག་དེ་སྦེ་བཏོན་ཚུགས་ག་ཟེར་བའི་གྲོས་བསྡུར་ཚུ་འབད་ནུག། དེ་ཁར་གཞུང་དང་ན་གཞོན་དེ་ལས་འཛམ་གླིང་སྤྱི་ཚོགས་ཀྱིས་གནམ་གཤིས་འགྱུར་བ་གདོང་ལེན་འབད་ནིའི་ཐབས་ལམ་འདི་འབྲུག་ལུ་ག་ཅི་བཟུམ་ཅིག་ཡོདཔ་ཨིན་ན་གི་སྐོར་ལས་བསམ་འཆར་ཚུ་བཤད་ཡོདཔ་ཨིན། Just and inclusive energy transition has a global agenda. ནུས་ཤུགས་གྲལ་ཁར་བཙུགས་ནི་འདི་རྒྱལ་སྤྱིའི་གྲོས་འདེབས་ཅིག་ཨིན། འདི་ཡང་མི་ག་ར་གིས་ཁོང་རའི་གནས་སྐབས་ཚུ་མི་སྡེ་ནང་ལས་ཕར་ལག་ལེན་འཐབ་སྟེ་འཛམ་གླིང་ནང་ནུས་ཤུགས་ལུ་བསྒྱུར་བཅོས་འབད་ནི་འདི་ཨིན། The world is, or it needs to go through. ཏེ་རྒྱལ་ཁབ་ཚུ་གིས་གནམ་གཤིས་དང་ལེན་གྱི་འཆར་གཞི་གསུམ་པ་འདི་དུས་ཅི་སྤྱི་ཟླ་11པའི་ནང་འགོ་འདྲེན་འཐབ་ནི་ཨིན་མི་ཀོབ་30གི་གནམ་གཤིས་འགྱུར་བའི་གྲོས་འཛོམས་ནང་བཙུགས་ཚུགས་པའི་རེ་བ་འདུག། དེ་ཡང་པེ་རིས་ཀྱི་ཆིངས་ཡིག་དང་འཁྲིལ་ཏེ་རྒྱལ་སྤྱིའི་དྲོད་ཤུགས་འདི་ཌིག་རི་སེལ་སི་ཡས་1.5ལུ་བཞག་ནི་སྦེ་ཡོད་མི་འདི་དབྱེ་ཞིབ་འབད་དགོཔ་ཁག་ཆེཝ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། བི་ཨོ་བི་རྒྱལ་ཡོངས་ཨམ་སྲུའི་རྐང་རྩེད་འགྲན་བསྡུར་འདི་རྩེད་འགྲན་འབད་བའི་བསྒང་ཡོདཔ་ད་ད་ལྟོ་ཚུན་ཚོད་རྩེད་འགྲན་འབད་མི་ནང་ལས་ཏེ་སྤ་རོ་ཨེཕ་སི་འདི་གནས་རིམ་དང་པའི་ནང་ཚུད་དེ་འདུག། དེ་ཡང་ད་ལྟོ་ཚུན་ཚོད་རྩེད་འགྲན་འབད་མི་གི་ནང་ལས་ཏེ་སྤ་རོ་ཨེཕ་སི་འདི་ཚར་གཅིག་མ་ཕམ་པར་ཡོདཔ་ཨིན་པས། ཨིན་རུང་ཏེ་ཐིམ་ཕུག་སི་ཊི་དང་ན་ཧིང་རྒྱལ་ཁ་ཐོབ་མི་ཨར་ཊི་སི་ཨམ་སྲུའི་སྡེ་ཚན་གཉིས་ཀྱིས་ཡང་དོ་འགྲན་འདི་མ་བཏུབ་བཏུབ་སྦེ་ར་འབད་དོ་ཡོདཔ་ཨིན་མས། Ritu gets the ball, shoots it, and that's a goal for Paro FC Women. Scored by སྤ་རོ་ཨེཕ་སི་ཨམ་སྲུའི་སྡེ་ཚན་གྱིས་ད་ལྟོ་ཚུན་རྩེད་འགྲན་ཁག་ལྔ་འབད་མི་ག་ར་རྒྱལ་ཡོདཔ་ལས་ད་རེས་སྐུ་15ཐོབ་སྟེ་གནས་རིམ་དང་པའི་ནང་ཡོདཔ་ཨིན་མས། ཏེ་ཁ་ཉིནམ་ལྕང་གླིང་མི་ཐང་ལུ་སྡེ་ཚན་དེ་གིས་ཊེན་སི་པོརཊ་ཡུ་ནའི་ཊེཌ་ཨེཕ་སི་ཨམ་སྲུའི་སྡེ་ཚན་ལས་གོལ་གསུམ་དང་གཅིག་སྦེ་རྒྱལ་ཡོདཔ་ཨིན། དེ་ལས་གནས་རིམ་གཉིས་པའི་ནང་ཨར་ཊི་སི་ཨམ་སྲུའི་སྡེ་ཚན་འདི་ཨིནམ་ད་སྡེ་ཚན་འདི་གིས་ད་ལྟོ་ཚུན་ཚོད་རྩེད་འགྲན་འབད་མི་ཚུ་ནང་ལས་རྒྱལ་ཁ་ཐོབ་སྟེ་སྐུ་དགུ་ཐོབ་ནུག། དེ་བཟུམ་སྦེ་ཁ་ཙ་སྡེ་ཚན་འདི་གིས་ཨོ་རྒྱན་ཨེ་ཀེ་ཌེ་མི་དང་རྩེད་འགྲན་འབད་ཡོདཔ་ད་དེའི་སྒང་ཡང་གོལ་བཞི་དང་ཀླད་ཀོར་སྦེ་རྒྱལ་ཡོདཔ་ཨིན་མས། དེ་གི་འོག་ལས་ར་བསམ་རྩེ་ཨམ་སྲུའི་སྡེ་ཚན་གྱིས་ཡང་ད་ལྟོ་ཚུན་ཚོད་རྩེད་འགྲན་ཁག་བཞི་འབད་ས་ལས་རྩེད་འགྲན་ཁག་གསུམ་ལས་རྒྱལ་ཡོདཔ་ཨིན་མས། ཨིན་རུང་རྩེད་འགྲན་ཁག་གཅིག་ནང་ཕམ་སོཔ་ཨིན་མས། དེ་བཟུམ་སྦེ་ན་ཧིང་གི་འགྲན་བསྡུར་ནང་ལས་ཨང་གཉིས་པ་ཐོན་མི་ཐིམ་ཕུག་སི་ཊི་ཨམ་སྲུའི་སྡེ་ཚན་འདི་གིས་ཡང་ད་ལྟོ་ཚུན་རྩེད་འགྲན་གཉིས་ལས་རྒྱལ་མ་འབད་རུང་རྩེད་འགྲན་གཉིས་ཆ་ར་རྒྱལ་ཡོདཔ་སྦེ་བཤད་ཅི། Leaves it for Sangay. Sangay in goal, gets a shot away. Good stop. There's the དེ་ལས་སྐྱེས་ལོ་21འོག་གི་དགེ་ལེགས་ཕུག་ཨེ་ཀེ་ཌེ་མི་ཨམ་སྲུའི་སྡེ་ཚན་གྱིས་ཡང་རྩེད་འགྲན་ཁག་གསུམ་འབད་ས་ལས་གཉིས་རྒྱལ་ཡོདཔ་ད་གཅིག་ཕམ་སོང་ནུག། Arriving inside the box, Sonam. There's the shot, another goal pulled back. ཨིན་རུང་ད་ལྟོ་ཚུན་ཚོད་རྩེད་འགྲན་མཐོ་ཤོས་འབད་མི་སྐྱེས་ལོ་17མན་ཆད་འབད་མི་དགེ་ལེགས་ཕུག་གརལསི་ཨེ་ཀེ་ཌེ་མི་འདི་ཨིན་རུང་སྡེ་ཚན་འདི་གིས་རྩེད་འགྲན་ཁག་བདུན་འབད་ས་ལས་ལྔ་ཕམ་སོཔ་ཨིན་མས། དེ་ལས་གནས་རིམ་བར་ན་ལས་མར་ཊེན་སི་པོརཊ་ཡུ་ནའི་ཊེཌ་ཨམ་སྲུའི་སྡེ་ཚན་འདི་ཚུད་དེ་ཡོདཔ་ད་སྡེ་ཚན་འདི་གིས་ད་ལྟོ་ཚུན་རྩེད་འགྲན་ཁག་གཉིས་འབད་ས་ལས་གཅིག་རྒྱལ་ཡོད་རུང་རྩེད་འགྲན་གཅིག་ཕམ་སོང་ནུག། There's the shot. There is the goal. དེ་བཟུམ་སྦེ་དགེ་ལེགས་ཕུག་སི་ཊི་ཨམ་སྲུའི་སྡེ་ཚན་གྱིས་ཡང་རྩེད་འགྲན་ཁག་ལྔ་འབད་དེ་ཡོད་རུང་རྩེད་འགྲན་གཅིག་མ་གཏོགས་གཞན་མི་ག་ར་ཕམ་སོཔ་ཨིན་མས། དེ་དང་གཅིག་ཁར་གནས་རིམ་མཇུག་ར་ཨོ་རྒྱན་ཨེ་ཀེ་ཌེ་མི་ཨམ་སྲུའི་སྡེ་ཚན་དང་ཕུན་ཚོགས་གླིང་ཧི་རོསི་ཨམ་སྲུའི་སྡེ་ཚན་ཡོདཔ་ད་སྡེ་ཚན་གཉིས་ཆ་ར་ཚར་གཅིག་ར་རྒྱལ་ཁ་ཐོབ་མ་ཚུགས་པས། ཏེ་ད་རུང་ད་ལས་ཕར་སྡེ་ཚན་ཚུ་གིས་རྩེད་འགྲན་ལེ་ཤ་ཅིག་ར་འབད་དགོཔ་ཡོདཔ་ལས་སྐུ་དང་གནས་རིམ་གྱི་ཐད་ཁར་ཡར་མར་འགྱོ་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། དགེ་ལེགས་ཕུག་དྲན་ཤེས་ཁྲོམ་གྱི་ཏེ་སྤྱི་འཛིན་ཡིག་ཚང་གིས་རྒྱལ་ཁབ་ནང་འཁོད་ལས་མི་ཚུ་ཏེ་དྲན་ཤེས་ཁྲོམ་གྱི་ལས་འགུལ་ནང་ལུ་ཁས་བླངས་ཀྱི་ལཱ་ནང་ལུ་རྒྱབ་སྐྱོར་འབད་བར་འོང་དགོ་པའི་གསལ་བསྒྲགས་སྤེལ་ནུག། མི་ཚུ་རང་གི་ཁ་ནང་རྨ་ཐོན་ཏེ་ཡུན་རིངམོ་ཡར་སོང་པ་ཅིན་ཏེ་ཁའི་ནང་ཀེན་སར་ཐོབ་པའི་བརྡ་མཚོན་ཨིནམ་ལས་མགྱོགས་སུ་ཅིག་སྦེ་དྲུང་འཚོ་ཚུ་དང་ཕྱད་དགོཔ་ཁག་ཆེཝ་ཨིན་མས། བི་ཨོ་བི་རྒྱལ་ཡོངས་ཨམ་སྲུའི་རྐང་རྩེད་འགྲན་བསྡུར་འདི་རྩེད་འགྲན་འབད་བའི་བསྒང་ཡོདཔ་ད་ད་ལྟོ་ཚུན་ཚོད་རྩེད་འགྲན་འབད་མི་ནང་ལས་སྤ་རོ་ཨེཕ་སི་འདི་གནས་རིམ་དང་པའི་ནང་ཚུད་དེ་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་སྤེལ་ཏེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་6པའི་ཚེས་1གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་ལྷ་གསོལ་གསོལ་ནི་གོ་གནས་གསརཔ་བསྐོ་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་དང་མགྲོན་སྐྱོང་འཐབ་ནི་ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལས་སྦེ་བསྟུན་གྲོས་འབད་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་ཏེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་བཟུམ་སྦེ་ར་གནངས་ཚེ་རང་ཟླ་6པའི་ཚེས་2ཏེ་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་གཞན་རིག་གནས་ཡིག་རྩིས་ལྷབ་ནི་དང་ཁྱིམ་ཐོག་བཀབ་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་ས་ཐག་རིང་སར་ལམ་འགྲུལ་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། ཝེ། ཞག་ལེགས་ཤོམ་མ་ཉལཝ་རེ་མེན་ན། གཉིད་འདི་ལོག་ཅི་པ་ཁོ་རེ། ད་ག་ཏེ་ཅིག་ཁོ་རེ། ལྟོ་ཅི་ལ་ག་ལུས་ད་ལྟོ་ཅི་ཟ་གེ་སྨ་རེ། མ་པ་བཞེས་སྒོ་འདི་ཁྱོད་ཨམ་འདི་གིས་ཁྱོད་ཀྱིས་བསྐྱལཝ་འབད་དོ་པ། གཉིད་ས་འདི་ར་ཉལ་བསྐྱལ་བ་ཅིན་འདི་བཞེས་སྒོ་འདི་ཁྱོད་ཀྱིས་བསྐྱལཝ་མ་ནི་ཨམ་འདི་གིས། འགྱོ་འགྱོ་ཁོ་རེ། པ་ཁོ་རེ། ཆུམ་དྲིམ་ཞིམ་ཞིམ། མ་རོགས་ཅིག་ར་འདུག་ས་ཁོ་རེ། གཡུས་ཁ་ལས་འབག་འོངམ་མེན་ན། གཡུས་ཁ་ལས་ར་འབག་འོང་དགོཔ་ཟེར་མེད་ཟེར། ད་འདི་འབྲུག་ས་སྤྱོད་ལས་འཛིན་ནང་ལས་ང་བཅས་ར་གཡུས་ཆུམ་འདི་ཚུ་ག་ཅི་བཟུམ་དགོ་རུང་ཐོབ་པས་ཏེ། ཝེ། ཏེ་འབྲུག་ས་སྤྱོད་ལས་འཛིན་ནང་འདི་ཆུམ་ཕྱི་ལས་ནང་འདྲེན་འབདཝ་མེན་ན་ཏེ། དུམ་གྲ་རེ་ནང་འདྲེན་མ་འབད་བ་འདི་ང་བཅས་འབྲུག་རྒྱལ་ཁབ་ནང་ལས་འདི་ལངམ་སྦེ་མི་ཐོན་པས་ཏེ། འབྲུག་ནང་འཁོད་ལས་ཐོན་མི་གི་གཡུས་ཆུམ་ག་ཅི་བཟུམ་དགོ་རུང་ཐོབ་པས་ཟེར། མེ་ཁོ་རེ། སྤུ་ན་ཁ་དང་དབང་འདུས་ལས་ཐོན་མི་གི་ཏན་ཚེ་རིང་། ཏན་ཚེ་རིང་། སྤ་རོ་ལས་ཐོན་མི་གི་ཡུས་ཀབ་ཡོངས་གྲགས་ལུ་ཇ་པཱན་གྱི་ཆུམ། ཡུས་ཀབ་ཇ་པཱན། ཀེ་ཇི་རེ་ལུ་92། བསམ་གཏན་གླིང་ལས་ཐོན་མི་བསམ་གཏན་གླིང་རེཌ་ཀབ། ཀེ་ཇི་རེ་ལུ་84། ཨ་ནི་འབད་བ་ཅིན་བསམ་རྫོང་ཁ་ལས་ཐོན་མི་གི་ཁམས་ཏེ་ཀེ་ཇི་གཅིག་ལུ་94། ད་རུང་དེ་གིས་མི་དོ། ང་བཅས་ར་ང་བཅས་འདི་ཚུ་གུ་ར་ཐོབ་ཚུགས་ཟེར་ཞུ་ནི། པ་ཁོ་རེ། ནཱ་བུ་མཁྱེན་ག་ལགས། ང་བཅས་ར་འབྲུག་བཟའ་སྤྱོད་ལས་འཛིན་གྱི་ནང་ལས་འབྲུག་ནང་འཁོད་ལས་ཐོན་མི་གཡུས་ཆུམ་འདི་ཚུ་གོང་ཚད་ཁེ་ཏོག་ཏོ་སྦེ་ཐོབ་ཚུགས་པས་ཟེར་ཞུ་ནི་ཨིན་ལགས། ཨེ་ཕ་ཆ། ང་བཅས་ར་ག་ར་འབད་རུང་ལགས་འབྲུག་ནང་འཁོད་ལས་ཐོན་མི་གི་གཡུས་ཆུམ་འདི་ཚུ་བཞེསཔ་འདྲཝ་ཅིག་འབད་བ་ཅིན་ཁེ་ཕན་འདི་ཐད་ཀར་དུ་སོ་ནམ་པ་འདི་ཚུ་ལུ་ཐོན་འོང་ཟེར་ཞུ་ནི་ལགས། གཉིས་པ་ཟེརཝ་ད་རྒྱལ་ཡོངས་ཀྱི་དམིགས་ཡུལ་ཅིག་ཨིན་མི་གི་འབྲུག་སོ་ནམ་རང་མགོ་རང་འདྲོངས་བཟོ་ནི་གི་དོན་ལུ་ཁེ་ཕན་ཐད་ཀར་དུ་ཐོན་འོང་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་སྦེ་ག་ར་གིས་བཞེས་གནང་ཟེར་ཞུ་ནི་ལགས། འབྲུག་བཟའ་སྤྱོད་ལས་འཛིན། ཝའི་ཨ་ལུ་གཉིས། ད་རིས་ཆོས་རྒྱུགས་ཀྱི་གྲུབ་འབྲས་ཐོན་ནི་གི་ཉིནམ་ཨིན་མས་མེན་ན། ང་འདི་ཚ་གྱང་ཅིག་ལང་དོ་སྨ་རེ། ཨའི། ཁྱོད་ག་ཅི་ཚ་གྱང་ལངམ་སྨོ། ཁྱོད་ཀྱིས་ཤེས་མེན་ན་ང་གིས་རྫོང་ཁ་ཤེས་ཟེར། ཁྱོད་འདི་ག་དེ་འབད་རུང་ང་འདི་ཨང་དང་པ་ཐོན་དོ་བཟུམ་ཅིག་ཡོད། དཔེ་ཆ་ག་ཅི་ལྷབ་ནི་མེད་པར་ཨང་དང་པ་ཅིག་འོང་། ཨའི། ང་དཔེ་ཆ་ཨེ་ཌུ་ཀེར་སི་ཀིལ་ནང་ལས་ལྟ་དོ་པ་ཏེ། ཨེ་ཌུ་ཀེར་སི་ཀིལ་ལོ་ད་རུང་ལྟ་གེ། ཡ་གྲུབ་འབྲས་ཨིན་པས་ཏེ། ཡ་ལ་མ། ཁྱོད་རྫོང་ཁ་ཤེས་ཟེར་སླབ་ཅི་ར། ག་ལས་ཏེ་སྐུགས་ལེགས་ཤོམ་ར་མ་ཐོབ་པས་ཏེ། ག་ཅི་འབད་ནུག་ཨའི། ཡ་ལ་མ་ང་། ཝའི་ངེའི་བུམོ་འདི་ང་ད་ལྟོ་ཚུན་ཚོད་ཁྱོད་ཀྱིས་རྫོང་ཁ་ཤེས་ཟེར་མནོ་སྡོད་སྡོདཔ་ཨིན། ཡེས། ང་འདི་ཨང་དང་པ་ཐོན་ནུག་ཏེ། བཀའ་དྲིན་ཆེ་ཨེ་ཌུ་ཀེར་སི་ཀིལ། ཝའི་དྲག་དྲག་ནུག་ནུག། ང་ཡང་ཁྱོད་བཟུམ་སྦེ་ཨེ་ཌུ་ཀེར་སི་ཀིལ་ནང་ལས་ལྟ་རུང་ཁྲིད་ཁྲིད་བཏང་ནུག། ཝའི་ཨ་ཙི་སྒུག་ཤིག། མོ་ཡང་ཨེ་ཌུ་ཀེར་སི་ཀིལ་ནང་ལས་ལྟ་བ་ཅིན་ཤུལ་མམ་གྱི་རྫོང་ཁ་ཆོས་རྒྱུགས་ནང་མཐར་འཁྱོལ་ཚུགསཔ་ག་སྨོ། འདི་འདི་ཏན་ཏན་ཨའི། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། དཔལ་འབྱོར་ལྷན་ཐབས་ལས་རིམ་ཡིག་ཚང་གིས་གསལ་བསྒྲགས་འབད་མི་ནང་གཞུང་གི་སློབ་རིམ་12པ་མཐར་འཁྱོལ་མི་ཚུ་གི་དོན་ལུ་ཟད་འགྲོ་རང་གིས་བཏང་ཐོག་ལས་རྩིས་ཏེ་རྒྱལ་ཁབ་ནང་འཁོད་དེ་བཟུམ་སྦེ་རྒྱ་གར་རྒྱལ་ཁབ་ནང་ལུ་ཤེས་ཡོན་སྦྱང་ནི་དེ་ལས་འཕྲུལ་རིག་དང་ལག་རྩལ་སྦྱང་ཚར་མི་ཚུ་གིས་རྒྱ་གར་རྒྱལ་ཁབ་ནང་ལུ་ཤེས་ཡོན་འཕྲོ་མཐུད་སྦྱང་ནི་གི་དོན་ལུ་དཔལ་འབྱོར་ལྷན་ཐབས་ལས་རིམ་གྱིས་ཤེས་ཡོན་སྐྱིན་འགྲུལ་འགོ་བཙུགས་ཅི་ཟེར་མས། སྐྱིན་འགྲུལ་དེ་ཡང་ལོ་ལྟར་བཞིན་དུ་སྐྱེད་བརྒྱ་ཆ་4སྦེ་བྱིན་ནི་དང་སྐྱིན་འགྲུལ་གྱི་དངུལ་འབད་བ་ཅིན་དངུལ་ཀྲམ་འབུམ་15རེ་ཐོབ་ཚུགས་ཟེར་མས། ཁྱད་ཚད་ལྡན་མི་སློབ་ཕྲུག་ཚུ་གིས་ཉེ་འདབས་ཀྱི་འབྲུག་གི་དངུལ་ཁང་ནང་ལུ་ཡོངས་འབྲེལ་དང་ཡང་ན་ངོ་རྐྱང་སྦེ་ཞུ་ཡིག་ཚུ་ སྤྱི་ཟླ་བརྒྱད་པའི་སྤྱི་ཚེས་31གི་ནང་འཁོད་བཙུགས་གནང་ཟེར་མས། ཁྱད་ཚད་དང་ཡིག་ཆ་ཞུ་ཡིག་བཙུགས་ཐངས་ལམ་ལུགས་ཚུ་གི་སྐོར་ལས་www.bob.bt ནང་ལུ་གཟིགས་ནི་དང་ཡང་ན་ཐད་ཀར་ཨང་10095གི་ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་ཌུ་ཀེར་སི་ཀིལ་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོརོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCDD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ལས་ལྷ་ས་ལུ་ཉིན་གྲངས་21གི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་45སྦེ་འཁྱིད་ནི་དང་ཉིན་གྲངས་19གི་རིང་རྒྱ་ནག་རི་བོ་རྩེ་ལྔ་དང་རྒྱ་ནག་ལྕགས་རི་བྱང་ཆུབ་སེམས་དཔའི་གནས་རི་བོ་གྲུ་གཟིངས་ཀུན་ཏུ་བཟང་པོའི་གནས་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་ཨིས་ཊར་དང་4་ཨིས་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2025སྤྱི་ཟླ་བདུན་པའི་ནང་སྤ་རོ་ལས་བེང་ཀོག་ལུ་འཕུར་འགྲུལ་འབད་མི་གནམ་གྲུ་KB152གི་གནམ་གྲུའི་དུས་ཚོད་བསྐྱར་ཞིབ་འབད་ཡི་ཟེར་ཨིནམ། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བྱོན་བཙག་འཐུ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་བ་ནི་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་གྱི་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རེས་ར་སི་ཁུངས་གསལ་གྱི་ལས་རིམ་ནང་ཨིན་པ་ཅིན་གོ་བརྡ་དང་དོགས་སེལ་གྱི་ལས་རིམ་ཅིག་ཏེ་མཉམ་ཟུང་འབྲེལ་སྦེ་ཕུལ་ནི་ཨིན་ཟེར་ཞུ་ནི། ད་དེ་གཞུང་གི་ཁ་ཐུག་ལས་ཤེས་ཡོན་འཕྲོ་མཐུད་སྦྱང་ནི་གི་དོན་ལུ་སྐྱེས་མྱོང་བའི་ཤེས་རིག་སྐྱིན་འགྲུལ་གྱི་ལས་རིམ་ཅིག་འགོ་བཙུགས་ཡི་ཟེར། ད་ལས་རིམ་དེ་སྦེ་འགོ་བཙུགས་འབདཝ་ད་མི་སྡེ་གི་ཁ་ཐུག་ལས་ཟེར་འབད་ནི་མིན་འདུག། བརྡ་བརྒྱུད་ཐེམ་ཐད་ཁ་ལས་ཕར་ཏེ་ང་བཅས་ཀྱི་བསམ་འཆར་ཚུ་ཉན་ཏེ་མི་ཚུ་གིས་དྲི་མི་ཚུ་བལྟ་འབདཝ་ད་ག་ར་གིས་ཁ་ལྟེམ་ལྟེ་སྦེ་འདུག་ཟེར། མནོ་མནོ་བའི་ཤིང་གུ་བསམ་བསམ་པའི་གི་རྒྱ་ཁྱབ་སྟེ་ར་ཆགས་ཡི་ཟེར། ག་ར་གིས་དགའ་བསུ་བསྐྱེདཔ་ཨིན་པས་ཟེར། དེ་གི་དོན་ལུ་ཁ་གསལ་སྦེ་དྲི་ལན་འབད་ནི་གི་དོན་ལུ་ད་གཞུང་གི་བརྡ་བརྒྱུད་མགྲིན་ཚབ་སྦེ་ཨིན་ལགས། ཚོང་དང་བཟོ་གྲྭ་གི་བློན་པོ་ནཱ་བྱོན་ཏེ་གི་སྦེ་ཡོད་ཟེར། མི་རྗེ་གིས་ད་རེས་དུས་ཚོད་བཏོན་ལས་རིམ་ནང་ལུ་བྱོན་གནང་མི་ལུ་བྱོན་པ་ལེགས་སོ་ལགས། ད་ཅི་ངོ་སྤྲོད་ནང་ཞུ་དོ་བཟུམ་སྦེ་ར་ཨིན་ལགས། ཏེ་ག་ར་གི་ཁ་ཐུག་ལས་དགའ་བསུ་བསྐྱེདཔ་ཨིན་པས་ཟེར། དེ་བཟུམ་མའི་གི་ལས་རིམ་ཅིག་གནམ་མེད་ས་མེད་ཕན་ཐོགས་ནི་ཨིན་པས་ཟེར། དུས་ཚོད་ཁར་ཀྲིག་ཀྲི་ཡར་སོ་ཡི་ཟེར། དེ་སྦེ་དགའ་བསུ་བསྐྱེད་མི་ལུ་བཀྲ་ཤིས་བདེ་ལེགས་ཡོད། བཀའ་དྲིན་ཆེ་ཟེར། ད་དང་པ་ར་མི་རྗེ་གི་ཁ་ཐུག་ལས་གནས་ལུ་གནས་ཤིང་མེད་གནས་ལུ་དད་པ་མེད་གེ་ཟེར་བའི་གི་དྲི་ཨིན་པས་ཟེར། དང་པ་ར་ལས་རིམ་དེ་སྦེ་འགོ་བཙུགས་དགོ་མི་གི་དམིགས་ཡུལ་ཅིག་དེ་ལས་དེ་གི་རིམ་པ་ཁ་གསལ་ཅིག་རྐྱབ་སྟེ་གི་སྦེ་འགོ་བཙུགས་ཚུགས་པ་ཅིན་ཟེར་མི་ཅིག་ལགས། ལགས། བཀའ་དྲིན་ཆེ་ལགས་ཕུན་ཚོགས། ད་རིས་རྒྱང་བསྒྲགས་ཀྱི་ཐོག་ལས་སྦེ་ཏེ་ནཱ་ཁྱོད་ར་གིས་གསུང་དོ་བཟུམ་སྦེ་ཨིན། གཞུང་གི་ཁ་ཐུག་ལས་ང་བཅས་ར་ཤེས་རིག་གི་སྐྱིན་འགྲུལ་ཅིག་ཏེ་ད་དམིགས་བསལ་གྱི་ལས་རིམ་སྦེ་འགོ་བཙུགས་ཏེ་ཡོད་ཟེར། ཏེ་དཔལ་འབྱོར་ལྷན་ཐབས་མ་དངུལ་གྱི་ཏེ་འོག་ལུ་སྦེ་ཨིན། ད་ཨ་ནི་དམིགས་བསལ་གྱི་ལས་རིམ་ཨིན་ཟེར་ཞུ་དགོ་མི་འདི་ང་བཅས་ར་ད་ན་གཞོན་ཚུ་གི་ཏེ་ད་ཤེས་ཡོན་འཕྲོ་མཐུད་བཏང་ནི་སྦྱོང་བརྡར་རིག་རྩལ་ཡར་དྲག་བཏང་ནི་གི་དོན་ལས་ཏེ་ད་ཤེས་ཡོན་དང་སྦྱོང་བརྡར་གྱི་གོ་སྐབས་ག་དེ་དྲག་དྲག་ཏེ་ད་སྤེལ་ཚུགསཔ་སྦེ་སྤེལ་དགོ། གོ་སྐབས་བཟོ་སྟེ་འདི་ཏེ་ད་གཞུང་གི་འགན་ཁུར་གྱི་གྲས་ལས་ཏེ་ད་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་སྦེ་མཇལཝ་མས་ཟེར་ཞུ་ནི། ད་ང་བཅས་ར་ཤེས་རིག་གི་སྐྱིན་འགྲུལ་ཟེརཝ་ད་ལུ་དེ་ནང་ལས་ད་རེས་ང་བཅས་ར་གི་དམིགས་གཏད་འདི་ཏེ་ད་ཕམ་ཉམ་ཆུང་གི་གྲོང་གསེབ་ནང་ལས་ཕར་དེ་བཟུམ་མའི་ཁོང་ར་གི་ནཱ་ཨ་ལུ་ཚུ་གི་ཁོང་ར་གི་ཤེས་རིག་ཡོན་ཏན་གྱི་ལྕོགས་རིག་རྩལ་གྱི་ལྕོགས་རུང་ར་ཏེ་ད་གཞུང་གི་ནང་ལས་ཕར་ཚད་ཅིག་བ་གི་མེད། ཏེ་ཁོང་ར་གི་སྒེར་གྱི་ཐོག་ལས་སྦེ་དཔེ་ཆ་ལྟ་བར་འབྲུག་གི་ནང་འཁོད་ལུ་རྒྱ་ལས་ཕར་ཡང་མ་ལྷོད་དེ་སྦེ་གི་སྦྱོང་བརྡར་སྤེལ་ཁང་དང་མཐོ་རིམ་སློབ་གྲྭ་ཡོད། ཨ་ནཱ་ཕར་འགྱོ་གེ་ཟེརཝ་ད་ལུ་ད་རེས་ནངས་པ་ང་བཅས་ར་ཤེས་རིག་གི་སྐྱིན་འགྲུལ་འདི་འབད་རུང་ང་བཅས་ར་དངུལ་ཁང་འདི་ཚུ་ནང་ལས་ཕར་ཡོདཔ་ཅིག་ཁོང་དངུལ་ཁང་དགུ་དེ་ཅིག་ཡོད། དངུལ་འབྲེལ་གྱི་ཞབས་ཏོག་ཕུལ་མི་གི་ཨ་ནི་ཚུ་ནང་ལས་ཕར་ལུ་ད་ལྟོ་སྐྱིན་འགྲུལ་ཐོབ་ཐང་གི་ལྟ་བ་ཅིན་སྐྱེད་ཉུང་ཤོས་ར་བརྒྱ་ཆ་ལས་9་ཡང་བརྒྱ་ཆ་ལས་12་དེ་ལས་ཏམ་བཙུགས་དགོཔ་བསམ་ས་གཞི་བཙུགས་དགོཔ་དེ་ལས་ཕ་མའི་གི་རྒྱུ་དངོས་བཏོན་དགོཔ་ག་དེ་སྦེ་བཏབ་ནི་ན། ཨ་ནི་སྦེ་འབདཝ་ད་ལུ་ཏེ་ད་གྲོང་གསེབ་ནང་ལས་ཕར་མི་སེར་ཉམ་ཆུང་གི་ཏེ་ད་ན་གཞོན་ཚུ་གིས་འདི་ཏེ་དེ་ནང་ལུ་རྩ་ལས་ར་ཏེ་གོ་སྐབས་ཐོབ་མི་ཚུགས། ད་ ད་དེ་ནང་ལས་ང་བཅས་ཀྱིས་ད་རེས་ཀྱི་དཔལ་འབྱོར་ལྷན་ཐབས་མ་དངུལ་གྱི་འོག་ལུ་སྦེ་དམིགས་བསལ་གྱིས་བཙུགས་དགོ་མི་འདི་ང་བཅས་ར་ན་གཞོན་གྱི་དོན་ལས་ལཱ་གཡོག་གི་གོ་སྐབས་འདི་སྤེལ་དགོཔ་ཁག་ཆེ། ད་རེས་ང་བཅས་ཀྱི་དུས་ཚོད་འདི་ཁར་ལུ་ན་གཞོན་ལཱ་གཡོག་མ་ཐོབ་པའི་གི་དཀའ་ངལ་འདི་ཚབས་ཆེ་དྲགས་ཅིག་སྦེ་ཡོད། ཨ་ནི་གདོང་ལེན་འབད་ནི་གི་དོན་ལས་ཁག་ཆེ། ཨ་ནི་ནང་ལུ་ཁོང་ལུ་ད་རེས་ལཱ་གཡོག་གི་ནང་ལུ་སྟབས་བདེཝ་མ་བདེཝ་འདི་ག་ཅི་ཡོད་ཟེར་བ་ཅིན་ལཱ་གི་གོ་སྐབས་འདི་འདུག། ཨིན་རུང་རིག་རྩལ་དང་སྦྱོང་བརྡར་ཏེ་ཕར་ལུ་ལཱ་གི་ནང་ལུ་དགོ་མི་འདི་ཏེ་ན་གཞོན་ཚུ་ནང་ལུ་མེད། དེ་བཟུམ་སྦེ་ཤེས་ཡོན་གྱི་ཐད་ལས་འབད་རུང་ག་ཅི་ར་འབད་རུང་ད་ཡར་དྲག་བཏང་དགོ་པས། ཨ་ནི་ཚུ་མེདཔ་འབདཝ་ད་ལུ་ཨ་ནི་གི་ནང་ལུ་ཡང་སེལ་ཚུགས་ནི་མས་ཟེར། དེ་བཟུམ་སྦེ་དེ་ལས་ང་བཅས་ར་གི་ནང་ལུ་ད་མི་སྟོབས་ཀྱི་དབང་དུ་བཏང་པ་ཅིན་ང་བཅས་ར་གི་དཔལ་འབྱོར་གྱི་གནས་སྟངས་ནང་ལུ་བཏང་སྦེ་མི་སྟོབས་ཡར་དྲག་བཏང་དགོ་པ་ཅིན་དོ་རུང་དེ་ནང་ལུ་ཡང་རིག་རྩལ་དང་ཏེ་ད་ཤེས་ཡོན་ག་ཅི་གི་ཐད་ལས་འབད་རུང་ཏེ་ད་སྒྲིང་སྒྲིང་སྦེ་ཡར་དྲག་བཏང་དགོ་པས། ཨ་ནི་གི་ནང་ལུ་ཡང་ཕན་ཐོགས་ཡོད་ཟེར་ལགས། དེ་བཟུམ་སྦེ་ད་དོ་རུང་ག་ཅི་སྦེ་དཔལ་འབྱོར་ལྷན་ཐབས་མ་དངུལ་སྨོ་ཟེར་བ་ཅིན་ང་བཅས་ར་གཞུང་གི་སྲིད་བྱུས་ནང་ལས་འབད་རུང་མི་མང་གིས་ཤེས་སྒེར་སྡེ་གོང་འཕེལ་ཟེར་སླབ་ཨིན་ལགས། ད་ང་བཅས་ར་ཤེས་རིག་གི་སྐྱིན་འགྲུལ་འདི་འབྲུག་ནང་འཁོད་དང་རྒྱ་ཟེརཝ་ད་ལུ་དེ་ནང་ལས་ང་བཅས་ར་འབྲུག་ནང་འཁོད་ནང་བལྟ་བ་ཅིན་སྒེར་གྱི་མཐོ་རིམ་སློབ་གྲྭ་ག་དེ་ཅིག་ཡོད་ལགས། དེ་བཟུམ་སྦེ་སྦྱོང་བརྡར་སྤེལ་ཁང་སྨན་ཡོམ་གྱི་སྦྱོང་བརྡར་སྤེལ་ཁང་དེ་བཟུམ་སྦེ་ལག་རྩལ་གྱི་དེ་བཟུམ་སྦེ་ད་ཐོན་ཏེ་ལགས་རུང་ཨ་ནི་ཚུ་ནང་ལས་ཕར་ལུ་ཡང་ང་བཅས་ཀྱི་ད་རེས་རྒྱལ་འཛིན་གཙུག་ལག་སློབ་སྡེ་གི་འོག་ལུ་ཡོད་པའི་གི་མཐོ་རིམ་སློབ་གྲྭ་ཚུ་ནང་ལས་ཕར་ར་ཁོང་ར་རུང་རང་གིས་ཏེ་ད་ཟད་འགྲོ་བཏང་སྟེ་གིས་སེལཕ་ཕན་ཌིང་ཟེར་སླབ་མས། ཨ་ནི་བཟུམ་སྦེ་འགྱོ་མི་གི་ནང་ལུ་ཡོདཔ་ཅིག་ས་སྟོང་200 300ལངམ་སྦེ་འདུག། ད་ལྟོ་ག་ར་གང་མ་ཚུགས་པས། ཨ་ནི་ཚུ་ནང་ལུ་ང་བཅས་ཀྱིས་ཨ་ནི་བཟུམ་མའི་གི་དམིགས་བསལ་གྱི་ཏེ་སྐྱིན་འགྲུལ་གྱི་ཞབས་ཏོག་ཚུ་ཕུལ་འབདཝ་ད་ལུ་ང་བཅས་ར་གི་ན་གཞོན་ཚུ་ལུ་འབྲུག་ནང་འཁོད་ནང་ར་ལོ་ན་ཆུང་ཀུ་སྒང་ལས་ར་ཕྱི་ཁ་ལས་ཕར་ཉེན་ཁ་འབག་སྟེ་འགྱོ་མ་དགོ་པར་རང་གི་རྒྱལ་ཁབ་ནང་ལུ་ར་ཏེ་ད་ཨ་ནི་བཟུམ་མའི་གི་ཤེས་ཡོན་འཕྲོ་མཐུད་དེ་སྦྱོང་བརྡར་འཕྲོ་མཐུད་དེ་བཏང་ནི་གི་གོ་སྐབས་ཏེ་ཨ་ནི་ཚུ་ལེགས་ཤོམ་སྦེ་མཇལ་བ་ཅིན་ད་རེས་ཚུན་ཚོད་ང་ཞུ་དོ་བཟུམ་སྦེ་ལགས་གཞུང་གི་ཁ་ཐུག་ལས་རེ་བ་འདི་བསྐྱེད་དེ་འདུག་ལགས། ད་ལྟོ་ཚུན་ཚོད་ཀྱི་བར་ན་ལུ་ང་བཅས་ར་ཡང་སྤྱི་ཚོགས་ནང་ལུ་འབད་རུང་རྒྱལ་ཡོངས་ཚོགས་སྡེ་གི་གསུང་གྲོས་གནང་ཐངས་མཇལ་ཤིག་ལགས། ཚོགས་འདུ་གི་མཇལ་ཤིག། ཁོང་ར་གི་གྲོས་འབུལ་འདི་ཚུ་ང་བཅས་ར་ཤེས་ཡོན་གྱི་ནང་ལུ་སྐྱིན་འགྲུལ་འདི་ཚུ་གོང་ཚད་སྐྱེད་མར་ཕབ་འབད་ཞིནམ་ལས་ཕུལ་ཚུགསཔ་སྦེ་དགོ་པས་ཟེར། སྐྱེད་ཉུང་དྲགས་སྦེ་ཐོབ་ཚུགས་པ་ཅིན་ཟེར་ལོ་རིམ་བཞིན་དུ་ཁོང་གི་གྲོས་འདེབས་ཚུ་ཨ་ནི་སྦེ་བྱུང་སྟེ་ཡོད་ལགས། ད་རེས་ཚུན་ཚོད་མཇལ་བ་ཅིན་ཨིན་རུང་དམིགས་བསལ་གྱི་ལས་རིམ་ཨ་ནི་བཟུམ་ཅིག་ད་རེས་ཚུན་ཚོད་འགོ་བཙུགས་ར་མ་ཚུགས། ད་རེས་ང་བཅས་ར་གི་དཔལ་འབྱོར་ལྷན་ཐབས་མ་དངུལ་གྱི་འོག་ལུ་རྒྱ་གཞུང་གི་གྲོགས་རམ་ཅིག་ལེགས་ཤོམ་སྦེ་ཡོདཔ་ད་ལུ་གོ་སྐབས་བཟུང་སྟེ་གིས་སྦེ་ཏེ་ཨ་ནེམ་ཅིག་འགོ་བཙུགས་ཚུགསཔ་ད་འདི་ང་བཅས་ར་ག་ར་ད་ཅི་ནཱ་ཁྱོད་ར་གསུང་དོ་བཟུམ་སྦེ་ཨིན་ལགས། སྤྱིར་བཏང་མི་མང་གི་གདོང་ལེན་ལེགས་ཤོམ་སྦེ་ར་འདུག། ང་བཅས་ར་གིས་ཨ་ནི་འཕྲལ་ཅིག་གི་མེན་པར་ཡུན་བརྟན་གྱི་དམིགས་གཏད་ཡོད་ལགས། ཨ་ནི་ལུ་ཏེ་ནཱ་ལས་ཕར་ལུ་ག་ཅི་ར་འབད་རུང་ཏེ་ད་ལེགས་ཤོམ་ལེགས་ཤོམ་སྦེ་ར་ཏེ་འགྱོ་ཚུགསཔ་སྦེ་ར་བཟོ་ནི་འདི་དམིགས་གཏད་ཨིན། ཏེ་འགྱོ་ཡང་འགྱོ་འོང་ཟེར་ཞུ་ནི་ལགས། ལགས། ད་གཏམ་གོ་ཞིང་འགྱོ་ཟེར་དུས་འགྱོ་བཟུམ་སྦེ་ཨིན་པས། ད་ཅི་གོང་ལས་ཞུ་དོ་བཟུམ་སྦེ་ར་ཨིན་ལགས། མི་མང་གི་ངོས་ལེན་དང་ཡིད་ཆེས་ཀྱི་ཐང་ལྟ་བུ་ད་ང་ར་ཡང་གནམ་མེད་ས་མེད་བསམ་བཟོ་ཅི་ཟེར་ཏེ་བཀྲ་ཤིས་བདེ་ལེགས་ཕུལ་དགོ་མི་འདི་འདི་ཨིན་ཟེར། ཨིན་རུང་ཡང་རིགས་བསྒྲེས་ཏེ་གིས་སྦེ་དོགས་པ་སེལ་དགོཔ་ཚུ་ཡང་ཞོར་ཁར་ད་རེས་འགོ་བཙུགསཔ་ད་ཟེར་འབད་བ་ཅིན་མི་མང་གིས་འདི་ལག་ལེན་འཐབ་ནི་ནང་ལུ་སྤྱོད་ནི་ནང་གོ་སྐབས་ལེན་ནི་ནང་ཁེ་ཕན་ཐེབས་འབྱུང་ནི་མས་མནོ་སྟེ་གིས་སྦེ་ཏེ་དྲི་བ་ཞུ་དགོཔ་ཚུ་ནཱ་མི་རྗེ་ལུ་ཡང་ཟ་བག་ཟ་ག་ནི་ཡང་མེད་པར་ཞུ་དགོ་ནི་ཨིན་པས་ཟེར། ད་དམིགས་བསལ་གྱི་ལས་རིམ་འདི་ཨིན་པས་ཟེར། ཨིན་ཏེ་གིས་སྦེ་འབད་རུང་ལས་རིམ་འདི་གི་མ་དངུལ་ལག་ལེན་འདི་དཔལ་འབྱོར་ལྷན་ཐབས་ལས་རིམ་ལས་འཐབ་འབདཝ་ད་དཔལ་འབྱོར་ལྷན་ཐབས་ལས་རིམ་གྱི་དམིགས་ཡུལ་འདི་དཔལ་འབྱོར་རྒྱ་སྐྱེད་འབད་ནི་ལེགས་བཅོས་འབད་ནི་འདི་ཚུ་ཨིན་པས་ཟེར། ད་རེས་ཤེས་རིག་གི་སྐྱིན་འགྲུལ་དམིགས་བསལ་གྱི་ལས་རིམ་འབད་ནི་སྦེ་འགོ་འདྲེན་འཐབ་འབད་མི་འདི་གིས་དཔལ་འབྱོར་ལྷན་ཐབས་ནང་ལུ་དཔལ་འབྱོར་ལས་རིམ་གྱི་དམིགས་ཡུལ་སྒྲུབ་ནི་ནང་ལུ་འདི་གིས་ལྷན་ཐབས་ཅིག་ག་དེ་སྦེ་འབྱུང་འོང་ག་ཟེར་མི་ཅིག་ཞུ་དགོ་ནི་མས། ལགས། ད་འདི་ནང་ལུ་འདི་ད་ཅི་ལས་ང་ར་གིས་སྤྱིར་བཏང་སྦེ་ཞུ་དོ་བཟུམ་སྦེ་ཐད་ཀར་དུ་དཔལ་འབྱོར་ལྷན་ཐབས་མ་དངུལ་དཔལ་འབྱོར་ལྷན་ཐབས་ལས་རིམ་ཟེར་འགོ་བཙུགས་དགོ་མི་འདི་བ་ཨ་ནི་གི་དམིགས་གཏད་བ་ཧ་མ་ཤེས། འདི་ནང་ལུ་མཐུན་འགྲིག་འབད་མ་ཚུགསཔ་ད་དེ་ལས་འདི་དང་གཅིག་ཁར་ད་དྲང་འདི་མིན་འདུག་མེན་ན་ཟེར་ཡང་ཅིན་འདི་དང་འཁྲིལ་ཏེ་ཨིན་ན་ཟེར་བའི་གི་དོགས་པ་མ་པ་རེ་རེ་གཉིས་གཉིས་ལས་དེ་སྦེ་བྱུངམ་ཨིན་པས། ཨིན་རུང་ང་ར་གིས་འབད་བ་ཅིན་དཔལ་འབྱོར་ལྷན་ཐབས་མ་དངུལ་གྱི་དམིགས་གཏད་ལས་ལྷག་སྟེ་གིས་གྲུབ་འབྲས་སྟོན་ནི་གི་འོས་འབབ་ཡོད་པའི་གི་ཏེ་ལས་རིམ་ཅིག་ཨིན་ཟེར་ཞུ་ནི་ལགས། ང་ཞུ་དོ་བཟུམ་སྦེ་དཔལ་འབྱོར་གྱི་ནང་ལུ་བལྟ་བ་ཅིན་ང་བཅས་ར་ག་ར་ལཱ་གཡོག་གི་གོ་སྐབས་བཟོ་ནི་འདི་སྤེལ་ནི་འདི་ཏེ་ད་གཙོ་རིམ་གྱི་གྲས་ལས་གཙོ་རིམ་ཁག་ཆེ་ཤོས་ཅིག་ཨིན་ལགས། ང་བཅས་ར་བཟོ་གྲྭ་ཟེར་ནི་མེད། ཚོང་འབྲེལ་ཕྱིའི་མ་རྩ་ལོ་ལྟ་བཤལ་ལོ་ཚོང་ག་ཅི་གི་ཐད་ལས་ལོ་རྒྱུས་སླབ་རུང་སླབ་ལགས། མཇུག་མཐའ་མཇུག་ལུ་ང་བཅས་རའི་རྒྱལ་ཁབ་ནང་ལུ་ཡོད་པའི་གི་ཤེས་ཡོན་སྦྱང་ཚར་མི་གི་འཕྲོ་མཐུད་སྦྱང་མི་ག་ཡོད་མི་གི་ན་གཞོན་ཚུ་ལུ་ཁོང་ལུ་ཏེ་ཁུངས་དང་དགོས་པ་ཡོད་པའི་གི་ཁོང་རའི་གི་མི་ཚེ་ནང་ལུ་བསམ་རྫོགས་ཚུགས་པའི་གི་ལཱ་གཡོག་གི་གོ་སྐབས་ཅིག་ཏེ་ཐོབ་ནི་གི་རིག་རྩལ་དང་སྦྱོང་བརྡར་བྱིན་ནི་གི་ཡུལ་ཅིག་གཞུང་གིས་མ་བཟོ་བ་ཅིན་ཏེ་ད་གཞན་འདི་ཏེ་དེ་ལས་ལྷག་པའི་གི་ཏེ་ད་ལས་རིམ་དང་དམིགས་གཏད་འདི་མེད་ཟེར་ཞུ་ནི་ལགས། དེ་དང་འཕྲོ་མཐུད་དེ་ད་ཅི་ཞུ་དོ་བཟུམ་སྦེ་སྒེར་སྡེ་གོང་འཕེལ་ཟེར་དོ་རུང་དེ་དཔལ་འབྱོར་ལྷན་ཐབས་མ་དངུལ་གྱི་གཙོ་རིམ་ཁག་ཆེ་ཤོས་ཅིག་ཨིན་ལགས། ཨ་ནཱ་ལུ་ཐད་ཀར་དུ་ང་བཅས་ར་གི་ནང་ལུ་སྒེར་སྡེ་གི་གཙུག་སྡེ་ཚུ་ཡར་དྲག་བཏང་ནི་ནང་ལུ་ཏེ་ད་ཕན་ཐོགས་སྦོམ་སྦེ་ར་ཡོད་ཟེར་ལགས། ཨ་ནི་བཟུམ་སྦེ་ད་ང་བཅས་ར་དཔལ་འབྱོར་ལྷན་ཐབས་མ་དངུལ་ཟེརཝ་ད་མང་ཤོས་ཀྱིས་ད་ཕྱིར་ཚོང་ནང་ཚོང་ཟེརཝ་ད་ཅ་ལ་རྐྱངམ་ཅིག་གུ་མནོ་བསམ་བཏང་སྡོདཔ་མས་ལགས། བཟོ་སྐྲུན་འབད་བའི་གི་ཅ་ལ་དང་ཞབས་ཏོག་ཕྱི་ལས་ནང་འདྲེན་འདི་མར་ཕབ་རྐྱབ་དགོ། ནང་ལས་ཕྱིར་འབད་དགོ་ཟེར། ད་ང་བཅས་ར་ན་གཞོན་ཚུ་གི་དབང་དུ་བཏང་བལྟ་བ་ཅིན་ད་རེས་ཀྱི་དུས་ཚོད་འདི་ཁར་ལུ་ ང་བཅས་ར་གི་འབྲུག་ནང་འཁོད་ནང་ལུ་ཏེ་ད་འཕྲོ་མཐུད་ལྟ་གེ་ཟེར་བ་ལུ་གནམ་མེད་ས་མེད་ཅིག་གོ་སྐབས་གསར་གཏོད་ཡང་མིན་འདུག་ཟེར། དེ་ལས་རང་གི་སྒེར་གྱི་ཐད་ལས་ཏེ་དཔེ་ཆ་ཏེ་ད་དངུལ་གྱི་ཁ་ཐུག་ལས་བཏོན་ཏེ་ཏེ་ལྟ་གེ་ཟེར་ཕམ་ཉམ་ཆུང་ཚུ་འབད་མ་ཚུགས། ལགས། ཏེ་ཨ་ནི་བཟུམ་སྦེ་ག་ར་ཏེ་ཡོད་པའི་འབདཝ་ད་ལུ་ང་བཅས་ར་གི་ད་རེས་ཀྱི་ཨ་ནི་ལས་རིམ་འདི་ལས་འབྲུག་ནང་འཁོད་ལུ་ར་གོ་སྐབས་བཟོ་ནང་འཁོད་ལུ་ར་ཏེ་ལྟ་དགོཔ་བཟོ་འབདཝ་ད་ལུ་ང་བཅས་ན་གཞོན་ཚུ་ཕྱི་ཁར་འགྱོ་དགོཔ་མེད་པ་ལགས། ཨ་ནི་འདི་ཚུ་ང་བཅས་ར་ལེགས་ཤོམ་སྦེ་ད་དབྱེ་བ་ཅིག་སྦེ་འབྱེད་འབད་བ་ཅིན་ང་ར་ད་ཅི་ཞུ་དོ་བཟུམ་སྦེ་ལགས་བཅུད་བསྡུ་སྟེ་གིས་ཨ་ནི་ང་བཅས་དཔལ་འབྱོར་ལྷན་ཐབས་མ་དངུལ་ཟེར་མི་འདི་ལོ་གཅིག་གཉིས་ཀྱི་ལས་རིམ་ཨིན་ལགས། ད་ལྟོ་ང་བཅས་ཀྱི་ཤེས་ཡོན་གྱི་ཏེ་ད་སྐྱིན་འགྲུལ་གྱི་དམིགས་གཏད་འདི་ཏེ་ད་ལོ་ལས་ལོ་བཅད་དེ་ཡུན་བརྟན་གྱི་དམིགས་གཏད་འདི་ལུ་ཡོད། ཁྱད་པར་འདི་ག་ཅི་བཟོ་འོང་ཟེར་བ་ཅིན་གྲུབ་འབྲས་འདི་ག་དེ་སྦེ་འབག་འོང་ཟེར་བ་ཅིན་ང་བཅས་ཀྱི་དཔལ་འབྱོར་གྱི་རྒྱ་ཁྱབ་ཀྱི་དབང་དུ་བཏང་འབད་བ་ཅིན་གནམ་མེད་ས་མེད་ཀྱི་དེ་ལུ་ཕན་རླབས་ཡོད་ཟེར་ཞུ་ནི་ལགས། དཔལ་འབྱོར་ལྷན་ཐབས་ལས་རིམ་གྱི་དམིགས་ཡུལ་གུ་སྒྲིག་ཁམས་རྐྱབ་ཚུགས་པའི་གི་ཁར་དེ་བ་ལྷག་པའི་གི་གྲུབ་འབྲས་ཐོན་འོང་ཟེར། བཀའ་དྲིན་ཆེ་མི་ཆེ། ད་ཅི་འདི་བཙག་འཐུ་ལས་གྲུབ་པའི་གི་གཞུང་འབདཝ་ད་གཞུང་གི་ཁས་བླངས་ལུ་ཡང་གཙོ་བོ་བཟུང་སྟེ་གིས་སྦེ་དྲི་བ་ཞུ་དགོཔ་ཁག་ཆེ་ཟེར། ད་གཞུང་གི་ཁས་བླངས་ཅིག་གུང་པ་རེ་ལས་ཨ་ལོ་རེ་ཟེར་མི་ངོམ་རེ་ཟེར་གྱི་ཁས་བླངས་གནང་བ་གིས་མ་ཚད་ཕྱི་རྒྱལ་ཁབ་ཨིན་པ་ཅིན་རྒྱལ་ཁབ་གསུམ་དེ་ཅིག་གི་མཚན་བཏོན་ཏེ་གིས་སྦེ་ར་ཁས་བླངས་གནང་གནངམ་ཡོད་ཟེར། ཨོསི་ཊྲེ་ལི་ཡ་ཨིན་པས། མི་ཌལ་ཨིསཊ་ཨིན་པས། དེ་བཟུམ་སྦེ་ཀེ་ན་ཌ་ལས་ཕར་ཏེ་ཤེས་ཡོན་འཕྲོ་མཐུད་ཀྱི་དེ་ནང་ལུ་སྐྱིན་འགྲུལ་གྱི་རྒྱབ་སྐྱོར་འབད་ནི་ཨིན་ཟེར། ཨིནམ་ད་ལུ་ད་རེས་ཀྱི་སྐྱིན་འགྲུལ་གྱི་དམིགས་བསལ་གྱི་ལས་རིམ་དེ་སྦེ་འགོ་བཙུགས་འབདཝ་ད་ལུ་ང་བཅས་ར་གི་རྒྱལ་ཁབ་ནང་དང་ཁྱིམ་ཚང་རྒྱ་གར་རྒྱལ་ཁབ་ནང་བ་ཅིག་བ་གིས་མིན་འདུག་ཟེར། ཏེ་ཁས་བླངས་དང་འཁྲིལ་ཏེ་སྦེ་ག་ཅི་སྦེ་མཛད་མ་ཚུགས་པས་ན་ཟེར་མི་ཅིག་ཞུ་དགོ་ནི་མས་ཟེར། ལགས། མ་པ་རུང་ཨ་ནི་འདི་ང་བཅས་ཀྱི་ད་རེས་ཀྱི་སྐྱིན་འགྲུལ་གྱི་ལས་རིམ་གྱི་ཏེ་ད་འགོ་བཙུགས་ལོ་རྒྱུས་ཐོན་འབདཝ་ད་ལུ་རུང་བསམ་འཆར་དེ་སྦེ་བཤད་མི་རུང་དྲི་བ་ཡང་བཀོད་མི་ཐོན་ཡི་ཟེར་ཞུ་ནི་ལགས། ཚོགས་ཁང་ནང་འབད་རུང་ཨིན་རུང་ཨ་ནི་གི་ཁ་ཐུག་ལས་ཧིང་སངས་ས་ཡོད་ལགས། ང་བཅས་གཞུང་གིས་ཧེ་མ་ཏེ་ད་བཙག་འཐུ་གི་སྐབས་ལུ་ང་བཅས་ཀྱིས་ཁས་བླངས་འབདཝ་མས། ཏེ་དེ་རེ་གཙོ་རིམ་ར་ཨིན་གཞུང་གི། ཨ་ཕི་ནང་ལུ་བལྟ་བ་ཅིན་སྲིད་ཀྱི་དབང་དུ་མནོ་བསམ་བཏང་ཁས་བླངས་སྒྲུབ་ནི་གི་མནོ་བསམ་བཏང་པ་ཅིན་འཇམ་ཤོས་ར་དེ་ཨིན་ལགས། ཨ་ཕི་ནང་ལུ་ག་དེ་སྦེ་ཁས་བླངས་འབད་ཡི་ཟེར་བ་ཅིན་ཁྱིམ་རེ་རེ་བཟའ་ཚང་རེ་རེ་ལས་ཨ་ལུ་རེ་ཟེར་ཏེ་ཕྱི་ཁར་བཏང་ར་མ་བཏང་མི་ཚུ་ལུ་ཟེར། དེ་ལས་དེ་ནང་ལུ་ལོ་གསུམ་དང་བཞི་ཡུན་བརྟན་སྦེ་སྐྱིན་འགྲུལ་མེན་ལགས། མ་ཤེས་ཡོན་འབད་རུང་སྦྱོང་བརྡར་འབད་རུང་འགོ་བཙུགསཔ་ད་ལུ་སེ་མི་སི་ཊར་ཟེར་ཨ་ནི་འགོ་དང་པ་གི་ལོ་ངོ་དང་པ་དེ་སློབ་དུས་དང་པ། སློབ་དུས་དང་པ་འདི་ནང་ལུ་ཏེ་ད་སྐད་ཕབ་ཆ་གི་སྒོ་ལས་སྦེ་ཏེ་མར་ལུ་འཐུས་བཏབ་ནི་གི་གྲོགས་རམ་འབད་ནི་ཨིན་ཟེར་ཨ་ནི་ཨིན་ལགས། ཏེ་ད་དེ་འདི་ཡུན་བརྟན་ནི་འབད་མི་དགོ། ཚར་གཅིག་འབད་ད་པ་ཅིན་འཇམ་གྲུབ་ཨིན་ལགས། དོན་དག་གྲུབ་ཨིན། ཁས་བླངས་གྲུབ་ཨིན་ཟེར། ཁས་བླངས་གྲུབ་ཨིན། ཏེ་གཞུང་གི་ཁ་ཐུག་ལས་འབད་མ་ཚུགས་པས་མེན་ལགས། མི་རྩིས་ཀྱི་དབྱེ་བ་འདི་ཏེ་ཡར་ནང་སྲིད་ལྷན་ཁག་བརྒྱུད་དེ་གིས་རྐྱབ་ད་ལགས། དེ་ལས་ག་དང་ག་འགྱོ་དགོཔ་ཨིན་ན་དེ་ཚུ་ཏེ་འཇམ་ཏོང་ཏོ་སྦེ་འབད་ཚུགས། ཏེ་དེ་སྦེ་འབད་དགོ་རུང་ཨིན་རུང་ལེགས་ཤོམ་སྦེ་ང་བཅས་ཀྱིས་མནོ་བསམ་ཅིག་བཏང་ད་དེ་གི་དམིགས་གཏད་འདི་ག་ཅི་སྦེ་འགོ་བཙུགས་བཙུགསཔ་སྨོ་ཟེར་བ་ཅིན་དོ་རུང་དེ་མི་སེར་ཉམ་ཆུང་གྲོང་གསེབ་ནང་ལས་ཕར་སྡོད་མི་ན་གཞོན་ཁོང་ར་ཤེས་ཡོན་རིག་རྩལ་གྱི་ཅོག་གོ་སྐབས་མ་ཐོབ་པར་སྡོད་མི་ཚུ་ལུ་ཁོང་ར་གི་མི་ཚེ་ནང་ལུ་སྦྱོང་བརྡར་རིག་རྩལ་སྤྲོད་ཞིནམ་ལས་ཏེ་ད་ཤུལ་ལས་གོ་ཆོདཔ་བཟོ་ནི་གི་དམིགས་གཏད་འདི་འབད་བཏུབ་པ་ལགས། ཏེ་ཨ་ནི་སྦེ་མནོ་བསམ་བཏང་སྦེ་འབདཝ་ད་ལུ་ང་བཅས་ར་གི་ཁོང་ར་ན་གཞོན་ཚུ་ཕམ་ཚུ་ལུ་ང་བཅས་ར་འདེམས་ཁོངས་ལྟ་སྐོར་རྫོང་ཁག་ནང་ལས་ཕར་བསྐྱར་ཞིབ་ཀྱི་ཞལ་འཛོམས་ནང་འབད་བར་འགྱོ་འབདཝ་ད་ལུ་ད་ཅི་ལས་བཤད་པས་ལགས། ཨ་ནཱ་ཁོང་ར་གིས་ལེགས་ཤོམ་སྦེ་ར་ཧ་གོ་ཡི་ལགས། ག་ཅི་སྨོ་ཟེར་བ་ཅིན་ད་རེས་ང་བཅས་ཀྱི་ད་རེས་ཀྱི་སྐྱིན་འགྲུལ་གྱི་འོག་ལུ་བཟའ་ཚང་རེ་ལས་རེ་རེ་ཟེར་མེན་ལགས། ད་ཕམ་ཉམ་ཆུང་གི་བཟའ་ཚང་ཅིག་འབད་བ་ཅིན་ཨ་ལུ་གཅིག་ཨིན་རུང་གཉིས་ཨིན་རུང་ག་ར་གིས་ཐོབ་ཚུགས་ལགས། ལགས། དེ་ལས་ལོ་ངོ་དང་པ་སྡེ་རིམ་དང་པ་གི་ཟེར་མི་དེ་ནང་ལུ་ཁོང་ར་གི་ཤེས་ཡོན་གྱི་སྦྱོང་བརྡར་འདི་མཇུག་མ་བསྡུ་ཚུན་ཚོད་ཏེ་ད་དངུལ་གྱི་ཁ་ཐུག་ལུ་འབད་བ་ཅིན་ཡོདཔ་ཅིག་འབུམ་15་དེ་ཅིག་ཨིན་མས། ཁོང་ར་གི་ཕར་སྦྱོང་བརྡར་དང་ཤེས་རིག་ཕར་མཐོ་རིམ་སློབ་གྲྭ་གི་དབྱེ་ཁག་དང་འཁྲིལ་ཏེ་གིས་སྦེ་ཐོབ། དེ་ལས་སྐྱེད་འདི་ཏེ་ད་བརྒྱ་ཆ་ལས་4། བརྒྱ་ཆ་ལས་4་ཟེརཝ་ད་ལུ་གཞན་ཁ་དང་ཕྱད་པ་ཅིན་འདི་གཞུང་གི་ཁ་ཐུག་ལས་འདི་ད་སྟོངམ་སྦེ་ར་ཨིན་ལགས། ཨིན་རུང་རུང་མ་དངུལ་ཁང་གིས་ཁོང་ར་གི་འཛིན་སྐྱོང་དང་བདག་སྐྱོང་གི་འཐུས་དེ་ལས་དུམ་གྲ་ཅིག་ཏེ་དེ་ནང་ལུ་ཉེན་ཁ་ཅིག་འདུག། ལྟ་རྟོག་འབད་དགོ་པས། ཨ་ནི་ཚུ་གི་འཐུས་སྦེ་བསྐྱེད་ཀྱི་གཞན་མི་སྤྱིར་བཏང་གི་ད་ལྟོ་ནཱ་ལུ་ཤེས་རིག་གི་སྐྱིན་འགྲུལ་ཡོད་མི་དང་ཕྱད་པ་ཅིན་འདི་ཏེ་ད་སྟོངམ་བཟུམ་ཅིག་གི་ཏེ་སྣང་བ་ར་ཨིན་ཟེར་ལགས། ཨ་ནི་བཟུམ་སྦེ་འབད་འབདཝ་ད་ལུ་ད་རེས་ང་བཅས་ར་གི་ཁོང་ར་ན་གཞོན་ཚུ་ལས་ཕམ་ཚུ་ལས་ཏེ་ད་དང་ལེན་འདི་ལེགས་ཤོམ་སྦེ་ར་འདུག། དེ་རིང་ཅིག་དོ་རུང་ད་ཅི་ནཱ་གིས་གསུངས་དོ་བཟུམ་སྦེ་རྒྱལ་ཁབ་གསུམ་དེ་ཅིག་གི་ཏེ་ད་མིང་བཏོན་སྦེ་ཞུ་སྟེ་ཨ་ནཱ་ལུ་ག་ཅི་སྦེ་མ་བཏངམ་སྨོ་ཟེར། ད་ལྟོ་གི་གནས་སྟངས་ནང་ལུ་ང་བཅས་ཀྱིས་བལྟ་འབདཝ་ད་ལུ་གཞུང་གིས་བཏངམ་བ་ལྷབ་སྟེ་གིས་སྦེ་འགྱོ་དོ་ལགས་མི། དེ་ལས་ང་བཅས་ར་དངུལ་ཁང་ཚུ་གི་ཁ་ཐུག་ལས་འབད་རུང་ཨོསི་ཊྲེ་ལི་ཡ་ལས་ཕར་མེན་ཕར་མི་ཌལ་ཨིསཊ་ལས་ཕར་གཞན་ཁ་ལས་ཕར་འབད་བ་ཅིན་དངུལ་ཁང་ཚུ་གི་ཁ་ཐུག་ལས་སྐྱིན་འགྲུལ་སྟབས་བདེ་ཏོག་ཏོ་སྦེ་བྱིན་ཏེ་འདུག་ལགས་ལས་རིམ་དབྱེ་ཁག། ཏེ་ཨ་ནི་སྦེ་འབདཝ་ད་ལུ་ང་ཞུ་དོ་བཟུམ་སྦེ་ད་རེས་ང་བཅས་ར་ཕྱི་ལས་ཕར་ལུ་འགྱོ་བའི་གི་ཏེ་ད་གྱངས་ཁ་བལྟ་འབད་རུང་ཚབས་ཆེན་ཅིག་གུ་ལྷོད་སྲིད། ཨ་ནི་ཚུ་ནང་ལུ་ང་བཅས་གཞུང་གིས་དེ་ནང་ལུ་ལཱ་ཁག་སྦེ་ཏེ་དེ་ནང་ལུ་དེ་གུ་ནེམ་ཁ་སྐོང་མགྲོན་ར་མི་དགོ་ལགས། ཏེ་ག་ར་ཏེ་ད་དེ་ཚུ་ང་བཅས་ར་གིས་དེ་བ་ལྷབ་སྟེ་གིས་དེ་ལས་ཁག་ཆེ་ཤོས་ཅིག་ད་ལྟོ་ཁོང་ལོ་ན་ག་ཅི་དེ་ཅིག་ཁར་ལུ་ཕྱི་ཁར་འགྱོཝ་སྨོ་ལགས། སློབ་རིམ་12་པ་ཟེརཝ་ད་ལུ་ད་ལྟོ་ལོ་ན་ཏེ་ད་ཆུང་ཀུའི་སྒང་ལས་མ་སྨིན་གྱི་སྒང་ལས་ལགས། ཏེ་ད་ང་བཅས་ར་གི་ལོ་རྒྱུས་ཨ་ནི་སྦེ་ར་སླབ་པས། གཞུང་གིས་བཏང་འབདཝ་ད་ལུ་དམིགས་གཏད་ཅིག་བལྟ་དགོ་ཟེར། ད་ལྟོ་དཔེ་ཆ་ལྟ་བ་སྦྱོང་བརྡར་འབད་བ་རྒྱལ་ཁབ་ནང་འཁོད་ལུ་ར་ ཏེ་ཕར་ཐོན་ཏེ་ཐག་རིང་རྒྱ་གར་རྒྱལ་ཁབ་བཟུམ་ཅིག་ནང་བཏང་པ་ཅིན་ལོག་སྟེ་ར་ནཱ་འོང་། ཁོང་ར་ཏེ་ད་ལོ་ན་ཡང་ཏེ་ད་ཁུ་ལཱ་གི་གོ་སྐབས་ག་ཅི་ར་འབད་རུང་ལེན་སྦེ་འབད་ཚུགས། ད་ལྟོ་ཕྱི་ཁ་ལས་ཕར་འགྱོ་བའི་སྒང་ལས་དཔེ་ཆ་འཕྲོ་མཐུད་བལྟ་ནི་སྨོ། དེ་ལས་ཏེ་མར་ལས་ཕར་འོང་འབབ་བཟོ་ནི། ད་ལྟོ་ལོ་དང་ན་ཚོད་མ་རནམ་ལས་ཚ་གྱང་འབག། ད་རེས་ནངས་པ་སེམས་ཁམས་ཀྱི་ནད་ལེ་ཤ་ཡོད་ལགས། ཕྱི་ཁ་ལས་ཕར་ལགས་ཏེ་ང་བཅས་ར་འབྲུག་མི་གིས་འབད་རུང་ཨ་ནི་ཚུ་ལེགས་ཤོམ་སྦེ་མཇལ་འབདཝ་ད་ལུ་ང་བཅས་ར་གཞུང་གཅིག་གིས་སྦེ་ཏེ་སྲིད་བྱུས་ཨ་ནི་བཟུམ་མའི་གི་ལས་རིམ་འགོ་བཙུགསཔ་ད་ལུ་ཏེ་ད་ཕྲ་ཞིང་ཕྲ་བ་སྦེ་ག་ར་ད་ལྟོ་འཕྲལ་དང་ཕུགས་ག་ར་གི་ལེགས་ཤོམ་སྦེ་གནས་སྟངས་བལྟ་འབད་ཞིནམ་ལས་དེ་ལས་གཙོ་བོ་ར་དམིགས་གཏད་འདི་ཤེས་ཡོན་ག་ཅི་ར་འབད་རུང་ཕར་མཇུག་མཐའ་མཇུག་ལུ་ཕན་བདེ་ག་ལུ་ཐོགས་དགོཔ་སྨོ་ཟེར་བ་ཅིན་ན་གཞོན་ཁོང་ར་ལུ་ཐོགས་དགོ་པས། ཕམ་ཚུ་ལུ་ཚ་གྱང་མེདཔ་ཅིག་སྦེ་འབད་དགོ་པས། ཨ་ནི་དེ་རེ་གི་ལགས། ཏེ་ད་ཤེས་རིག་གི་སྐྱིན་འགྲུལ་འདི་ལས་ཐོན་ན་གཞོན་ཚུ་ལུ་སྦྱོང་བརྡར་ཡོན་ཏན་ཐོབ། ཕམ་ཚུ་ལུ་ཚ་གྱང་མེད། ཨ་ནི་སྦེ་དེ་ལས་ལེགས་ཤོམ་སྦེ་ང་བཅས་ཕྱི་གསལ་ནང་གསལ་རྐྱབ་སྟེ་དུས་ཚོད་འགོར་སྲིད་ལགས། ཨིན་རུང་ཏེ་ད་རེས་ལེགས་ཤོམ་སྦེ་ཕྲ་ཞིང་ཕྲ་བ་སྦེ་ལས་རིམ་ཅིག་ཨ་ནི་སྦེ་ཏེ་ཕུལ་ཚུགས་ཏེ་ཏེ་ང་བཅས་ར་བསམ་བློ་འདི་ཡོད་ཟེར་ཞུ་ནི། བཀའ་དྲིན་ཆེ་ལགས་མི་རྗེ། ད་ཁས་བླངས་འདི་འབད་བ་ཅིན་འཇམ་ཟེར། ཨིན་རུང་ཁས་བླངས་བ་ལྷག་པའི་གི་ལས་རིམ་ཨིན་ཟེར་མི་རྗེ་གིས་བཀའ་དེ་སྦེ་གནང་ཡི་ཟེར། ནཱ་ལས་ཕར་འདི་དེ་སྦེ་ར་འགྱོ་དོ་འོང་མནོ་བའི་གི་རེ་བ་རེ་ཆེ་ཡོད་ཟེར། ཅིག་མི་རྗེ་གིས་ད་ཅི་སྐྱེད་ཀྱི་ལོ་རྒྱུས་ཐོན་འབདཝ་ད་ལུ་ཤེས་རིག་གི་སྐྱིན་འགྲུལ་དངུལ་ཁང་གཞན་མི་ནང་ལུ་གནང་མི་འདི་སྐྱེད་འདི་མཐོ་ཡི་ཟེར་ཏེ་ག་ར་གིས་དེ་སྦེ་ར་གསུངས་པས་ལགས། ཨིན་རུང་ཡང་ད་རེས་གཞུང་གི་ཁ་ཐུག་ལས་དམིགས་བསལ་གྱི་ལས་རིམ་ཅིག་སྦེ་འབདཝ་ད་ལུ་མ་པ་སྐྱེད་བརྒྱ་ཆ་4་ར་ཨིན་པས་ཟེར། ཏམ་བཙུགས་མ་དགོ་པའི་གི་ཁར་ལུ་ཏེ་རང་གི་ཕམ་སྤུན་ཆ་ཟེར་རང་གི་ཨ་པ་དང་ཨའི་གི་ཏེ་འོང་འབབ་དང་དངུལ་ཕོགས་འདི་ཚུ་ཡང་ཕི་ནང་བཙུགས་མ་དགོ་པའི་གི་སྐྱིན་འགྲུལ་སྟབས་བདེ་ཏོག་ཏོ་ཅིག་ཨིན་པས། ཨིན་རུང་དམིགས་བསལ་གྱི་ལས་རིམ་ཅིག་དེ་སྦེ་འགོ་བཙུགས་དམིགས་ཡུལ་གནམ་མེད་ས་མེད་བཟང་པས་ཟེར། དམིགས་ཡུལ་དེམ་ཅིག་ར་བཟང་དམིགས་བསལ་གྱི་ལས་རིམ་དེ་སྦེ་ར་ཨིན་པ་ཅིན་སྐྱེད་བརྒྱ་ཆ་4་འབད་མི་འདི་དུམ་གྲ་ཅིག་མཐོ་མི་དྲག་ག་ཟེར། དེ་བ་ཡང་ཉུངམ་སྦེ་མཛད་ཚུགསཔ་ཅིག་མེད་ག་ཟེར་མི་ཅིག་ག་ཅི་སྦེ་མ་མཛདཔ་སྨོ་ཟེར། ལགས། ད་ད་ཅི་ཞུ་དོ་བཟུམ་སྦེ་ལགས། སྐྱེད་བརྒྱ་ཆ་ལས་4་འདི་མ་པ་གཞུང་གི་ཁ་ཐུག་ལས་བརྒྱ་ཆ་4་མེནམ་བཟུམ་སྦེ་ལགས། གཞུང་གི་ཁ་ཐུག་ལས་འདི་སྟོངམ་བཟུམ་སྦེ་ར་ཨིན་ལགས། ཨིན་རུང་དེ་ནང་ལུ་ང་བཅས་ར་གི་དཔལ་འབྱོར་ལྷན་ཐབས་མ་དངུལ་གྱི་ལས་རིམ་གྱི་ཏེ་ད་རིམ་པ་ག་ར་ནང་མཇལ་བ་ཅིན་སྐྱེད་ཉུང་ཤོས་ར་བརྒྱ་ཆ་ལས་4་སྦེ་ཡོད། ཏེ་ཨ་ནི་བརྒྱ་ཆ་ལས་4་འབད་མི་འདི་རོགས་དངུལ་ཁང་ཚུ་གིས་ད་ཨ་ནི་སྐྱིན་འགྲུལ་གྱི་ལས་རིམ་འདི་ཕུལ་འབདཝ་ད་ལུ་ཁོང་མར་ལུ་མི་སྟོབས་དང་འབྲེལ་བའི་གི་བདག་སྐྱོང་དང་འབྲེལ་བའི་གི་འཛིན་སྐྱོང་དང་འབྲེལ་བའི་གི་ཟད་འགྲོ་ལེ་ཤ་འདུག་པ་ལགས། ཨ་ནི་ཚུ་ཏེ་དེ་ནང་ལས་བཀབ་ཚུགས་པའི་ཁར་ལུ་སྐྱེད་བརྒྱ་ཆ་ལས་4་འདི་ཁོང་གིས་རོགས་ཨ་ནཱ་ལས་སྦེ་ཨ་ནི་ཚུ་གི་རྒྱུན་སྐྱོང་གི་འཐུས་བཟུམ་ཅིག་ཨིན་མས། ལགས། ཨ་ནི་བཀབ་ཚུགས་པའི་ཁར་ལུ་དུམ་གྲ་རེ་ཤུལ་ལས་ཏེ་ད་སྐྱིན་འགྲུལ་འདི་ལོག་བཏབ་ཚུགས་མ་ཚུགས་པའི་གི་ཉེན་ཁ་ཡར་མར་བྱུང་པ་ཅིན་ཨ་ནི་ཚུ་ཡང་དུམ་གྲ་རེ་བཀབ་ཚུགས་པའི་གི་རྩིས་ལས་སྦེ་ཏེ་རོགས་ཁོང་ར་གིས་སྐྱེད་བརྒྱ་ཆ་ལས་4་བཀལ་བཅུག་མི་འདི་དེ་ཨིན་ཟེར་ཞུ་ནི། གཞུང་གི་ཁ་ཐུག་ལས་འདི་མ་པ་ལགས་ལགས། སྟོངམ་བཟུམ་ཅིག་རེད། ཏེ་ཨིན་རུང་ད་ཨ་ནི་དམིགས་བསལ་གྱི་ལས་རིམ་ཨིན། ཤེས་རིག་གི་སྐྱིན་འགྲུལ་འབདཝ་ད་ལུ་ག་ར་གིས་མཁྱེན། ཕམ་ཚུ་གིས་ན་གཞོན་ཚུ་གིས་ང་བཅས་ར་ཏེ་ད་ཡར་ལུ་སྤྱི་ཚོགས་ནང་བཞུགས་མི་ཚུ་གིས་ག་ར་འབད་རུང་མཁྱེན། སྤྱིར་བཏང་གི་ད་ལྟོ་གི་ནང་ལུ་ཤེས་རིག་དང་འབྲེལ་བའི་གི་སྐྱིན་འགྲུལ་འདི་ག་དེ་སྦེ་འདུག་ག་ཟེར་ལེགས་ཤོམ་སྦེ་ཏེ་ད་ལྟ་རྟོག་མཛད་པ་ཅིན་ཨ་ནཱ་ལས་ར་བཏུབ་ར་བཏུབ་པས། སྟོངམ་བཟུམ་ཅིག་ར་ཨིན་མས་ཟེར་མི་འདི་ག་ར་གིས་མཁྱེན་ཚུགས་ཟེར་ལགས། ལགས། ད་དངུལ་ཁང་ནང་ལུ་རྒྱུན་སྐྱོང་འཐབ་ནི་གི་དོན་ལུ་སྐྱེད་4་བཏོག་པ་མ་གཏོགས་གཞུང་གི་ཁ་ཐུག་ལས་འདི་གཞུང་ལུ་ཁེབ་ས་སྦེ་བཏོགཔ་མེན་ཟེར་མི་འདི་བཅུད་དེ་ཨ་ནི་ཨིན་པས། བཀའ་དྲིན་ཆེ་ཟེར། ད་ཅི་སྐྱིན་འགྲུལ་ལེན་མི་གི་དང་འདོད་བསྐྱེད་མི་ཚུ་གི་དོགས་པ་ཅིག་ག་ཅི་ཆགསཔ་མས་ཟེར་བ་ཅིན་ད་གཞུང་གི་ཁ་ཐུག་ལས་འབུམ་15་ཚུན་ཚོད་གནང་ནི་ཨིན་པས་ཟེར། འབུམ་15་གནང་འབདཝ་ད་ལུ་དེ་ནང་ལུ་སློབ་སྦྱོང་གི་འཐུས་དང་ཁོང་ར་གི་ཟད་སོ་ཚུ་ཡང་རྩིས་རྐྱབ་སྟེ་གི་སྦེ་ཨིན་པས་ཟེར། ལ་ལུ་ཅིག་ཟད་སོ་འདི་ང་བཅས་ར་གིས་བཏང་ཚུགས། དེ་འབདཝ་ད་ང་བཅས་ལུ་དགོཔ་འདི་སློབ་སྦྱོང་འབདཝ་ད་གི་འཐུས་འདི་ཨིན་ཟེར་སླབ་མི་འདུག་ལགས། ཨ་ནི་འབདཝ་ད་སྐྱིན་འགྲུལ་ལེན་མི་འདི་གིས་འབུམ་15་ཡོངས་སུ་རྫོགསཔ་སྦེ་ལེན་དགོ་ག། ཡང་ཅིན་ཁོང་ར་གི་དགོས་མཁོ་དང་འཁྲིལ་ཏེ་འབུམ་5་10་ཐམ་བརྒྱད་དགུ་སྦེ་ཨ་ནི་སྦེ་རང་གི་དགོས་མཁོ་དང་འཁྲིལ་ལེན་བཏུབ་པའི་གི་ས་གོ་ཅིག་ག་དེ་སྦེ་ཡོད་ག་ཟེར་མི་ཅིག། ཨིན་ལགས། དེ་སྦེ་ར་བྱུང་ཚུགས་པ་ཅིན་འདི་གནམ་མེད་ས་མེད་ལེགས་ཤོམ་ཨིན་ཟེར་ཞུ་ནི་ལགས། ང་བཅས་ཀྱི་འབུམ་15་ཟེར་མི་འདི་ཡར་གྱི་མཐོ་ཚད་འདི་ཨིན་ལགས། མར་ཡར་ལུ་མཐོ་ཤོས་ར་15་ལས་ལྷགཔ་འདི་མི་ཐོབ་ཟེར་བའི་གི་ཏེ་ཚད་གཞི་ཨིན་ཟེར་ཞུ་ནི་ལགས། དེ་གི་འོག་ལུ་རོགས་མར་སྦྱོང་བརྡར་གྱི་འཐུས་རྐྱངམ་ཅིག་སྦེ་ཊུ་ཤཱན་ཕིསི་ཟེར་སླབ་མས། ཟད་འགྲོ་འདི་རང་གིས་བཏང་ཚུགས་ཟེར། ཏེ་ཡོདཔ་ཅིག་ག་ར་གིས་མང་ཤོས་ཀྱིས་ཨ་ནི་སྦེ་ཐོན་སོང་པ་ཅིན་འདི་རབ་ཨིན་མས་ཟེར་ཞུ་ནི་ལགས། ཡོདཔ་ཅིག་ལས་རིམ་འདི་ལས་བརྟེན་ཏེ་གིས་ལོ་ལྟར་བཞིན་དུ་ཡོདཔ་ཅིག་ན་གཞོན་300་400་དེ་ཅིག་ལུ་གོ་སྐབས་ཐོབ་ཚུགས་པ་ཅིན་ཨ་ནི་སྦེ་རང་གིས་ག་ར་ཧྲིལ་བུ་མི་དགོ་ཟེར་བ་ཅིན་འདི་ཡོདཔ་ཅིག་600་700་ཡང་ཁྱབ་ཚུགས་པའི་གི་གོ་སྐབས་འདུག་ཟེར་ལགས། ཨ་ནི་སྦེ་འབད་ནི་དེ་གིས་འདི་ང་བཅས་ཀྱི་མཐོ་ཚད་ཀྱི་རིམ་པ་རྐྱངམ་ཅིག་འདི་ཨིན། ཨ་ནཱ་ལུ་ཏེ་ཁོང་ར་གི་དགོས་འདོད་དང་འཁྲིལ་དགོས་འདོད་དང་འཁྲིལ་ཏེ་ཟེར་མེན་ལགས། མ་པ་མར་སྦྱོང་བརྡར་འབད་ས་གི་ཏེ་ད་སྤེལ་ཁང་དང་དེ་ལས་མཐོ་རིམ་སློབ་གྲྭ་ཨ་ནཱ་གི་འཐུས་ག་དེ་སྦེ་སྤྲོད་དགོཔ་ཨིན་ན་དེ་ཚུ་ག་ར་དབྱེ་ཞིབ་མ་ཐུབ་ཐུབ་སྦེ་རྐྱབ་ལགས། དེ་ལས་ཏི་རུ་འདི་དངུལ་ཁང་གིས་ཕམ་དང་ཨ་ལུ་ཚུ་ལུ་སྤྲོད་ནི་མེན་ལགས། ཨ་ནི་རུང་དུས་ཚོད་དུས་ཚོད་ཁར་ལུ་ལོ་གྲངས་དུ་ཕར་ལུ་རུང་ཁོང་རའི་གི་དུས་ཚོད་དང་འཁྲིལ་ཏེ་གིས་མར་སྦྱོང་བརྡར་སྤེལ་ཁང་ཏེ་མཐོ་རིམ་སློབ་སྦྱོང་ནང་ལས་ཕར་ལུ་རུང་དངུལ་ཁང་གིས་སྦེ་བཏང་ནི་སྦེ་ཨིན་ལགས། ཨ་ནི་ཚུ་དྭངས་གསལ་དེ་ལས་མ་དངུལ་ལོག་སྤྱོད་མ་འབད་ནི་གི་དོན་ལས་ལགས། ཨ་ནི་ཚུ་འབད་འབདཝ་ད་ལུ་དེ་ལས་ད་དེ་ནང་ལུ་ང་བཅས་ཀྱིས་ཏེ་ད་མང་ཤོས་ར་ཏེ་ད་ཅིག་དོ་རུང་ད་ཅི་ཡར་ལུ་ག་མ་ཚུགསཔ་བཟུམ་ཅིག་སྦེ་མཇལ་ཡི། ང་བཅས་ཀྱིས་དེ་རིང་ཨ་ནི་ སྐྱིན་འགྲུལ་གྱི་རིམ་པ་སྦེ་འགོ་བཙུགས་སྦེ་འབདཝ་ད་ལུ་ད་ཅི་ཞུ་དོ་བཟུམ་སྦེ་ཕམ་ཉམ་ཆུང་གིས་ཟེར་དེ་ལས་ཁོང་ར་གི་ཏེ་ད་དུམ་གྲ་ཅིག་གི་ཤེས་ཡོན་དང་ག་ཅི་ར་འབད་རུང་འོས་འབབ་ཅིག་དགོ་ཟེར་ཞུ་མི་འདི་ང་བཅས་ཀྱི་ཕམ་ཉམ་ཆུང་གིས་ཟེར་མི་འདི་ཡོད་ཚད་ཅིག་གི་དོན་ལས་མེན་ལགས། ཏེ་ད་ཁོང་ར་གི་ན་གཞོན་རང་གི་ཨའི་དང་ཨ་པ་འདི་མི་ནགཔ་ཨིན་ཟེར་རང་གི་ཨའི་དང་ཨ་པ་ལུ་སྤྱིར་བཏང་གི་སྒེར་སྡེ་དང་ཞི་གཡོགཔ་ནང་ལས་ཕར་འབད་རུང་ར་ཁོང་གིས་ལོ་ལྟར་བཞིན་དུ་ལུ་ཨ་ནི་འོང་འབབ་ཁྲལ་ཕོག་པའི་གི་འོང་འབབ་འདི་འབུམ་ལྔ་ལས་ཏེ་འོག་འགྱོཝ་ཨིན་ཟེར། ཡང་ཅིན་གྲོང་གསེབ་ནང་ར་སྡོདཔ་ཨིན་ཟེར་ཨ་ནི་གི་དབྱེ་བ་ཕྱེ་ཅི་གོ་ལགས། ང་བཅས་ཀྱི་དམིགས་གཏད་ངོ་མ་སྐྱིན་འགྲུལ་ལེནམ་ད་གི་སྐྱིན་འགྲུལ་ལེནམ་ད་ཁྱད་ཚད་ཨིན་ལགས། ཨ་ནཱ་ཁྱད་ཚད་ཡོད་ལགས། ད་རུང་འབད་ཚུགས་མི་གི་རུང་ཕམ་ག་ཅི་ར་འབད་རུང་འབྱོར་པ་དང་ལྡན་མི་ཚུ་ལུ་འདི་ཏེ་ང་བཅས་གཞུང་གིས་དམིགས་བསལ་ལུ་དེ་སྦེ་ཕུལ་དགོཔ་ར་མེད་ལགས། ཁོང་ར་རོགས་དངུལ་ཁང་གི་ལས་རིམ་སོ་སོ་ཡོད་ཅིག་པ་ལུ་འདི་མི་ཐོབ་ཟེར་མི་མི་ཐོབ། ག་ཅི་ཟེར་བ་ཅིན་ཨ་ནཱ་ལུ་དོན་གཅོད་ར་ང་བཅས་ཀྱིས་ཞུ་དགོ་མི་འདི་འདི་ནང་ལུ་དབྱེ་ཁག་ཡོད་ཟེར་མི་འདི་དོན་གཅོད་ར་གྲོང་གསེབ་ནང་ལས་ཕར་ཕམ་ཉམ་ཆུང་གི་ན་གཞོན་ཨ་ནི་བཟུམ་མའི་གི་དམིགས་བསལ་ལས་རིམ་འགོ་བཙུགས་མ་ཚུགས་པ་ཅིན་ཁོང་ཆ་ཁྱབ་ལུ་གོ་སྐབས་འདི་མི་ཐོབ་ནི་མས་ཟེར། ཨ་ནི་བཟུམ་མའི་གི་གནས་སྟངས་ནང་ཡོད་མི་ཚུ་ལུ་དམིགས་བསལ་གྱི་ལས་རིམ་ཨིན་ལགས། དམིགས་བསལ་གྱི་སྐྱིན་འགྲུལ་ཨིན་ཟེར་ཞུ་ནི། ཕྱི་གསལ་ནང་གསལ་རྐྱབ་སྟེ་ལས་ཕྱི་གསལ་ནང་གསལ་རྐྱབ་སྟེ་ལས་ལྷབ་སྟེ་གི་མེན་ལགས། ཨ་ནི་འབད་ནི་དེ་གིས་ཨ་ནི་ཚུ་གི་སྒོ་ལས་སྦེ་ག་ར་གིས་ང་ད་ཅི་ཅིག་ཞུ་དོ་བཟུམ་སྦེ་ལགས། དཔལ་འབྱོར་ལྷན་ཐབས་མ་དངུལ་གྱི་དམིགས་གཏད་དང་འཁྲིལ་མ་འཁྲིལ་ཟེར་དེ་ཚུ་བ་བརྒལ་བའི་གི་ཡུན་བརྟན་གྱི་དམིགས་གཏད་ཡོད་ཟེར་སླབ་མི་འདི་ཨ་ནི་ལགས། ད་ལྟོ་ང་བཅས་ཀྱི་ལོ་གཅིག་དང་གཉིས་གསུམ་ཨ་ནི་གིས་མེན་ལགས། ནཱ་ལས་ཕར་ལུ་ང་བཅས་ར་གི་གཞུང་གི་ཁ་ཐུག་ལས་ཤུལ་ལས་འདི་ནང་ལུ་མ་དངུལ་ཁ་སྐོང་བཙུགས་དགོ་རུང་ཏེ་བཙུགས་ཏེ་རུང་མི་གི་ཏེ་ད་ལས་རིམ་ཅིག་སྦེ་ནཱ་ལས་ཕར་ལུ་ང་བཅས་ཀྱིས་འཕྲོ་མཐུད་དེ་གི་ར་ཏེ་ད་དམིགས་གཏད་ཨ་ནི་སྦེ་ར་ཡོད་ཟེར་ཞུ་ལགས། ད་ཅི་ནི་སྐྱིན་འགྲུལ་བཏབ་ནི་གི་དུས་ཚོད་དང་དུས་ཚོད་ཚུ་བལྟཝ་ད་ལུ་དེ་ལས་བརྟེན་ཏེ་གི་སྦེ་ད་ལྟོ་ཡང་ང་བཅས་NPL་ཟེར་སྨོ་ལགས། སྐྱིན་འགྲུལ་བཏབ་མ་ཚུགས་པའི་གི་གནས་སྟངས་ཚུ་ཚབས་ཆེན་ཅིག་སྦེ་ར་ཡོད་ཟེར། ལས་རིམ་འདི་ལས་བརྟེན་ཏེ་གི་སྦེ་ཨ་ནི་བཟུམ་མའི་གི་ཉེན་ཁ་མི་ཤར་ག་ཟེར་མི་གི་དོགས་པ་རེ་ཆགས་མི་འདུག་ཟེར། རང་བཟུམ་ཅིག་འབད་རུང་དོགས་པ་ཨ་ནི་ཆགསཔ་ཨིན་པས་ཟེར། སློབ་སྦྱོང་མཇུག་བསྡུ་བའི་གི་ཤུལ་ལས་ལོ་གཅིག་གི་རྒྱབ་ཁ་ལས་རྐྱངམ་ཅིག་ལོག་བཏབ་ནི་འགོ་བཙུགས་དགོ་པས་ཟེར། ལོག་བཏབ་ནི་གི་དུས་ཚོད་འདི་མ་པ་ལོ་ངོ་10་ཚུན་ཚོད་འདུག་ལགས། ལོག་བཏབ་དགོ་པ་ཅིན་སློབ་སྦྱོང་མཇུག་བསྡུཝ་ད་ལུ་ཨ་ལུ་འདི་ལཱ་ཅིག་ཐོབ་དགོ་པས་ཟེར། ཏེ་ལཱ་གཡོག་གི་ཐད་ཁར་ལྷོདཔ་ད་དུམ་གྲ་ཅིག་ད་ལྟོ་ཡང་དཀའ་ངལ་དེ་སྦེ་ར་ཡོད་ཟེར། ཏེ་ལཱ་གཡོག་ཐོབ་མ་ཚུགས་པར་ལུས་འབད་བ་ཅིན་ད་རུང་NPL་ནང་འཛུལ་སྦེ་སྦེ་སྐྱིན་འགྲུལ་བཏབ་མ་ཚུགས་པའི་གི་གནས་སྟངས་འདི་ཧེང་སྐལ་ཚབས་ཆེན་ཅིག་སྦེ་མི་འགྱོ་ག་ཟེར། དེ་གི་སྔོན་འགོག་གི་ཐབས་ཤེས་ཚུ་ཡང་སྒྲིག་དགོཔ་ཁག་ཆེ་འདི་ཅིག། ལགས། ད་དེ་ནང་ལུ་ཡང་ཨ་ནི་སྦེ་ཨིན་ལགས། ང་བཅས་ར་ག་ཅི་འབད་རུང་ར་ད་ཉེན་ཁ་འབད་མ་ཚུགསཔ་ཚ་གྱང་ཨ་ནི་གྱངས་ཁ་རྐྱབ་ཨ་ནི་མནོ་བསམ་བཏང་སྡོད་པ་ཅིན་ཏེ་ད་ག་ནི་འབདཝ་མི་བདེན་ཟེར་ཞུ་ནི་ལགས། དེ་ནང་ལས་ད་ལྟོ་གི་ཤེས་རིག་གི་སྐྱིན་འགྲུལ་འདི་དམིགས་པ་འདི་ག་ལུ་བསྐྱེདཔ་སྨོ། གྲོང་གསེབ་ནང་ལས་ཕར་གྱི་ཕམ་ཉམ་ཆུང་གི་ཨ་ལུ་ཁོང་ར་ལུ་འོས་འབབ་ཡོད་རུང་འཕྲོ་མཐུད་དེ་བལྟ་ནི་གི་ཁོང་ལུ་རྒྱུ་དངོས་ཀྱི་ཁ་ཐུག་ལས་ཏེ་ད་འབད་མ་ཚུགས་མི་ཚུ་ལུ་དམིགས་བསལ་གྱི་ཏེ་རྒྱབ་སྐྱོར་སྦེ་འབད་དོ། ད་NPL་སྐྱིན་འགྲུལ་ལོག་བཏབ་མ་ཚུགས་པ་ཅིན་ཟེར་བ་ཅིན་ཨ་ནི་གི་ཁོང་མ་དངུལ་ཁང་ཚུ་དང་གཅིག་ཁར་ད་འབྲུག་གི་དངུལ་ཁང་ཨིན་བེངཀ་ཨོཕ་བྷུ་ཊཱན་ཁོང་དང་ཡང་ང་བཅས་ར་གི་གཞུང་ལེགས་ཤོམ་སྦེ་ཁ་སླབ་སྦེ་འབདཝ་ད་ལུ་ཨ་ནཱ་ལུ་ནང་ན་ལུ་ཏེ་དེ་གི་སྒྲིག་གཞི་སྒྲིག་སྟེ་ཡོད་ལགས། གནས་སྟངས་ག་ཅི་བཟུམ་གྱི་འོག་ལུ་ཤར་འོང་པ་ཅིན་གཞུང་གིས་དགོངས་ཡངས་བྱིན་འོང་ག། གནས་སྟངས་ག་ཅི་ཚུན་ཚོད་ཁོང་དངུལ་ཁང་གིས་འབད་རུང་ཏེ་ཚ་གྱང་འབག་སྟེ་གིས་ཏེ་ད་ཁོང་བཏབ་ཚུགསཔ་སྦེ་ར་ཏེ་བཟོ་དགོ་པའི་གི་ཏེ་ད་ལམ་ལུགས་ཚུ་རུང་དངུལ་འབྲེལ་གྱི་ཁ་ཐུག་ལས་ཡོད་ལགས། ཨ་ནི་ཚུ་མ་བཏུབ་བཏུབ་སྦེ་བསྟར་སྤྱོད་འབད་འོང་ལགས་ཁོང་གིས། ཏེ་ཨ་ནི་ཚུ་བསྟར་སྤྱོད་འབད་འབད་ནང་ལས་ད་རེས་ང་བཅས་ཀྱིས་ཨ་ནི་སྦེ་མནོ་བསམ་ཅིག་བཏང་བལྟ་བ་ཅིན་དུས་ཚོད་ཀྱི་དབང་དུ་བཏང་ད་རུང་ན་གཞོན་ཚུ་གིས་རུང་ཁོང་ར་གི་མཐོ་རིམ་ཤེས་ཡོན་སྦྱང་སྦྱོང་བརྡར་སྦྱང་འབད་ནང་ལས་ལ་ལུ་གིས་འབུམ་10་ལས་རུང་15་ལས་རུང་ད་རེས་ནངས་པ་གི་དུས་ཚོད་ཁར་ལུ་མནོ་བསམ་བཏང་པ་ཅིན་རུང་ལ་ལུ་སྦྱོང་བརྡར་འབད་ས་ཅིག་རུང་ཕྱི་ཁ་ལས་ཕར་གོ་སྐབས་ལེན། ཡང་ཅིན་ནཱ་ལུ་ལཱ་གཡོག་ལེགས་ཤོམ་སྦེ་སྦྱོང་བརྡར་རུང་ལས་འགུལ་གྱི་གོ་སྐབས་ལེགས་ཤོམ་ཐོབ་པ་ཅིན་འབུམ་ལྔ་དང་ཏེ་དྲུག་བདུན་ཟེར་མི་ཚུ་འདི་རུང་ད་རིམ་བཞིན་དུ་ཨིན་ཅི་མིན་ཅི་ལོ་10་15་སྦེ་འགོར་བ་རུང་དུས་ཐབས་ཅིག་ལུ་བཏབ་ཚུགས་པའི་གི་རུང་གོ་སྐབས་ཁོང་ར་ལུ་ཡང་ཤར་ཐོན་འོང་ཟེར་ལགས། ག་ཅི་བ་ཁག་ཆེ་ཤོས་འདི་ད་ཅི་ཞུ་དོ་བཟུམ་སྦེ་གཞུང་གིས་འབདཝ་འབད་བཏུབ་པ་ལགས། ད་ད་རེས་སྐྱིན་འགྲུལ་གྱི་ལས་རིམ་འདི་ནང་ལུ་གཞུང་གིས་འབདཝ་ད་ལུ་ཡང་ཨ་ནི་བཟུམ་མའི་གི་སྟབས་མ་བདེ་བའི་གི་ཚ་གྱང་དང་ཏེ་ད་དེ་ཚུ་རྩིས་ཕོག་སྡོད་པ་ཅིན་དངུལ་ཁང་ཚུ་ལས་འདི་ཏེ་ད་ཤེས་རིག་གི་སྐྱིན་འགྲུལ་མི་མང་ལུ་ཕན་པའི་ཁོང་གི་མི་སྡེ་གི་འགན་ཁུར་འབག་སྟེ་འདི་ག་ཏེ་ཕབ་ནི་ཏེ་ལགས། ད་ལྟོ་དངུལ་ཁང་ཚུ་གི་གྲས་ལས་ཤེས་རིག་གི་སྐྱིན་འགྲུལ་སྐྱེད་ཉུང་ཤོས་ར་བརྒྱ་ཆ་ལས་9་མས་ལགས། དེ་ལས་ཡར་12་སྦེ་འདུག། ཏེ་ད་ཁོང་གིས་འདི་ཏེ་ད་མར་ལུ་བདུན་དང་བརྒྱད་དྲུག་དགུ་འདི་ཕབ་བདེན་ར་མི་བདེན་ལགས། ད་ང་བཅས་གཞུང་གིས་ཏེ་ཨ་ནི་སྦེ་འབདཝ་ད་ལུ་ཁོང་ལུ་ཡང་ཏེ་ད་ཚོར་སྣང་མ་འདྲཝ་ཅིག་བྱུང་དོ་འོང་། ཨ་ནི་འབདཝ་ད་ཁོང་གི་ཁ་ཐུག་ལས་འབད་རུང་སྐྱེད་ཡོད་རུང་འོས་འབབ་དང་ལྡནམ་གུ་བཀལ་ནི་གི་ཏེ་ད་ཁོང་ལུ་ཏེ་ཅིག་འདི་བརྡ་སྐུལ་བཟུམ་ཅིག་ཨིན་ཟེར་ལགས། ང་བཅས་ཀྱིས་ད་ལྟོ་ཨ་ནི་བཟུམ་མའི་གི་ལས་རིམ་འགོ་བཙུགས་སྦེ་འབདཝ་ད་ལུ་ཏེ་ད་ཨ་ནཱ་ལུ་ཚོང་འབྲེལ་གྱི་སྐྱིན་འགྲུལ་མེན་ལགས། ཁེབ་ས་བཟོ་ནི་གི་སྐྱིན་འགྲུལ་མེན། ཨ་ནི་ནང་ལུ་ང་བཅས་ར་གི་མ་འོངས་པའི་གི་ཏེ་ད་མི་སེར་ཟེར་རུང་འགོ་ཁྲིདཔ་ཟེར་རུང་ག་ཅི་ར་འབད་རུང་ན་གཞོན་ཚུ་ཁྱད་ཚད་དང་ལྡན་པའི་གོ་སྐབས་ཅིག་དེ་ནང་ལས་གྲོང་གསེབ་ནང་ཕམ་ཉམ་ཆུང་ཚུ་གི་ཏེ་ད་ན་གཞོན་ཚུ་ང་བཅས་ཀྱི་ན་གཞོན་གོ་སྐབས་ལེན་མི་ཚུ་གི་གྱངས་ཁ་བལྟ་བ་ཅིན་ཏེ་ད་100་200་ཟེརཝ་ད་ལུ་ཏེ་དེ་ཚོང་འབྲེལ་དང་དངུལ་གྱི་རྩིས་མེན་ལགས། ལགས། ཏེ་ད་ན་གཞོན་རེ་རེ་བཞིན་དུ་གིས་བཟའ་ཚང་100་200་ཀྱི་ཏེ་ད་ལོ་རྒྱུས་ཨིན། ག་ར་ལུ་ཏེ་ད་ཞི་བདེ་བྱིན་ཚུགས་པའི་གི་ལས་རིམ་ཨིན། ག་ར་གི་རེ་བ་རེ་ཅིག་འགྲུབ་ཚུགས་པའི་གི་ལས་རིམ་ཨིན། ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཟེར་རུང་རྒྱལ་ཁབ་ནང་ལུ་གཞུང་གི་ཁ་ཐུག་ལས་ག་ཅི་འབད་རུང་མཇུག་མཐའ་མཇུག་ཁར་ལུ་ད་ཅི་ཞུ་དོ་བཟུམ་སྦེ་ལགས། ག་ཅི་གི་ལོ་རྒྱུས་སླབ་རུང་སླབ། འཆར་གཞི་13་སླབ་རུང་སླབ། རྒྱལ་ཁབ་ཡར་རྒྱས་འགྱོ་བའི་གི་གནས་ཚུལ་བཀལ་རུང་བཀལ། མཇུག་མཐའ་མཇུག་མི་སེར་ལུ་ཞི་བདེ། ལགས། ན་གཞོན་ཚུ་འབད་རུང་རྒྱལ་ཁབ་ནང་ལུ་གོ་སྐབས་འདུག། གཞུང་གིས་ཨ་ནི་བཟུམ་མའི་གི་ལམ་སྟོན་བཟང་པོ་གནང་དེས་ཟེར་མི་ཅིག་ཁོང་གིས་ཡིད་ཆེས་འདྲོངས་དགོ་ལགས། ཏེ་ཡིད་ཆེས་དེ་ག་ཅི་ལས་འདྲོངས་ཚུགསཔ་ཟེར་བ་ཅིན་ཨ་ནི་བཟུམ་མའི་གི་དམིགས་བསལ་ལས་རིམ་ཚུ་འགོ་བཙུགས་ར་བཙུགས་དགོ་ལགས། བཀའ་དྲིན་ཆེ་མི་ཆེ། བཀའ་དྲིན་ཆེ། ད་ཅི་འདི་མ་གཞི་སྤྱིར་བཏང་གི་དོགས་པ་མས། གཞུང་གི་ཁ་ཐུག་ལས་ཨེ་ཅིག་མ་བཏུབ་བཏུབ་སྦེ་གནང་འདི་གིས་ར་སྤྲོད་སྤྲོད་འོང་ཟེར། ག་ཅི་སྦེ་འབྲུག་གི་དངུལ་ཁང་བི་ཨོ་བི་ལུ་ར་སྨོ་ཟེར་མི་ཅིག། ལགས། ཨ་ནི་ཅིག་དོགས་སེལ་ཅིག་གནང་སྟེ་ཡོད་ག། བཀའ་དྲིན་ཆེ། ད་ཨ་ནཱ་ལུ་སྤྱིར་བཏང་གི་ང་ཞུ་དོ་བཟུམ་སྦེ་ཚོང་དང་ཁེབ་ས་བཟོ་ཚུ་གི་ལས་འགུལ་མེན་ལགས། དངུལ་འབྲེལ་མེན། ཨ་ནི་འབད་འབད་ནི་འདི་གིས་རུང་འབྲུག་གི་དངུལ་ཁང་གིས་ཁོང་གིས་ཐེབས་སྦེ་ར་འགན་ཁུར་འབག་སྟེ་གིས་འབད་ཡི་ལགས། ད་ང་བཅས་ཀྱི་སྤྱིར་བཏང་གི་ཡང་དངུལ་ཁང་ག་ར་གིས་འབད་ན་མ་ཡ་ཟེར་བ་ཅིན་དོ་རུང་དེ་ནང་ལུ་དོན་དག་འགྲུབ་མི་བདེན་ལགས། འབྲུག་གི་དངུལ་ཁང་ལུ་འབྲུག་གོང་འཕེལ་འདི་ད་ལྟོ་ང་བཅས་ཀྱི་དཔལ་འབྱོར་ལྷན་ཐབས་ཀྱི་ལས་རིམ་འདྲ་མི་འདྲ་ལེ་ཤ་འབད་ད་ལྟོ་ཁོང་ཨ་ནཱ་ལུ་ར་ཏེ་ད་ལཱ་ཁག་བཏང་དོ་ལགས། ཨ་ནཱ་ལུ་མི་སྟོབས་ཀྱི་སྒོ་ལས་ཆ་མ་ཚུ་ག་ཅི་ར་འབད་རུང་གདོང་ལེན་བྱུང་སྟེ་ཡོད། དོ་རུང་ཨ་ནི་ཕར་བཀལ་ད་པ་ཅིན་ཏེ་ད་དོ་རུང་དེ་གི་ལས་རིམ་གྱི་དམིགས་པ་འདི་དུས་ཚོད་ཁར་ལུ་ག་ཅི་སྨོ་ཟེར་བ་ཅིན་ཨ་ནི་དུས་ཚོད་དང་འཁྲིལ་ཏེ་གིས་སྦེ་སྒྲུབ་དགོཔ་ཨིན་ལགས། ན་གཞོན་ཚུ་གིས་ཁོང་ར་གི་མར་སློབ་གྲྭ་གི་དུས་ཚོད་ཁར་ལུ་ཏེ་ཕར་ལུ་འཛུལ་ཞུགས་འབད་ཚུགསཔ་འབད་དགོ། ཞབས་ཏོག་ཚུ་ཕུལ་ཚུགསཔ་འབད་དགོ། ཨ་ནི་འབད་འབདཝ་ད་ལུ་འབྲུག་གི་དངུལ་ཁང་ལུ་འདི་ཏེ་ང་བཅས་ར་གཞུང་གིས་དེ་ནང་ལུ་དུམ་གྲ་ཅིག་ཁོང་ལུ་ཏེ་ད་ཕར་ལུ་ཐག་བཅད་ཚུགསཔ་ཅིག་སྦེ་ད་འགན་ཁུར་ཐེག་མི་འདི་ཁྱོད་ཨིན་མས། ཁྱོད་ཀྱིས་འགན་ཁུར་ཅིག་འབག་ཚུགསཔ་སྦེ་འབད་ན་ཨ་ནི་འདི་ཏེ་ད་ཁྲལ་ཅིག་གིས་མེན། ཁྱོད་ར་ལུ་ཡུན་བརྟན་གྱི་ནང་ལུ་ཏེ་ད་དུམ་གྲ་རེ་གྱོང་གུད་མེདཔ་ཅིག་འདི་གཞུང་གིས་བཟོ་ཚུགས་ཟེར། ཨ་ནི་ཚུ་དུམ་གྲ་ཅིག་ཏེ་ད་ཕར་ལེགས་ཤོམ་སྦེ་ར་ཏེ་ད་ཁ་ལས་ཤོང་དོ་བཟུམ་སྦེ་ར་སླབ་སྟེ་གིས་སྦེ་ར་ཏེ་རུང་འབྲུག་གི་དངུལ་ཁང་གིས་ཏེ་ད་འགན་ཁུར་འདི་འབག་སྟེ་ཡོད། ང་བཅས་ཁ་ཐུག་ལས་འདི་རུང་ཁོང་ལུ་གནམ་མེད་ས་མེད་དགའ་ཚོར་ཡོད། སྤྱིར་བཏང་མི་སེར་གྱིས་དངུལ་འབྲེལ་ལས་ཁང་གཞན་མི་ཚུ་གིས་འབད་རུང་ང་བཅས་ར་གིས་འདི་ཤེས་ལགས། ལགས། སྲིད་བྱུས་ལམ་ལུགས་བཟོ་མི་ཚུ་གིས་འདི་ཁོང་གིས་ཡིད་ཆེས་བསྐྱེད་དེ་འོང་ལགས། ཨ་རུང་འབྲུག་དངུལ་ཁང་གིས་ད་རེས་དུས་ཚོད་ཁར་ལུ་དགོ་པའི་གི་དུས་ཚོད་ཁར་ལུ་ཁོང་གིས་གདོང་བཟང་འགན་ཁུར་ཅིག་འབག་དོ་ཟེར། ལགས། ཏེ་ང་བཅས་གཞུང་གི་ཁ་ཐུག་ལས་འབྲུག་གི་དངུལ་ཁང་ལུ་ཨ་ནི་གི་ཏེ་ད་དགའ་ཚོར་དང་ཡིད་ཆེས་ཡོད་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། མཇུག་གི་གོ་སྐབས་ཅིག་མི་བྱིན་ལགས། ད་ལས་རིམ་ག་ཅི་ར་འགོ་བཙུགས་རུང་ཅིག་འདི་ཡུན་བརྟན་སྦེ་ར་ཏེ་མནོ་བསམ་བཏང་དགོ་པས་ཟེར། ཡུན་བརྟན་འདི་ད་ཅི་མི་རྗེ་གིས་གསུང་མི་ཚུ་མཇལཝ་ད་འདི་ཡུན་བརྟན་འདི་ཡོད་ར་འདྲ་ཡི་ཟེར། ཨིན་རུང་དྲི་བ་གི་གདངས་བཟུམ་ཅིག་སྦེ་ཞུ་དགོ་ནི་མས་ཟེར། ད་དཔལ་འབྱོར་ལྷན་ཐབས་ལས་རིམ་ནང་ལས་ས་ཡ་600་དེ་ཅིག་ད་ལྟོ་འབད་བ་ཅིན་བགོ་བཀྲམ་འབད་དེ་གིས་འབད་འདུག་ཟེར། དུས་ཅི་2025་ལས་འགོ་བཙུགས་2028་ནང་འདི་མཇུག་བསྡུ་ནི་ཨིན་པས། ལོ་ལྟར་བཞིན་དུ་བགོ་བཀྲམ་འདི་ཏེ་བགོ་བཀྲམ་རྐྱབ་མི་ལུ་བལྟ་བ་ཅིན་ཡོདཔ་ཅིག་ས་ཡ་150་དེ་རེ་གི་རྩིས་ཨིན་པས་ཟེར། གཞུང་གི་གནས་ཡུན་འདི་སྤྱི་ལོ་2029་ལུ་ཚང་ནི་ཨིན་པས་ཟེར། ད་གནས་ཡུན་དེ་སྦེ་མཇུག་བསྡུ་འགྱོ། མ་དངུལ་གྱི་རིམ་པ་ཚུ་དེ་སྦེ་མཇུག་བསྡུ་འབདཝ་ད་ལས་རིམ་འདི་མ་འོངས་པ་ནང་ལུ་བརྟན་ཏོག་ཏོ་ཅིག་འོང་ག་ཟེར། ཡུན་བརྟན་ཅན་ཅིག་སྦེ་འོང་ག་ཟེར་མི་གི་དོགས་པ་བཞེས་མི་རེ་འདུག། དོགས་སེལ་ཅིག། ལགས། ཨ་ནཱ་ལུ་འདི་ད་ང་བཅས་རའི་ཁ་ཐུག་ལས་འདི་དོགས་པ་རྩ་ལས་ར་མེད་ཟེར་ཞུ་ནི་ལགས། ཏེ་ད་གཞན་མི་ཚུ་གིས་ཏེ་ད་རུང་ཧ་གོ་ཚུགས་མི་ཚུ་གིས་འདི་དེ་འདི་རུང་དོགས་པ་མི་ཆགས་འོང་ཟེར་ཞུ་ནི། ད་ང་བཅས་ཀྱིས་ཨ་ནི་ད་ཅི་ལས་ར་ཞུ་དོ་བཟུམ་སྦེ་ལགས། ལོ་ངོ་གཅིག་དང་གཉིས་ད་ལྟོ་མ་གཞི་གི་ཏེ་འཆར་དངུལ་བགོ་བཀྲམ་འབད་བའི་སྐབས་ལུ་ད་ལྟོ་འཕྲལ་ཕུགས་ཅིག་གུ་ལུ་བཏང་དགོཔ་ལེ་ཤ་ཡོདཔ་ད་ལུ་ང་བཅས་ཀྱིས་ན་ཧིང་འདི་ས་ཡ་1000་ཨིན་ལགས། ཐེར་འབུམ་1་ཨིན། ཨིན་རུང་ད་ཅི་ལས་ཏེ་ད་400་འདི་ཕར་ཁག་ཆེ་བའི་གི་ས་གོ་ཅིག་ནང་བཏང་དགོཔ་ཐོན་སོ་ཡི། ཨ་ནི་འབད་ནི་འདི་600་གུ་བཀལ་ད་ཡི། ཨིན་རུང་ད་ལྟོ་འབད་ཟེར་600་སྦེ་བཞག་ད་སྨོ། དོ་རུང་སང་ཕོད་བཞི་ཕོད་དེ་ཅིག་ལས་ང་བཅས་ར་གཞན་ཁ་ལས་འཚོལ་ཏེ་གིས་དེ་ནང་ལུ་ཁ་སྐོང་རྐྱབ་ར་རྐྱབ་དགོ་ལགས། ཨ་ནི་དོ་རུང་ལོ་དང་པ་དང་གཉིས་པ་གི་ལས་རིམ་འདི་ག་དེ་སྦེ་འགྱོ་འོང་ག། དེ་གིས་ཕན་ཐོགས་ག་དེ་སྦེ་འགྱོ་འོང་ག་བལྟ་རྟོག་འབད་ནི་གི་ཏེ་ད་བསྐྱར་ཞིབ་འབད་ནི་གི་ཏེ་ད་དེ་གི་གོ་སྐབས་ཡང་ང་བཅས་ར་གཞུང་ལུ་ཡོད་ལགས། ཨ་ནི་འབད་འབདཝ་ད་ལུ་ང་བཅས་ར་གི་རེ་བ་ལས་འབད་བ་ཅིན་ད་ང་བཅས་ཀྱི་གནས་ཡུན་རྐྱངམ་ཅིག་མེན་ལགས། ཡོདཔ་ཅིག་ང་བཅས་ཀྱི་གནས་ཡུན་འདི་ག་དེ་མ་བཏུབ་བཏུབ་སྦེ་ར་བཞག་འོང་། བཞག་པའི་ཁ་ལས་དོ་རུང་ཤུལ་ལས་ཕན་མི་གི་མ་རྩ་ཅིག་དེ་ནང་བཞག་འོང་། ད་བཙག་འཐུ་གི་རིམ་པ་དང་འབྲེལ་བའི་གི་གཞུང་སོ་སོའི་འགྱོ་འབདཝ་ད་ང་བཅས་ར་གི་རེ་བ་འདི་ཨ་ནི་དམིགས་བསལ་གྱི་ལས་རིམ་ཅིག་ད་རེས་ཚུན་ཚོད་གཞུང་རིམ་པ་གི་རེ་བ་བསྐྱེད་རུང་གཞི་བཙུགས་འབད་མ་ཚུགས་པའི་གི་ལས་རིམ་ཅིག་ཨིན་ལགས། ད་ང་བཅས་ཀྱིས་གཞི་བཙུགས་འབད་བཞགཔ་ད་ལུ་ཤུལ་ལས་གཞན་མི་སྲིད་ཚོགས་རེ་འོང་། ཁོང་གི་ཁས་བླངས་དང་འབྲེལ་བའི་གི་སྐུལ་བསྒྲགས་རེ་འབད་འབད་རུང་ང་བཅས་ཀྱི་ཚེ་སྲོག་གི་ཉེན་བཅོལ་གྱི་མ་དངུལ་བཟུམ་སྦེ་ལགས། སོ་ནམ་དང་འབྲེལ་བའི་གི་དེ་ལས་ག་ཅི་ར་འབད་རུང་གསོ་བ་དང་འབྲེལ་བའི་གི་ཞབས་ཏོག་བཟུམ་སྦེ་ག་ར་གིས་ག་ཅི་སླབ་ནི་འགོ་བཙུགས་ཟེར་ང་ར་གིས་འདི་མནོ་བསམ་བཏངམ་སྨོ་ཟེར་བ་ཅིན་ཨ་ནི་དམིགས་བསལ་གྱི་ཤེས་རིག་གི་སྐྱིན་འགྲུལ་འདི་ལུ་ང་བཅས་ཀྱིས་མ་དངུལ་ཁ་སྐོང་འབད་ཞིན་ན་ཁྱེད་དོ་རུང་ཁྱབ་ཆེ་དྲགས་སྦེ་བཏང་ནི་ཟེར་མི་འདི་ཁས་བླངས་འབད་འོང་ཟེར། གཞུང་ག་ར་བྱོན། ག་ར་བྱོན་རུང་སྲིད་ཚོགས་ག་གིས་ཁས་བླངས་འབད་རུང་ཨ་ནི་བཟུམ་མའི་གི་གདངས་གུ་ལུ་འགྱོ་འོང་ཟེར། དེ་ཧིང་སངས་ས་སྦེ་མཐོངམ་མས་ལགས། དོགས་པ་ར་མེད་ཟེར། ག་ར་ལུ་ཕན་པའི་ལས་རིམ་ཨིན། དེ་ཡུན་བརྟན་སྦེ་གནས་ར་གནས་འོང་སྡོད་ར་སྡོད་འོང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས་མི་རྗེ། ད་རེས་ ལས་རིམ་དེ་སྦེ་སྒོ་འབྱེད་གནང་མི་དང་འབྲེལ་ཏེ་གིས་སྦེ་ང་བཅས་ཀྱི་ཁ་ཐུག་ལས་འགོ་བཙུགསཔ་ད་རྟེན་འབྲེལ་ལས་འགོ་སྦེ་མནོ་སྦེ་སྦེ་སྤྱིར་བཏང་གི་གོ་བ་དང་ཏེ་དོགས་སེལ་ཅིག་སྦེ་འགོ་འདྲེན་འཐབ་ད་ལུ་དུས་ཚོད་ཨ་ནེམ་ཅིག་ལས་བརྒལ་ཕུལ་མི་ཚུགས་པས་ཟེར། ལོག་ནཱ་ལས་ཕར་ལས་རིམ་འདི་དང་འབྲེལ་བའི་གི་དོགས་སེལ་ཞུ་དགོཔ་རེ་ཐོན་དྲིས་ལན་ཞུ་དགོཔ་རེ་ཐོན་འབད་བ་ཅིན་གོ་སྐབས་ཞུ་གེ་ཟེར། ད་རིས་བྱོན་གནང་མི་ལུ་བཀའ་དྲིན་ཆེ་ལགས། ལས་རིམ་གཟིགས་གནང་མི་ག་ར་གིས་ཏེ་གཞུང་གི་ཁ་ཐུག་ལས་ཨ་ནི་སྦེ་འགོ་བཙུགས་འབད་མི་ལུ་ས་ལངས་ཏེ་ཡོད་པའི་གི་ཐུགས་འཆར་བཀོད་མི་ལེ་ཤ་ཐོན་ཡི་ལགས། ཏེ་གོ་སྐབས་དང་འདི་དང་འཁྲིལ་ཏེ་གིས་སྦེ་ར་ལེན་འབད་སྦེ་འདི་དང་བསྟུན་ཏེ་སྦེ་གི་གྲུབ་འབྲས་ཐོན་ཚུགས་པའི་གི་རེ་བ་དང་སྨོན་ལམ་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་ཡོད་ཟེར། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། དཔལ་འབྱོར་ལྷན་ཐབས་ལས་རིམ་ཡིག་ཚང་གིས་གསལ་བསྒྲགས་འབད་མི་ནང་གཞུང་གི་སློབ་རིམ་12པ་མཐར་འཁྱོལ་མི་ཚུ་གི་དོན་ལུ་ཟད་འགྲོ་རང་གིས་བཏང་ཐོག་ལས་རྩིས་ཏེ་རྒྱལ་ཁབ་ནང་འཁོད་དེ་བཟུམ་སྦེ་རྒྱ་གར་རྒྱལ་ཁབ་ནང་ལུ་ཤེས་ཡོན་སྦྱང་ནི་དེ་ལས་འཕྲུལ་རིག་དང་ལག་རྩལ་སྦྱང་ཚར་མི་ཚུ་གིས་རྒྱ་གར་རྒྱལ་ཁབ་ནང་ལུ་ཤེས་ཡོན་འཕྲོ་མཐུད་སྦྱང་ནི་གི་དོན་ལུ་དཔལ་འབྱོར་ལྷན་ཐབས་ལས་རིམ་གྱིས་ཤེས་ཡོན་སྐྱིན་འགྲུལ་འགོ་བཙུགས་ཅི་ཟེར་མས། སྐྱིན་འགྲུལ་དེ་ཡང་ལོ་ལྟར་བཞིན་དུ་སྐྱེད་བརྒྱ་ཆ་4སྦེ་བྱིན་ནི་དང་སྐྱིན་འགྲུལ་གྱི་དངུལ་འབད་བ་ཅིན་དངུལ་ཀྲམ་འབུམ་15རེ་ཐོབ་ཚུགས་ཟེར་མས། ཁྱད་ཚད་ལྡན་མི་སློབ་ཕྲུག་ཚུ་གིས་ཉེ་འདབས་ཀྱི་འབྲུག་གི་དངུལ་ཁང་ནང་ལུ་ཡོངས་འབྲེལ་དང་ཡང་ན་ངོ་རྐྱང་སྦེ་ཞུ་ཡིག་ཚུ་སྤྱི་ཟླ་8པའི་སྤྱི་ཚེས་31གི་ནང་འཁོད་བཙུགས་གནང་ཟེར་མས། ཁྱད་ཚད་དང་ཡིག་ཆ་ཞུ་ཡིག་བཙུགས་ཐངས་ལམ་ལུགས་ཚུ་གི་སྐོར་ལས་www.bob.bt ནང་ལུ་གཟིགས་ནི་དང་ཡང་ན་ཐད་ཀར་ཨང་10095གི་ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་ཌུ་ཀེར་སི་ཀིལ་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོ་རོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCDD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ལས་ལྷ་ས་ལུ་ཉིན་གྲངས་21གི་རིང་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་45སྦེ་འཁྱིད་ནི་དང་ཉིན་གྲངས་19གི་རིང་རྒྱ་ནག་རི་བོ་རྩེ་ལྔ་དང་རྒྱ་ནག་ལྕགས་རི་བྱང་ཆུབ་སེམས་དཔའི་གནས་རི་བོ་གྲུ་གཟིངས་ཀུན་ཏུ་བཟང་པོའི་གནས་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3 སི་ཊར་དང་4 སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2025སྤྱི་ཟླ་7པའི་ནང་སྤ་རོ་ལས་བེང་ཀོག་ལུ་འཕུར་འགྲུལ་འབད་མི་གནམ་གྲུ་KB152གི་གནམ་གྲུའི་དུས་ཚོད་བསྐྱར་ཞིབ་འབད་ཡི་ཟེར་ཨིནམ་ད་བསྐྱར་ཞིབ་འབད་ཡོད་པའི་ཚེས་གྲངས་ཚུ་ཡང་སྤྱི་ཟླ་7པའི་སྤྱི་ཚེས་19 20 22 23 24 26 27 28 29 30 དང་31ཨིན་པས། བསྐྱར་ཞིབ་འབད་ཡོད་པའི་དུས་ཚོད་དང་འཁྲིལ་གནམ་གྲུ་དེ་སྤ་རོ་ལས་དྲོ་པའི་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་4ལུ་ལྷོད་ནི་ཟེར་མས། དེ་འབདཝ་ལས་འགྲོ་འགྲུལ་པ་ཚུ་གིས་འགྲུལ་སྐྱོད་འབད་ནིའི་དུས་ཚོད་དེ་བརྟག་ཞིབ་འབད་དགོ་པའི་དྲན་སྐུལ་འབདཝ་ཨིནམ་ད་ཨང་གནས་ཅན་གྱི་ཐོག་ལུ་བསྒྱུར་བཅོས་འབད་ཐབས་ལུ་མགྱོགས་པ་ར་འགྲུལ་པ་ཚུ་ལུ་གནམ་གྲུ་འཕུར་འགྲུལ་དང་འབྲེལ་བའི་གནད་དོན་བསྡུས་དོན་ཚུ་ག་ར་ཡོངས་འབྲེལ་རིམ་ལུགས་ཝཊས་ཨེཔ་ཀྱི་ཐོག་ལས་བརྡ་དོན་སྤྲོད་ནི་འགོ་བཙུགས་ནི་ཟེར་མས། བརྡ་དོན་སྤྲོད་ལེན་ཚུ་དུས་ཚོད་ཁར་དྭངས་གསལ་སྦེ་སྤེལ་ཐབས་ཀྱི་དོན་ལུ་འགྲོ་འགྲུལ་པ་ཚུ་གིས་རང་སོའི་འགྲུལ་འཕྲིན་ཨང་གྲངས་ཚུ་ཝཊས་ཨེཔ་དང་གློག་འཕྲིན་ཁ་བྱང་དང་གཅིག་ཁར་ཐོ་བཀོད་འབད་ཡོད་མི་སྤྲོད་གནང་ཟེར་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་མཛད་པ་བཞེས་གནང་ཟེར་མས། རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། དགེ་ལེགས་ཕུག་དྲན་ཤེས་ཁྲོམ་གྱི་ཏེ་སྤྱི་ཁྱབ་ཡིག་ཚང་གིས་རྒྱལ་ཁབ་ནང་འཁོད་ལས་མི་ཚུ་དྲན་ཤེས་ཁྲོམ་གྱི་ལས་འགུལ་ནང་ལུ་ཏེ་ཁས་བླངས་ཀྱི་ལཱ་དང་རྒྱབ་སྐྱོར་འབད་བར་འོང་དགོ་པའི་གསལ་བསྒྲགས་འབད་ནུག། མི་ཚུ་རང་གི་ཁ་ནང་མ་ཐོན་ཏེ་ཡུན་རིངམོ་སོང་པ་ཅིན་ཏེ་ཁ་ནང་ཀེན་སར་ཐོབ་ཡོད་པའི་བརྡ་མཚོན་ཨིནམ་ལས་མགྱོགས་སུ་ཅིག་སྦེ་དྲུང་འཚོ་ཚུ་དང་ཕྱད་དགོཔ་འདི་ཁག་ཆེཝ་ཨིན་མས། བི་ཨོ་བི་རྒྱལ་ཡོངས་ཨམ་སྲུའི་རྐང་རྩེད་འགྲན་བསྡུར་འདི་འགོ་འདྲེན་འཐབ་པའི་སྒང་ཡོདཔ་ད་ད་ལྟོ་ཚུན་ཚོད་རྩེད་འགྲན་འབད་མི་ནང་ལས་སྤ་རོ་ཨེཕ་སི་འདི་གནས་རིམ་དང་པའི་ནང་ཚུད་དེ་འདུག། ད་གནས་ཚུལ་ཁ་གསལ། དགེ་ལེགས་ཕུག་དྲན་ཤེས་ཁྲོམ་གྱི་སྤྱི་འཛིན་ཡིག་ཚང་གིས་ཏེ་རྒྱལ་ཁབ་ནང་འཁོད་ལས་མི་ཚུ་དྲན་ཤེས་ཁྲོམ་གྱི་ལས་འགུལ་ནང་ལུ་ཏེ་ཁས་བླངས་ཀྱི་ལཱ་དང་རྒྱབ་སྐྱོར་འབད་བར་འོང་དགོ་པའི་གསལ་བསྒྲགས་འབད་ནུག། ཏེ་ལས་རིམ་འདི་ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་ཁར་དགེ་ལེགས་ཕུག་རྒྱལ་སྤྱིའི་གནམ་ལོ་ཐང་རྐྱབ་ནི་གི་ལཱ་འགོ་བཙུགས་མི་དང་བསྟུན་འགོ་བཙུགས་ཡོདཔ་ཨིན། ཏེ་གནས་ཚུལ་གསར་བཏོན་འབད་མི་དང་འཁྲིལ་བ་ཅིན་ཏེ་ལས་འགུལ་འདི་མི་སེར་གྱི་ལས་འགུལ་ཅིག་འབདཝ་ལས་ཉེ་འདབས་ཀྱི་ས་གནས་དང་ཐག་རིང་ས་ལུ་སྡོད་མི་ཏེ་འབྲུག་མི་ཚུ་གིས་མི་དབང་མཆོག་གི་ཐུགས་ཀྱི་དགོངས་བཞེད་སྒྲུབ་ནི་གི་དོན་ལུ་ཏེ་ཁས་བླངས་ཀྱི་ལཱ་ཚུ་ནང་སྤྲོ་བ་དང་དང་འདོད་སྦོམ་སྦེ་ར་བསྐྱེད་དོ་ཟེར་མས། ད་རུང་ལས་འགུལ་འདི་ནང་མི་སེར་ཚུ་གིས་ཁས་བླངས་ཀྱི་རྒྱབ་སྐྱོར་འབད་མི་འདི་གིས་མི་དབང་མཆོག་གི་ཏེ་ཐུགས་དགོངས་སྒྲུབ་ནི་ལུ་རྒྱབ་སྐྱོར་ཡོད་པའི་རྟགས་མཚན་སྟོནམ་མས་ཟེར་བཀོད་ནུག། ཏེ་ལས་འགུལ་གྱི་ལཱ་ནང་ལུ་ཁས་བླངས་འབད་ནི་གི་དང་འདོད་ཡོད་མི་ཚུ་གིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་གཞུང་འབྲེལ་གྱི་ཡོངས་འབྲེལ་འཆར་སྒོ་ནང་ལུ་ཐོ་བཀོད་འབད་ཚུགས་ནི་ཨིན་པས། ཏེ་ལས་རིམ་འདི་གི་སྐོར་ལས་ཁ་གསལ་སྦེ་ཤེས་ནིའི་དོན་ལུ་དགེ་ལེགས་ཕུག་དྲན་ཤེས་ཁྲོམ་གྱི་སྤྱི་ཁྱབ་དང་གཅིག་ཁར་ལུ་ཏེ་དྲི་ལན་འབད་དེ་ཡོད་མི་འདི་ཕུལ་གེ་ཟེར་ཞུ་ནི། དེ་མ་པ་ད་ང་རའི་ཧོངས་ལས་བཤགས་པ་ཅིག་ཕུལ་ནི་སྦེ་ཨིན་ལགས། གཞན་དང་ཅིག་ལས་ར་འགོ་བཙུགས་དགོ་པས། མི་དབང་མངའ་བདག་རིན་པོ་ཆེ་དང་ཏེ་མི་དབང་རྒྱལ་བཙུན་ཚུ་སྲས་སྲསམོ་འདི་ཚུ་ང་བཅས་ར་འབྲུག་མི་ཡོངས་ག་ར་གིས་ནཱ་འོང་ལཱ་འདི་ཚུ་འགོ་བཙུགས་ཕྱག་ལཱ་འདི་ཚུ་མཛད་སྦེ་འབད་བའི་སྐབས་ལུ་ང་བཅས་ར་མི་སེར་འདི་ཚུ་གནམ་མེད་ས་མེད་ཏེ་ཡིད་ཆེས་སྦོམ། རྒྱལ་ཁབ་ནང་གི་མི་སེར་འདི་ལོག་འབྲུག་རྒྱལ་ཁབ་ཕྱི་ཁ་ལས་ཕར་བཞུགས་མི་ཕྱི་གི་མི་འདི་ཚུ་གིས་གནམ་མེད་ས་མེད་ཡིད་ཆེས་བསྐྱེད་དེ་གིས་སྦེ་པའོ་ཁྱེད་འབྲུགཔ་འདི་ཚུ་གིས་འདི་ལཱ་འབད་ཐངས་ར་མ་འདྲཝ་ཨིན་མས་སྨ་རེ་ཟེར། མི་དབང་མངའ་བདག་རིན་པོ་ཆེ་གི་ཕྱག་ཞབས་ཏོག་ཞུ་ཐངས་མནོ་བསམ་བཏང་ཐངས་གནམ་མེད་ས་མེད་སེམས་ཤོར་ཡི་ཟེར་སླབ་མི་ལེ་ཤ་ཐོན་ཡོད་པ་ལགས། ད་ཨ་ནི་འབད་ཞིནམ་ལས་ང་བཅས་ར་ལུ་ར་ཏེ་ནཱ་ང་རའི་ཡིག་ཚང་ནང་ཆ་རོགས་ཚུ་ལུ་ཏེ་ཡར་ཐིམ་ཕུག་ལས་ཕར་ལུ་ཇི་ཨེམ་སི་དྲན་ཤེས་ཁྲོམ་ནང་ལཱ་འབད་མི་འདི་ཚུ་ལུ་ང་བཅས་ར་གི་མི་སེར་ཚུ་གིས་རྒེད་འོག་ནང་ལས་སྦེ་རྫོང་ཁག་ནང་ལས་སྦེ་ཤེས་རིག་ལྷན་ཁག་ནང་ལས་ཕར་ལུ་བཙུགས་ཏེ་སོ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 ་གི་ཧོངས་ལས་ག་ར་གིས་ཏེ་ད་ནཱ་ཁོང་ཡང་གོ་སྐབས་ཅིག་ཐོབ་པ་ཅིན་ཟེར་མཐོང་ཞིནམ་ལས་ཏེ་གནམ་མེད་ས་མེད་ཚ་གྱང་ལང་ཡི་ལགས། ཚ་གྱང་ལང་དགོ་མི་འདི་རོགས་ཡར་ལས་མར་གནམ་མེད་ས་མེད་རེ་བ་བསྐྱེད་དེ་གིས་སྦེ་ཕྱག་ཞབས་ཞུ་ནི་སྦེ་ནཱ་བཅར། ནཱ་ལྷོདཔ་ད་ང་བཅས་ཀྱིས་ཏི་རུ་ཏེ་ལཱ་འདི་ཚུ་བགོ་བཀྲམ་ལེགས་ཤོམ་སྦེ་བཏང་། ཏེ་ཡོདཔ་ཅིག་ལེགས་ཤོམ་སྦེ་ཕྱག་ཞབས་ཏོག་ཞུ་མ་ཚུགས། ཁོང་ནཱ་བྱོན་དུས་ཚོད་འཕྲོ་བརླག་འགྱོ་སྦེ་ཡར་འོང་ཟེར་འབད་ནི་འདི་གིས་ཏེ་ང་བཅས་ཨ་ཙི་ཕྱག་ཚུད་མ་ཚུགས་པ་ཨིན་ལགས། ད་ཨ་ནི་འབད་ནི་གིས་ད་གསལ་བསྒྲགས་ནང་ལུ་ཏེ་ག་ར་ཧིང་སངས་ས་སྦེ་བཙུགས་གེ་ཟེར་བ་ཅིན་གསལ་བསྒྲགས་འདི་གནམ་མེད་ས་མེད་རིངམོ་འགྱོ་ནི་མས་ལགས། ཏེ་ཐུང་སུ་ཅིག་སྦེ་བཞག་ཞིན་ན་ཡང་ཨ་ནི་ལས་ང་བཅས་ཀྱིས་དོགས་པ་རེ་ཡོད་པ་ཅིན་ཏེ་ང་བཅས་ལུ་ཞུ་འཕྲིན་བཏང་སྟེ་གིས་སྦེ་དོགས་པ་སེལ་གེ་ཟེར། ད་ནཱ་ཁྱེད་ཀྱིས་དུས་ཚོད་འཕྲོ་བརླག་ནཱ་བྱོནམ་ད་ལུ་དུས་ཚོད་འཕྲོ་བརླག་མ་འགྱོ་ཅིག། ནཱ་གི་ལཱ་འདི་ཏེ་ཤུལ་ཐོན་ཚུགསཔ་ཅིག་སྦེ་ག་ར་བསམ་རྫོགས་ཚུགསཔ་ཅིག་སྦེ་ཏེ་ང་བཅས་ཀྱིས་ད་འགོ་འདྲེན་འཐབ་སྟེ་འབད་གེ་ཟེར་ད་རེས་ཞུ་བ་ཅིག་དེ་སྦེ་ཕུལ་ཕུལཝ་ཨིན་ཟེར་ཞུ་ནི་ཨིན་ལགས། ལགས་སོ་ལགས། མི་རྗེ་ད་ཨ་ནི་ཐོ་བཀོད་འདི་མཛད་ཞིནམ་ལས་ལགས་ཏེ་ད་ཁོང་ང་བཅས་ར་མི་ཚུ་ས་གོ་ནང་མ་འགྱོ་ཧེ་མ་ཏེ་བསླབ་བྱ་རེ་ཡང་ན་སྦྱོང་བརྡར་རེ་ཨ་ནི་བཟུམ་བྱིན་ནི་གི་བྱུང་ག་ཟེར་ག་དེ་སྦེ་ཡོད་ག་ཟེར་ཅིག་ཨ་ནི་ཅིག་ཞུ་ནི་སྦེ། ལགས་སོ། ད་ཨ་ནི་ཐོ་བཀོད་འབད་སྦེ་ཐོ་བཀོད་འབད་ཚར་མི་འདི་ཚུ་ལུ་བསླབ་བྱ་དང་སྦྱོང་བརྡར་གྱི་ལོ་རྒྱུས་འདི་ཚུ་འདི་ཏེ་ང་བཅས་ཐོ་བཀོད་འབད་ཚར་བའི་སྒང་ལས་ཏེ་ད་ག་ཅི་ཐུགས་ཁར་བསྣམ་དགོ་ཟེར་བ་ཅིན་དུས་ཚོད་འདི་ཚུ་རང་གིས་ད་ནཱ་ལུ་ཐོ་བཀོད་འབད་བའི་སྐབས་ལུ་ཏེ་རང་གིས་གསུང་དོགས་པ་རེ་ཡོད་པ་ཅིན་ཏེ་ང་བཅས་ཆ་རོགས་གསུམ་གྱི་བརྒྱུད་འཕྲིན་ཨང་འདི་ཚུ་ད་ལུ་བྲིས་བཞག་ཡི་ལགས། ད་ཨ་ནི་ཚུ་བྲིས་གནང་ཟེར་ཞུ་ནི་སྦེ་ཨིན། རོགས་ལ་ལུ་ཅིག་རེ་རེ་གཉིས་གཉིས་ཅིག་དུས་ཚོད་འདི་ཚུ་སྤ་ཁམས་སྤང་སྟེ་སྦེ་ཨ་ནི་ནང་ར་འོང་དགོ་པའི་གི་གནད་དོན་ཅིག་འོང་ག་མི་ཤེས། དཔེ་འབད་བ་ཅིན་ཏེ་ཕར་ཤར་ཕྱོགས་ཁ་ཐུག་ལས་རྒཔོ་ཅིག་གིས་ང་ལུ་ཀོལ་གནང་མས་ལགས། ཏེ་ཟེར་ཀོལ་གནང་མི་སྐབས་ལུ་ཁོང་ལྕང་ལཱ་མཇུག་བསྡུ་ཚརཝ་ད་འོང་ནི་སྦེ་ཨིན་ཟེར་གསུངམ་མས་པ་ལགས། གཡུས་ཁ་གི་མི་འདི་ཚུ་ག་ར་ཨ་ནེམ་ཅིག་ཁར་ལཱ་བསགས་ལཱ་བསགས་པའི་སྐབས་ལུ་ད་ཚེ་སྡོད་དགོ་རེ་གདུང་སྦེ་སྡོད་པའི་ཨ་ནི་སྐབས་ལུ་འོང་ནི་ཨིན་ཟེར། ད་ཨ་ནི་སྦེ་ཡོད་མི་འདི་ཚུ་ཏེ་ཁོང་ར་གིས་གསུང་དགོ་ཟེར་ཞུ་ནི་སྦེ། ང་བཅས་ད་རེས་ཀྱི་ཟླཝ་འདི་ལས་ཕར་ལོགམ་གྱི་ཟླཝ་གི་ཟླཝ་ཕྱེད་དེ་གི་ནང་འཁོད་ནང་འབད་བ་ཅིན་ང་བཅས་དུས་ཚོད་ཐོབ་བཅར་ནི་སྦེ་ཨིན། དེ་ལས་ཕྱིས་པ་ཅིན་ད་རུང་ང་བཅས་གཡུས་ཁར་ལཱ་ལོང་མི་ཨིན་ཟེར། ད་ཨ་ནི་བཟུམ་སྦེ་གསུངས་ད་པ་ཅིན་ཨ་ནི་གི་དུས་ཚོད་ནང་ར་ང་བཅས་ཀྱིས་ཞུ་འོང་། ཏེ་དེ་མེན་པ་ཅིན་ཏེ་ཐོ་བཀོད་འདི་ར་འབད་བཞག་ཞིནམ་ལས་ཏེ་ནཱ་ལས་ང་བཅས་དགོཔ་ད་དགོཔ་ད་མི་ག་བཟུམ་དགོཔ་ཨིན་ན། ལག་རྩལ་རིག་རྩལ་ཡོད་མི་ག་བཟུམ་དགོཔ་ཨིན་ན། ལཱ་ག་ཅི་བཟུམ་ཡོད་ག། དེ་ལུ་ཕོ་རྒྱས་དྲག་ག་ཨམ་སྲུ་དྲག་ག་ཁྱི་ཁོ་ཡོདཔ་དྲག་ག་གཞོནམ་དྲག་ག་རྒས་ཤོས་དྲག་ག། གནས་སྐབས་སྟོན་དགོ་མི་དང་ཁྱི་ཁོ་སྟོན་དགོ་མི་གི་མི་འདི་ཚུ་གི་བར་ན་ ཏེ་དབྱེ་བ་འདི་ཚུ་ལེགས་ཤོམ་སྦེ་ཕྱེ་སྟེ་གི་སྦེ་ང་བཅས་ཀྱིས་བརྡ་སྤྲོད་འབད་འོང་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་བརྡ་སྤྲོད་འབད་བའི་སྐབས་ལུ་ད་སྦྱོང་བརྡར་ཟེར་གནམ་མེད་ས་མེད་ཕུལ་མ་ཚུགས་ཏེ་འབད་རུང་ལཱ་གི་འགན་ཁུར་ག་ཅི་བཟུམ་ཡོདཔ་ཨིན་ན། ནཱ་གི་ཚ་དྲོད་གནས་སྟངས་ག་དེ་སྦེ་ཡོདཔ་ཨིན་ན། ཅ་ཆས་ག་ཅི་དང་ག་ཅི་འབག་འོང་དགོཔ་ཨིན་ན། གྱོན་ཆས་ལུས་ཆས་ག་ཅི་དང་ག་ཅི་འབག་འོང་དགོཔ་ཨིན་ན། ད་ཨ་ནི་གི་ཞུ་བ་འདི་ང་བཅས་ཀྱིས་ཕུལ་འོང་། ད་ཁས་བླངས་ཞབས་ཏོག་གི་ལས་རིམ་འདི་ལགས་མ་འོངས་པའི་ནང་ལུ་ག་དེ་སྦེ་གཟིགས་འོང་ག་ཟེར་ལགས། མཇུག་ལས་མཇུག་སུ་ག་དེ་སྦེ་གཟིགས་འོང་ག། ཏེ་འཕྲོ་མཐུད་དེ་ར་འབད་འོང་ག་མ་འོངས་པའི་འཆར་གཞི་ཅིག་ག་དེ་སྦེ་ཡོད་ག་ཨ་ནི་ཅིག་གསུང་གནང་ཚུགས་པ་ཅིན་ཟེར་ལགས། ལགས། ད་ནི་ཁས་བླངས་ཞབས་ཏོག་གི་ལཱ་འདི་ཚུ་དང་ནཱ་ལས་ཕར་གྱི་མཇུག་ལས་མཇུག་སུ་གི་འཆར་གཞི་འདི་ཚུ་གསུང་གནང་མི་མས། ཏེ་ད་ཅི་ང་གིས་ཞུ་དོ་བཟུམ་སྦེ་ད་ནཱ་ལས་ཕར་དུས་དང་དུས་སུ་ལུ་ཏེ་ང་བཅས་ར་ཁྱིམ་ཆུང་ཀུ་ཅིག་རྐྱབ་ནི་ལམ་ཅིག་བསལ་ནི་ཟམ་ཅིག་རྐྱབ་ནི་གི་ལཱ་མེན་མས་པ་ལགས། དགེ་ལེགས་ཕུག་དྲན་ཤེས་ཁྲོམ་ཟེར་ནང་ལས་ལཱ་ཆུང་ཀ་ཆུང་ཀུ་ལམ་བསལ་ནི་ཅིག་དང་ཕྱགས་སྙིགས་འཐུ་ནི་ཅིག་ལས་འགོ་བཙུགས་ཏེ་གི་སྦེ་རྫོང་གཞིས་དང་གནམ་གྲུ་ཐང་བཞེངས་ནི་ད་ལྟོ་ཚུན་ཚོད་ང་བཅས་རྒྱལ་ཁབ་ནང་ལུ་འབད་ར་མ་འབད་བའི་གི་ལཱ་ལེ་ཤ་འབད་ནི་ཡོད་ལགས། ད་ཨ་ནི་ལཱ་འདི་ཚུ་ནཱ་ལས་ཕར་ལུ་ལོ་ངོ་10 11 15 16 སྦེ་འགྱོ་སྟེ་ར་སྡོད་ནི་མས། དེ་ནང་དེ་ཉིད་ལས་ཏེ་ད་ལྟོ་ཡོད་མི་གི་དགེ་ལེགས་ཕུག་འདི་ང་བཅས་ར་དང་ཕུ་དུང་ཕུ་ལས་ཡོད་མི་གི་དགེ་ལེགས་ཕུག་འདི་སྨོ་ལགས། ད་ནཱ་ལས་ཕར་ག་དེ་མགྱོགས་མགྱོགས་སྦེ་ལོ་ངོ་གཅིག་གཉིས་ཅིག་གི་ནང་འཁོད་ནང་ར་ད་འབདན་དྲན་ཤེས་ཁྲོམ་འདི་ཨ་ནི་སྦེ་འོང་ནི་སྦེ་སྨ་རེ་ཟེར་གྱི་ཚོར་སྣང་བྱུང་ཚུགས་པའི་གི་ལཱ་འབད་དེ་གི་སྦེ་གྲུབ་འབྲས་སྟོན་དགོ་ཟེར་མི་སེར་ཚུ་གི་གདོང་ཁར་ཞབས་ཀྱིས་དེ་སྦེ་གསུངས་ཏེ་ཡོད་ལགས། ཕྱི་རོགས་ཀྱིས་བལྟ་རུང་རང་གི་ནང་མི་འདི་ཚུ་བྱོན་གནང་སྟེ་འབད་རུང་དཔའ་བོ་ང་དགེ་ལེགས་ཕུག་ཚར་10དེ་ཅིག་ལྷོད་ཅི། ཨ་ནི་བཟུམ་སྦེ་མ་མཐོང་སྨ་རེ་ཟེར་གྱི་ཚོར་སྣང་ཅིག། དཔའ་བོ་དྲན་ཤེས་ཁྲོམ་འདི་ཤུལ་ལས་ག་ར་བཏིང་སྟེ་སྦེ་འོང་ཚར་བའི་སྒང་ལས་འབདན་གནམ་མེད་ས་མེད་མ་འདྲཝ་ཅིག་འོང་ནི་མས་སྨ་རེ། འགོ་བཙུགས་པའི་སྒང་ལས་ར་བལྟ་ཤིག། ཨ་རྟག་དང་མི་འདྲ་སྨ་རེ་ཟེར་སླབ་ཚུགས་པའི་གི་ཚོར་སྣང་བྱུང་ཚུགསཔ་བཟོ་དགོ་ཟེར་ནི་འདི་གིས་ཏེ་ལས་འགུལ་འདི་ཚུ་ཏེ་སྦོམ་སྦོམ་ཆུང་ཆུང་ག་ར་ང་བཅས་ཀྱིས་ད་རེས་ནངས་པ་ཏེ་ལཱ་འགོ་བཙུགས་ནི་གི་འཆར་གཞི་ཡོད་ལགས། ད་ཨ་ནི་འབདཝ་ལས་ནཱ་ལས་ཕར་ལུ་ལོ་ངོ་བཞི་ལྔ་ཅིག་ལྔ་དྲུག་ཅིག་གི་དོན་ལུ་འདི་ལཱ་གནམ་མེད་ས་མེད་ཐོན་འོང་ཟེར་ཞུ་ནི་སྦེ་ཨིན། དོ་འགྲན་དང་ཉོ་སྤྱོད་དབང་འཛིན་དང་འཁྲིལ་བ་ཅིན་དགེ་སློང་དང་མི་སེར་སོ་ནམ་པ་ཚུ་གིས་ཏེ་དུས་ཚོད་རྫོགས་མི་བཟའ་འཐུང་གི་རིགས་ཚུ་སྤྱོད་ནི་དང་ཡོངས་འབྲེལ་དང་འབྲེལ་བའི་གཡོ་སྒྱུ་ནང་ལུ་ཚུད་ནི་གི་ཉེན་ཁ་ཆེ་སུ་ཡོདཔ་ཨིན་མས། ཏེ་འཕྲལ་ཁམས་ཅིག་ཁར་དབང་འཛིན་དེ་གིས་ལྟ་བཤལ་ཅིག་འབད་མི་ནང་དགེ་སློང་དང་མི་སེར་སོ་ནམ་པ་ཚུ་གིས་ཚོང་ཉོ་མི་ཚུ་གི་གཞི་རྟེན་ཐོབ་དབང་དང་ལམ་ལུགས་ལས་འགལ་བའི་བྱ་སྤྱོད་འབད་མི་ཚུ་ངོས་འཛིན་འབད་ནི་དང་ཏེ་དེ་ལས་སྙན་ཞུ་འབད་ནི་གི་ལམ་ལུགས་ཚུ་མི་ཤེས་པས་ཟེར་ཨིན་མས། དབང་འཛིན་འདི་གིས་འབད་བ་ཅིན་དེ་བཟུམ་གྱི་གཡོ་སྒྱུ་གི་འོག་ལུ་ཚུད་མི་མང་ཤོས་ར་སློབ་ཕྲུག་དང་དགེ་སློང་དེ་ལས་ཨ་ནེམ་དང་མི་སེར་སོ་ནམ་པ་ཚུ་ཨིནམ་ལས་ཁོང་ལུ་མགུ་སྟེ་ལས་རིམ་ཚུ་ཡང་འབད་དེ་ར་ཡོད་ཟེར་ཨིན་མས། དེ་འབདཝ་ལས་ཁོང་ཆ་ཁྱབ་ལུ་བཟའ་འཐུང་གི་རིགས་དུས་ཚོད་རྫོགས་མི་ཚུ་གི་ཁ་བྱང་ཚུ་ལྷག་ནི་དང་གོང་ཚད་ཀྱི་ཁྱད་པར་དེ་ལས་སྙན་ཞུ་འབད་ནི་གི་ལམ་ལུགས་ཚུ་གི་སྐོར་ལས་དེ་ཅིག་ར་མ་ཤེས་པའི་རྟགས་སྟོནམ་མས་ཟེར་ཨིན་མས། ཨིན་རུང་ར་བརྟག་ཞིབ་འདི་དང་འཁྲིལ་བ་ཅིན་མགུ་སྟེ་ལས་རིམ་འདི་གིས་ཚོང་ཉོ་མི་ག་ར་ལུ་ཕན་ཐོགས་ཏེ་ཡོད་རུང་ད་ལྟོའི་བར་ན་ཡང་དགེ་སློང་དང་མི་སེར་སོ་ནམ་པ་ཚུ་ལུ་དཀའ་ངལ་འདི་དེ་སྦེ་ར་འདུག་ཟེར་ཨིན་མས། འདི་ཚུ་ཡང་སྙན་ཞུ་འབད་ཐངས་དང་ཡོངས་འབྲེལ་གྱི་ཉེན་སྲུང་ཐད་ཁར་ཨིནམ་སྦེ་བཀོད་ནུག། ཏེ་ད་རེས་ཚོང་ཉོ་མི་ཚུ་གི་དོན་ལས་སྙན་ཞུ་འབད་ནི་གི་དོན་ལས་མི་ངོ་རྐྱང་སྦེ་ལྟེ་བ་ནང་འོང་ནི་དང་ཡང་ན་བཅད་ཁྲལ་དགོངས་ཡངས་ཀྱི་ཨང་གྲངས་ནང་ལས་སྙན་ཞུ་འབད་ནི་དེ་བཟུམ་སྦེ་ཡོངས་འབྲེལ་བརྒྱུད་དེ་སྙན་ཞུ་འབད་ནི་ཚུ་ཡོདཔ་ཨིན་མས། ཨིན་རུང་བརྟག་ཞིབ་འདི་དང་འཁྲིལཝ་ད་སློབ་ཕྲུག་99%དེ་ཅིག་དང་མི་སེར་སོ་ནམ་པ་50%ལྷགཔ་ཅིག་དེ་ལས་དགེ་སློང་60%མ་ལངམ་ཅིག་ཉོགས་བཤད་ཀྱི་སྙན་ཞུ་ཚུ་ག་ཏེ་འབད་ནི་ཨིན་ན་མི་ཤེས་པས་ཟེར་བཀོད་ནུག། འདི་དང་གཅིག་ཁར་སྤྱིར་བཏང་གི་ཡོངས་འབྲེལ་གྱི་ཚོང་འབྲེལ་དང་གཡོ་སྒྱུ་ཚུ་གི་ཐད་ཁར་ཧ་གོ་མི་གི་གནས་ཚད་འདི་70%མ་ལངམ་ཅིག་ཡོད་ས་ལས་སློབ་ཕྲུག་ཚུ་གིས་90%ལྷགཔ་ཅིག་དང་སོ་ནམ་པ་ཚུ་གིས་60%དེ་ཅིག་དེ་ལས་དམའ་ཤོས་ར་དགེ་སློང་ཚུ་གིས་50%ལྷགཔ་ཅིག་ཡོད་མི་འདི་ཨིན་མས། ཏེ་གནད་དོན་འདི་ཚུ་སེལ་ནིའི་དོན་ལས་དབང་འཛིན་གྱིས་གྲོང་གསེབ་དང་གྲྭ་ཚང་ཚུ་ནང་ལས་ཕར་ལུང་པའི་ཁ་སྐད་དང་པར་རིས་ཚུ་ལག་ལེན་འཐབ་སྟེ་མགུ་སྟེ་ལས་རིམ་ཚུ་འགོ་འདྲེན་འཐབ་དགོཔ་སྦེ་རྒྱབ་སྣོན་འབད་ནུག། དེ་བཟུམ་སྦེ་གྲོང་གསེབ་གོང་འཕེལ་དང་དགོན་སྡེ་ཤེས་ཡོན་གྱི་ལམ་ལུགས་ནང་ལས་ཕར་ཡང་ཚོང་ཉོ་མི་ཚུ་གི་ཐོབ་དབང་གི་སྐོར་ལས་བཙུགས་དགོཔ་ཡོདཔ་ཨིན་མས། ཏེ་དབང་འཛིན་དང་འཁྲིལཝ་ད་ཚོང་འབྲེལ་གྱི་ཞབས་ཏོག་དང་ཡོངས་འབྲེལ་གྱི་ཚོང་འབྲེལ་ཡར་སེང་འགྱོ་མི་དང་བསྟུན་ཚོང་ཉོ་མི་ཚུ་གི་ཉེན་སྲུང་དང་མགུ་སྟེ་ལས་རིམ་ཚུ་ཁག་ཆེཝ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། སྐྱེས་ལོ་35ལང་མི་ཕོ་རྒས་ཅིག་གཟའ་ལྷགཔ་གི་ཕྱི་རུ་ཆུ་ཚོད་9:30དེ་ཅིག་ཁར་བསམ་གྲུབ་ཆོས་གླིང་དང་བདེ་བ་ཐང་གི་གཞུང་ལམ་ཁ་ལུ་སྣུམ་འཁོར་ཐུག་རྐྱེན་ནང་གྱོངས་སོཔ་ཨིན་མས། ཏེ་གནས་ཚུལ་བྱུང་ཁུངས་ཚུ་དང་འཁྲིལ་བ་ཅིན་རྐྱེན་ངན་འདི་ཡང་ཏེ་ཁོ་རའི་ཆ་རོགས་ཀྱི་སྣུམ་འཁོར་ཅིག་ལམ་གྱེན་འཛེགས་དྲགས་ཡོད་ས་ལས་འཛེགས་མ་ཐལ་བར་ཡོད་མི་འདི་ཕོ་རྒས་འདི་གིས་བདའ་ནི་གི་རྩིས་རྐྱབ་པའི་སྐབས་བྱུང་ཡོདཔ་ཨིན་མས། དེ་ཁར་སྣུམ་འཁོར་འདི་ཏེ་རྡོ་སོལ་འབག་སྟེ་ཡོདཔ་ལས་རྡོ་ལྗིད་ཆེ་ནི་འདི་གིས་གྱེན་འཛེགས་དྲགས་གུ་ལས་ཏེ་འཛེགས་མ་ཐལ་བར་རྒྱབ་ཁ་ལུ་ཤོར་ཏེ་བྱག་གུ་ལས་མར་བུད་སོཔ་ཨིན་མས། མི་ཚུ་རང་གི་ཁ་ནང་མ་ཐོན་ཏེ་ཏེ་ཟླཝ་ལྷག་སོང་པ་ཅིན་མགྱོགས་སུ་ཅིག་སྦེ་དྲུང་འཚོ་ཚུ་དང་ཕྱད་དགོཔ་ཁག་ཆེཝ་ཨིན་མས། དེ་ཡང་ག་དེ་ཅིག་སྦེ་ཁ་ནང་མ་ཐོན་ཏེ་ཡུན་རིངམོ་སོང་པ་ཅིན་དེ་གིས་ཁ་ནང་ཀེན་སར་ཐོབ་པའི་བརྡ་མཚོན་སྟོནམ་ཨིན་པས། ཏེ་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་བདུན་ཕྲག་རེ་ནང་ཁའི་ཀེན་སར་ཐོབ་མི་ཏེ་རེ་རེ་བདའ་ཟུན་དོ་ཡོད་རུང་ཏེ་ནད་གཞི་འདི་ཧེ་མ་ལས་བདའ་ཟུན་པ་ཅིན་སྨན་བཅོས་འབད་ཚུགས་ཟེར་བཤད་ཅི། མི་མང་ཤོས་ཅིག་གིས་ར་ཁ་ནང་མ་ཐོན་པའི་སྐབས་ནད་དང་མ་འཁེལ་བར་སྨན་ཚུ་ཉོ་སྦེ་བཟའ་སྡོད་དོ་ཡོདཔ་ཨིན་མས། ཨིན་རུང་རྨ་འདི་ཐོན་ཏེ་ཟླཝ་ལྷགཔ་ཅིག་ཡར་སོང་པ་ཅིན་མགྱོགས་སུ་ཅིག་སྦེ་དྲུང་འཚོ་ཚུ་འབད་སར་བརྟག་དཔྱད་འབད་བར་འགྱོ་དགོ་ཟེར་ཨིན་མས། ཁའི་ཀེན་སར་གྱི་ནད་རྟགས་ཚུ་ཡང་ཁ་སྦུབ་ནི་དང་ཁྲག་ཐོན་ནི་ཚོར་བ་ཉམས་ནི་དང་ཁ་དང་མཆུ་དེ་ལས་ལྟག་ཀོ་དང་ཨོལ་ཀོ་ཚུ་གུ་རྨ་ཐོན་ནི་དེ་བཟུམ་སྦེ་བཟའ་འཐུང་གི་རིགས་ཚུ་མུར་ནི་དང་བཀོ་མ་བཏང་པའི་སྐབས་ལཱ་ཁག་བཏང་མི་ཚུ་ཨིན་མས། ཏེ་དམིགས་བསལ་གྱིས་ENT ཟེར་རྣམ་ཅོ་དང་ལྷ་པ་དེ་ལས་ཨོལ་ཀོ་གི་ཀེན་སར་ནང་ལས་ཁྱབ་ཆེ་ཤོས་ཅིག་མགུ་ཏོ་དང་ལྟག་ཀོ་གི་ཀེན་སར་འདི་ཐོན་དོ་ཡོདཔ་སྦེ་བཤད་ཅི། གཙོ་བོ་འདི་ར་ལགས། ད་ང་བཅས་འབྲུག་ལུ་འབད་བ་ཅིན་ཏམ་ཁུ་རྡོག་མ་ཆང་ཨ་ནི་གསུམ་ལས་བརྟེན་ཏེ་བྱུང་མི་གི་བརྒྱ་ཆ་90་དེ་ཅིག་ཀེན་སར་ག་ར་ཁའི་ང་བཅས་ཀྱི་ཧེཌ་ཨེན་ནེཀ་གི་ནང་ན་ལུ་བརྒྱ་ཆ་90་དེ་ཅིག་ག་ར་ཨ་ནི་ཚུ་གིས་བརྟེན་ཏེ་བྱུང་མི་ལགས། ཁའི་ཀེན་སར་འདི་ཧེ་མ་ལས་བདའ་ཟུན་པ་ཅིན་སྨན་བཅོས་འབད་ཚུགས་པའི་ནད་གཞི་ཅིག་ཨིན་མས། དེ་གིས་སྦེ་འཕྲལ་ཁམས་ཅིག་ཁར་གསར་སྤང་དང་བསམ་རྩེ་ཆུ་ཁ་དང་དབང་འདུས་ཕོ་བྲང་དེ་ལས་བཀྲ་ཤིས་སྒང་དང་གསོ་བའི་ལཱ་འབད་མི་ཚུ་ལུ་ནད་གཞི་འདི་ཧེ་མ་ལས་བརྟག་དཔྱད་འབད་ནི་གི་སྦྱོང་བརྡར་ཚུ་བྱིན་ནུག། ད་རུང་སྦྱོང་བརྡར་འདི་གཞན་མི་རྫོང་ཁག་ཚུ་ནང་ཡང་བྱིན་ནི་གི་འཆར་གཞི་ཡོདཔ་ཨིན་མས། རྫོང་ཁག་སོ་སོ་ལས་ཕར་གྱི་ཏེ་གསོ་བའི་གི་ལཱ་འབད་མི་ཚུ་གིས་མཁྱེན་དགོཔ་ཁག་ཆེ་ནི་འདི་གིས་ཏེ་ང་བཅས་ཀྱིས་སྦྱོང་བརྡར་འདི་ཀེན་སར་འདི་ག་དེམ་ཅིག་མགྱོགས་པ་བདའ་ཟུན་ནི་གི་དོན་ལུ་ང་བཅས་སྦྱོང་བརྡར་འདི་བྱིན་དོ་ཟེར་ཞུ་ནི་ལགས། ཏེ་ཨ་ནི་ཀེན་སར་རེ་ང་བཅས་ཀྱི་ཏེ་ཧེཌ་ཨེན་ནེཀ་ཀེན་སར་ཟེར་སླབ་ཨིན། ཏེ་ཧེཌ་ཨེན་ནེཀ་ཀེན་སར་ལས་གཙོ་བོ་ཤེས་གཙོ་བོ་འདི་ར་ང་བཅས་ཀྱི་ཁའི་ནང་ན་གི་ཀེན་སར་འདི་གུ་ཤུགས་བཏོན་དོ་ལགས། ག་ཅི་སྨོ་ཟེར་བ་ཅིན་ཨ་ནི་ཁའི་ནང་ན་གི་ཀེན་སར་འདི་ཏེ་མགྱོགས་པ་བདའ་ཟུན་ནི་གནམ་མེད་ས་མེད་འཇམ་ཏོང་ཏོ་ཨིན་ལགས། འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་ཁའི་ཀེན་སར་འདི་ཁྱབ་ཆེ་ཤོས་ར་ཕོ་རྒས་དང་མི་རྒན་ཤོས་ཚུ་ལུ་ཐོབ་དོ་ཡོདཔ་ཨིན་མས། དེ་བཟུམ་སྦེ་ནད་གཞི་འདི་ཨམ་སྲུ་ཚུ་དང་ཕྱདཔ་ད་ཕོ་རྒས་ཚུ་ལུ་ཐོབ་དོ་ཡོད་རུང་མི་ཚུ་གི་འཚོ་བ་སྐྱོང་ཐངས་དང་འོང་འབབ་དང་འཁྲིལ་ཏེ་འགྱུར་བཅོས་འགྱོ་འོང་ཟེར་ཨིན་མས། དེ་དང་གཅིག་ཁར་གསོ་བའི་མཁས་མཆོག་ཚུ་གིས་ནད་གཞི་འདི་ཧེ་མ་ལས་བརྟག་དཔྱད་འབད་དེ་བདའ་མ་ཟུན་པ་ཅིན་མི་གི་ཚེ་སྲོག་ལུ་ཡང་ཉེན་ཁ་ཡོདཔ་ལས་ནད་རྟགས་བསྟན་པའི་སྐབས་ལས་ར་དུས་ཚོད་ཁར་སྨན་བཅོས་འབད་དགོཔ་འདི་ཁག་ཆེ་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། འཛམ་གླིང་སྤྱི་ཚོགས་ཀྱི་གནམ་གཤིས་འགྱུར་བའི་ཞལ་འཛོམས་ཀོབ་30་རན་པ་ལུ་ཏེ་ཟླཝ་བཞི་དེ་ཅིག་ལས་བརྒལ་མེདཔ་ལས་ཞལ་འཛོམས་འདི་གི་དོན་ལུ་འབྲུག་གི་ཧོངས་ལས་རྒྱལ་ཡོངས་གནམ་གཤིས་དང་ལེན་གྱི་ཐབས་ལམ་གསུམ་གུ་ཐག་བཅད་འབད་བའི་སྒང་དུ། ཏེ་གནམ་གཤིས་དང་ལེན་འཆར་གཞི་ནང་ལུ་ཏེ་མི་སྡེའི་ལས་སྡེ་གྲལ་ཁར་བཙུགས་མི་འདི་འགོ་དང་པ་ཨིན་མས། རྒྱལ་ཡོངས་གནམ་གཤིས་དང་ལེན་གྱི་ཐབས་ལམ་དེ་ཡང་གནམ་གཤིས་འགྱུར་བའི་གདོང་ལེན་འབད་ཐངས་ཀྱི་འཆར་གཞི་ཅིག་ཨིན་མས། ཏེ་འཆར་གཞི་འདི་གིས་སྦེ་འབྲུག་གཞུང་གི་ཁ་ཐུག་ལས་ནག་རླུང་མེདཔ་སྦེ་བཞག་ནི་དང་གནམ་གཤིས་དང་མཐུན་པའི་ཡུན་བརྟན་གྱི་དམིགས་ཡུལ་སྒྲུབ་ནི་ལུ་ཕན་ཐབས་འབད་ནི་སྦེ་འདུག། དེ་བཟུམ་སྦེ་ལོ་ལྔ་འཆར་གཞི་13པའི་གཙོ་རིམ་ལས་རིམ་གཅིག་ཁར་རྟགས་ཐོན་སྦེ་ཡོདཔ་ཨིན་མས། ཏེ་འཆར་གཞི་དེ་ཚུ་ཡང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གཅིག་ཁར་མཉམ་འབྲེལ་འབད་དེ་བཟོ་དོ་ཡོདཔ་ཨིན་མས། Bhutan is already doing a lot of great concrete national progress, and now we're at this really འབྲུག་རྒྱལ་ཁབ་ཀྱིས་རྒྱལ་ཡོངས་ཡར་རྒྱས་ཀྱི་ལཱ་ཚུ་སྒྲིང་སྒྲིང་སྦེ་ར་འབད་དེ་ཏེ་ད་ལྟོ་འབད་བ་ཅིན་ག་ནི་བ་ཁག་ཆེ་བའི་རྒྱལ་ཡོངས་གནམ་གཤིས་དང་ལེན་གྱི་ཐབས་ལམ་གསུམ་པ་འདི་གུ་ལྷོད་དེ་སྦེ་ཡོདཔ་ཨིན། འདི་འབྲུག་རྒྱལ་ཁབ་ཀྱིས་གནམ་གཤིས་འགྱུར་བའི་གདོང་ལེན་འབད་ནི་གི་དོན་ལས་ག་ཅི་ར་འབད་དོ་ཡོདཔ་ཨིན་ན་གི་སྐོར་ལས་ཨིན། ཏེ་འབྲུག་རྒྱལ་ཁབ་འདི་གནག་རླུང་མེད་པའི་རྒྱལ་ཁབ་ཅིག་འབདཝ་ལས་གནམ་གཤིས་དང་འབྲེལ་བའི་གནད་དོན་ཚུ་ནང་འགོ་ཁྲིད་འབད་དོ་ཡོདཔ་ཨིན། How is Bhutan going to carry on that legacy, and how is Bhutan going to continue to lead in terms of raising climate ambition? ཏེ་ཁ་ཉིནམ་ནིའུ་ཡོག་འཛམ་གླིང་སྤྱི་ཚོགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་དམིགས་བསལ་གྱི་གསལ་བཤད་ལས་རིམ་ཅིག་ནང་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་དྲུང་ཆེན་གྱིས་ཡུན་བརྟན་གྱི་གླ་འབྱུང་ནུས་ཤུགས་ལུ་བསྒྱུར་བཅོས་འབད་མི་འདི་མེད་ཐབས་མེད་པའི་ཐབས་ལམ་ཅིག་ཨིནམ་སྦེ་གསུངས་ཡི། ད་རུང་ཁོ་གིས་གསུངས་མི་ནང་ས་སྣུམ་ལག་ལེན་མ་འཐབ་མི་ལས་བརྟེན་དཔལ་འབྱོར་གོང་འཕེལ་བཏང་ནི་དང་ནུས་ཤུགས་ཀྱི་ཉེན་སྲུང་སྒྲིང་སྒྲིང་བཟོ་ནི་དེ་ལས་མི་སེར་ཚུ་གི་བདེ་སྐྱིད་ཡར་དྲག་བཏང་ཚུགས་ཟེར་ཨིན་མས། དེ་བཟུམ་སྦེ་ཁ་ཙ་འབྲུག་ལུ་ཡོད་པའི་འཛམ་གླིང་སྤྱི་ཚོགས་ཡིག་ཚང་གི་གྲོས་འཛོམས་ཅིག་ཚོགས་པའི་སྐབས་ལུ་རྒྱལ་སྤྱི་ནང་ཚ་གྱང་ཅན་གྱི་གནད་དོན་འདི་གུ་འབྲུག་གི་ཁ་ཐུག་ལས་ཐབས་ལམ་ག་དེ་སྦེ་བཏོན་ཚུགས་ག་ཟེར་བའི་གྲོས་བསྡུར་ཚུ་འབད་ནུག། དེ་ཁར་གཞུང་དང་ན་གཞོན་དེ་ལས་འཛམ་གླིང་སྤྱི་ཚོགས་ཀྱིས་གནམ་གཤིས་འགྱུར་བ་གདོང་ལེན་འབད་ནིའི་ཐབས་ལམ་འདི་འབྲུག་ལུ་ག་ཅི་བཟུམ་ཅིག་ཡོདཔ་ཨིན་ན་གི་སྐོར་ལས་བསམ་འཆར་ཚུ་བཤད་ཡོདཔ་ཨིན། Just and inclusive energy transition has a global agenda. ནུས་ཤུགས་གྲལ་ཁར་བཙུགས་ནི་འདི་རྒྱལ་སྤྱིའི་གྲོས་འདེབས་ཅིག་ཨིན། འདི་ཡང་མི་ག་ར་གིས་ཁོང་རའི་གནས་སྐབས་ཚུ་མི་སྡེ་ནང་ལས་ཕར་ལག་ལེན་འཐབ་སྟེ་འཛམ་གླིང་ནང་ནུས་ཤུགས་ལུ་བསྒྱུར་བཅོས་འབད་ནི་འདི་ཨིན། The world is, or it needs to go through. ཏེ་རྒྱལ་ཁབ་ཚུ་གིས་གནམ་གཤིས་དང་ལེན་གྱི་འཆར་གཞི་གསུམ་པ་འདི་དུས་ཅི་སྤྱི་ཟླ་11པའི་ནང་འགོ་འདྲེན་འཐབ་ནི་ཨིན་མི་COP30གི་གནམ་གཤིས་འགྱུར་བའི་གྲོས་འཛོམས་ནང་བཙུགས་ཚུགས་པའི་རེ་བ་འདུག། དེ་ཡང་པེ་རིས་ཀྱི་ཆིངས་ཡིག་དང་འཁྲིལ་ཏེ་རྒྱལ་སྤྱིའི་དྲོད་ཤུགས་འདི་ཌིག་རི་སེལ་སི་ཡས་1.5ལུ་བཞག་ནི་སྦེ་ཡོད་མི་འདི་དབྱེ་ཞིབ་འབད་དགོཔ་ཁག་ཆེཝ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། བི་ཨོ་བི་རྒྱལ་ཡོངས་ཨམ་སྲུའི་རྐང་རྩེད་འགྲན་བསྡུར་འདི་རྩེད་འགྲན་འབད་བའི་བསྒང་ཡོདཔ་ད་ད་ལྟོ་ཚུན་ཚོད་རྩེད་འགྲན་འབད་མི་ནང་ལས་ཏེ་སྤ་རོ་ཨེཕ་སི་འདི་གནས་རིམ་དང་པའི་ནང་ཚུད་དེ་འདུག། དེ་ཡང་ད་ལྟོ་ཚུན་ཚོད་རྩེད་འགྲན་འབད་མི་གི་ནང་ལས་ཏེ་སྤ་རོ་ཨེཕ་སི་འདི་ཚར་གཅིག་ཡང་མ་ཕམ་པར་ཡོདཔ་ཨིན་པས། ཨིན་རུང་ཏེ་ཐིམ་ཕུག་སི་ཊི་དང་ན་ཧིང་རྒྱལ་ཁ་ཐོབ་མི་ཨར་ཊི་སི་ཨམ་སྲུའི་སྡེ་ཚན་གཉིས་ཀྱིས་ཡང་དོ་འགྲན་འདི་མ་བཏུབ་བཏུབ་སྦེ་ར་འབད་དོ་ཡོདཔ་ཨིན་མས། Ritu, Ritu gets the ball, shoots it. And that's a goal for Paro FC Women. སྤ་རོ་ཨེཕ་སི་ཨམ་སྲུའི་སྡེ་ཚན་གྱིས་ད་ལྟོ་ཚུན་རྩེད་འགྲན་ཁག་ལྔ་འབད་མི་ག་ར་རྒྱལ་ཡོདཔ་ལས་ད་རིས་སྐུགས་15ཐོབ་སྟེ་གནས་རིམ་དང་པའི་ནང་ཡོདཔ་ཨིན་མས། ཏེ་ཁ་ཉིནམ་ལྕང་གླིང་མི་ཐང་ལུ་སྡེ་ཚན་འདི་གིས་ཊེན་སི་པོརཊ་ཡུ་ནའི་ཊེཌ་ཨེཕ་སི་ཨམ་སྲུའི་སྡེ་ཚན་ལས་གོལ་གསུམ་དང་གཅིག་སྦེ་རྒྱལ་ཡོདཔ་ཨིན། དེ་ལས་གནས་རིམ་གཉིས་པའི་ནང་ཨར་ཊི་སི་ཨམ་སྲུའི་སྡེ་ཚན་འདི་ཨིནམ་ད་སྡེ་ཚན་འདི་གིས་ད་ལྟོ་ཚུན་ཚོད་རྩེད་འགྲན་འབད་མི་ཚུ་ནང་ལས་རྒྱལ་ཁ་ཐོབ་སྟེ་སྐུགས་དགུ་ཐོབ་ནུག། དེ་བཟུམ་སྦེ་ཁ་ཙ་སྡེ་ཚན་འདི་གིས་ཨོ་རྒྱན་ཨེ་ཀེ་ཌེ་མི་དང་རྩེད་འགྲན་འབད་ཡོདཔ་ད་དེའི་སྒང་ཡང་གོལ་བཞི་དང་ཀླད་ཀོར་སྦེ་རྒྱལ་ཡོདཔ་ཨིན་མས། དེ་གི་འོག་ལས་ར་བསམ་རྩེ་ཨམ་སྲུའི་སྡེ་ཚན་གྱིས་ཡང་ད་ལྟོ་ཚུན་ཚོད་རྩེད་འགྲན་ཁག་བཞི་འབད་ས་ལས་རྩེད་འགྲན་ཁག་གསུམ་ལས་རྒྱལ་ཡོདཔ་ཨིན་མས། ཨིན་རུང་རྩེད་འགྲན་ཁག་གཅིག་ནང་ཕམ་སོཔ་ཨིན་མས། དེ་བཟུམ་སྦེ་ན་ཧིང་གི་འགྲན་བསྡུར་ནང་ལས་ཨང་གཉིས་པ་ཐོན་མི་ཐིམ་ཕུག་སི་ཊི་ཨམ་སྲུའི་སྡེ་ཚན་འདི་གིས་ཡང་ད་ལྟོ་ཚུན་རྩེད་འགྲན་གཉིས་ལས་རྒྱལ་མ་འབད་རུང་རྩེད་འགྲན་གཉིས་ཆ་ར་རྒྱལ་ཡོདཔ་སྦེ་བཤད་ཅི། Leaves it for Sangay. Sangay in goal, gets a shot away. Good stop. There's the དེ་ལས་སྐྱེས་ལོ་21འོག་གི་དགེ་ལེགས་ཕུག་ཨེ་ཀེ་ཌེ་མི་ཨམ་སྲུའི་སྡེ་ཚན་གྱིས་ཡང་རྩེད་འགྲན་ཁག་གསུམ་འབད་ས་ལས་གཉིས་རྒྱལ་ཡོདཔ་ད་གཅིག་ཕམ་སོང་ནུག། Arriving inside the box, Sonam. There's the shot, another goal pulled back. ཨིན་རུང་ད་ལྟོ་ཚུན་ཚོད་རྩེད་འགྲན་མཐོ་ཤོས་འབད་མི་སྐྱེས་ལོ་17མན་ཆད་འབད་མི་དགེ་ལེགས་ཕུག་གརལསི་ཨེ་ཀེ་ཌེ་མི་འདི་ཨིན་རུང་སྡེ་ཚན་འདི་གིས་རྩེད་འགྲན་ཁག་བདུན་འབད་ས་ལས་ལྔ་ཕམ་སོཔ་ཨིན་མས། དེ་ལས་གནས་རིམ་བར་ན་ལས་མར་ཊེན་སི་པོརཊ་ཡུ་ནའི་ཊེཌ་ཨམ་སྲུའི་སྡེ་ཚན་འདི་ཚུད་དེ་ཡོདཔ་ད་སྡེ་ཚན་འདི་གིས་ད་ལྟོ་ཚུན་རྩེད་འགྲན་ཁག་གཉིས་འབད་ས་ལས་གཅིག་རྒྱལ་ཡོད་རུང་རྩེད་འགྲན་གཅིག་ཕམ་སོང་ནུག། There's the shot. There is the goal. དེ་བཟུམ་སྦེ་དགེ་ལེགས་ཕུག་སི་ཊི་ཨམ་སྲུའི་སྡེ་ཚན་གྱིས་ཡང་རྩེད་འགྲན་ཁག་ལྔ་འབད་དེ་ཡོད་རུང་རྩེད་འགྲན་གཅིག་མ་གཏོགས་གཞན་མི་ག་ར་ཕམ་སོཔ་ཨིན་མས། དེ་དང་གཅིག་ཁར་གནས་རིམ་མཇུག་ར་ཨོ་རྒྱན་ཨེ་ཀེ་ཌེ་མི་ཨམ་སྲུའི་སྡེ་ཚན་དང་ཕུན་ཚོགས་གླིང་ཧི་རོསི་ཨམ་སྲུའི་སྡེ་ཚན་ཡོདཔ་ད་སྡེ་ཚན་གཉིས་ཆ་ར་ཚར་གཅིག་ར་རྒྱལ་ཁ་ཐོབ་མ་ཚུགས་པས། ཏེ་ད་རུང་ད་ལས་ཕར་སྡེ་ཚན་ཚུ་གིས་རྩེད་འགྲན་ལེ་ཤ་ཅིག་ར་འབད་དགོཔ་ཡོདཔ་ལས་སྐུགས་དང་གནས་རིམ་གྱི་ཐད་ཁར་ཡར་མར་འགྱོ་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་གཅིག་ཞུ་གེ། དགེ་ལེགས་ཕུག་དྲན་ཤེས་ཁྲོམ་གྱི་ཏེ་སྤྱི་འཛིན་ཡིག་ཚང་གིས་རྒྱལ་ཁབ་ནང་འཁོད་ལས་མི་ཚུ་ཏེ་དྲན་ཤེས་ཁྲོམ་གྱི་ལས་འགུལ་ནང་ལུ་ཁས་བླངས་ཀྱི་ལཱ་ནང་ལུ་རྒྱབ་སྐྱོར་འབད་བར་འོང་དགོ་པའི་གསལ་བསྒྲགས་འབད་ནུག། མི་ཚུ་རང་གི་ཁ་ནང་མ་ཐོན་ཏེ་ཡུན་རིངམོ་ཡར་སོང་པ་ཅིན་ཏེ་ཁའི་ནང་ཀེན་སར་ཐོབ་པའི་བརྡ་མཚོན་ཨིནམ་ལས་མགྱོགས་སུ་ཅིག་སྦེ་དྲུང་འཚོ་ཚུ་དང་ཕྱད་དགོཔ་ཁག་ཆེཝ་ཨིན་མས། བི་ཨོ་བི་རྒྱལ་ཡོངས་ཨམ་སྲུའི་རྐང་རྩེད་འགྲན་བསྡུར་འདི་རྩེད་འགྲན་འབད་བའི་བསྒང་ཡོདཔ་ད་ད་ལྟོ་ཚུན་ཚོད་རྩེད་འགྲན་འབད་མི་ནང་ལས་སྤ་རོ་ཨེཕ་སི་འདི་གནས་རིམ་དང་པའི་ནང་ཚུད་དེ་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་6པའི་ཚེས་1གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་ལྷ་གསོལ་གསོལ་ནི་གོ་གནས་གསརཔ་བསྐོ་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་དང་མགྲོན་སྐྱོང་འཐབ་ནི་ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལས་སྦེ་བསྟུན་གྲོས་འབད་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་ཏེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་བཟུམ་སྦེ་ར་གནངས་ཚེ་རང་ཟླ་6པའི་ཚེས་2ཏེ་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་གཞན་རིག་གནས་ཡིག་རྩིས་ལྷབ་ནི་དང་ཁྱིམ་ཐོག་བཀབ་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་ས་ཐག་རིང་སར་ལམ་འགྲུལ་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། དཔལ་འབྱོར་ལྷན་ཐབས་ལས་རིམ་ཡིག་ཚང་གིས་གསལ་བསྒྲགས་འབད་མི་ནང་གཞུང་གི་སློབ་རིམ་12པ་མཐར་འཁྱོལ་མི་ཚུ་གི་དོན་ལུ་ཟད་འགྲོ་རང་གིས་བཏང་ཐོག་ལས་རྩིས་ཏེ་རྒྱལ་ཁབ་ནང་འཁོད་དེ་བཟུམ་སྦེ་རྒྱ་གར་རྒྱལ་ཁབ་ནང་ལུ་ཤེས་ཡོན་སྦྱང་ནི་དེ་ལས་འཕྲུལ་རིག་དང་ལག་རྩལ་སྦྱང་ཚར་མི་ཚུ་གིས་རྒྱ་གར་རྒྱལ་ཁབ་ནང་ལུ་ཤེས་ཡོན་འཕྲོ་མཐུད་སྦྱང་ནི་གི་དོན་ལུ་དཔལ་འབྱོར་ལྷན་ཐབས་ལས་རིམ་གྱིས་ཤེས་ཡོན་སྐྱིན་འགྲུལ་འགོ་བཙུགས་ཅི་ཟེར་མས། སྐྱིན་འགྲུལ་དེ་ཡང་ལོ་ལྟར་བཞིན་དུ་སྐྱེད་བརྒྱ་ཆ་4སྦེ་བྱིན་ནི་དང་སྐྱིན་འགྲུལ་གྱི་དངུལ་འབད་བ་ཅིན་དངུལ་ཀྲམ་འབུམ་15རེ་ཐོབ་ཚུགས་ཟེར་མས། ཁྱད་ཚད་ལྡན་མི་སློབ་ཕྲུག་ཚུ་གིས་ཉེ་འདབས་ཀྱི་འབྲུག་གི་དངུལ་ཁང་ནང་ལུ་ཡོངས་འབྲེལ་དང་ཡང་ན་ངོ་རྐྱང་སྦེ་ཞུ་ཡིག་ཚུ་སྤྱི་ཟླ་8པའི་སྤྱི་ཚེས་31གི་ནང་འཁོད་བཙུགས་གནང་ཟེར་མས། ཁྱད་ཚད་དང་ཡིག་ཆ་ཞུ་ཡིག་བཙུགས་ཐངས་ལམ་ལུགས་ཚུ་གི་སྐོར་ལས་www.bob.bt ནང་ལུ་གཟིགས་ནི་དང་ཡང་ན་ཐད་ཀར་ཨང་10095གི་ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་ཌུ་ཀེར་སི་ཀིལ་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོརོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCGD sign in ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ལས་ལྷ་ས་ལུ་ཉིན་གྲངས་21གི་རིང་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་45སྦེ་འཁྱིད་ནི་དང་ཉིན་གྲངས་19 གི་རིང་རྒྱ་ནག་རི་བོ་རྩེ་ལྔ་དང་རྒྱ་ནག་ལྕགས་རི་བྱང་ཆུབ་སེམས་དཔའི་གནས་རི་བོ་གྲུ་གཟིངས་ཀུན་ཏུ་བཟང་པོའི་གནས་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3 སི་ཊར་དང་4 སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2025སྤྱི་ཟླ་7པའི་ནང་སྤ་རོ་ལས་བེང་ཀོག་ལུ་འཕུར་འགྲུལ་འབད་མི་གནམ་གྲུ་KB152གི་གནམ་གྲུའི་དུས་ཚོད་བསྐྱར་ཞིབ་འབད་ཡི་ཟེར་ཨིནམ་ད་བསྐྱར་ཞིབ་འབད་ཡོད་པའི་ཚེས་གྲངས་ཚུ་ཡང་སྤྱི་ཟླ་7པའི་སྤྱི་ཚེས་19 20 22 23 24 26 27 29 30 དང་31 ཨིན་མས། བསྐྱར་ཞིབ་འབད་ཡོད་པའི་དུས་ཚོད་དང་འཁྲིལ་གནམ་གྲུ་དེ་སྤ་རོ་ལས་དྲོ་པའི་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་4ལུ་ལྷོད་ནི་ཟེར་མས། དེ་འབདཝ་ལས་འགྲོ་འགྲུལ་པ་ཚུ་གིས་འགྲུལ་སྐྱོད་འབད་ནིའི་དུས་ཚོད་དེ་བརྟག་ཞིབ་འབད་དགོ་པའི་དྲན་སྐུལ་འབདཝ་ཨིནམ་ད་ཨང་གནས་ཅན་གྱི་ཐོག་ལུ་བསྒྱུར་བཅོས་འབད་ཐབས་ལུ་མགྱོགས་པ་ར་འགྲུལ་པ་ཚུ་ལུ་གནམ་གྲུ་འཕུར་འགྲུལ་དང་འབྲེལ་བའི་གནད་དོན་བསྡུས་དོན་ཚུ་ག་ར་ཡོངས་འབྲེལ་རིམ་ལུགས་ཝཊས་ཨེཔ་ཀྱི་ཐོག་ལས་བརྡ་དོན་སྤྲོད་ནི་འགོ་བཙུགས་ནི་ཟེར་མས། བརྡ་དོན་སྤྲོད་ལེན་ཚུ་དུས་ཚོད་ཁར་དྭངས་གསལ་སྦེ་སྤེལ་ཐབས་ཀྱི་དོན་ལུ་འགྲོ་འགྲུལ་པ་ཚུ་གིས་རང་སོའི་འགྲུལ་འཕྲིན་ཨང་གྲངས་ཚུ་ཝཊས་ཨེཔ་དང་གློག་འཕྲིན་ཁ་བྱང་དང་གཅིག་ཁར་ཐོ་བཀོད་འབད་ཡོད་མི་སྤྲོད་གནང་ཟེར་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་མཛད་པ་བཞེས་གནང་ཟེར་མས། RICB གིས་བཏོན་ཚར་བའི་མ་དངུལ་ལས་འཆར་འདི་སྤྱོད་པ་ཅིན་ཉེན་སྲུང་དང་ལྡནམ་མ་ཚད་མ་དངུལ་གྱི་ཁེ་ཕན་འདི་ཡང་RICB གི་ལས་འཆར་ཚུ་ལས་མཐོ་ཤོས་ཅིག་ཨིན། ང་བཅས་RICB། མ་འོངས་པ་ཝ་ཊར་སོ་ལུ་ཤཱནསི་གིས་གསལ་བསྒྲགས་འབད་མི་ནང་རྒྱ་གར་རྒྱལ་ཁབ་ཀྱི་མཁས་མཆོག་ཅིག་དང་མཉམ་འབྲེལ་འབད་དེ་སྤྱི་ཟླ་7པའི་སྤྱི་ཚེས་23ལས་30 ཚུན་འབྲེལ་ཡོད་སྒྲིང་ཁྱིམ་ཇོ་བདག་ཚུ་ལུ་ཆུ་གི་ཞབས་ཏོག་སྤྲོད་ནི་ཟེར་མས། དང་འདོད་ཡོད་མི་ཚུ་གིས་མ་འོངས་པ་ཝ་ཊར་སོ་ལུ་ཤཱནསི་དང་གཅིག་ཁར་17115539གི་ནང་ལུ་འབྲེལ་བ་འཐབ་གནང་ཟེར་མས། ཨེཕ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་ཏི་རུ་175,075 སྦེ་སྤྱི་ཟླ་8པའི་སྤྱི་ཚེས་18ལས་ཉིན་གྲངས་22ཀྱི་རིང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་1714000000 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་གྱི་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རེས་ར་སི་ཁུངས་གསལ་གྱི་ལས་རིམ་ནང་ཨིན་པ་ཅིན་གོ་བརྡ་དང་དོགས་སེལ་གྱི་ལས་རིམ་ཅིག་ཏེ་མཉམ་ཟུང་འབྲེལ་སྦེ་ཕུལ་ནི་ཨིན་ཟེར་ཞུ་ནི། ད་དེ་གཞུང་གི་ཁ་ཐུག་ལས་ཤེས་ཡོན་འཕྲོ་མཐུད་སྦྱང་ནི་གི་དོན་ལུ་སྐྱེས་མྱོང་བའི་ཤེས་རིག་སྐྱིན་འགྲུལ་གྱི་ལས་རིམ་ཅིག་འགོ་བཙུགས་ཡི་ཟེར། ད་ལས་རིམ་དེ་སྦེ་འགོ་བཙུགས་འབདཝ་ད་མི་སྡེ་གི་ཁ་ཐུག་ལས་ཟེརཝ་འབད་ནི་མིན་འདུག། བརྡ་བརྒྱུད་ཐེམ་ཐད་ཁར་ལས་ཕར་ཏེ་ང་བཅས་ཀྱི་བསམ་འཆར་ཚུ་ཉན་ཏེ་མི་ཚུ་གིས་དྲི་མི་ཚུ་བལྟ་འབདཝ་ད་ག་ར་གིས་ཁ་ལྟེམ་ལྟེ་སྦེ་འདུག་ཟེར། རྣོ་རྣོ་བའི་ཤིང་གུ་བསམ་བསམ་པའི་གི་རྒྱ་ཁྱབ་སྟེ་ར་ཆགས་ཡི་ཟེར་ག་ར་གིས་དགའ་ཚོར་བསྐྱེདཔ་ཨིན་པས་ཟེར། དེ་གི་དོན་ལུ་ཁ་གསལ་སྦེ་དྲི་ལན་འབད་ནི་གི་དོན་ལུ་ད་གཞུང་གི་བརྡ་བརྒྱུད་མགྲིན་ཚབ་ཨིན་ལགས། ཚོང་དང་བཟོ་གྲྭ་གི་བློན་པོ་ནཱ་བྱོན་ཏེ་གི་སྦེ་ཡོད་ཟེར། མི་རྗེ་གིས་ད་རེས་དུས་ཚོད་བཏོན་ལས་རིམ་ནང་ལུ་བྱོན་གནང་མི་ལུ་བྱོན་པ་ལེགས་སོ་ལགས། ད་ཅི་ངོ་སྤྲོད་ནང་ཞུ་དོ་བཟུམ་སྦེ་ར་ཨིན་ལགས། ཏེ་ག་ར་གི་ཁ་ཐུག་ལས་དགའ་ཚོར་བསྐྱེདཔ་ཨིན་པས་ཟེར། དེ་བཟུམ་མའི་གི་ལས་རིམ་ཅིག་གནམ་མེད་ས་མེད་ཕན་ཐོགས་ནི་ཨིན་པས་ཟེར། དུས་ཚོད་ཁར་ཀྲིག་ཀྲི་ཡར་སོ་ཡི་ཟེར། དེ་སྦེ་དགའ་ཚོར་བསྐྱེད་མི་ལུ་བཀྲ་ཤིས་བདེ་ལེགས་ཡོད། བཀའ་དྲིན་ཆེ་ཟེར། ད་དང་པ་ར་མི་རྗེ་གི་ཁ་ཐུག་ལས་གནས་ལུ་གནས་ཤིང་མེད་གནས་ལུ་དད་པ་མེད་གེ་ཟེར་བའི་གི་དྲི་ཨིན་པས་ཟེར། དང་པ་ར་ལས་རིམ་དེ་སྦེ་འགོ་བཙུགས་དགོ་མི་གི་དམིགས་ཡུལ་ཅིག་དེ་ལས་དེ་གི་རིམ་པ་ཁ་གསལ་ཅིག་རྐྱབ་སྟེ་གི་སྦེ་འགོ་བཙུགས་ཚུགས་པ་ཅིན་ཟེར་མི་ཅིག་ལགས། ལགས། བཀའ་དྲིན་ཆེ་ལགས་ཕུན་ཚོགས། ད་རིས་རྒྱང་བསྒྲགས་ཀྱི་ཐོག་ལས་སྦེ་ཏེ་ནཱ་ཁྱོད་ར་གིས་གསུང་དོ་བཟུམ་སྦེ་ཨིན། གཞུང་གི་ཁ་ཐུག་ལས་ང་བཅས་ར་ཤེས་རིག་གི་སྐྱིན་འགྲུལ་ཅིག་ཏེ་ད་དམིགས་བསལ་གྱི་ལས་རིམ་སྦེ་འགོ་བཙུགས་ཏེ་ཡོད་ཟེར། ཏེ་དཔལ་འབྱོར་ལྷན་ཐབས་མ་དངུལ་གྱི་ཏེ་འོག་ལུ་སྦེ་ཨིན། ད་ཨ་ནི་དམིགས་བསལ་གྱི་ལས་རིམ་ཨིན་ཟེར་ཞུ་དགོ་མི་འདི་ང་བཅས་ར་ད་ན་གཞོན་ཚུ་གི་ཏེ་ད་ཤེས་ཡོན་འཕྲོ་མཐུད་བཏང་ནི་སྦྱོང་བརྡར་རིག་རྩལ་ཡར་དྲག་བཏང་ནི་གི་དོན་ལས་ཏེ་ད་ཤེས་ཡོན་དང་སྦྱོང་བརྡར་གྱི་གོ་སྐབས་ག་དེ་དྲག་དྲག་ཏེ་ད་སྤེལ་ཚུགསཔ་སྦེ་སྤེལ་དགོ། གོ་སྐབས་བཟོ་སྟེ་འདི་ཏེ་ད་གཞུང་གི་འགན་ཁུར་གྱི་གྲས་ལས་ཏེ་ད་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་སྦེ་མཇལཝ་མས་ཟེར་ཞུ་ནི། ད་ང་བཅས་ར་ཤེས་རིག་གི་སྐྱིན་འགྲུལ་ཟེརཝ་ད་ལུ་དེ་ནང་ལས་ད་རེས་ང་བཅས་ར་གི་དམིགས་གཏད་འདི་ཏེ་ད་ཕམ་ཉམ་ཆུང་གི་གྲོང་གསེབ་ནང་ལས་ཕར་དེ་བཟུམ་མའི་ཁོང་ར་གི་ནཱ་ཨ་ལུ་ཚུ་གི་ཁོང་ར་གི་ཤེས་རིག་ཡོན་ཏན་གྱི་ལྕོགས་རིག་རྩལ་གྱི་ལྕོགས་རུང་ར་ཏེ་ད་གཞུང་གི་ནང་ལས་ཕར་ཚད་ཅིག་བ་གི་མེད། ཏེ་ཁོང་ར་གི་སྒེར་གྱི་ཐོག་ལས་སྦེ་དཔེ་ཆ་ལྟ་བར་འབྲུག་གི་ནང་འཁོད་ལུ་རྒྱ་ལས་ཕར་ཡང་མ་ལྷོད་དེ་སྦེ་གི་སྦྱོང་བརྡར་སྤེལ་ཁང་དང་མཐོ་རིམ་སློབ་གྲྭ་ཡོད། ཨ་ནཱ་ཕར་འགྱོ་གེ་ཟེརཝ་ད་ལུ་ད་རེས་ནངས་པ་ང་བཅས་ར་ཤེས་རིག་གི་སྐྱིན་འགྲུལ་འདི་འབད་རུང་ང་བཅས་ར་དངུལ་ཁང་འདི་ཚུ་ནང་ལས་ཕར་ཡོདཔ་ཅིག་ཁོང་དངུལ་ཁང་དགུ་དེ་ཅིག་ཡོད། དངུལ་འབྲེལ་གྱི་ཞབས་ཏོག་ཕུལ་མི་གི་ཨ་ནི་ཚུ་ནང་ལས་ཕར་ལུ་ད་ལྟོ་སྐྱིན་འགྲུལ་ཐོབ་ཐང་གི་ལྟ་བ་ཅིན་སྐྱེད་ཉུང་ཤོས་ར་བརྒྱ་ཆ་ལས་9་ཡང་བརྒྱ་ཆ་ལས་12་དེ་ལས་ཏམ་བཙུགས་དགོཔ་བསམ་ས་གཞི་བཙུགས་དགོཔ་དེ་ལས་ཕ་མའི་གི་རྒྱུ་དངོས་བཏོན་དགོཔ་ག་དེ་སྦེ་བཏབ་ནི་ན། ཨ་ནི་སྦེ་འབདཝ་ད་ལུ་ཏེ་ད་གྲོང་གསེབ་ནང་ལས་ཕར་མི་སེར་ཉམ་ཆུང་གི་ཏེ་ད་ན་གཞོན་ཚུ་གིས་འདི་ཏེ་དེ་ནང་ལུ་རྩ་ལས་ར་ཏེ་གོ་སྐབས་ཐོབ་མི་ཚུགས། ད་དེ་ནང་ལས་ང་བཅས་ཀྱིས་ད་རེས་ཀྱི་དཔལ་འབྱོར་ལྷན་ཐབས་མ་དངུལ་གྱི་འོག་ལུ་སྦེ་དམིགས་བསལ་གྱིས་བཙུགས་དགོ་མི་འདི་ང་བཅས་ར་ན་གཞོན་གྱི་དོན་ལས་ལཱ་གཡོག་གི་གོ་སྐབས་འདི་སྤེལ་དགོཔ་ཁག་ཆེ། ད་རེས་ང་བཅས་ཀྱི་དུས་ཚོད་འདི་ཁར་ལུ་ན་གཞོན་ལཱ་གཡོག་མ་ཐོབ་པའི་གི་དཀའ་ངལ་འདི་ཚབས་ཆེ་དྲགས་ཅིག་སྦེ་ཡོད། ཨ་ནི་གདོང་ལེན་འབད་ནི་གི་དོན་ལས་ཁག་ཆེ། ཨ་ནི་ནང་ལུ་ཁོང་ལུ་ད་རེས་ལཱ་གཡོག་གི་ནང་ལུ་སྟབས་བདེཝ་མ་བདེཝ་འདི་ག་ཅི་ཡོད་ཟེར་བ་ཅིན་ལཱ་གི་གོ་སྐབས་འདི་འདུག། ཨིན་རུང་རིག་རྩལ་དང་སྦྱོང་བརྡར་ཏེ་ཕར་ལུ་ལཱ་གི་ནང་ལུ་དགོ་མི་འདི་ཏེ་ན་གཞོན་ཚུ་ནང་ལུ་མེད། དེ་བཟུམ་སྦེ་ཤེས་ཡོན་གྱི་ཐད་ལས་འབད་རུང་ག་ཅི་ར་འབད་རུང་ད་ཡར་དྲག་བཏང་དགོ་པས། ཨ་ནི་ཚུ་མེདཔ་འབདཝ་ད་ལུ་ཨ་ནི་གི་ནང་ལུ་ཡང་སེལ་ཚུགས་ནི་མས་ཟེར། དེ་བཟུམ་སྦེ་དེ་ལས་ང་བཅས་ར་གི་ནང་ལུ་ད་མི་སྟོབས་ཀྱི་དབང་དུ་བཏང་པ་ཅིན་ང་བཅས་ར་གི་དཔལ་འབྱོར་གྱི་གནས་སྟངས་ནང་ལུ་བཏང་སྦེ་མི་སྟོབས་ཡར་དྲག་བཏང་དགོ་པ་ཅིན་དོ་རུང་དེ་ནང་ལུ་ཡང་རིག་རྩལ་དང་ཏེ་ད་ཤེས་ཡོན་ག་ཅི་གི་ཐད་ལས་འབད་རུང་ཏེ་ད་སྒྲིང་སྒྲི་སྦེ་ཡར་དྲག་བཏང་དགོ་པས། ཨ་ནི་གི་ནང་ལུ་ཡང་ཕན་ཐོགས་ཡོད་ཟེར་ལགས། དེ་བཟུམ་སྦེ་ད་དོ་རུང་ག་ཅི་སྦེ་དཔལ་འབྱོར་ལྷན་ཐབས་མ་དངུལ་སྨོ་ཟེར་བ་ཅིན་ང་བཅས་ར་གཞུང་གི་སྲིད་བྱུས་ནང་ལས་འབད་རུང་མི་མང་གིས་ཤེས་སྒེར་སྡེ་གོང་འཕེལ་ཟེར་སླབ་ཨིན་ལགས། ད་ང་བཅས་ར་ཤེས་རིག་གི་སྐྱིན་འགྲུལ་འདི་འབྲུག་ནང་འཁོད་དང་རྒྱ་ཟེརཝ་ད་ལུ་དེ་ནང་ལས་ང་བཅས་ར་འབྲུག་ནང་འཁོད་ནང་བལྟ་བ་ཅིན་སྒེར་གྱི་མཐོ་རིམ་སློབ་གྲྭ་ག་དེ་ཅིག་ཡོད་ལགས། དེ་བཟུམ་སྦེ་སྦྱོང་བརྡར་སྤེལ་ཁང་སྨན་ཡོམ་གྱི་སྦྱོང་བརྡར་སྤེལ་ཁང་དེ་བཟུམ་སྦེ་ལག་རྩལ་གྱི་དེ་བཟུམ་སྦེ་ད་ཐོན་ཏེ་ལགས་རུང་ཨ་ནི་ཚུ་ནང་ལས་ཕར་ལུ་ཡང་ང་བཅས་ཀྱི་ད་རེས་རྒྱལ་འཛིན་གཙུག་ལག་སློབ་སྡེ་གི་འོག་ལུ་ཡོད་པའི་གི་མཐོ་རིམ་སློབ་གྲྭ་ཚུ་ནང་ལས་ཕར་ར་ ཁོང་ར་རུང་རང་གིས་ཏེ་ད་ཟད་འགྲོ་བཏང་སྟེ་གིས་སེལཕ་ཕན་ཌིང་ཟེར་སླབ་མས། ཨ་ནི་བཟུམ་སྦེ་འགྱོ་མི་གི་ནང་ལུ་ཡོདཔ་ཅིག་ས་200 སྟོང་300 ལངམ་སྦེ་འདུག། ད་ལྟོ་ག་ར་གང་མ་ཚུགས་པས། ཨ་ནི་ཚུ་ནང་ལུ་ང་བཅས་ཀྱིས་ཨ་ནི་བཟུམ་མའི་གི་དམིགས་བསལ་གྱི་ཏེ་སྐྱིན་འགྲུལ་གྱི་ཞབས་ཏོག་ཚུ་ཕུལ་འབདཝ་ད་ལུ་ང་བཅས་ར་གི་ན་གཞོན་ཚུ་ལུ་འབྲུག་ནང་འཁོད་ནང་ར་ལོ་ན་ཆུང་ཀུ་སྒང་ལས་ར་ཕྱི་ཁ་ལས་ཕར་ཉེན་ཁ་འབག་སྟེ་འགྱོ་མ་དགོ་པར་རང་གི་རྒྱལ་ཁབ་ནང་ལུ་ར་ཏེ་ད་ཨ་ནི་བཟུམ་མའི་གི་ཤེས་ཡོན་འཕྲོ་མཐུད་དེ་སྦྱོང་བརྡར་འཕྲོ་མཐུད་དེ་བལྟ་ནི་གི་གོ་སྐབས་ཏེ་ཨ་ནི་ཚུ་ལེགས་ཤོམ་སྦེ་མཇལ་བ་ཅིན་ད་རེས་ཚུན་ཚོད་ང་ཞུ་དོ་བཟུམ་སྦེ་ལགས། གཞུང་གི་ཁ་ཐུག་ལས་རེ་བ་འདི་བསྐྱེད་དེ་འདུག་ལགས། ད་ལྟོ་ཚུན་ཚོད་ཀྱི་བར་ན་ལུ་ང་བཅས་ར་ཡང་སྤྱི་ཚོགས་ནང་ལུ་འབད་རུང་རྒྱལ་ཡོངས་ཚོགས་སྡེ་གི་གསུང་གྲོས་གནང་ཐངས་མཇལ་ཤིག་ལགས། ཚོགས་འདུ་གི་མཇལ་ཤིག། ཁོང་ར་གི་གྲོས་འབུལ་འདི་ཚུ་ང་བཅས་ར་ཤེས་ཡོན་གྱི་ནང་ལུ་སྐྱིན་འགྲུལ་འདི་ཚུ་གོང་ཚད་སྐྱེད་མར་ཕབ་འབད་ཞིནམ་ལས་ཕུལ་ཚུགསཔ་སྦེ་དགོ་པས་ཟེར། སྐྱེད་ཉུང་དྲགས་སྦེ་ཐོབ་ཚུགས་པ་ཅིན་ཟེར་ལོ་རིམ་བཞིན་དུ་ཁོང་གི་གྲོས་འདེབས་ཚུ་ཨ་ནི་སྦེ་བྱུང་སྟེ་ཡོད་ལགས། ད་རེས་ཚུན་ཚོད་མཇལ་བ་ཅིན། ཨིན་རུང་དམིགས་བསལ་གྱི་ལས་རིམ་ཨ་ནི་བཟུམ་ཅིག་ད་རེས་ཚུན་ཚོད་འགོ་བཙུགས་ར་མ་ཚུགས། ད་རེས་ང་བཅས་ར་གི་དཔལ་འབྱོར་ལྷན་ཐབས་མ་དངུལ་གྱི་འོག་ལུ་རྒྱ་གཞུང་གི་གྲོགས་རམ་ཅིག་ལེགས་ཤོམ་སྦེ་ཡོདཔ་ད་ལུ་གོ་སྐབས་བཟུང་སྟེ་གིས་སྦེ་ཏེ་ཨ་ནེམ་ཅིག་འགོ་བཙུགས་ཚུགསཔ་ད་འདི་ང་བཅས་ར་ག་ར་ད་ཅི་ནཱ་ཁྱོད་ར་གིས་གསུང་དོ་བཟུམ་སྦེ་ཨིན་ལགས། སྤྱིར་བཏང་མི་མང་གིས་གདོང་ལེན་ལེགས་ཤོམ་སྦེ་ར་འདུག། ང་བཅས་ར་གིས་ཨ་ནི་འཕྲལ་ཅིག་གི་མེན་པར་ཡུན་བརྟན་གྱི་དམིགས་གཏད་ཡོད་ལགས། ཨ་ནི་ལུ་ཏེ་ནཱ་ལས་ཕར་ལུ་ག་ཅི་ར་འབད་རུང་ཏེ་ད་ལེགས་ཤོམ་ལེགས་ཤོམ་སྦེ་ར་ཏེ་འགྱོ་ཚུགསཔ་སྦེ་ར་བཟོ་ནི་འདི་དམིགས་གཏད་ཨིན། ཏེ་འགྱོ་ཡང་འགྱོ་འོང་ཟེར་ཞུ་ནི་ལགས། ལགས། ད་གཏམ་གོ་ཞིང་འགྱོ་ཟེར་དོ་བཟུམ་སྦེ་ཨིན་པས། ད་ཅི་གོང་ལས་ཞུ་དོ་བཟུམ་སྦེ་ར་ཨིན་ལགས། མི་མང་གི་ངོས་ལེན་དང་ཡིད་ཆེས་ཀྱི་ཐངས་བལྟཝ་ད་ང་ར་ཡང་གནམ་མེད་ས་མེད་བསམ་རྫོགས་ཅི་ཟེར་ཏེ་བཀྲ་ཤིས་བདེ་ལེགས་ཕུལ་དགོ་མི་འདི་འདི་ཨིན་ཟེར། ཨིན་རུང་རིགས་བསྒྲེས་ཏེ་གིས་སྦེ་དོགས་པ་སེལ་དགོཔ་ཚུ་ཞོར་ཁར་ད་རེས་འགོ་བཙུགསཔ་ད་ཟེར་འབད་བ་ཅིན་མི་མང་གིས་འདི་ལག་ལེན་འཐབ་ནི་ནང་ལུ་སྤྱོད་ནི་ནང་གོ་སྐབས་ལེན་ནི་ནང་ཁེ་ཕན་ཐེབས་འབྱུང་ནི་མས་མནོ་སྟེ་གིས་སྦེ་ཏེ་དྲི་བ་ཞུ་དགོཔ་ཚུ་ནཱ་མི་རྗེ་ལུ་ཡང་ཟ་བག་ཟ་ག་ནི་མེད་པར་ཞུ་དགོ་ནི་ཨིན་པས་ཟེར། ད་དམིགས་བསལ་གྱི་ལས་རིམ་འདི་ཨིན་པས་ཟེར། ཨིན་ཏེ་གིས་སྦེ་འབད་རུང་ལས་རིམ་འདི་གི་མ་དངུལ་ལག་ལེན་འདི་དཔལ་འབྱོར་ལྷན་ཐབས་ལས་རིམ་ལས་འཐབ་ད་དཔལ་འབྱོར་ལྷན་ཐབས་ལས་རིམ་གྱི་དམིགས་ཡུལ་འདི་དཔལ་འབྱོར་རྒྱ་སྐྱེད་འབད་ནི་ལེགས་བཅོས་འབད་ནི་འདི་ཚུ་ཨིན་པས་ཟེར། ད་རེས་ཤེས་རིག་གི་སྐྱིན་འགྲུལ་དམིགས་བསལ་གྱི་ལས་རིམ་འབད་ནི་སྦེ་འགོ་འདྲེན་འཐབ་འབད་མི་འདི་གིས་དཔལ་འབྱོར་ལྷན་ཐབས་ནང་ལུ་དཔལ་འབྱོར་ལས་རིམ་གྱི་དམིགས་ཡུལ་སྒྲུབ་ནི་ནང་ལུ་འདི་གི་ལྷན་ཐབས་ཅིག་ག་དེ་སྦེ་འབྱུང་འོང་ག་ཟེར་མི་ཅིག་ཞུ་དགོ་ནི་མས་ཟེར། ལགས། ད་འདི་ནང་ལུ་འདི་ད་ཅི་ལས་ང་ར་གིས་སྤྱིར་བཏང་སྦེ་ཞུ་དོ་བཟུམ་སྦེ་ཐད་ཀར་དུ་དཔལ་འབྱོར་ལྷན་ཐབས་མ་དངུལ་དཔལ་འབྱོར་ལྷན་ཐབས་ལས་རིམ་ཟེར་འགོ་བཙུགས་དགོ་མི་འདི་བ་ཨ་ནི་གི་དམིགས་གཏད་བ་ཧ་མ་ཤེས། འདི་ནང་ལུ་མཐུན་འགྲིག་འབད་མ་ཚུགསཔ་ད་དེ་ལས་འདི་དང་གཅིག་ཁར་ད་དྲང་འདི་མིན་འདུག་མེན་ན་ཟེར་ཡང་ཅིན་འདི་དང་འཁྲིལ་ཏེ་ཨིན་ན་ཟེར་བའི་གི་དོགས་པ་མ་པ་རེ་རེ་གཉིས་གཉིས་ལས་དེ་སྦེ་བྱུངམ་ཨིན་པས། ཨིན་རུང་ང་ར་གིས་འབད་བ་ཅིན་དཔལ་འབྱོར་ལྷན་ཐབས་མ་དངུལ་གྱི་དམིགས་གཏད་ལས་ལྷག་སྟེ་གིས་གྲུབ་འབྲས་སྟོན་ནི་གི་འོས་འབབ་ཡོད་པའི་གི་ཏེ་ལས་རིམ་ཅིག་ཨིན་ཟེར་ཞུ་ནི་ལགས། ང་ཞུ་དོ་བཟུམ་སྦེ་དཔལ་འབྱོར་གྱི་ནང་ལུ་བལྟ་བ་ཅིན་ང་བཅས་ར་ག་ར་ལཱ་གཡོག་གི་གོ་སྐབས་བཟོ་ནི་འདི་སྤེལ་ནི་འདི་ཏེ་ད་གཙོ་རིམ་གྱི་གྲས་ལས་གཙོ་རིམ་ཁག་ཆེ་ཤོས་ཅིག་ཨིན་ལགས། ང་བཅས་ར་བཟོ་གྲྭ་ཟེར་ནི་མེད། ཚོང་འབྲེལ་ཕྱིའི་མ་རྩ་ལོ་ལྟ་བཤལ་ལོ་ཚོང་ག་ཅི་གི་ཐད་ལས་ལོ་རྒྱུས་སླབ་རུང་སླབ་ལགས། མཇུག་མཐའ་མཇུག་ལུ་ང་བཅས་རའི་རྒྱལ་ཁབ་ནང་ལུ་ཡོད་པའི་གི་ཤེས་ཡོན་སྦྱང་ཚར་མི་གི་འཕྲོ་མཐུད་སྦྱང་མི་ག་ཡོད་མི་གི་ན་གཞོན་ཚུ་ལུ་ཁོང་ལུ་ཏེ་ཁུངས་དང་དགོས་པ་ཡོད་པའི་གི་ཁོང་རའི་གི་མི་ཚེ་ནང་ལུ་བསམ་རྫོགས་ཚུགས་པའི་གི་ལཱ་གཡོག་གི་གོ་སྐབས་ཅིག་ཏེ་ཐོབ་ནི་གི་རིག་རྩལ་དང་སྦྱོང་བརྡར་བྱིན་ནི་གི་ཡུལ་ཅིག་གཞུང་གིས་མ་བཟོ་བ་ཅིན་ཏེ་ད་གཞན་འདི་ཏེ་དེ་ལས་ལྷག་པའི་གི་ཏེ་ད་ལས་རིམ་དང་དམིགས་གཏད་འདི་མེད་ཟེར་ཞུ་ནི་ལགས། དེ་དང་འཕྲོ་མཐུད་དེ་ད་ཅི་ཞུ་དོ་བཟུམ་སྦེ་སྒེར་སྡེ་གོང་འཕེལ་ཟེར་དོ་རུང་དེ་དཔལ་འབྱོར་ལྷན་ཐབས་མ་དངུལ་གྱི་གཙོ་རིམ་ཁག་ཆེ་ཤོས་ཅིག་ཨིན་ལགས། ཨ་ནཱ་ལུ་ཐད་ཀར་དུ་ང་བཅས་ར་གི་ནང་ལུ་སྒེར་སྡེ་གི་གཙུག་སྡེ་ཚུ་ཡར་དྲག་བཏང་ནི་ནང་ལུ་ཏེ་ད་ཕན་ཐོགས་སྦོམ་སྦེ་ར་ཡོད་ཟེར་ལགས། ཨ་ནི་བཟུམ་སྦེ་ད་ང་བཅས་ར་དཔལ་འབྱོར་ལྷན་ཐབས་མ་དངུལ་ཟེརཝ་ད་མང་ཤོས་ཀྱིས་ད་ཕྱིར་ཚོང་ནང་ཚོང་ཟེརཝ་ད་ཅ་ལ་རྐྱངམ་ཅིག་གུ་མནོ་བསམ་བཏང་སྡོདཔ་མས་ལགས། བཟོ་སྐྲུན་འབད་བའི་གི་ཅ་ལ་དང་ཞབས་ཏོག་ཕྱི་ལས་ནང་འདྲེན་འདི་མར་ཕབ་རྐྱབ་དགོ། ནང་ལས་ཕྱིར་འབད་དགོ་ཟེར། ད་ང་བཅས་ར་ན་གཞོན་ཚུ་གི་དབང་དུ་བཏང་བལྟ་བ་ཅིན་ད་རེས་ཀྱི་དུས་ཚོད་འདི་ཁར་ལུ་ང་བཅས་ར་གི་འབྲུག་ནང་འཁོད་ནང་ལུ་ཏེ་ད་འཕྲོ་མཐུད་ལྟ་གེ་ཟེར་བ་ལུ་གནམ་མེད་ས་མེད་ཅིག་གོ་སྐབས་ས་སྟོང་ཡང་མིན་འདུག་ཟེར། དེ་ལས་རང་གི་སྒེར་གྱི་ཐད་ལས་ཏེ་དཔེ་ཆ་ཏེ་ད་དངུལ་གྱི་ཁ་ཐུག་ལས་བཏོན་ཏེ་ཏེ་ལྟ་གེ་ཟེར་ཕམ་ཉམ་ཆུང་ཚུ་འབད་མ་ཚུགས་ལགས། ཏེ་ཨ་ནི་བཟུམ་སྦེ་ག་ར་ཏེ་ཡོད་པའི་འབདཝ་ད་ལུ་ང་བཅས་ར་གི་ད་རེས་ཀྱི་ཨ་ནི་ལས་རིམ་འདི་ལས་འབྲུག་ནང་འཁོད་ལུ་ར་གོ་སྐབས་བཟོ། ནང་འཁོད་ལུ་ར་ཏེ་ལྟ་དགོཔ་བཟོ་འབདཝ་ད་ལུ་ང་བཅས་ན་གཞོན་ཚུ་ཕྱི་ཁར་འགྱོ་དགོཔ་མེད་པ་ལགས། ཨ་ནི་འདི་ཚུ་ང་བཅས་ར་ལེགས་ཤོམ་སྦེ་ད་དབྱེ་བ་ཅིག་སྦེ་མཇལ་འབད་བ་ཅིན་ང་ར་ད་ཅི་ཞུ་དོ་བཟུམ་སྦེ་ལགས་བཅུད་བསྡུ་སྟེ་གིས་ཨ་ནི་ང་བཅས་དཔལ་འབྱོར་ལྷན་ཐབས་མ་དངུལ་ཟེར་མི་འདི་ལོ་གཅིག་གཉིས་ཀྱི་ལས་རིམ་ཨིན་ལགས། ད་ལྟོ་ང་བཅས་ཀྱི་ཤེས་ཡོན་གྱི་ཏེ་ད་སྐྱིན་འགྲུལ་གྱི་དམིགས་གཏད་འདི་ཏེ་ད་ལོ་ལས་ལོ་བཅད་དེ་ཡུན་བརྟན་གྱི་དམིགས་གཏད་འདི་ལུ་ཡོད། ཁྱད་པར་འདི་ག་ཅི་བཟོ་འོང་ཟེར་བ་ཅིན་གྲུབ་འབྲས་འདི་ག་དེ་སྦེ་འབག་འོང་ཟེར་བ་ཅིན་ང་བཅས་ཀྱི་དཔལ་འབྱོར་གྱི་རྒྱ་ཁྱབ་ཀྱི་དབང་དུ་བཏང་འབད་བ་ཅིན་གནམ་མེད་ས་མེད་ཀྱི་དེ་ལུ་ཕན་རླབས་ཡོད་ཟེར་ཞུ་ནི་ལགས། དཔལ་འབྱོར་ལྷན་ཐབས་ལས་རིམ་གྱི་དམིགས་ཡུལ་གུ་སྒྲིག་ཁམས་རྐྱབ་ཚུགས་པའི་གི་ཁར་དེ་བ་ལྷག་པའི་གི་གྲུབ་འབྲས་ཐོན་འོང་ཟེར། བཀའ་དྲིན་ཆེ་མི་ཆེ། ད་ཅི་འདི་བཙག་འཐུ་ལས་གྲུབ་པའི་གི་གཞུང་འབདཝ་ད་གཞུང་གི་ཁས་བླངས་ལུ་ཡང་གཙོ་བོ་བཟུང་སྟེ་གི་སྦེ་དྲི་བ་ཞུ་དགོཔ་ཁག་ཆེ་ཟེར། ཏེ་གཞུང་གི་ཁས་བླངས་ཅིག་གུང་པ་རེ་ལས་ཨ་ལོ་རེ་ཟེར་མི་ངོམ་རེ་ཟེར་གི་ ཁས་བླངས་གནང་བ་གིས་མ་ཚད་ཕྱི་རྒྱལ་ཁབ་ཨིན་པ་ཅིན་རྒྱལ་ཁབ་གསུམ་དེ་ཅིག་གི་མཚན་བཏོན་ཏེ་གི་སྦེ་ར་ཁས་བླངས་གནང་གནངམ་ཡོད་ཟེར། ཨོསི་ཊྲེ་ལི་ཡ་ཨིན་པས། མི་ཌལ་ཨིསཊ་ཨིན་པས། དེ་བཟུམ་སྦེ་ཀེ་ན་ཌ་ལས་ཕར་ཏེ་ཤེས་ཡོན་འཕྲོ་མཐུད་ཀྱི་དེ་ནང་ལུ་སྐྱིན་འགྲུལ་གྱི་རྒྱབ་སྐྱོར་འབད་ནི་ཨིན་ཟེར། ཨིནམ་ད་ལུ་ད་རེས་ཀྱི་སྐྱིན་འགྲུལ་གྱི་དམིགས་བསལ་གྱི་ལས་རིམ་དེ་སྦེ་འགོ་བཙུགས་འབདཝ་ད་ལུ་ང་བཅས་ར་གི་རྒྱལ་ཁབ་ནང་དང་ཁྱིམ་ཚང་རྒྱ་གར་རྒྱལ་ཁབ་ནང་བ་ཅིག་བ་གིས་མིན་འདུག་ཟེར། ཏེ་ཁས་བླངས་དང་འཁྲིལ་ཏེ་སྦེ་ག་ཅི་སྦེ་མཛད་མ་ཚུགསཔ་ཨིན་ན་ཟེར་མི་ཅིག་ཞུ་དགོ་ནི་མས་ཟེར། ལགས། མ་པ་རུང་ཨ་ནི་འདི་ང་བཅས་ཀྱི་ད་རེས་ཀྱི་སྐྱིན་འགྲུལ་གྱི་ལས་རིམ་གྱི་ཏེ་ད་འགོ་བཙུགས་ལོ་རྒྱུས་ཐོན་སྦེ་འབདཝ་ད་ལུ་རུང་བསམ་འཆར་དེ་སྦེ་བཤད་མི་རུང་དྲི་བ་ཡང་བཀོད་མི་ཐོན་ཡི་ཟེར་ཞུ་ནི་ལགས། ཚོགས་ཁང་ནང་འབད་རུང་ཨིན་རུང་ཨ་ནི་གི་ཁ་ཐུག་ལུ་ཧིང་སངས་ས་ཡོད་ལགས། ང་བཅས་གཞུང་གིས་སྔོན་མ་ཏེ་ད་བཙག་འཐུ་གི་སྐབས་ལུ་ང་བཅས་ཀྱིས་ཁས་བླངས་འབདཝ་མས། ཏེ་དེ་ར་གཙོ་རིམ་ར་ཨིན་གཞུང་གི། ཨ་ཕི་ནང་ལུ་བལྟ་བ་ཅིན་སྲིད་ཀྱི་དབང་དུ་མནོ་བསམ་བཏང་ཁས་བླངས་སྒྲུབ་ནི་གི་མནོ་བསམ་བཏང་པ་ཅིན་འཇམ་ཤོས་ར་དེ་ཨིན་ལགས། ཨ་ཕི་ནང་ལུ་ག་དེ་སྦེ་ཁས་བླངས་འབད་ཡི་ཟེར་བ་ཅིན་ཁྱིམ་རེ་རེ་བཟའ་ཚང་རེ་རེ་ལས་ཨ་ལུ་རེ་ཟེར་དེ་ཕྱི་ཁར་བཏང་ར་མ་བཏང་མི་ཚུ་ལུ་ཟེར། དེ་ལས་དེ་ནང་ལུ་ལོ་གསུམ་དང་བཞི་ཡུན་བརྟན་སྦེ་སྐྱིན་འགྲུལ་མེན་ལགས། མ་ཤེས་ཡོན་འབད་རུང་སྦྱོང་བརྡར་འབད་རུང་འགོ་བཙུགསཔ་ད་ལུ་སེ་མི་སི་ཊར་ཟེར་ཨ་ནི་འགོ་དང་པ་གི་ལོ་ངོ་དང་པ་དེ་སློབ་དུས་དང་པ། སློབ་དུས་དང་པ་འདི་ནང་ལུ་ཏེ་ད་སྐད་ཕབ་ཆ་གི་སྒོ་ལས་སྦེ་ཏེ་མར་ལུ་འཐུས་བཏབ་ནི་གི་གྲོགས་རམ་འབད་ནི་ཨིན་ཟེར་ཨ་ནི་ཨིན་ལགས། ཏེ་ད་དེ་འདི་ཡུན་བརྟན་ནི་འབད་མི་དགོ། ཚར་གཅིག་འབད་ད་པ་ཅིན་འཇམ་གྲུབ་ཨིན་ལགས། དོན་དག་གྲུབ་ཨིན། ཁས་བླངས་གྲུབ་ཨིན། ཁས་བླངས་གྲུབ་ཨིན། ཏེ་གཞུང་གི་ཁ་ཐུག་ལས་འབད་མ་ཚུགས་པས་མེན་ལགས། མི་རྩིས་ཀྱི་དབྱེ་བ་འདི་ཏེ་ཡར་ནང་སྲིད་ལྷན་ཁག་བརྒྱུད་དེ་གིས་རྐྱབ་ད་ལགས། དེ་ལས་ག་དང་ག་འགྱོ་དགོཔ་ཨིན་ན་དེ་ཚུ་ཏེ་འཇམ་ཏོང་ཏོ་སྦེ་འབད་ཚུགས། ཏེ་དེ་སྦེ་འབད་དགོ་རུང་ཨིན་རུང་ལེགས་ཤོམ་སྦེ་ང་བཅས་ཀྱིས་མནོ་བསམ་ཅིག་བཏང་ད་དེ་གི་དམིགས་གཏད་འདི་ག་ཅི་སྦེ་འགོ་བཙུགས་བཙུགསཔ་སྨོ་ཟེར་བ་ཅིན་དོ་རུང་དེ་མི་སེར་ཉམ་ཆུང་གྲོང་གསེབ་ནང་ལས་ཕར་སྡོད་མི་ན་གཞོན་ཁོང་ར་ཤེས་ཡོན་རིག་རྩལ་གྱི་ཅོག་གོ་སྐབས་མ་ཐོབ་པར་སྡོད་མི་ཚུ་ལུ་ཁོང་ར་གི་མི་ཚེ་ནང་ལུ་སྦྱོང་བརྡར་རིག་རྩལ་སྤྲོད་ཞིནམ་ལས་ཏེ་ད་ཤུལ་ལས་གོ་ཆོདཔ་བཟོ་ནི་གི་དམིགས་གཏད་འདི་འབད་བཏུབ་པ་ལགས། ཏེ་ཨ་ནི་སྦེ་མནོ་བསམ་བཏང་སྦེ་འབདཝ་ད་ལུ་ང་བཅས་ར་གི་ཁོང་ར་ན་གཞོན་ཚུ་ཕམ་ཚུ་ལུ་ང་བཅས་ར་འདེམས་ཁོངས་ལྟ་སྐོར་རྫོང་ཁག་ནང་ལས་ཕར་བསྐྱར་ཞིབ་ཀྱི་ཞལ་འཛོམས་ནང་འབད་བར་འགྱོ་འབདཝ་ད་ལུ་ད་ཅི་ལས་བཤད་པས་ལགས། ཨ་ནཱ་ཁོང་ར་གིས་ལེགས་ཤོམ་སྦེ་ར་ཧ་གོ་ཡི་ལགས། ག་ཅི་སྨོ་ཟེར་བ་ཅིན་ད་རེས་ང་བཅས་ཀྱི་ད་རེས་ཀྱི་སྐྱིན་འགྲུལ་གྱི་འོག་ལུ་བཟའ་ཚང་རེ་ལས་རེ་རེ་ཟེར་མེན་ལགས། ད་ཕམ་ཉམ་ཆུང་གི་བཟའ་ཚང་ཅིག་འབད་བ་ཅིན་ཨ་ལུ་གཅིག་ཨིན་རུང་གཉིས་ཨིན་རུང་ག་ར་གིས་ཐོབ་ཚུགས་ལགས། དེ་ལས་ལོ་ངོ་དང་པ་སྡེ་རིམ་དང་པ་གི་ཟེར་མི་དེ་ནང་ལུ་ཁོང་ར་གི་ཤེས་ཡོན་གྱི་སྦྱོང་བརྡར་འདི་མཇུག་མ་བསྡུ་ཚུན་ཚོད་ཏེ་ད་དངུལ་གྱི་ཁ་ཐུག་ལུ་འབད་བ་ཅིན་ཡོདཔ་ཅིག་15000་དེ་ཅིག་ཨིན་མས། ཁོང་ར་གི་ཕར་སྦྱོང་བརྡར་དང་ཤེས་རིག་ཕར་མཐོ་རིམ་སློབ་གྲྭ་གི་དབྱེ་ཁག་དང་འཁྲིལ་ཏེ་གིས་སྦེ་ཐོབ། དེ་ལས་སྐྱེད་འདི་ཏེ་ད་བརྒྱ་ཆ་ལས་4། བརྒྱ་ཆ་ལས་4ཟེརཝ་ད་ལུ་གཞན་ཁ་དང་ཕྱད་པ་ཅིན་ནི་གཞུང་གི་ཁ་ཐུག་ལས་འདི་ད་སྟོང་མ་སྦེ་ར་ཨིན་ལགས། ཨིན་རུང་རུང་མ་དངུལ་ཁང་གིས་ཁོང་ར་གི་འཛིན་སྐྱོང་དང་བདག་སྐྱོང་གི་འཐུས་དེ་ལས་དུམ་གྲ་ཅིག་ཏེ་དེ་ནང་ལུ་ཉེན་ཁ་བཅད་དོ་ལྟ་རྟོག་འབད་དགོ་པས། ཨ་ནི་ཚུ་གི་འཐུས་སྦེ་སྐྱེད་ཀྱི་གཞན་མི་སྤྱིར་བཏང་གི་ད་ལྟོ་ནང་ལུ་ཤེས་རིག་གི་སྐྱིན་འགྲུལ་ཡོད་མི་དང་ཕྱད་པ་ཅིན་འདི་ཏེ་ད་སྟོང་མ་བཟུམ་ཅིག་གི་ཏེ་སྣང་བ་ར་ཨིན་ཟེར་ལགས། ཨ་ནི་བཟུམ་སྦེ་འབད་འབདཝ་ད་ལུ་ད་རེས་ང་བཅས་ར་གི་ཁོང་ར་ན་གཞོན་ཚུ་ལས་ཕམ་ཚུ་ལས་ཏེ་ད་དང་ལེན་འདི་ལེགས་ཤོམ་སྦེ་ར་འདུག། དེ་རིང་ཅིག་དོ་རུང་ད་ཅི་ནཱ་གིས་གསུངས་དོ་བཟུམ་སྦེ་རྒྱལ་ཁབ་གསུམ་དེ་ཅིག་གི་ཏེ་ད་མིང་བཏོན་སྦེ་ཞུ་སྟེ་ཨ་ནཱ་ལུ་ག་ཅི་སྦེ་མ་བཏངམ་སྨོ་ཟེར། ད་ལྟོ་གི་གནས་སྟངས་ནང་ལུ་ང་བཅས་ཀྱིས་བལྟ་འབདཝ་ད་ལུ་གཞུང་གིས་བཏངམ་བ་ལྷབ་སྟེ་གིས་སྦེ་འགྱོ་དོ་ལགས་མི། དེ་ལས་ང་བཅས་ར་དངུལ་ཁང་ཚུ་གི་ཁ་ཐུག་ལས་འབད་རུང་ཨོསི་ཊྲེ་ལི་ཡ་ལས་ཕར་མེན་ཕར་མི་ཌལ་ཨིསཊ་ལས་ཕར་གཞན་ཁ་ལས་ཕར་འབད་བ་ཅིན་དངུལ་ཁང་ཚུ་གི་ཁ་ཐུག་ལས་སྐྱིན་འགྲུལ་སྟབས་བདེ་ཏོག་ཏོ་སྦེ་བྱིན་ཏེ་འདུག་ལགས་ལས་རིམ་དབྱེ་ཁག། ཏེ་ཨ་ནི་སྦེ་འབདཝ་ད་ལུ་ང་ཞུ་དོ་བཟུམ་སྦེ་ད་རེས་ང་བཅས་ར་ཕྱི་ལས་ཕར་ལུ་འགྱོ་བའི་གི་ཏེ་ད་གྱངས་ཁ་བལྟ་འབད་རུང་ཚབས་ཆེན་ཅིག་གུ་ལྷོད་སྲིད། ཨ་ནི་ཚུ་ནང་ལུ་ང་བཅས་གཞུང་གིས་དེ་ནང་ལུ་ལཱ་ཁག་སྦེ་ཏེ་དེ་ནང་ལུ་དེ་གུ་ནེམ་ཁ་སྐོང་མགྲོན་ར་མ་དགོ་ལགས། ཏེ་ག་ར་ཏེ་ད་དེ་ཚུ་ང་བཅས་ར་གིས་དེ་བ་ལྷབ་སྟེ་གིས་དེ་ལས་ཁག་ཆེ་ཤོས་ཅིག་ད་ལྟོ་ཁོང་ལོ་ན་ག་ཅི་དེ་ཅིག་ཁར་ལུ་ཕྱི་ཁར་འགྱོཝ་སྨོ་ལགས། སློབ་རིམ་12པ་ཟེརཝ་ད་ལུ་ད་ལྟོ་ལོ་ན་ཏེ་ད་ཆུང་ཀུའི་སྒང་ལས་མ་སྨིན་གྱི་སྒང་ལས་ལགས། ཏེ་ད་ང་བཅས་ར་གི་ལོ་རྒྱུས་ཨ་ནི་སྦེ་ར་སླབ་ཨིན། གཞུང་གིས་བཏང་འབདཝ་ད་ལུ་དམིགས་གཏད་ཅིག་བལྟ་དགོ་ཟེར། ད་ལྟོ་དཔེ་ཆ་ལྟ་བ་སྦྱོང་བརྡར་འབད་བ་རྒྱལ་ཁབ་ནང་འཁོད་ལུ་ར་ཏེ་ཕར་ཐོན་ཏེ་ཐག་རིང་རྒྱ་གར་རྒྱལ་ཁབ་བཟུམ་ཅིག་ནང་བཏང་པ་ཅིན་ལོག་སྟེ་ར་ནཱ་འོང་། ཁོང་ར་ཏེ་ད་ལོ་ན་ཡང་ཏེ་ད་ཁུ་ལཱ་གི་གོ་སྐབས་ག་ཅི་ར་འབད་རུང་ལེན་སྦེ་འབད་ཚུགས། ད་ལྟོ་ཕྱི་ཁ་ལས་ཕར་འགྱོ་བའི་སྒང་ལས་དཔེ་ཆ་འཕྲོ་མཐུད་ལྟ་ནི་སྨོ། དེ་ལས་ཏེ་མར་ལས་ཕར་འོང་འབབ་བཟོ་ནི། ད་ལྟོ་ལོ་དང་ན་ཚོད་མ་རནམ་ལས་ཚ་གྱང་འབག། ད་རེས་ནངས་པ་སེམས་ཁམས་ཀྱི་ནད་ལེ་ཤ་ཡོད་ལགས་ཕྱི་ཁ་ལས་ཕར། ཏེ་ང་བཅས་ར་འབྲུག་མི་གིས་འབད་རུང་ཨ་ནི་ཚུ་ལེགས་ཤོམ་སྦེ་མཇལ་འབདཝ་ད་ལུ་ང་བཅས་ར་གཞུང་གཅིག་གིས་སྦེ་ཏེ་སྲིད་བྱུས་ཨ་ནི་བཟུམ་མའི་གི་ལས་རིམ་འགོ་བཙུགསཔ་ད་ལུ་ཏེ་ད་ཕྲ་ཞིང་ཕྲ་བོ་སྦེ་ག་ར་ད་ལྟོ་འཕྲལ་དང་ཕུགས་ག་ར་གི་ལེགས་ཤོམ་སྦེ་གནས་སྟངས་བལྟ་འབད་ཞིནམ་ལས་དེ་ལས་གཙོ་བོ་ར་དམིགས་གཏད་འདི་ཤེས་ཡོན་ག་ཅི་ར་འབད་རུང་ཕར་མཇུག་མཐའ་མཇུག་ལུ་ཕན་བདེ་ག་ལུ་ཐོགས་དགོཔ་སྨོ་ཟེར་བ་ཅིན་ན་གཞོན་ཁོང་ར་ལུ་ཐོགས་དགོ་པས། ཕམ་ཚུ་ལུ་ཚ་གྱང་མེདཔ་ཅིག་སྦེ་འབད་དགོ་པས། ཨ་ནི་ད་རེས་ཀྱི་ཏེ་ད་ཤེས་རིག་གི་སྐྱིན་འགྲུལ་འདི་ལས་ཐོན་ན་གཞོན་ཚུ་ལུ་སྦྱོང་བརྡར་ཡོན་ཏན་ཐོབ། ཕམ་ཚུ་ལུ་ཚ་གྱང་མེད། ཨ་ནི་སྦེ་དེ་ལས་ལེགས་ཤོམ་སྦེ་ང་བཅས་ཕྱི་གསལ་ནང་གསལ་རྐྱབ་སྟེ་དུས་ཚོད་འགོར་སྲིད་ལགས། ཨིན་རུང་ཏེ་ད་རེས་ལེགས་ཤོམ་སྦེ་ཕྲ་ཞིང་ཕྲ་བ་སྦེ་ལས་རིམ་ཅིག་ཨ་ནི་སྦེ་ཏེ་ཕུལ་ཚུགས་ཏེ་ཏེ་ང་བཅས་ར་བསམ་རྫོགས་ཏེ་ཡོད་ཟེར་ཞུ་ནི། བཀའ་དྲིན་ཆེ་ལགས། མི་རྗེ། ད་ཁས་བླངས་འདི་འབད་བ་ཅིན་འཇམ་ཟེར། ཨིན་རུང་ཁས་བླངས་བ་ལྷག་པའི་གི་ལས་རིམ་ཨིན་ཟེར་མི་རྗེ་གིས་བཀའ་དེ་སྦེ་གནང་ཡི་ཟེར། ནཱ་ལས་ཕར་འདི་དེ་སྦེ་ར་འགྱོ་དོ་འོང་མནོ་བའི་གི་རེ་བ་རེ་ཆེ་ཡོད་ཟེར། ཅིག་མི་རྗེ་གིས་ད་ལྟོ་སྐྱེད་ཀྱི་ལོ་རྒྱུས་ཐོན་འབདཝ་ད་ལུ་ཤེས་རིག་གི་སྐྱིན་འགྲུལ་དངུལ་ཁང་གཞན་མི་ནང་ལུ་གནང་མི་འདི་སྐྱེད་འདི་མཐོ་ཡི་ཟེར་ཏེ་ག་ར་གིས་དེ་སྦེ་ར་གསུངས་པས་ལགས། ཨིན་རུང་ཡང་ད་རེས་གཞུང་གི་ཁ་ཐུག་ལས་དམིགས་བསལ་གྱི་ལས་རིམ་ཅིག་འབད་འབདཝ་ད་ལུ་མ་པ་སྐྱེད་བརྒྱ་ཆ་4་ར་ཨིན་པས་ཟེར། ཏམ་བཙུགས་མ་དགོ་པའི་གི་ཁར་ལུ་ཏེ་རང་གི་ཕམ་སྤུན་ཆ་ཟེར་རང་གི་ཨ་པ་དང་ཨའི་གི་ཏེ་འོང་འབབ་དང་དངུལ་ཕོགས་འདི་ཚུ་ཡང་ཕུལ་ནི་བཙུགས་མ་དགོ་པའི་གི་སྐྱིན་འགྲུལ་སྟབས་བདེ་ཏོག་ཏོ་ཅིག་ཨིན་པས། ཨིན་རུང་དམིགས་བསལ་གྱི་ལས་རིམ་ཅིག་དེ་སྦེ་འགོ་བཙུགས་དམིགས་ཡུལ་གནམ་མེད་ས་མེད་བཟང་པས་ཟེར། དམིགས་ཡུལ་དེམ་ཅིག་ར་བཟང་དམིགས་བསལ་གྱི་ལས་རིམ་དེ་སྦེ་ར་ཨིན་པ་ཅིན་སྐྱེད་བརྒྱ་ཆ་4་འབད་མི་འདི་དུམ་གྲ་ཅིག་མཐོ་མི་དྲག་ག་ཟེར། དེ་བ་ཡང་ཉུངམ་སྦེ་མཛད་ཚུགསཔ་ཅིག་མེད་ག་ཟེར་མི་ཅིག་ག་ཅི་སྦེ་མ་མཛདཔ་སྨོ་ཟེར་མི་ཅིག། ལགས་སོ། ད་ཅི་ཞུ་དོ་བཟུམ་སྦེ་ལགས། སྐྱེད་བརྒྱ་ཆ་4་འདི་མ་པ་གཞུང་གི་ཁ་ཐུག་ལས་བརྒྱ་ཆ་4་མེནམ་བཟུམ་སྦེ་ལགས། གཞུང་གི་ཁ་ཐུག་ལས་འདི་སྟོངམ་བཟུམ་སྦེ་ར་ཨིན་ལགས། ཨིན་རུང་དེ་ནང་ལུ་ང་བཅས་ར་གི་དཔལ་འབྱོར་ལྷན་ཐབས་མ་དངུལ་གྱི་ལས་རིམ་གྱི་ཏེ་ད་རིམ་པ་ག་ར་ནང་མཇལ་བ་ཅིན་སྐྱེད་ཉུང་ཤོས་ར་བརྒྱ་ཆ་4་སྦེ་ཡོད། ཏེ་ཨ་ནི་བརྒྱ་ཆ་4་འབད་མི་འདི་རོགས་དངུལ་ཁང་ཚུ་གིས་ད་ཨ་ནི་སྐྱིན་འགྲུལ་གྱི་ལས་རིམ་འདི་ཕུལཝ་ད་ལུ་ཁོང་མར་ལུ་མི་སྟོབས་དང་འབྲེལ་བའི་གི་བདག་སྐྱོང་དང་འབྲེལ་བའི་གི་འཛིན་སྐྱོང་དང་འབྲེལ་བའི་གི་ཟད་འགྲོ་ལེ་ཤ་འདུག་པ་ལགས། ཨ་ནི་ཚུ་ཏེ་དེ་ནང་ལས་འགབ་ཚུགས་པའི་ཁར་ལུ་སྐྱེད་བརྒྱ་ཆ་4་འདི་ཁོང་གིས་རོགས་ཨ་ནཱ་ལས་སྦེ་ཨ་ནི་ཚུ་གི་རྒྱུན་སྐྱོང་གི་འཐུས་བཟུམ་ཅིག་ཨིན་མས། ཨ་ནི་འགབ་ཚུགས་པའི་ཁར་ལུ་དུམ་གྲ་རེ་ཤུལ་ལས་ཏེ་ད་སྐྱིན་འགྲུལ་འདི་ལོག་བཏབ་ཚུགས་མ་ཚུགས་པའི་གི་ཉེན་ཁ་ཡར་མར་བྱུང་པ་ཅིན་ཨ་ནི་ཚུ་ཡང་དུམ་གྲ་རེ་འགབ་ཚུགས་པའི་གི་རྩིས་ལས་སྦེ་ཏེ་རོགས་ཁོང་ར་གིས་སྐྱེད་བརྒྱ་ཆ་4་བཀལ་བཅུག་མི་འདི་དེ་ཨིན་ཟེར་ཞུ་ནི། གཞུང་གི་ཁ་ཐུག་ལས་འདི་མ་པ་སྟོངམ་བཟུམ་ཅིག། ཏེ་ཨིན་རུང་ད་ཨ་ནི་དམིགས་བསལ་གྱི་ལས་རིམ་ཨིན། ཤེས་རིག་གི་སྐྱིན་འགྲུལ་འབདཝ་ད་ལུ་ག་ར་གིས་མཁྱེན། ཕམ་ཚུ་གིས་ན་གཞོན་ཚུ་གིས་ང་བཅས་ར་ཏེ་ད་ཡར་ལུ་སྤྱི་ཚོགས་ནང་བཞུགས་མི་ཚུ་གིས་ག་ར་འབད་རུང་མཁྱེན། སྤྱིར་བཏང་གི་ད་ལྟོ་གི་ནང་ལུ་ཤེས་རིག་དང་འབྲེལ་བའི་གི་སྐྱིན་འགྲུལ་འདི་ག་དེ་སྦེ་འདུག་ག་ཟེར་ལེགས་ཤོམ་སྦེ་ཏེ་ད་ལྟ་རྟོག་མཛད་པ་ཅིན་ཨ་ནཱ་ལས་ར་བཏུབ་ར་བཏུབ་པས། སྟོངམ་བཟུམ་ཅིག་ར་ཨིན་མས་ཟེར་མི་འདི་ག་ར་གིས་མཁྱེན་ཚུགས་ཟེར་ལགས། ལགས། ད་དངུལ་ཁང་ནང་ལུ་རྒྱུན་སྐྱོང་འཐབ་ནི་གི་དོན་ལུ་སྐྱེད་4་བཏོག་པ་མ་གཏོགས་གཞུང་གི་ཁ་ཐུག་ལས་འདི་གཞུང་ལུ་ཁེབ་ས་སྦེ་བཏོགཔ་མེན་ཟེར་མི་འདི་བཅུད་དེ་ཨ་ནི་ཨིན་པས། བཀའ་དྲིན་ཆེ་ཟེར། ད་ཅི་སྐྱིན་འགྲུལ་ལེན་མི་གི་དང་འདོད་བསྐྱེད་མི་ཚུ་གི་དོགས་པ་ཅིག་ག་ཅི་ཆགསཔ་མས་ཟེར་བ་ཅིན་ད་གཞུང་གི་ཁ་ཐུག་ལས་འབུམ་15་ཚུན་ཚོད་གནང་ནི་ཨིན་པས་ཟེར། འབུམ་15་གནང་འབདཝ་ད་ལུ་དེ་ནང་ལུ་སློབ་སྦྱོང་གི་འཐུས་དང་ཁོང་ར་གི་ཟད་སོ་ཚུ་ཡང་རྩིས་རྐྱབ་སྟེ་གི་སྦེ་ཨིན་པས་ཟེར། ལ་ལུ་ཅིག་ཟད་སོ་འདི་ང་བཅས་ར་གིས་བཏང་ཚུགས། དེ་འབདཝ་ད་ང་བཅས་ལུ་དགོཔ་འདི་སློབ་སྦྱོང་འབདཝ་ད་གི་འཐུས་འདི་ཨིན་ཟེར་སླབ་མི་འདུག་ལགས། ཨ་ནི་འབདཝ་ད་སྐྱིན་འགྲུལ་ལེན་མི་འདི་གིས་འབུམ་15་ཡོངས་སུ་རྫོགསཔ་སྦེ་ལེན་དགོ་ག། ཡང་ཅིན་ཁོང་ར་གི་དགོས་མཁོ་དང་འཁྲིལ་ཏེ་འབུམ་5 10་8 9་སྦེ་ཨ་ནི་སྦེ་རང་གི་དགོས་མཁོ་དང་འཁྲིལ་ལེན་བཏུབ་པའི་གི་ས་གོ་ཅིག་ག་དེ་སྦེ་ཡོད་ག་ཟེར་མི་ཅིག། ཨིན་ལགས། དེ་སྦེ་ར་བྱུང་ཚུགས་པ་ཅིན་འདི་གནམ་མེད་ས་མེད་ལེགས་ཤོམ་ཨིན་ཟེར་ཞུ་ནི་ལགས། ང་བཅས་ཀྱི་འབུམ་15་ཟེར་མི་འདི་ཡར་གྱི་མཐོ་ཚད་འདི་ཨིན་ལགས། མར་ཡར་ལུ་མཐོ་ཤོས་ར་15་ལས་ལྷགཔ་འདི་མི་ཐོབ་ཟེར་བའི་གི་ཏེ་ཚད་གཞི་ཨིན་ཟེར་ཞུ་ནི་ལགས། དེ་གི་འོག་ལུ་རོགས་མར་སྦྱོང་བརྡར་གྱི་འཐུས་རྐྱངམ་ཅིག་སྦེ་ཊུ་ཤཱན་ཕིས་ཟེར་སླབ་མས། ཟད་འགྲོ་འདི་རང་གིས་བཏང་ཚུགས་ཟེར། ཏེ་ཡོདཔ་ཅིག་ག་ར་གིས་མང་ཤོས་ཀྱིས་ཨ་ནི་སྦེ་ཐོན་སོང་པ་ཅིན་འདི་རབ་ཨིན་མས་ཟེར་ཞུ་ནི་ལགས། ཡོདཔ་ཅིག་ལས་རིམ་འདི་ལས་བརྟེན་ཏེ་གིས་ལོ་ལྟར་བཞིན་དུ་ཡོདཔ་ཅིག་ན་གཞོན་300 400་དེ་ཅིག་ལུ་གོ་སྐབས་ཐོབ་ཚུགས་པ་ཅིན་ཨ་ནི་སྦེ་རང་གིས་ག་ར་ཧྲིལ་བུ་མི་དགོ་ཟེར་བ་ཅིན་འདི་ཡོདཔ་ཅིག་600 700་ཡང་ཁྱབ་ཚུགས་པའི་གི་གོ་སྐབས་འདུག་ཟེར་ལགས། ཨ་ནི་སྦེ་འབད་ནི་དེ་གིས་འདི་ང་བཅས་ཀྱི་མཐོ་ཚད་ཀྱི་རིམ་པ་རྐྱངམ་ཅིག་འདི་འདི་སྦེ་ཨིན། ཨ་ནཱ་ལུ་ཏེ་ཁོང་ར་གི་དགོས་འདོད་དང་འཁྲིལ་དགོས་འདོད་དང་འཁྲིལ་ཏེ་ཟེར་མས་ལགས། མ་པ་མར་སྦྱོང་བརྡར་འབད་ས་གི་ཏེ་ད་སྤེལ་ཁང་དང་དེ་ལས་མཐོ་རིམ་སློབ་གྲྭ་ཨ་ནཱ་གི་འཐུས་ག་དེ་སྦེ་སྤྲོད་དགོཔ་ཨིན་ན་དེ་ཚུ་ག་ར་དབྱེ་ཞིབ་མ་ཐུབ་ཐུབ་སྦེ་རྐྱབ་ལགས། དེ་ལས་ཏི་རུ་འདི་དངུལ་ཁང་གིས་ཕམ་དང་ཨ་ལུ་ཚུ་ལུ་སྤྲོད་ནི་མེན་ལགས། ཨ་ནི་རུང་དུས་ཚོད་དུས་ཚོད་ཁར་ལུ་ལོ་གྲངས་དུ་ཕར་ལུ་རུང་ཁོང་རའི་གི་དུས་ཚོད་དང་འཁྲིལ་ཏེ་གིས་མར་སྦྱོང་བརྡར་སྤེལ་ཁང་ཏེ་མཐོ་རིམ་སློབ་སྦྱོང་ནང་ལས་ཕར་ལུ་རུང་དངུལ་ཁང་གིས་སྦེ་བཏང་ནི་སྦེ་ཨིན་ལགས། ཨ་ནི་ཚུ་དྭངས་གསལ་དེ་ལས་མ་དངུལ་ལོག་སྤྱོད་མ་འབད་ནི་གི་དོན་ལས་ལགས། ཨ་ནི་ཚུ་འབད་འབདཝ་ད་ལུ་དེ་ལས་ད་དེ་ནང་ལུ་ང་བཅས་ཀྱིས་ཏེ་ད་མང་ཤོས་ར་ཏེ་ད་ཅིག་དོ་རུང་ད་ཅི་ཡར་ལུ་ག་མ་སུབ་བཟུམ་ཅིག་སྦེ་མཇལ། ང་བཅས་ཀྱིས་ད་རེས་ཨ་ནི་སྐྱིན་འགྲུལ་གྱི་རིམ་པ་སྦེ་འགོ་བཙུགས་འབད་འབདཝ་ད་ལུ་ད་ཅི་ཞུ་དོ་བཟུམ་སྦེ་ཕམ་ཉམ་ཆུང་གི་ཟེར་དེ་ལས་ཁོང་ར་གི་ཏེ་ད་དུམ་གྲ་ཅིག་གི་ཤེས་ཡོན་དང་ག་ཅི་ར་འབད་རུང་འོས་འབབ་ཅིག་དགོ་ཟེར་ཞུ་མི་འདི་ང་བཅས་ཀྱི་ཕམ་ཉམ་ཆུང་གི་ཟེར་མི་འདི་ཡོད་ཚད་ཅིག་གི་དོན་ལས་མེན་ལགས། ཏེ་ད་ཁོང་ར་གི་ན་གཞོན་རང་གི་ཨའི་དང་ཨ་པ་འདི་མི་ནགཔ་ཨིན་ཟེར་རང་གི་ཨའི་དང་ཨ་པ་ལུ་སྤྱིར་བཏང་གི་སྒེར་སྡེ་དང་ཞི་གཡོགཔ་ནང་ལས་ཕར་འབད་རུང་ར་ཁོང་གིས་ལོ་ལྟར་བཞིན་དུ་ལུ་ཨ་ནི་འོང་འབབ་ཁྲལ་ཕོག་པའི་གི་འོང་འབབ་འདི་འབུམ་5་ལས་ཏེ་འོག་འགྱོ་ཨིན་ཟེར། ཡང་ཅིན་གྲོང་གསེབ་ནང་ར་སྡོདཔ་ཨིན་ཟེར་ཨ་ནི་གི་དབྱེ་བ་ཕྱེ་ཅི་གོ་ལགས། ང་བཅས་ཀྱི་དམིགས་གཏད་ངོ་མ་སྐྱིན་འགྲུལ་ལེནམ་ད་ཁྱད་ཚད་ཨིན་ལགས། ཨ་ནཱ་ཁྱད་ཚད་ཡོད་ལགས། ད་རུང་འབད་ཚུགས་མི་གི་རུང་ཕམ་ག་ཅི་ར་འབད་རུང་འབྱོར་པ་དང་ལྡན་མི་ཚུ་ལུ་འདི་ཏེ་ང་བཅས་གཞུང་གི་དམིགས་བསལ་ལུ་དེ་སྦེ་ཕུལ་དགོཔ་ར་མེད་ལགས། ཁོང་ར་རོགས་དངུལ་ཁང་གི་ལས་རིམ་སོ་སོ་ཡོད། ཨ་ནི་མེད་ལགས། མི་ཐོབ། ག་ཅི་སྨོ་ཟེར་བ་ཅིན་ཨ་ནཱ་ལུ་དོན་གཅོད་ར་ང་བཅས་ཀྱིས་ཞུ་དགོ་མི་འདི་དེ་ནང་ལུ་དབྱེ་ཁག་ཡོད་ཟེར་མི་འདི་དོན་གཅོད་ར་གྲོང་གསེབ་ནང་ལས་ཕར་ཕམ་ཉམ་ཆུང་གི་ན་གཞོན་ཨ་ནི་བཟུམ་མའི་གི་དམིགས་བསལ་གྱི་ལས་རིམ་འགོ་བཙུགས་མ་ཚུགས་པ་ཅིན་ཁོང་ཆ་ཁྱབ་ལུ་གོ་སྐབས་འདི་མི་ཐོབ་ནི་མས་ཟེར། ཨ་ནི་བཟུམ་མའི་གི་གནས་སྟངས་ནང་ཡོད་མི་ཚུ་ལུ་དམིགས་བསལ་གྱི་ལས་རིམ་ཨིན་ལགས། དམིགས་བསལ་གྱི་སྐྱིན་འགྲུལ་ཨིན་ཟེར་ཞུ་ནི། ཕྱི་གསལ་ནང་གསལ་རྐྱབ་སྟེ་ལས་ཕྱི་གསལ་ནང་གསལ་རྐྱབ་སྟེ་ལས་ལྷབ་སྟེ་གི་མེན་ལགས། ཨ་ནི་འབད་བའི་འདི་གིས་ཨ་ནི་ཚུ་གི་སྒོ་ལས་སྦེ་ག་ར་གིས་ང་ད་ཅི་ཅིག་ཞུ་དོ་བཟུམ་སྦེ་ལགས། དཔལ་འབྱོར་ལྷན་ཐབས་མ་དངུལ་གྱི་དམིགས་གཏད་དང་འཁྲིལ་མ་འཁྲིལ་ཟེར་དེ་ཚུ་བ་བརྒལ་བའི་གི་ཡུན་བརྟན་གྱི་དམིགས་གཏད་ཡོད་ཟེར་སླབ་མི་འདི་ཨ་ནི་ལགས། ད་ལྟོ་ང་བཅས་ཀྱིས་ལོ་གཅིག་དང་གཉིས་གསུམ་ཨ་ནི་གིས་མེན་ལགས། ནཱ་ལས་ཕར་ལུ་ང་བཅས་ར་གི་གཞུང་གི་ཁ་ཐུག་ལས་ཤུལ་ལས་དེ་ནང་ལུ་མ་དངུལ་ཁ་སྐོང་བཙུགས་དགོ་རུང་ཏེ་བཙུགས་ཏེ་རུང་མི་གི་ཏེ་ད་ལས་རིམ་ཅིག་སྦེ་ནཱ་ལས་ཕར་ལུ་ང་བཅས་ཀྱིས་འཕྲོ་མཐུད་དེ་གི་ར་ཏེ་ད་དམིགས་གཏད་ཨ་ནི་སྦེ་ར་ཡོད་ཟེར་ཞུ་ལགས། ད་ཅི་ནི་སྐྱིན་འགྲུལ་བཏབ་ནི་གི་དུས་ཚོད་དང་དུས་ཚོད་ཚུ་བལྟཝ་ད་ལུ་དེ་ལས་བརྟེན་ཏེ་གི་སྦེ་ད་ལྟོ་ཡང་ང་བཅས་NPL ཟེར་སྨོ་ལགས། སྐྱིན་འགྲུལ་བཏབ་མ་ཚུགས་པའི་གི་གནས་སྟངས་ཚུ་ཚབས་ཆེན་ཅིག་སྦེ་ར་ཡོད་ཟེར། ལས་རིམ་འདི་ལས་བརྟེན་ཏེ་གི་སྦེ་ཨ་ནི་བཟུམ་མའི་གི་ཉེན་ཁ་མེད་ཤ་ག་ཟེར་མི་གི་དོགས་པ་རེ་ཡང་ཆགས་མི་འདུག་ཟེར། རང་བཟུམ་ཅིག་འབད་རུང་དོགས་པ་ཨ་ནི་ཆགསཔ་ཨིན་པས་ཟེར། སློབ་སྦྱོང་མཇུག་བསྡུ་བའི་གི་ཤུལ་ལས་ལོ་གཅིག་གི་རྒྱབ་ཁ་ལས་རྐྱངམ་ཅིག་ལོག་བཏབ་ནི་འགོ་བཙུགས་དགོ་པས་ཟེར། ལོག་བཏབ་ནི་གི་དུས་ཚོད་འདི་མ་པ་ལོ་ངོ་10ཚུན་ཚོད་འདུག་ལགས། ལོག་བཏབ་དགོ་པ་ཅིན་སློབ་སྦྱོང་མཇུག་བསྡུཝ་ད་ལུ་ཨ་ལུ་འདི་ལཱ་ཅིག་ཐོབ་དགོ་པས་ཟེར། ཏེ་ལཱ་གཡོག་གི་ཐད་ཁར་ལྷོདཔ་ད་དུམ་གྲ་ཅིག་ད་ལྟོ་ཡང་དཀའ་ངལ་དེ་སྦེ་ར་ཡོད་ཟེར། ཏེ་ལཱ་གཡོག་ཐོབ་མ་ཚུགས་པར་ལུས་འབད་བ་ཅིན་ད་རུང་NPL ནང་འཛུལ་སྦེ་སྐྱིན་འགྲུལ་བཏབ་མ་ཚུགས་པའི་གི་གནས་སྟངས་འདི་ཧེང་སྐལ་ཚབས་ཆེན་ཅིག་སྦེ་མི་འགྱོ་ག་ཟེར། དེ་གི་སྔོན་འགོག་གི་ཐབས་ཤེས་ཚུ་ཡང་སྒྲིག་དགོཔ་ཁག་ཆེ་འདི་ཅིག། ལགས། ད་དེ་ནང་ལུ་ཡང་ཨ་ནི་སྦེ་ཨིན་ལགས། ང་བཅས་ར་ག་ཅི་འབད་རུང་ར་ད་ཉེན་ཁ་འབད་མ་ཚུགསཔ་ཚ་གྱང་ཨ་ནི་གྱངས་ཁ་རྐྱབ་ཨ་ནི་མནོ་བསམ་བཏང་སྡོད་པ་ཅིན་ཏེ་ད་ག་ནི་འབདཝ་མི་བདེན་ཟེར་ཞུ་ནི་ལགས། དེ་ནང་ལས་ད་ལྟོ་གི་ཤེས་རིག་གི་སྐྱིན་འགྲུལ་འདི་དམིགས་པ་འདི་ག་ལུ་བསྐྱེདཔ་སྨོ། གྲོང་གསེབ་ནང་ལས་ཕར་གྱི་ཕམ་ཉམ་ཆུང་གི་ཨ་ལུ་ཁོང་ར་ལུ་འོས་འབབ་ཡོད་རུང་འཕྲོ་མཐུད་ཏེ་ལྟ་ནི་གི་ཁོང་ལུ་རྒྱུ་དངོས་ཀྱི་ཁ་ཐུག་ལས་ཏེ་ད་འབད་མ་ཚུགས་མི་ཚུ་ལུ་དམིགས་བསལ་གྱི་ཏེ་རྒྱབ་སྐྱོར་སྦེ་འབད་དོ། ད་NPL སྐྱིན་འགྲུལ་ལོག་བཏབ་མ་ཚུགས་པ་ཅིན་ཟེར་བ་ཅིན་ཨ་ནི་གི་ཁོང་མ་དངུལ་ཁང་ཚུ་དང་གཅིག་ཁར་ད་འབྲུག་གི་དངུལ་ཁང་ཨིན་བེངཀ་ཨོཕ་བྷུ་ཊཱན་ཁོང་དང་ཡང་ང་བཅས་ར་གི་གཞུང་ལེགས་ཤོམ་སྦེ་ཁ་སླབ་སྦེ་འབདཝ་ད་ལུ་ཨ་ནཱ་ལུ་ནང་ན་ལུ་ཏེ་དེ་གི་སྒྲིག་གཞི་སྒྲིག་སྟེ་ཡོད་ལགས། གནས་སྟངས་ག་ཅི་བཟུམ་གྱི་འོག་ལུ་ཤར་འོང་པ་ཅིན་གཞུང་གིས་དགོངས་ཡངས་ཅིག་འོང་ག། གནས་སྟངས་ག་ཅི་ཚུན་ཚོད་ཁོང་དངུལ་ཁང་གིས་འབད་རུང་ཏེ་ཚ་གྱང་འབག་སྟེ་གིས་ཏེ་ད་ཁོང་བཏབ་ཚུགསཔ་སྦེ་ར་ཏེ་བཟོ་དགོ་པའི་གི་ཏེ་ད་ལམ་ལུགས་ཚུ་རུང་དངུལ་འབྲེལ་གྱི་ཁ་ཐུག་ལས་ཡོད་ལགས། ཨ་ནི་ཚུ་མ་བཏུབ་བཏུབ་སྦེ་བསྟར་སྤྱོད་འབད་འོང་ལགས་ཁོང་གིས། ཏེ་ཨ་ནི་ཚུ་བསྟར་སྤྱོད་འབད་བའི་སྒང་ལས་ད་རེས་ང་བཅས་ཀྱིས་ཨ་ནི་སྦེ་མནོ་བསམ་ཅིག་བཏང་བལྟ་བ་ཅིན་དུས་ཚོད་ཀྱི་དབང་དུ་བཏང་ད་རུང་ན་གཞོན་ཚུ་གིས་རུང་ཁོང་ར་གི་མཐོ་རིམ་ཤེས་ཡོན་སྦྱང་སྦྱོང་བརྡར་སྦྱང་བའི་སྒང་ལས་ལ་ལུ་གིས་100,000ལས་རུང་250ལས་རུང་ད་རེས་ནངས་པ་གི་དུས་ཚོད་ཁར་ལུ་མནོ་བསམ་བཏང་པ་ཅིན་རུང་ལ་ལུ་སྦྱོང་བརྡར་འབད་ས་ཅིག་རུང་ཕྱི་ཁ་ལས་ཕར་གོ་སྐབས་ལེན། ཡང་ཅིན་ནཱ་ལུ་ལཱ་གཡོག་ལེགས་ཤོམ་སྦེ་སྦྱོང་བརྡར་རུང་ལས་འགུལ་གྱི་གོ་སྐབས་ལེགས་ཤོམ་ཐོབ་པ་ཅིན་500,000དང་ཏེ་དྲུག་བདུན་ཟེར་མི་ཚུ་འདི་རུང་ད་རིམ་བཞིན་དུ་ཨིན་ཅི་མིན་ཅི་ལོ་10དང་15སྦེ་འོང་བ་རུང་དུས་ཐབས་ཅིག་ལུ་བཏབ་ཚུགས་པའི་གི་རུང་གོ་སྐབས་ཁོང་ར་ལུ་ཡང་ཤར་ཐོན་འོང་ཟེར་ལགས། ག་ཅི་བ་ཁག་ཆེ་ཤོས་འདི་ད་ཅི་ཞུ་དོ་བཟུམ་སྦེ་གཞུང་གིས་འབདཝ་འབད་བཏུབ་པ་ལགས། ད་ད་རེས་སྐྱིན་འགྲུལ་གྱི་ལས་རིམ་འདི་ནང་ལུ་གཞུང་གིས་འབདཝ་ད་ལུ་ཡང་ཨ་ནི་བཟུམ་མའི་གི་སྟབས་མ་བདེ་བའི་གི་ཚ་གྱང་དང་ཏེ་ད་དེ་ཚུ་རྩིས་ཕོག་སྡོད་པ་ཅིན་དངུལ་ཁང་ཚུ་ལས་འདི་ཏེ་ད་ཤེས་རིག་གི་སྐྱིན་འགྲུལ་མི་མང་ལུ་ཕན་པའི་ཁོང་གི་མི་སྡེ་གི་འགན་ཁུར་འབག་སྟེ་འདི་ག་ཏེ་ཕབ་ནི་ཏེ་ལགས། ད་ལྟོ་དངུལ་ཁང་ཚུ་གི་གྲས་ལས་ཤེས་རིག་གི་སྐྱིན་འགྲུལ་སྐྱེད་ཉུང་ཤོས་ར་བརྒྱ་ཆ་ལས་9མས་ལགས། དེ་ལས་ཡར་12སྦེ་འདུག། ཏེ་ད་ཁོང་གིས་འདི་ཏེ་ད་མར་ལུ་བདུན་དང་བརྒྱད་དྲུག་དགུ་འདི་ཕབ་སྟེ་ར་མི་བདེན་ལགས། ད་ང་བཅས་གཞུང་གིས་ཏེ་ཨ་ནི་སྦེ་འབདཝ་ད་ལུ་ཁོང་ལུ་ཡང་ཏེ་ད་ཚོར་སྣང་མ་འདྲཝ་ཅིག་བྱུང་དོ་འོང་། ཨ་ནི་འབདཝ་ད་ཁོང་གི་ཁ་ཐུག་ལས་འབད་རུང་སྐྱེད་ཡོད་རུང་འོས་འབབ་དང་ལྡནམ་གུ་བཀལ་ནི་གི་ཏེ་ད་ཁོང་ལུ་ཏེ་ཅིག་འདི་བརྡ་སྐུལ་བཟུམ་ཅིག་ཨིན་ཟེར་ལགས། ང་བཅས་ཀྱིས་ད་ལྟོ་ཨ་ནི་བཟུམ་མའི་གི་ལས་རིམ་འགོ་བཙུགས་སྦེ་འབདཝ་ད་ལུ་ཏེ་ད་ཨ་ནཱ་ལུ་ཚོང་འབྲེལ་གྱི་སྐྱིན་འགྲུལ་མེན་ལགས། ཁེབ་ས་བཟོ་ནི་གི་སྐྱིན་འགྲུལ་མེན། ཨ་ནི་ནང་ལུ་ང་བཅས་ར་གི་མ་འོངས་པའི་གི་ཏེ་ད་མི་སེར་ཟེར་རུང་འགོ་ཁྲིདཔ་ཟེར་རུང་ག་ཅི་ར་འབད་རུང་ན་གཞོན་ཚུ་ཁྱད་ཚད་དང་ལྡན་པའི་གོ་སྐབས་ཅིག་དེ་ནང་ལས་གྲོང་གསེབ་ནང་ཕམ་ཉམ་ཆུང་ཚུ་གི་ཏེ་ད་ན་གཞོན་ཚུ་ང་བཅས་ཀྱི་ན་གཞོན་གོ་སྐབས་ལེན་མི་ཚུ་གི་གྱངས་ཁ་བལྟ་བ་ཅིན་ཏེ་ད་100 200ཟེརཝ་ད་ལུ་ཏེ་དེ་ཚོང་འབྲེལ་དང་དངུལ་གྱི་རྩིས་མེན་ལགས། ཏེ་ད་ན་གཞོན་རེ་རེ་བཞིན་དུ་གི་བཟའ་ཚང་100 200གི་ཏེ་ད་ལོ་རྒྱུས་ཨིན། ག་ར་ལུ་ཏེ་ད་ཞི་བདེ་བྱིན་ཚུགས་པའི་གི་ལས་རིམ་ཨིན། ག་ར་གི་རེ་བ་རེ་ཆེ་འགྲུབ་ཚུགས་པའི་གི་ལས་རིམ་ཨིན། ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཟེར་རུང་རྒྱལ་ཁབ་ནང་ལུ་གཞུང་གི་ཁ་ཐུག་ལས་ག་ཅི་འབད་རུང་མཇུག་མཐའ་མཇུག་ཁར་ལུ་ད་ཅི་ཞུ་དོ་བཟུམ་སྦེ་ལགས། ག་ཅི་གི་ལོ་རྒྱུས་སླབ་རུང་སླབ། འཆར་གཞི་13སླབ་རུང་སླབ། རྒྱལ་ཁབ་ཡར་རྒྱས་འགྱོ་བའི་གི་གནས་ཚུལ་བཀལ་རུང་བཀལ། མཇུག་མཐའ་མཇུག་མི་སེར་ལུ་ཞི་བདེ། ན་གཞོན་ཚུ་འབད་རུང་རྒྱལ་ཁབ་ནང་ལུ་གོ་སྐབས་འདུག། གཞུང་གིས་ཨ་ནི་བཟུམ་མའི་གི་ལམ་སྟོན་བཟང་པོ་གནང་དེས་ཟེར་མི་ཅིག་ཁོང་གིས་ཡིད་ཆེས་འདྲོངས་དགོ་ལགས། དེ་ཡང་ཡིད་ཆེས་དེ་ག་ཅི་ལས་འདྲོངས་ཚུགས་ཟེར་བ་ཅིན་ཨ་ནི་བཟུམ་མའི་གི་དམིགས་བསལ་ལས་རིམ་ཚུ་འགོ་བཙུགས་ར་བཙུགས་དགོ་ལགས། བཀའ་དྲིན་ཆེ་བཀའ་དྲིན་ཆེ། ད་ཅི་འདི་མ་གཞི་སྤྱིར་བཏང་གི་དོགས་པ་མས། གཞུང་གི་ཁ་ཐུག་ལས་ཨེ་ཞིབ་མ་བཏུབ་བཏུབ་སྦེ་གནང་འདི་གིས་ར་སྤྲོད་སྤྲོད་འོང་ཟེར། ག་ཅི་སྦེ་འབྲུག་གི་དངུལ་ཁང་BOBལུ་ར་སྨོ་ཟེར་འདི་ཅིག་ཨ་ནི་ཅིག་དོགས་སེལ་ཅིག་གནང་ནི་ཡོད་ག། བཀའ་དྲིན་ཆེ། ད་ཨ་ནཱ་ལུ་སྤྱིར་བཏང་གི་ང་ཞུ་དོ་བཟུམ་སྦེ་ཚོང་དང་ཁེབ་ས་བཟོ་ཚུ་གི་ལས་འགུལ་མེན་ལགས། དངུལ་འབྲེལ་མེན། ཨ་ནི་འབད་འབད་ནི་གི་རུང་འབྲུག་གི་དངུལ་ཁང་གིས་ཁོང་གིས་ཐེབས་སྦེ་ར་འགན་ཁུར་འབག་སྟེ་གིས་འབད་ཡི་ལགས། ད་ང་བཅས་ཀྱི་སྤྱིར་བཏང་གི་ཡང་དངུལ་ཁང་ག་ར་གིས་འབད་ན་མ་ཡ་ཟེར་བ་ཅིན་དོ་རུང་དེ་ནང་ལུ་དོན་དག་འགྲུབ་མི་བདེན་ལགས། འབྲུག་གི་དངུལ་ཁང་ལུ་འབྲུག་གོང་འཕེལ་འདི་ད་ལྟོ་ང་བཅས་ཀྱི་དཔལ་འབྱོར་ལྷན་ཐབས་ཀྱི་ལས་རིམ་འདྲ་མི་འདྲ་ལེ་ཤ་སྦེ་ད་ལྟོ་ཁོང་ཨ་ནཱ་ལུ་ར་ཏེ་ད་ལཱ་ཁག་བཏང་དོ་ལགས། ཨ་ནཱ་ལུ་མི་སྟོབས་ཀྱི་སྒོ་ལས་ཆ་མ་ཚུ་ག་ཅི་ར་འབད་རུང་གདོང་ལེན་བྱུང་སྟེ་ཡོད། དོ་རུང་ཨ་ནི་ཕར་བཀལ་ད་པ་ཅིན་ཏེ་ད་དོ་རུང་དེ་གི་ལས་རིམ་གྱི་དམིགས་པ་འདི་དུས་ཚོད་ཁར་ལུ་ག་ཅི་སྨོ་ཟེར་བ་ཅིན་ཨ་ནི་དུས་ཚོད་དང་འཁྲིལ་ཏེ་གིས་སྦེ་སྒྲུབ་དགོཔ་ཨིན་ལགས། ན་གཞོན་ཚུ་གིས་ཁོང་ར་གི་མར་སློབ་གྲྭ་གི་དུས་ཚོད་ཁར་ལུ་ཏེ་ཕར་ལུ་འཛུལ་ཞུགས་འབད་ཚུགསཔ་སྦེ་དགོ། ཞབས་ཏོག་ཚུ་ཕུལ་ཚུགསཔ་སྦེ་དགོ། ཨ་ནི་འབདཝ་ད་ལུ་འབྲུག་གི་དངུལ་ཁང་ལུ་འདི་ཏེ་ང་བཅས་ར་གཞུང་གིས་དེ་ནང་ལུ་དུམ་གྲ་ཅིག་ཁོང་ལུ་ཏེ་ད་ཕར་ལུ་ཐག་བཅད་ཚུགསཔ་ཅིག་སྦེ་ད་འགན་ཁུར་ཐེག་མི་འདི་ཁྱོད་ཨིན་མས། ཁྱོད་ཀྱིས་འགན་ཁུར་ཅིག་འབག་ཚུགསཔ་སྦེ་འབད་ན་ཨ་ནི་འདི་ཏེ་ད་ཁྲལ་ཅིག་གི་མེན། ཁྱོད་ར་ལུ་ཡུན་བརྟན་གྱི་ནང་ལུ་ཏེ་ད་དུམ་གྲ་རེ་གྱོང་གུད་མེདཔ་ཅིག་འདི་གཞུང་གིས་བཟོ་ཚུགས་ཟེར། ཨ་ནི་ཚུ་དུམ་གྲ་ཅིག་ཏེ་ད་ཕར་ལེགས་ཤོམ་སྦེ་ར་ཏེ་ད་ཁ་ལས་ཤོང་དོ་བཟུམ་སྦེ་ར་སླབ་སྟེ་གིས་སྦེ་ར་ཏེ་རོགས་འབྲུག་གི་དངུལ་ཁང་གིས་ཏེ་ད་འགན་ཁུར་འདི་འབག་སྟེ་ཡོད། ང་བཅས་ཁ་ཐུག་ལས་འདི་རོགས་ཁོང་ལུ་གནམ་མེད་ས་མེད་དགའ་ཚོར་ཡོད། སྤྱིར་བཏང་མི་སེར་གྱི་དངུལ་འབྲེལ་ལས་ཁང་གཞན་མི་ཚུ་གིས་འབད་རུང་ང་བཅས་ར་གིས་འདི་ཤེས་ལགས། སྲིད་བྱུས་ལམ་ལུགས་བཟོ་མི་ཚུ་གིས་འདི་ཁོང་གིས་ཡིད་ཆེས་བསྐྱེད་དེ་འོང་ལགས། རོགས་འབྲུག་དངུལ་ཁང་གིས་ད་རེས་དུས་ཚོད་ཁར་ལུ་དགོ་པའི་གི་དུས་ཚོད་ཁར་ལུ་ཁོང་གིས་གདོང་བཟང་འགན་ཁུར་ཅིག་འབག་དོ་ཟེར། ཏེ་ང་བཅས་གཞུང་གི་ཁ་ཐུག་ལས་འབྲུག་གི་དངུལ་ཁང་ལུ་ཨ་ནི་གི་ཏེ་ད་དགའ་ཚོར་དང་ཡིད་ཆེས་ཡོད་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། མཇུག་གི་གོ་སྐབས་ཅིག་མི་བརྗེད་ལགས། ད་ལས་རིམ་ག་ཅི་ར་འགོ་བཙུགས་རུང་ཅིག་ཏེ་ཡུན་བརྟན་སྦེ་ར་ཏེ་མནོ་བསམ་བཏང་དགོ་པས་ཟེར། ཡུན་བརྟན་འདི་ད་ཅི་མི་རྗེ་གིས་གསུང་མི་ཚུ་མཇལཝ་ད་འདི་ཡུན་བརྟན་འདི་ཡོད་ར་འདྲ་ཡི་ཟེར། ཨིན་རུང་དྲི་བ་གི་གདངས་བཟུམ་ཅིག་སྦེ་ཞུ་དགོ་ནི་མས་ཟེར། ད་དཔལ་འབྱོར་ལྷན་ཐབས་ལས་རིམ་ནང་ལས་ས་ཡ་600་དེ་ཅིག་ད་ལྟོ་འབད་བ་ཅིན་བགོ་བཀྲམ་འབད་དེ་གིས་འབད་འདུག་ཟེར། དུས་ཅི་2025་ལས་འགོ་བཙུགས་2028་ནང་འདི་མཇུག་བསྡུ་ནི་ཨིན་པས། ལོ་ལྟར་བཞིན་དུ་བགོ་བཀྲམ་འདི་ཏེ་བགོ་བཀྲམ་རྐྱབ་མི་ལུ་བལྟ་བ་ཅིན་ས་ཡ་150་དེ་རེ་གི་རྩིས་ཨིན་པས་ཟེར། གཞུང་གི་གནས་ཡུན་འདི་སྤྱི་ལོ་2029་ལུ་ཚང་ནི་ཨིན་པས་ཟེར། ད་གནས་ཡུན་དེ་སྦེ་མཇུག་བསྡུ་འགྱོ། མ་དངུལ་གྱི་རིམ་པ་ཚུ་དེ་སྦེ་མཇུག་བསྡུ་འབདཝ་ད་ལས་རིམ་འདི་མ་འོངས་པ་ནང་ལུ་བརྟན་ཏོག་ཏོ་ཅིག་འོང་ག་ཟེར། ཡུན་བརྟན་ཅན་ཅིག་སྦེ་འོང་ག་ཟེར་མི་གི་དོགས་པ་བཞེས་མི་རེ་འདུག། དོགས་སེལ་ཅིག། ལགས། ཨ་ནཱ་ལུ་འདི་ད་ང་བཅས་རའི་ཁ་ཐུག་ལས་འདི་དོགས་པ་རྩ་ལས་ར་མེད་ཟེར་ཞུ་ནི་ལགས། ཏེ་ད་གཞན་མི་ཚུ་གིས་ཏེ་ད་རོགས་ཧ་གོ་ཚུགས་མི་ཚུ་གིས་འདི་དེ་འདི་རོགས་དོགས་པ་མི་ཆགས་འོང་ཟེར་ཞུ་ནི། ད་ང་བཅས་ཀྱིས་ཨ་ནི་ད་ཅི་ལས་ར་ཞུ་དོ་བཟུམ་སྦེ་ལགས། ལོ་ངོ་གཅིག་དང་གཉིས་ད་ལྟོ་མ་གཞི་གི་ཏེ་འཆར་དངུལ་བགོ་བཀྲམ་འབད་བའི་སྐབས་ལུ་ད་ལྟོ་འཕྲལ་ཕུགས་ཅིག་གུ་ལུ་བཏང་དགོཔ་ལེ་ཤ་ཡོདཔ་ད་ལུ་ང་བཅས་ཀྱིས་ན་ཧིང་འདི་ས་ཡ་སྟོང་ཕྲག་གཅིག་ཨིན་ལགས། ཐེར་འབུམ་གཅིག་ཨིན། ཨིན་རུང་དང་ཅིག་ལས་ཏེ་ད་400་འདི་ཕར་ཁག་ཆེ་བའི་གི་ས་གོ་ཅིག་ནང་བཏང་དགོཔ་ཐོན་སྲིད། ཨ་ནི་འབད་ནི་འདི་600་གུ་བཀལ་ད་ཡི། ཨིན་རུང་ད་ལྟོ་སྦེ་ཟེར་600་སྦེ་བཞག་ད་སྨོ། དོ་རུང་སང་ཕོད་གཞེས་ཕོད་དེ་ཅིག་ལས་ང་བཅས་ར་གཞན་ཁ་ལས་འཚོལ་ཏེ་གིས་དེ་ནང་ལུ་ཁ་སྐོང་རྐྱབ་ར་རྐྱབ་དགོ་ལགས། ཨ་ནི་དོ་རུང་ལོ་དང་པ་དང་གཉིས་པ་གི་ལས་རིམ་འདི་ག་དེ་སྦེ་འགྱོ་འོང་ག། དེ་གི་ཕན་ཐོགས་ག་དེ་སྦེ་འགྱོ་འོང་ག་ལྟ་རྟོག་འབད་ནི་གི་ཏེ་ད་བསྐྱར་ཞིབ་འབད་ནི་གི་ཏེ་ད་དེ་གི་གོ་སྐབས་ང་བཅས་ར་གཞུང་ལུ་ཡོད་ལགས། ཨ་ནི་འབདཝ་ད་ལུ་ང་བཅས་ར་གི་རེ་བ་ལས་འབད་བ་ཅིན་ད་ང་བཅས་ཀྱི་གནས་ཡུན་རྐྱངམ་ཅིག་མེན་ལགས། ཡོདཔ་ཅིག་ང་བཅས་ཀྱི་གནས་ཡུན་འདི་ཁ་དེ་མ་བཏུབ་བཏུབ་སྦེ་ར་བཞག་འོང་། བཞག་པའི་ཁ་ལས་དོ་རུང་ཤུལ་ལས་ཕན་མི་གི་མ་རྩ་ཅིག་དེ་ནང་བཞག་འོང་། ད་བཙག་འཐུ་གི་རིམ་པ་དང་འབྲེལ་བའི་གི་གཞུང་སོ་སོའི་འགྱོ་འབདཝ་ད་ང་བཅས་ར་གི་རེ་བ་འདི་ཨ་ནི་དམིགས་བསལ་གྱི་ལས་རིམ་ཅིག་ད་རེས་ཚུན་ཚོད་གཞུང་རིམ་པ་གི་རེ་བ་བསྐྱེད་རུང་གཞི་བཙུགས་འབད་མ་ཚུགས་པའི་གི་ལས་རིམ་ཅིག་ཨིན་ལགས། ད་ང་བཅས་ཀྱིས་གཞི་བཙུགས་འབད་བཞགཔ་ད་ལུ་ཤུལ་ལས་གཞན་མི་སྲིད་ཚོགས་རེ་འོང་། ཁོང་གི་ཁས་བླངས་དང་འབྲེལ་བའི་གི་སྐུལ་བསྒྲགས་རེ་འབད་འབད་རུང་ང་བཅས་ཀྱི་ཚེ་སྲོག་གི་ཉེན་བཅོལ་གྱི་མ་དངུལ་བཟུམ་སྦེ་ལགས། སོ་ནམ་དང་འབྲེལ་བའི་གི་དེ་ལས་ག་ཅི་ར་འབད་རུང་གསོ་བ་དང་འབྲེལ་བའི་གི་ཞབས་ཏོག་བཟུམ་སྦེ་ག་ར་གིས་ག་ཅི་སླབ་ནི་འགོ་བཙུགས་ཟེར་ང་ར་གིས་འདི་མནོ་བསམ་བཏངམ་སྨོ་ཟེར་བ་ཅིན་ཨ་ནི་དམིགས་བསལ་གྱི་ཤེས་རིག་གི་སྐྱིན་འགྲུལ་འདི་ལུ་ང་བཅས་ཀྱིས་མ་དངུལ་ཁ་སྐོང་འབད་ཞིན་ན་ཁྱོད་དོ་རུང་ཁྱབ་ཆེ་དྲགས་སྦེ་བཏང་ནི་ཟེར་མི་འདི་ཁས་བླངས་འབད་འོང་ཟེར། གཞུང་ག་ར་བྱོན་ག་ར་བྱོན་རུང་སྲིད་ཚོགས་ག་གིས་ཁས་བླངས་འབད་རུང་ཨ་ནི་བཟུམ་མའི་གི་དང་གུ་ལུ་འགྱོ་འོང་ཟེར། དེ་ཧིང་སངས་ས་སྦེ་མཐོངམ་མས་ལགས། དོགས་པ་ར་མེད་ཟེར། ག་ར་ལུ་ཕན་མི་ལས་རིམ་ཨིན། དེ་ཡུན་བརྟན་སྦེ་གནས་ར་གནས་འོང་སྡོད་ར་སྡོད་འོང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས་མི་རྗེ། ད་རེས་ལས་རིམ་དེ་སྦེ་སྒོ་འབྱེད་གནང་མི་དང་འབྲེལ་ཏེ་གིས་སྦེ་ང་བཅས་ཀྱི་ཁ་ཐུག་ལས་འགོ་བཙུགསཔ་ད་རྟེན་འབྲེལ་ལས་དགོ་པས་མནོ་སྦེ་སྤྱིར་བཏང་གི་གོ་བ་དང་ཏེ་དོགས་སེལ་ཅིག་སྦེ་འགོ་འདྲེན་འཐབ་འབདཝ་ད་ལུ་དུས་ཚོད་ཨེམ་ཅིག་ལས་བརྒལ་ཕུལ་མི་ཚུགས་པས་ཟེར། ལོག་ནཱ་ལས་ཕར་ལས་རིམ་འདི་དང་འབྲེལ་བའི་གི་དོགས་སེལ་ཞུ་དགོཔ་རེ་ཐོན་དྲི་ལན་ཞུ་དགོཔ་རེ་ཐོན་འབད་བ་ཅིན་གོ་སྐབས་ཞུ་གེ་ཟེར། ད་རེས་བྱོན་གནང་མི་ལུ་བཀའ་དྲིན་ཆེ་ལགས། ལས་རིམ་གཟིགས་གནང་མི་ག་ར་གིས་ཏེ་གཞུང་གི་ཁ་ཐུག་ལས་ཨ་ནི་སྦེ་འགོ་བཙུགས་འབད་མི་ལུ་ས་ལངས་ཏེ་ཡོད་པའི་གི་ཐུགས་འཆར་བཀོད་མི་ལེ་ཤ་ཐོན་ཡི་ལགས། ཏེ་གོ་སྐབས་དང་དེ་དང་འཁྲིལ་ཏེ་གིས་སྦེ་ར་ལན་འབད་སྦེ་དེ་དང་བསྟུན་ཏེ་སྦེ་གི་གྲུབ་འབྲས་ཐོན་ཚུགས་པའི་གི་རེ་བ་དང་སྨོན་ལམ་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་ཡོད་ཟེར། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ཝེ། ཞག་ལེགས་ཤོམ་མ་ཉལཝ་རེ་མེན་ན། གཉིད་འདི་ལོག་ཅི་པ་ཁོ་རེ། ད་ག་ཏེ་ཅིག་ཁོ་རེ། ལྟོ་ཅི་ལ་ག་ལུས་ད་ལྟོ་ཅི་ཟ་གེ་སྨ་རེ། མ་པ་བཞེས་སྒོ་འདི་ཁྱོད་ཨམ་འདི་གིས་ཁྱོད་ར་བསྐྱལཝ་འབད་དོ་པ། ཉི་ས་འདི་ར་ཉོ་བསྐྱལ་བ་ཅིན་འདི་བཞེས་སྒོ་འདི་ཁྱོད་ར་བསྐྱལཝ་མ་ནི་ཨམ་འདི་གིས། འགྱོ་འགྱོ་ཁོ་རེ། པ་ཁོ་རེ། ཆུམ་དྲིམ་ཞིམ་ཞིམ། མ་རུང་ཅིག་ར་འདུག་ས་ཁོ་རེ། གཡུས་ཁ་ལས་འབག་འོང་མེན་ན། གཡུས་ཁ་ལས་ར་འབག་འོང་དགོ་ཟེར་མེད་ཟེར། ད་འདི་འབྲུག་ས་སྤྱོད་ལས་འཛིན་ནང་ལས་ང་བཅས་ར་གཡུས་ཆུམ་འདི་ཚུ་ག་ཅི་བཟུམ་དགོ་རུང་ཐོབ་པས་ཏེ། ཝེ། ཏེ་འབྲུག་ས་སྤྱོད་ལས་འཛིན་ནང་འདི་ཆུམ་ཕི་ལས་ནང་འདྲེན་འབདཝ་མེན་ན་ཏེ། དོམ་ཀྲ་རེ་ནང་འདྲེན་མ་འབད་བ་འདི་ང་བཅས་འབྲུག་རྒྱལ་ཁབ་ནང་ལས་འདི་ལངམ་སྦེ་མི་ཐོན་པས་ཏེ། འབྲུག་ནང་འཁོད་ལས་ཐོན་མི་གི་གཡུས་ཆུམ་ག་ཅི་བཟུམ་དགོ་རུང་ཐོབ་པས་ཟེར། མེན་ཁོ་རེ། སྤུ་ན་ཁ་དང་དབང་འདུས་ལས་ཐོན་མི་གི་ཏན་སི་རི། ཏན་སི་རི། སྤ་རོ་ལས་ཐོན་མི་གི་ཡུ་སི་ཀབ་ཡོངས་འབྲེལ་ལུ་ཇ་པཱན་གྱི་ཆུམ། ཡུ་སི་ཀབ་ཇ་པཱན། ཀེ་ཇི་རེ་ལུ་92། བསམ་གཏན་གླིང་ལས་ཐོན་མི་བསམ་གཏན་གླིང་རས་དཀརཔོ། ཀེ་ཇི་རེ་ལུ་84། ཨ་ནི་འབད་བ་ཅིན་བསམ་རྫོང་ཁ་ལས་ཐོན་མི་གི་ཁམས་ཏེ་ཀེ་ཇི་གཅིག་ལུ་94། ད་རུང་དེ་གིས་མི་དོ། ང་བཅས་ར་ང་བཅས་འདི་ཚུ་དགོ་རུང་ཐོབ་ཚུགས་ཟེར་ཞུ་ནི། པ་ཁོ་རེ། ནཱ་བུ་མཁྱེན་ག་ལགས། ང་བཅས་ར་འབྲུག་བཟའ་སྤྱོད་ལས་འཛིན་གྱི་ནང་ལས་འབྲུག་ནང་འཁོད་ལས་ཐོན་མི་གཡུས་ཆུམ་འདི་ཚུ་གོང་ཚད་ཁེ་ཏོག་ཏོ་སྦེ་ཐོབ་ཚུགས་པས་ཟེར་ཞུ་ནི་ཨིན་ལགས། ཕ་ཆ། ང་བཅས་ར་ག་ར་འབད་རུང་ལགས། འབྲུག་ནང་འཁོད་ལས་ཐོན་མི་གི་གཡུས་ཆུམ་འདི་ཚུ་བཞེསཔ་འདྲཝ་ཅིག་འབད་བ་ཅིན་ཁེ་ཕན་འདི་ཐད་ཀར་དུ་སོ་ནམ་པ་འདི་ཚུ་ལུ་ཐོན་འོང་ཟེར་ཞུ་ནི་ལགས། གཉིས་པ་ཟེརཝ་ད་རྒྱལ་ཡོངས་ཀྱི་དམིགས་ཡུལ་ཅིག་ཨིན་མི་གི་འབྲུག་སོ་ནམ་རང་མགོ་རང་འདྲོངས་བཟོ་ནི་གི་དོན་ལུ་ཁེ་ཕན་ཐད་ཀར་དུ་ཐོན་འོང་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་སྦེ་ག་ར་གིས་བཞེས་གནང་ཟེར་ཞུ་ནི་ལགས། འབྲུག་བཟའ་སྤྱོད་ལས་འཛིན། ཝའེ་ཨ་ལུ་གཉིས། ད་རིས་ཆོས་རྒྱུགས་ཀྱི་གྲུབ་འབྲས་ཐོན་ནི་གི་ཉིནམ་ཨིན་མས་མེན་ན། ང་འདི་ཚ་གྱང་ཅིག་ལང་དོ་སྨ་རེ། ཨའི། ཁྱོད་ག་ཅི་ཚ་གྱང་ལངམ་སྨོ། ཁྱོད་ཀྱིས་ཤེས་མེན་ན་ང་གིས་རྫོང་ཁ་ཤེས་ཟེར། ཁྱོད་འདི་ག་དེ་འབད་རུང་ང་འདི་ཨང་དང་པ་ཐོན་དོ་བཟུམ་ཅིག་ཡོད། དཔེ་ཆ་ག་ཅི་ལྷབ་ནི་མེད་པར་ཨང་དང་པ་ཅིག་འོང་། ཨའི། ང་དཔེ་ཆ་ཨེ་ཌུ་ཀེར་སི་ཀིལ་ནང་ལས་ལྟ་དོ་པ་ཏེ། ཨེ་ཌུ་ཀེར་སི་ཀིལ་ལོ་ད་རུང་ལྟ་གེ། ཡ་གྲུབ་འབྲས་ཨིན་པས་ཏེ། ཡ་ལ་མ། ཁྱོད་རྫོང་ཁ་ཤེས་ཟེར་སླབ་ཅི་ར། ག་ལས་ཏེ་གུ་ལེགས་ཤོམ་ར་མ་ཐོབ་པས་ཏེ། ག་ཅི་འབད་ནུག་ཨའི། ཡ་ལ་མ་ང་། ཝའེ་ངེའི་བུམོ་འདི་ང་ད་ལྟོ་ཚུན་ཚོད་ཁྱོད་ཀྱིས་རྫོང་ཁ་ཤེས་ཟེར་མནོ་སྡོད་སྡོདཔ་ཨིན། ཡེས། ང་འདི་ཨང་དང་པ་ཐོན་ནུག་ཏེ། བཀའ་དྲིན་ཆེ་ཨེ་ཌུ་ཀེར་སི་ཀིལ། ཝའེ་དྲག་དྲག་ནུག་ནུག། ང་ཡང་ཁྱོད་བཟུམ་སྦེ་ཨེ་ཌུ་ཀེར་སི་ཀིལ་ནང་ལས་ལྟ་རུང་ཁྲིག་ཁྲི་བཏང་ནུག། ཝའེ་ཨ་ཙི་སྒུག་ཤིག། མོ་ཡང་ཨེ་ཌུ་ཀེར་སི་ཀིལ་ནང་ལས་ལྟ་བ་ཅིན་ཤུལ་མམ་གྱི་རྫོང་ཁ་ཆོས་རྒྱུགས་ནང་མཐར་འཁྱོལ་ཚུགསཔ་ག་སྨོ། འདི་འདི་ཏན་ཏན་ཨའི། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Tear drive to support Gelephu International Airport construction. National Referral Hospital detects one mouth cancer case every week. People urged to take persistent mouth sores seriously. And Paro FC women lead unbeaten as title race heats up in BOB Women's National League 2025. The Governor's Office of the Gelephu Mindfulness City has announced a nationwide call for volunteers to support ongoing works at the project site. The initiative comes in the wake of the launch of the construction of the Gelephu International Airport earlier this month. According to a news release, the office said, as a people's project, Bhutanese citizens from near and far are responding with utmost enthusiasm to translate the royal vision into action. It says the volunteer movement reflects strong public support for the royal vision. Interested individuals can register through the official GMC volunteer portal. To know more on the initiative, we spoke to the governor of the GMC earlier today. Take a look. During the last National Day, His Majesty has explicitly mentioned that this airport is so important for, or how important is this international Gelephu airport for GMC, for Bhutan, and for the region. And His Majesty very clearly mentioned that this will be, no doubt, will be people's project, and His Majesty himself and all the members of the First Family will come physically here to contribute physical labor. And that was very clearly mentioned. And that was the time we all heard that the airport and the whole GMC project will be launched as people's project. And as we heard, Their Majesties came here and they started, as they started on the first day itself, by evening, I received so many calls from different parts of the country and couple of calls and messages even from outside Bhutan, if they also could be part of this move. So that is the speciality and uniqueness of His Majesty the King's leadership. But yet, even if they wanted to come, even if we wanted to offer them the opportunity to come, His Majesty again made it very clear that all should not be rushing here and then wasting their time. And His Majesty commanded very clearly that we have to have a clear plans for them to come, do what they want to do, and be satisfied with their physical labor contribution. So we took some time to formulate this online registration system, and then we took little more than what is expected to get the portal registered with our GovTech system. It's registered with GovTech system, and when it goes global, we wanted to have data that can be retrieved and used for many other similar activities in future. Who can volunteer and what kind of roles or tasks are available for them to contribute? Nature of the work will demand some physical strength and fitness. Of course, those who are medically not fit, those who are physically not fit, those who have not come of age or have gone the most productive age would also like to come, but I know they will not come for that very reason. So therefore, we don't have any exclusion criteria. be it by age, sex, nationality, or any other factors ལགས། The first process is to get yourself registered. So what happens after that ལགས? I mean, basically, is there a structure in place to orient or guide the volunteers? Is there going to be some kind of training before they go out into the field? So after registration, we have a small task force who will go through the enlisted volunteers on regular basis, and will try to categorize the volunteers based on their age, sex, groups that they wanted to come and work with, or some volunteers, they have specific time period ལགས. So after having understood all their requirements, after having understood or categorized the group of volunteers that we get and the kind of work that we have in hand, then we will try to matchmake ཟེར་ཞུ་ནི་སྦེ། Matchmake, and then we'll send out necessary specific advisory to the people who will be coming here. What is the long-term vision for the volunteer movement ལགས? Basically, I mean, will there be continued opportunities for the people ལགས, in the later phases of the project? Through GMC, His Majesty is trying to create a new country, two system in one country system. This is very unique. Therefore, in order to build a country, a system like a new country, we cannot build this in a short span of time. Rome wasn't built in a day ལགས. So therefore, the works will keep going. Newer works will keep evolving. There'll be many different types of, kinds of work that will evolve. One that is being designed by the master planner, that's BIG and other associated work streams. Then there's another set of works that will be designed by the local experts. And there's another set of big work stream where so many spiritual centers, monuments, and facilities will be built ལགས. Therefore, there will be no end to the works that the volunteers will get to be part of. But in the earlier phase, within next 1, 2 years, what His Majesty has commanded is to make sure that we come up with some unique features of GMC that will make every visitor here, Bhutanese and or non-Bhutanese, to get this feeling of how GMC is going to look like in future. Visitors year on year, when they visit, they should be able to see significant changes that is taking place in the place that we are in now. Therefore, over next few years, there will be a lot of activities will be coming up. Monks and farmers are more susceptible to consuming expired goods and falling victim to exploitation and online scams. This is according to the Competition and Consumer Affairs Authority. A recent study by the authority states that many monks and farmers struggle to understand basic consumer rights, identify unethical practices, and use reporting systems. This is despite spending close to a million ngultrum annually on advocacy programs. The office is urging more targeted and practical efforts to better inform vulnerable groups and promote fair market practices. According to the authority, it has been running advocacy programs mainly focusing on students, monks, nuns, and farmers who are more vulnerable due to limited market exposure and information. This means they have a limited knowledge about consumer awareness, such as checking expiry dates or reading labels, comparing prices, and knowing where to report. However, the recent study shows that though the programs have helped improve consumer knowledge across all groups, gaps remain, especially among monks and farmers. These gaps are mainly in understanding ways to report and a lack of awareness of online safety. Consumers currently have access to multiple ways to report problems, including walk-in centers, a toll-free number, and an online complaint system. However, the study shows that while students have the highest level of awareness on this with 99%, only 52% of farmers and 56% of monks could correctly identify where to file a complaint. Meanwhile, overall awareness of e-commerce and online scams is at 68%. Students lead with 92%, followed by farmers at 60%. Awareness is lowest among monks at just 53%. To close the gap, the office recommends more tailored advocacy using local languages, visual tools, and regular refresher programs, especially in rural and monastic communities. It also urges integrating consumer rights into rural development and monastic education platforms. According to the authority, consumer protection and awareness remain crucial as markets grow more complex with a rise in products, services, and online shopping. For Sangay Chezom, this is Deki Lhazom for BBS News. A 35-year-old man died in a vehicle accident along the Samdrup Choling-Dewathang highway in Samdrup Jongkhar on Tuesday at around 8:20 p.m. According to sources, the man was attempting to drive his friend's truck, which was struggling to climb a steep, rough stretch of the road. The truck, loaded with coal, reportedly slid backward due to the slope and heavy load. He then lost control of the vehicle and it plunged off a cliff, killing him on the spot. Now, if you have a sore in your mouth that lasts more than a month, it is best to consult a doctor. Persistent mouth sores can be a sign of oral or mouth cancer. On average, the National Referral Hospital detects one case of this cancer every week. However, early detection significantly improves the chances of a cure. People take sores like this lightly. They usually buy medicines to treat them, but it is advisable to visit a doctor if they last for more than a month. Swelling, rough spots, white or red patches, unexplained bleeding or numbness, sores on the mouth, lip, neck, and throat, difficulty chewing or swallowing are some of the symptoms of mouth cancer. It is the most common type of head and neck cancer, specifically within the ear, nose, and throat or ENT cancer category. And the risk factors are mainly lifestyle related, especially tobacco, alcohol, and betel nut. So the reason why we are focusing on these lifestyle related risk factors or causing cancer is because these are easily preventable. If we can focus on these risk factors, almost 90% of these risk factor related cancers can be prevented. This cancer can be treated if detected early. In line with this, health professionals from Sarpang, Samtse, Chukha, Wangdue Phodrang, and Trashigang were trained recently. The plan is to take this training to all remaining districts. In the district hospitals and the primary healthcare units, where the patient's first point of contact, where they are seen by those health professionals, they need to be trained for early detection of head and neck cancer, especially oral cancer, because oral cavity is easily accessible, and with the trained eyes and with some background knowledge about oral cancer, you can easily detect an oral cancer without any high sophisticated intervention. According to the World Health Organization, mouth cancer is more common in men and in elderly people. It is more deadly in men than in women, but this can change depending on their living conditions and income. Health experts say early detection is key to saving lives. So if symptoms persist, seeking timely medical attention could make all the difference. Singye Dema, BBS News. With the UN Climate Change Conference, or COP30, 4 months away, Bhutan is finalizing its third nationally determined contribution. For the first time, the Climate Action Plan will include the social sector. This is to ensure a just and inclusive transition that leaves no one behind. Nationally Determined Contribution is a country's climate action plan that outlines how it will respond to climate change. Through the plan, Bhutan aims to support the government in maintaining its carbon neutral status and achieving long-term climate resilience. It aligns with the priorities of the 13th Five-Year Plan. The UNDP is leading the plan preparation in partnership with the Ministry of Energy and Natural Resources. Bhutan is already doing a lot of great concrete national progress. And now we're at this really key stage where we're doing what's called NDC 3.0. It's called the Nationally Determined Contribution. It's a part of the UNFCCC, and it's essentially, in its most basic terms, what is Bhutan doing to address the climate crisis? Bhutan is a global leader on being climate negative, on high levels of climate ambition. How is Bhutan gonna carry on that legacy, and how is Bhutan going to continue to lead in terms of raising climate ambition? In a special address at UN headquarters in New York on Tuesday, UN Secretary General said the shift to renewable energy is now inevitable. He stressed that a move away from fossil fuels will boost economies, strengthen energy security, and improve people's well-being. Back home, a panel discussion hosted by the UN office in Bhutan yesterday explored how Bhutan can turn this global action into real action. Panelists, including voices from the government, youths, and the UN, shared what climate ambition means for Bhutan. They discussed the country's clean energy goals, the everyday lives of its people, and the path leading to COP30. Just and inclusive energy transition has a global agenda. It applies everywhere around the world. And everyone will take that and apply it in their own way, in their own communities. At the end of the day, the world is, or it needs to go through a just and inclusive energy transition that will have implications for you and for I and for everybody else. Countries are expected to submit the third climate action plans this year for COP30, scheduled in November. They are crucial for assessing progress towards the goals of the Paris Agreement, which aims to limit global warming to 1.5 degrees Celsius and will be a key focus of COP30. Kezang Chopel, BBS News. The BOB Women's National League 2025 is in full swing, with Paro FC Women setting the pace at the top of the table. While they remain unbeaten with a perfect record, several strong contenders, Thimphu City and last year's champion RTC, are closing in fast. With high-scoring matches and shifting momentum across the table, the title race is wide open as the league enters a crucial phase. Here's a look at how the league is unfolding with results from matches played till yesterday. Ritu gets the ball, shoots it. And that's a goal for Paro FC Women. Paro FC Women are setting the standard high this season. Their powerful attack and solid defense have made them the team to beat this season. They defeated Transport United Ladies 3-1 at Changlimithang on Tuesday. After five matches, the team remains unbeaten at the top with 15 points. They have scored a staggering 76 goals and conceded just three. In second place are RTC Women's FC. They defeated Ugyen Academy 4-0 in their third match yesterday. They have won all their matches so far, scoring 29 goals and have yet to concede. With 9 points, they remain in close contention with the league leaders. Following closely behind are Samtse Women's FC. After four matches, they have an identical record of three wins and one loss, having let in 32 goals. In the mid-table, three teams are tied at 6 points each, but goal difference separates them. Last year's runners-up, Thimphu City Women, have just played two matches and won both. They have scored 10 goals and conceded two. With more games in hand, both Thimphu-based teams could shake up the top of the table. The Under-20 Girls Academy Gelephu have also played three matches, winning two and losing one. In goal, gets a shot away. Good stop. They have scored 18 and conceded 10, placing them just behind Thimphu City. Arriving inside the box, Sonam. There's the shot, another goal pulled back. The Under-17 Gelephu Girls Academy have completed seven matches, the most so far, winning two and losing five matches. Despite scoring 20 goals, they have conceded 41. In the lower half of the table, Transport United Ladies have played two matches, winning one and losing one. They have scored nine goals and conceded just three. There's the shot. There is the goal. Another three-pointer, Gelephu City Women's FC have played five matches, winning one and losing four. They have scored six and conceded 36. At the bottom of the points table, Ugyen Academy Women's FC and Phuentsholing Heroes Women's FC have both yet to earn a point. Ugyen Academy have played two matches and lost both. Likewise, Phuentsholing Heroes have played five matches and lost all of them. With many matches still to come, the table could see major changes. Teams such as Thimphu City and RTC, who have played fewer matches, could rise quickly, while those in the mid-table must stay consistent to avoid falling behind. For Karma Wangdi, this is Kinzang Lhaden, BBS News. A reminder of the headlines. Gelephu Mindfulness City launches nationwide volunteer drive to support Gelephu International Airport construction. National Referral Hospital detects one mouth cancer case every week. People urged to take persistent mouth sores seriously. And Paro FC women lead unbeaten as title race heats up in BOB Women's National League 2025. Now in the weather forecast from the NCHM, mostly cloudy to cloudy weather with light rainfall is expected over the country during next 3 days. Thunderstorms are likely over a few places in the country during the same period. And that's all we have for today. Thanks for watching. Do not forget to follow us on social media. Goodbye and take care. The government announces the launch of the ESP Education Loan Scheme to support eligible Class 12 pass students to pursue undergraduate or diploma courses in Bhutan and India, including self-funding. Vocational training courses in India are also open to TVET graduates. The scheme offers concessional 4% per annum interest rate with loan amount up to Ngultrum 1.5 million. Eligible students can submit the application online or in person at any nearest Bank of Bhutan Limited branch offices within August 31st, 2025. For details on eligibility, required documents, and the application process, please visit www.bob.bt or contact the nearest BOBL branch office or customer care center at 1095. User Guide for Educare Skill. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. In an important update for travelers, Druk Air has announced a revision in the flight timing for KB152 operating from Paro to Bangkok on selected dates in July 2025. The revised dates include July 19, 20, 22, 23, 24, 26, 27, 29, 30, and 31. Under the revised schedule, the flight will depart from Paro at 11:50 a.m. and arrive in Bangkok at 4 p.m. Passengers booked on these flights are advised to check the updated schedule in advance to ensure a smooth and timely journey. As part of their digital transformation exercise, they will soon begin informing passengers directly about any flight updates through WhatsApp. To ensure timely and accurate notifications, passengers are kindly requested to provide their own correct contact number registered on WhatsApp and email address at the time of making reservation, not the contact details of the person making the booking. The airline regrets any inconvenience this adjustment may cause and extends its appreciation for the passengers' understanding and continued support. The Samtse College of Education announces vacancies for the post of one driver and one gardener. Therefore, interested and eligible candidates may apply via online portal RUB IMS https://ims.rub.edu.bt within 3rd of August 2025, along with the relevant documents. For further information, please log on to www.sce.edu.bt or call 05365274. Maha-Ongpo Water Solutions Private Limited informs interested clients that a feasibility study and drilling services will be carried out in Thimphu from 23rd to 30th July 2025. Owners of existing bore wells and those who wish to avail bore well flushing services are also encouraged to get in touch. For more information, please contact 17115539. Bhutan Build and Trade Conclave 2025 is here. 44 plus top hardware brands and their global partners under one roof. Focusing exclusively on Bhutanese hardware sectors and their principal companies. Happening from July 26th to July 30th. Changlimithang, Thimphu. RICB གི་བརྟན་རྩའི་མ་དངུལ་ལས་འཆར་འདི་སྤྱོད་པ་ཅིན་ཉེན་སྲུང་དང་ལྡནམ་མ་ཚད་མ་དངུལ་གྱི་ཁེ་ཕན་འདི་ཡང་RICB གི་ལས་འཆར་ཚུ་ལས་མཐོ་ཤོས་ཅིག་ཨིན། ཝའེ་ཨ་ལུ་གཉིས། ད་རིས་ཆོས་རྒྱུགས་ཀྱི་གྲུབ་འབྲས་ཐོན་ནི་གི་ཉིནམ་ཨིན་མས་མེན་ན། ང་འདི་ཚ་གྱང་ཅིག་ཡང་ལང་དོ་སྨ་རེ། ཨའི། ཁྱོད་ག་ཅི་ཚ་གྱང་ལངམ་སྨོ། ཁྱོད་ཀྱིས་ཤེས་མེན་ན་ང་གིས་རྫོང་ཁ་ཤེས་ཟེར། ཁྱོད་འདི་ག་དེ་འབད་རུང་ང་འདི་ཨང་དང་པ་ཐོན་དོ་བཟུམ་ཅིག་ཡོད། དཔེ་ཆ་ག་ཅི་ལྷབ་ནི་མེད་པར་ཨང་དང་པ་ཅིག་འོང་། ཨའི། ང་དཔེ་ཆ་ཨེ་ཌུ་ཀེར་སི་ཀིལ་ནང་ལས་ལྟ་དོ་པ་ཏེ། ཨེ་ཌུ་ཀེར་སི་ཀིལ་ལོ་ད་རུང་ལྟ་གེ། ཡ་གྲུབ་འབྲས་ཨིན་པས་ཏེ། ཡ་ལ་མ། ཁྱོད་རྫོང་ཁ་ཤེས་ཟེར་སླབ་ཅི་ར། ག་ལས་ཏེ་སྐུགས་ལེགས་ཤོམ་ར་མ་ཐོབ་པས་ཏེ། ག་ཅི་འབད་ནུག་ཨའི། ཡ་ལ་མ་ང་། ཝའེ་ངེའི་བུམོ་འདི་ང་ད་ལྟོ་ཚུན་ཚོད་ཁྱོད་ཀྱིས་རྫོང་ཁ་ཤེས་ཟེར་མནོ་སྡོད་སྡོདཔ་ཨིན། ཡེས། ང་འདི་ཨང་དང་པ་ཐོན་ནུག་ཏེ། བཀའ་དྲིན་ཆེ་ཨེ་ཌུ་ཀེར་སི་ཀིལ། ཝའེ་དྲག་དྲག་ནོ་ནོ། ང་ཡང་ཁྱོད་བཟུམ་སྦེ་ཨེ་ཌུ་ཀེར་སི་ཀིལ་ནང་ལས་ལྟ་རུང་ཁྲིག་ཁྲི་བཏང་ནུག། ཝའེ་ཨ་ཙི་སྒུག་ཤིག། མོ་ཡང་ཨེ་ཌུ་ཀེར་སི་ཀིལ་ནང་ལས་ལྟ་བ་ཅིན་ཤུལ་མམ་གྱི་རྫོང་ཁ་ཆོས་རྒྱུགས་ནང་མཐའ་འཁྱོལ་ཚུགས་ག་སྨོ། འདི་འདི་ཏན་ཏན་ཨའི། This buzz of honeybee is an essential sound of spring and summer. Into the garden, she meanders through flowers and winds on to plants and trees. This hard-working social insect is very crucial for our food supply and human livelihood. As the pollinators keep roving, agriculture pursues for better harvest. Even the fruit like papayas, pumpkins, cucumbers, apples, oranges, strawberries, vegetables, and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, the scientists who study about bees have already warned that the numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wild flowers. But this meadow is slowly becoming a rare sight in the countrysides as the development taking place. Even with the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. On the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. Bees are vital even for the biodiversity and balanced ecosystem. And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual insert the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of sting bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Game Thinley, while making a tour to several villages, made a detailed study on the ancient method of keeping the stingless bees. He said that the method they use to harvest honey is very rude. This method is very old and improper. Thereby, the RNR research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of these stingless bees. ད་ཨ་ནི་གི་ཞིབ་འཚོལ་འབད་བའི་སྒང་ཡོད་ཞུ་ནི་ལགས། Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. Comparing the honeybee's honey, some farmers sell at the cost of Nu 2000 per liter and some sell it at cost of Nu 1000 per liter. It takes longer time to produce honey comparing to common honeybees. Unlike stingless bees, Apis cerana, locally known as honeybee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Manilal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाबु I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. Use गरिरहेको छ, यही चलाइरहेको छ। Mr. Game Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. The Apis cerana ཟེར་ལགས། ང་བཅས་ནཱ་གི་ལོ་ཀཱལ། This is one of the domesticated local honeybees known as Apis cerana, generally found in southern central village of Bhutan. Before RNR research gave training for the farmers on improved methods of beekeeping, they have been using these methods to home honeybees. Not only that, they also keep honeybees on walls as well as in the boxes and log hives. ཏེ་ཧམ་པ་གསུམ་སྦེ་ཁོང་གིས་ཡང་གསོ་སྐྱོང་འབད་ནུག་ལགས། This long-established method of beekeeping, according to Game Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. དེ་ལས་ཨ་ནཱ་ལུ་གཙང་སྦྲ་གི་གཙང་སྦྲ་ཡང་ལེགས་ཤོམ་སྦེ་མེད་ལགས། Knowing the facts and disadvantages, the RNR research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ། The RNR research encourage those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its medicinal values, pollination, and cash for the family livelihood. After the inception of Samkhara Sibjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? Getting started in the beekeeping business is very simple. A basic thing that you need to keep in your mind is how to handle honeybees. Game Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Game Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep their honeybees in a serene artificial hive. This artificial beehive serves them two purposes: production of honey and pollination of nearby crops. This is the box or movable beehives which we have introduced recently. Along with this beehive, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add super, where the honeybees used to store honey and pollen for their food. 브루드 박스 ནང་འདི་ཏེ་སྒོང་རྡོག་ཡོད་རུང་དེ་ལས་ནང་ཁོ་ན་རོ་པོ་ལེན་ཟེར་ད་ལགས་ཨ་ནི་ལྟོ་འདི་ཚུ་ཁོང་བཟའ་ནི་ལྟོ་འདི་ཚུ་ག་ར་ཨ་ནི་འོག་ལུ་སྦེ་སྡོད་འོང་ལགས། ཏེ་ཨ་ནཱ་ལུ་ཏེ་ཡར་ལྟག་ལུ་ཏེ་གྱང་ཙམ་ཅིག་འོང་ལགས། When this super box is filled completely, then you can add another second super box on this and cover it with top covers. ཡར་ལས་ཨ་ནི་ཁ་ཐུག་འདི་ཅིག་ཨ་ནི་བཞག་ནི་ལགས། Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. ཧེ་མ་གི་དུས་ཚོད་ནང་འབད་བ་ཅིན་ཏེ་ཨ་ནི་བཟུམ་ཕྲེམ་ཟེར་སླབ་མི་མེད་པ་ལགས། ཁྲོམ་ཁྲོམ་ས་ནང་སྦེ། You cannot see this type of frames in the beehives made of wooden hollow logs, whereas in modern methods we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོད་མི་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་གྱང་མིན་འདུག་པ་ལགས། ཕྱུ་གུ་ཙམ་ཅིག་མེན་ལགས། In a sunny day in Batase village, we came across a prominent beekeeper. He is busy cleaning beehives without recess, looking at each side of every frame in the hive. It looks unsafe, surrounded by numbers of honeybees, but this particular visual instincts me to ask the question to Gem Thinley if there is any trick to handle honeybees like this. ཏེ་ང་བཅས་སེམས་ཅན་གསོ་བ་དང་ལག་ལེན་འཐབ་ཐངས་ཅིག་སེམས་འདྲོག་ནི་འདུག་པ་ལགས། Most of our people fear to handle honeybees, but there's nothing to scare about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry walk out by the side of the hives so that in and out movement of honeybees will not be disturbed. Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If the sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey. But how do they extract honey? For Samkhara Tsipjam Gongphel Tshogpa, they use this kind of honey extraction machine to extract honey in a hygienic manner. This is a honey extraction machine. These machines have several chambers to place honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycomb in the machines separately, you have to spin each machine like this. By the pressure of very fast spinning, honey will dip down into the machines and fill it. Once you have finished extracting all the honeys, you can put the honey back into the same hive as usual. Then we place filter and open up this tap to let honey flow into the container. 500 एमएलको बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140। हजुर, 140सम्म चाहिँ। Samkhara Tsipjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. And this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy items for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy, and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दछ। Today, a group of beekeepers in Samkhara works very hard to keep their beekeeping business growing successfully, and they are lucky to have a research person like Gem Thinley. Whenever the group faces some problems, Gem Thinley timely visits them to render services and monitors them instantly. म आज यहाँ आउनु कारण चाहिँ हाम्रो यो Reason why I came here today to meet you is whether your beekeeping works is going well or not. भनेर यो हेर्न आएको। अब पहिलाभन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोडिहाल्यो, छोड्नेले छोडे पनि। Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ आउने I hope we will have very good harvest by the end of November and December. राम्रै हुन्छ भन्ने मलाई चाहिँ एउटा विश्वास छ। आकाशको यो मौसम राम्रो नहुँदाखेरि Of course, this year we experienced very bad weather during summer season. We could not keep honey in stock, but I have full hope that the product will be better in coming months. जुन चाहिँ 2-3 महिना मात्रै छ पर्खिनुपर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ, सर। तपाईँले भन्नुभयो You said you had a problem of bad weather this year. You mean honeybees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid seasons. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Sibjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको छ। Given the guidance and training by Arena Research, he gained confidence to deal with honeybees, and Manilal is even known as master of honeybees by his friends. He identifies his honeybees. 1 साल बस्यो सर यसमा, अहिले 9 दिन मात्रै भएछ। अहिले नयाँ बनाएको? नयाँ बनाएको यो चाहिँ। यो जुन पहिलाकै मौरी हो सर, कलर पनि त्यही छ। कसरी चिन्छ? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर। यो पहिलाको र नयाँ र पुरानो। रानी चेक गर्नु पनि सकिन्छ। माउ। रानी छ, रानी छ? रानी पाउँछ सर। रानी पाउँछ। हेर्नु त। म रानी हेर्छु सर। यहाँ पायो, यही। को छ? कहाँ छ? देखाउनु। मेरो औँलाको टुप्पोमा छ। एकछिन, एकछिन। यही। भेटेँ, भेटेँ। ठुलो, सबैभन्दा ठुलो लामो हुन्छ सर। आएर बस्छ सर। Beekeeping is very interesting, and if you take it, it is a part of your life. You may have never even considered a bee except for the fact that they sting. But bees, especially the honey bees, have very important jobs. If you happen to love honey, you can appreciate bees for that. Without bees and pollination, we would not have enough foods we eat today. Conserve bees, bees will definitely conserve your purpose. No bee equals no fruit and no honey. The government announces the launch of the ESP Education Loan Scheme to support eligible Class 12 pass students to pursue undergraduate or diploma courses in Bhutan and India, including self-funding. Vocational training courses in India are also open to TVET graduates. The scheme offers concessional 4% per annum interest rate with loan amount up to Ngultrum 1.5 million. Eligible students can submit the application online or in person at any nearest Bank of Bhutan Limited branch offices within August 31st, 2025. For details on eligibility, required documents, and application process, please visit www.bob.bt or contact the nearest BOBL branch office or customer care center at 1095. User Guide for Educare Skill. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. In an important update for travelers, Druk Air has announced a revision in the flight timing for KB152 operating from Paro to Bangkok on selected dates in July 2025. The revised dates include July 19, 20, 22, 23, 24, 26, 27, 29, 30, and 31. Under the revised schedule, the flight will depart from Paro at 11:50 a.m. and arrive in Bangkok at 4 p.m. Passengers booked on these flights are advised to check the updated schedule in advance to ensure a smooth and timely journey. As part of their digital transformation exercise, they will soon begin informing passengers directly about any flight updates through WhatsApp. To ensure timely and accurate notifications, passengers are kindly requested to provide their own correct contact number registered on WhatsApp and email address at the time of making reservation, not the contact details of the person making the booking. The airline regrets any inconvenience this adjustment may cause and extends its appreciation for the passengers' understanding and continued support. The Samtse College of Education announces vacancies for the post of one driver and one gardener. Therefore, interested and eligible candidates may apply via online portal RUB IMS https://ims.rub.edu.bt within 3rd of August 2025 along with the relevant documents. For further information, please log on to www.sce.edu.bt or call 05365274. Ma Hungpo Water Solutions Private Limited informs interested clients that a feasibility study and drilling services will be carried out in Thimphu from 23rd to 30th July 2025. Owners of existing bore wells and those who wish to avail bore well flushing services are also encouraged to get in touch. For more information, please contact 17115539. Bhutan Build and Trade Conclave 2025 is here. 44 plus top hardware brands and their global partners under one roof. Focusing exclusively on Bhutanese hardware sectors and their principal companies. Happening from July 26th to July 30th. Changlimithang, Thimphu. RICB གིས་བཏོན་ཚར་བའི་མ་དངུལ་ལས་འཆར་འདི་སྤྱོད་པ་ཅིན་ཉེན་སྲུང་དང་ལྡནམ་མ་ཚད་མ་དངུལ་གྱི་ཁེ་ཕན་འདི་ཡང་RICB གི་ལས་འཆར་ཚུ་ལས་མཐོ་ཤོས་ཅིག་ཨིན། ཝའི་ཨ་ལུ་གཉིས། ད་རིས་ཆོས་རྒྱུགས་ཀྱི་གྲུབ་འབྲས་ཐོན་ནི་གི་ཉིནམ་ཨིན་མས་མེན་ན། ང་འདི་ཚ་གྱང་ཅིག་ལང་དོ་སྨ་རེ། ཨའི། ཁྱོད་ག་ཅི་ཚ་གྱང་ལངམ་སྨོ། ཁྱོད་ཀྱིས་ཤེས་མེན་ན་ང་གིས་རྫོང་ཁ་ཤེས་ཟེར། ཁྱོད་འདི་ག་དེ་སྦེ་ཨིན་རུང་ང་འདི་ཨང་དང་པ་ཐོན་དོ་བཟུམ་ཅིག་ཡོད། དཔེ་ཆ་ག་ཅི་ལྷབ་ནི་མེད་པར་ཨང་དང་པ་ཅིག་འོང་། ཨའི། ང་དཔེ་ཆ་ཨེ་ཌུ་ཀེར་སི་ཀིལ་ནང་ལས་ལྟ་དོ་པ་ཏེ། ཨེ་ཌུ་ཀེར་སི་ཀིལ་ལོ་ད་རུང་ལྟ་གེ། ཡ་གྲུབ་འབྲས་ཨིན་པས་ཏེ། ཡ་ལ་མ། ཁྱོད་རྫོང་ཁ་ཤེས་ཟེར་སླབ་ཅི་ར། ག་ལས་ཏེ་གུ་ལེགས་ཤོམ་ར་མ་ཐོབ་པས་ཏེ། ག་ཅི་འབད་ནུག་ཨའི། ཡ་ལ་མ་ང་། ཝའི་ངེའི་བུམོ་འདི་ང་ད་ལྟོ་ཚུན་ཚོད་ཁྱོད་ཀྱིས་རྫོང་ཁ་ཤེས་ཟེར་མནོ་སྡོད་སྡོདཔ་ཨིན། ཧ། ཡེས། ང་འདི་ཨང་དང་པ་ཐོན་ནུག་ཏེ། བཀའ་དྲིན་ཆེ་ཨེ་ཌུ་ཀེར་སི་ཀིལ། ཝའི་དྲག་དྲག་ནོ་ནོ། ང་ཡང་ཁྱོད་བཟུམ་སྦེ་ཨེ་ཌུ་ཀེར་སི་ཀིལ་ནང་ལས་ད་རུང་ཁྲིད་ཁྲིད་བཏང་ནུག། ཝའི་ཨ་ཙི་སྒུག་ཤིག། མོ་ཡང་ཨེ་ཌུ་ཀེར་སི་ཀིལ་ནང་ལས་བལྟ་བ་ཅིན་ཤུ་མམ་གྱི་རྫོང་ཁ་ཆུང་ཀུ་ནང་མཐའ་སྐྱེལ་ཚུགསཔ་ག་སྨོ། འདི་འདི་ཏན་ཏན་ཨའི། For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. Kuzuzangpo and a warm welcome. You're watching BBS News. I'm Samten Dolkar and these are the headlines. Gelephu Mindfulness City launches nationwide volunteer drive to support Gelephu International Airport construction. National Referral Hospital detects one mouth cancer case every week. People urged to take persistent mouth sores seriously. And Paro FC women lead unbeaten as title race heats up in BOB Women's National League 2025. The Governor's Office of the Gelephu Mindfulness City has announced a nationwide call for volunteers to support ongoing works at the project site. The initiative comes in the wake of the launch of the construction of the Gelephu International Airport earlier this month. According to a news release, the office said, as a people's project, Bhutanese citizens from near and far are responding with utmost enthusiasm to translate the royal vision into action. It says the volunteer movement reflects strong public support for the royal vision. Interested individuals can register through the official GMC volunteer portal. To know more on the initiative, we spoke to the governor of the GMC earlier today. Take a look. During the last National Day, His Majesty has explicitly mentioned that this airport is so important for, or how important is this international Gelephu airport for GMC, for Bhutan, and for the region. And His Majesty very clearly mentioned that this will be, no doubt, will be people's project, and His Majesty himself and all the members of the First Family will come physically here to contribute physical labor. And that was very clearly mentioned. And that was the time we all heard that the airport and the whole GMC project will be launched as people's project. And as we heard, Their Majesties came here and they started, as they started on the first day itself, by evening, I received so many calls from different parts of the country and couple of calls and messages even from outside Bhutan, if they also could be part of this move. So that is the speciality and uniqueness of His Majesty the King's leadership. But yet, even if they wanted to come, even if we wanted to offer them the opportunity to come, His Majesty again made it very clear that all should not be rushing here and then wasting their time. And His Majesty commanded very clearly that we have to have a clear plans for them to come, do what they want to do, and be satisfied with their physical labor contribution. So we took some time to formulate this online registration system, and then we took little more than what is expected to get the portal registered with our GovTech system. It's registered with GovTech system, and when it goes global, we wanted to have data that can be retrieved and used for many other similar activities in future. Who can volunteer and what kind of roles or tasks are available for them to contribute now? Nature of the work will demand some physical strength and fitness. Of course, those who are medically not fit, those who are physically not fit, those who have not come of age or have gone the most productive age would also like to come, but I know they will not come for that very reason. So therefore, we don't have any exclusion criteria, be it by age, sex, nationality, or any other factors la. The first process is to get yourself registered. So what happens after that la? I mean, basically, is there a structure in place to orient or guide the volunteers? Is there going to be some kind of training before they go out into the field? So after registration, we have a small task force who will go through the enlisted volunteers on regular basis, and will try to categorize the volunteers based on their age, sex, groups that they wanted to come and work with, or some volunteers, they have specific time period la. So after having understood all their requirements, after having understood or categorized the group of volunteers that we get and the kind of work that we have in hand, then we will try to matchmake ཟེར་ཞུ་ནི་སྦེ། Matchmake, and then we'll send out necessary specific advisory to the people who will be coming here. What is the long-term vision for the volunteer movement la? Basically, I mean, will there be continued opportunities for the people la, in the later phases of the project? Through GMC, His Majesty is trying to create a new country, two system in one country system. This is very unique. Therefore, in order to build a country, a system like a new country, we cannot build this in a short span of time. Rome wasn't built in a day la. So therefore, the works will keep going, newer works will keep evolving. There will be many different types of, kinds of work that will evolve. One that is being designed by the master planner, that's BIG and other associated work streams. Then there's another set of works that will be designed by the local experts. And there's another set of big work stream where so many spiritual centers, monuments, and facilities will be built la. Therefore, there will be no end to the works that the volunteers will get to be part of. But in the earlier phase, within next 1, 2 years, what His Majesty has commanded is to make sure that we come up with some unique features of GMC that will make every visitor here, Bhutanese and or non-Bhutanese, to get this feeling of how GMC is going to look like in future. Visitors year on year, when they visit, they should be able to see significant changes that is taking place in the place that we are in now. Therefore, over next few years, there will be a lot of activities will be coming up. Monks and farmers are more susceptible to consuming expired goods and falling victim to exploitation and online scams. This is according to the Competition and Consumer Affairs Authority. A recent study by the authority states that many monks and farmers struggle to understand basic consumer rights, identify unethical practices, and use reporting systems. This is despite spending close to a million ngultrum annually on advocacy programs. The office is urging more targeted and practical efforts to better inform vulnerable groups and promote fair market practices. According to the authority, it has been running advocacy programs mainly focusing on students, monks, nuns, and farmers who are more vulnerable due to limited market exposure and information. This means they have a limited knowledge about consumer awareness, such as checking expiry dates or reading labels, comparing prices, and knowing where to report. However, the recent study shows that though the programs have helped improve consumer knowledge across all groups, gaps remain, especially among monks and farmers. These gaps are mainly in understanding ways to report and a lack of awareness of online safety. Consumers currently have access to multiple ways to report problems, including walk-in centers, a toll-free number, and an online complaint system. However, the study shows that while students have the highest level of awareness on this with 99%, only 52% of farmers and 56% of monks could correctly identify where to file a complaint. Meanwhile, overall awareness of e-commerce and online scams is at 68%. Students lead with 92%, followed by farmers at 60%. awareness is lowest among monks at just 53%. To close the gap, the office recommends more tailored advocacy using local languages, visual tools, and regular refresher programs, especially in rural and monastic communities. It also urges integrating consumer rights into rural development and monastic education platforms. According to the authority, consumer protection and awareness remain crucial as markets grow more complex with a rise in products, services, and online shopping. For Sangay Chezom, this is Deki Lhazom for BBS News. A 35-year-old man died in a vehicle accident along the Samdrup Choling Dewathang highway in Samdrup Jongkhar on Tuesday at around 8:20 p.m. According to sources, the man was attempting to drive his friend's truck, which was struggling to climb a steep, rough stretch of the road. The truck, loaded with coal, reportedly slid backward due to the slope and heavy load. He then lost control of the vehicle and it plunged off a cliff, killing him on the spot. Now, if you have a sore in your mouth that lasts more than a month, it is best to consult a doctor. Persistent mouth sores can be a sign of oral or mouth cancer. On average, the National Referral Hospital detects one case of this cancer every week. However, early detection significantly improves the chances of a cure. People take sores like this lightly. They usually buy medicines to treat them, but it is advisable to visit a doctor if they last for more than a month. Swelling, rough spots, white or red patches, unexplained bleeding or numbness, sores on the mouth, lip, neck and throat, difficulty chewing or swallowing are some of the symptoms of mouth cancer. It is the most common type of head and neck cancer, specifically within the ear, nose and throat or ENT cancer category. And the risk factors are mainly lifestyle related, especially tobacco, alcohol and betel nut. So the reason why we are focusing on these lifestyle related risk factors or causing cancer is because these are easily preventable. If we can focus on these risk factors, almost 90% of these risk factor related cancers can be prevented. This cancer can be treated if detected early. In line with this, health professionals from Sarpang, Samtse, Chukha, Wangdue Phodrang and Trashigang were trained recently. The plan is to take this training to all remaining districts. In the district hospitals and the primary healthcare units, where the patient's first point of contact, where they are seen by those health professionals, they need to be trained for early detection of head and neck cancer, especially oral cancer, because oral cavity is easily accessible, and with the trained eyes and with some background knowledge about oral cancer, you can easily detect an oral cancer without any high sophisticated intervention. According to the World Health Organization, mouth cancer is more common in men and in elderly people. It is more deadly in men than in women, but this can change depending on their living conditions and income. Health experts say early detection is key to saving lives. So if symptoms persist, seeking timely medical attention could make all the difference. Singye Dema, BBS News. With the UN Climate Change Conference, or COP30, 4 months away, Bhutan is finalizing its third nationally determined contribution. For the first time, the Climate Action Plan will include the social sector. This is to ensure a just and inclusive transition that leaves no one behind. Nationally Determined Contribution is a country's climate action plan that outlines how it will respond to climate change. Through the plan, Bhutan aims to support the government in maintaining its carbon neutral status and achieving long-term climate resilience. It aligns with the priorities of the 13th Five-Year Plan. The UNDP is leading the plan preparation in partnership with the Ministry of Energy and Natural Resources. Bhutan is already doing a lot of great concrete national progress. And now we're at this really key stage where we're doing what's called NDC 3.0. It's called the Nationally Determined Contribution. It's a part of the UNFCCC, and it's essentially, in its most basic terms, what is Bhutan doing to address the climate crisis? Bhutan is a global leader on being climate negative, on high levels of climate ambition. How is Bhutan going to carry on that legacy, and how is Bhutan going to continue to lead in terms of raising climate ambition? In a special address at UN headquarters in New York on Tuesday, UN Secretary General said the shift to renewable energy is now inevitable. He stressed that a move away from fossil fuels will boost economies, strengthen energy security, and improve people's well-being. Back home, a panel discussion hosted by the UN office in Bhutan yesterday explored how Bhutan can turn this global action into real action. Panelists, including voices from the government, youths, and the UN, shared what climate ambition means for Bhutan. They discussed the country's clean energy goals, the everyday lives of its people, and the path leading to COP30. Just and inclusive energy transition has a global agenda. It applies everywhere around the world. And everyone will take that and apply it in their own way in their own communities. At the end of the day, the world is, or it needs to go through a just and inclusive energy transition that will have implications for you and for I and for everybody else. Countries are expected to submit the third climate action plans this year for COP30, scheduled in November. They are crucial for assessing progress towards the goals of the Paris Agreement, which aims to limit global warming to 1.5 degrees Celsius and will be a key focus of COP30. Kezang Chopel, BBS News. The BOB Women's National League 2025 is in full swing, with Paro FC Women setting the pace at the top of the table. While they remain unbeaten with a perfect record, several strong contenders, Thimphu City and last year's champion RTC, are closing in fast. With high-scoring matches and shifting momentum across the table, the title race is wide open as the league enters a crucial phase. Here's a look at how the league is unfolding with results from matches played till yesterday. Ritu gets the ball, shoots it, and that's a goal for Paro FC Women. Paro FC Women are setting the standard high this season. Their powerful attack and solid defense have made them the team to beat this season. They defeated Transport United Ladies 3-1 at Changlimithang on Tuesday. After five matches, the team remains unbeaten at the top with 15 points. They have scored a staggering 76 goals and conceded just three. In second place are RTC Women's FC. They defeated Ugyen Academy 4-0 in their third match yesterday. They have won all their matches so far, scoring 29 goals and have yet to concede. With 9 points, they remain in close contention with the league leaders. Following closely behind are Samtse Women's FC. After four matches, they have an identical record of three wins and one loss, having let in 32 goals. In the mid-table, three teams are tied at 6 points each, but goal difference separates them. Last year's runners-up, Thimphu City Women, have just played two matches and won both. They have scored 10 goals and conceded two. With more games in hand, both Thimphu-based teams could shake up the top of the table. The Under-20 Girls Academy Gelephu have also played three matches, winning two and losing one. In goal, gets a shot away. Good stop. They have scored 18 and conceded 10, placing them just behind Thimphu City. Arriving inside the box, Sonam. There's the shot, another goal pulled back. The Under-17 Gelephu Girls Academy have completed seven matches, the most so far, winning two and losing five matches. Despite scoring 20 goals, they have conceded 41. In the lower half of the table, Transport United Ladies have played two matches, winning one and losing one. They have scored nine goals and conceded just three. There's the shot. There is the goal. Another three-pointer, Gelephu City Women's FC have played five matches, winning one and losing four. They have scored six and conceded 36. At the bottom of the points table, Ugyen Academy Women's FC and Phuentsholing Heroes Women's FC have both yet to earn a point. Ugyen Academy have played two matches and lost both. Likewise, Phuentsholing Heroes have played five matches and lost all of them. With many matches still to come, the table could see major changes. Teams such as Thimphu City and RTC, who have played fewer matches, could rise quickly, while those in the mid-table must stay consistent to avoid falling behind. For Karma Wangdi, this is Kinzang Lhaden, BBS News. A reminder of the headlines. Gelephu Mindfulness City launches nationwide volunteer drive to support Gelephu International Airport construction. National Referral Hospital detects one mouth cancer case every week. People urged to take persistent mouth sores seriously. And Paro FC women lead unbeaten as title race heats up in BOB Women's National League 2025. Now in the weather forecast from the NCHM, mostly cloudy to cloudy weather with light rainfall is expected over the country during next 3 days. Thunderstorms are likely over a few places in the country during the same period. And that's all we have for today. Thanks for watching. Do not forget to follow us on social media. Goodbye and take care. The government announces the launch of the ESP Education Loan Scheme to support eligible Class 12 pass students to pursue undergraduate or diploma courses in Bhutan and India, including self-funding. Vocational training courses in India are also open to TVET graduates. The scheme offers concessional 4% per annum interest rate with loan amount up to Ngultrum 1.5 million. Eligible students can submit the application online or in person at any nearest Bank of Bhutan Limited branch offices within August 31st, 2025. For details on eligibility, required documents, and the application process, please visit www.bob.bt or contact the nearest BOBL branch office or customer care center at 1095. User Guide for Educare Skill. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign-in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. In an important update for travelers, Druk Air has announced a revision in the flight timing for KB152 operating from Paro to Bangkok on selected dates in July 2025. The revised dates include July 19, 20, 22, 23, 24, 26, 27, 29, 30, and 31. Under the revised schedule, the flight will depart from Paro at 11:50 a.m. and arrive in Bangkok at 4 p.m. Passengers booked on these flights are advised to check the updated schedule in advance to ensure a smooth and timely journey. As part of their digital transformation exercise, they will soon begin informing passengers directly about any flight updates through WhatsApp. To ensure timely and accurate notifications, passengers are kindly requested to provide their own correct contact number registered on WhatsApp and email address at the time of making reservation, not the contact details of the person making the booking. The airline regrets any inconvenience this adjustment may cause and extends its appreciation for the passengers' understanding and continued support. The Samtse College of Education announces vacancies for the post of one driver and one gardener. Therefore, interested and eligible candidates may apply via online portal RUB IMS https://ims.rub.edu.bt within 3rd of August 2025, along with the relevant documents. For further information, please log on to www.sce.edu.bt or call 05365274. Maha-Ongpo Water Solutions Private Limited informs interested clients that a feasibility study and drilling services will be carried out in Thimphu from 23rd to 30th July 2025. Owners of existing bore wells and those who wish to avail bore well flushing services are also encouraged to get in touch. For more information, please contact 17115539. Bhutan Build and Trade Conclave 2025 is here. 44 plus top hardware brands and their global partners under one roof. Focusing exclusively on Bhutanese hardware sectors and their principal companies. Happening from July 26th to July 30th. Changlimithang, Thimphu. RICB གིས་བཏོན་ཚར་བའི་མ་དངུལ་ལས་འཆར་འདི་སྤྱོད་པ་ཅིན་ཉེན་སྲུང་དང་ལྡནམ་མ་ཚད་མ་དངུལ་གྱི་ཁེ་ཕན་འདི་ཡང་RICB གི་ལས་འཆར་ཚུ་ལས་མཐོ་ཤོས་ཅིག་ཨིན། ཝའི་ཨ་ལུ་གཉིས། ད་རིས་ཆོས་རྒྱུགས་ཀྱི་གྲུབ་འབྲས་ཐོན་ནི་གི་ཉིནམ་ཨིན་མས་མེན་ན། ང་འདི་ཚ་གྱང་ཅིག་ལང་དོ་སྨ་རེ། ཨའི། ཁྱོད་ག་ཅི་ཚ་གྱང་ལངམ་སྨོ། ཁྱོད་ཀྱིས་ཤེས་མེན་ན་ང་གིས་རྫོང་ཁ་ཤེས་ཟེར། ཁྱོད་འདི་ག་དེ་སྦེ་ཨིན་རུང་ང་འདི་ཨང་དང་པ་ཐོན་དོ་བཟུམ་ཅིག་ཡོད། དཔེ་ཆ་ག་ཅི་ལྷབ་ནི་མེད་པར་ཨང་དང་པ་ཅིག་འོང་། ཨའི། ང་དཔེ་ཆ་ཨེ་ཌུ་ཀེར་སི་ཀིལ་ནང་ལས་བལྟ་དོ་པ་ཏེ། ཨེ་ཌུ་ཀེར་སི་ཀིལ་ལོ་ད་རུང་བལྟ་གེ། ཡ་གྲུབ་འབྲས་ཨིན་པས་ཏེ། ཡ་ལ་མ། ཁྱོད་རྫོང་ཁ་ཤེས་ཟེར་སླབ་ཅི་ར། ག་ལས་ཏེ་གུ་ལེགས་ཤོམ་ར་མ་ཐོབ་པས་ཏེ། ག་ཅི་འབད་ནུག་ཨའི། ཡ་ལ་མ་ང་། ཝའི་ངེའི་བུམོ་འདི་ང་ད་ལྟོ་ཚུན་ཚོད་ཁྱོད་ཀྱིས་རྫོང་ཁ་ཤེས་ཟེར་མནོ་སྡོད་སྡོདཔ་ཨིན། ཡེས། ང་འདི་ཨང་དང་པ་ཐོན་ནུག་ཏེ། བཀའ་དྲིན་ཆེ་ཨེ་ཌུ་ཀེར་སི་ཀིལ། ཝའི་དྲག་དྲག་ནུག་ནུག། ང་ཡང་ཁྱོད་བཟུམ་སྦེ་ཨེ་ཌུ་ཀེར་སི་ཀིལ་ནང་ལས་ད་རུང་ཁྲིད་ཁྲིད་བཏང་ནུག། ཝའི་ཨ་ཙི་སྒུག་ཤིག། མོ་ཡང་ཨེ་ཌུ་ཀེར་སི་ཀིལ་ནང་ལས་བལྟ་བ་ཅིན་ཤུལ་མམ་གྱི་རྫོང་ཁ་ཆོས་རྒྱུགས་ནང་མཐར་འཁྱོལ་ཚུགསཔ་ག་སྨོ། འདི་འདི་ཏན་ཏན་ཨའི། This buzz of honeybee is an essential sound of spring and summer. Into the garden, she meanders through flowers and winds on to plants and trees. This hard-working social insect is very crucial for our food supply and human livelihood. As the pollinators keep roving, agriculture pursues for better harvest. Even the fruit like papayas, pumpkins, cucumbers, apples, oranges, strawberries, vegetables, and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, the scientists who study about bees have already warned that the numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wild flowers. But this meadow is slowly becoming a rare sight in the countrysides as the development taking place. Even with the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. On the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. Bees are vital even for the biodiversity and balanced ecosystem. ཐོག་ག་ཅི་ར་བཏབ་དོ་འབད་རུང་ལགས། And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual insert the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. आमाले खाना खाएर। The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of stingless bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Game Thinley, while making a tour to several villages, made a detailed study on the ancient method of keeping the stingless bees. He said that the method they use to harvest honey is very rude. This method is very old and improper. Thereby, the RNR research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of these stingless bees. ད་ཨ་ནི་གི་ཞིབ་འཚོལ་འབད་བའི་སྒང་ཡོད་ཞུ་ནི་ལགས། Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. Comparing the honeybee's honey, some farmers sell at the cost of Nu 2000 per liter and some sell it at cost of Nu 1000 per liter. It takes longer time to produce honey comparing to common honeybees. Unlike stingless bees, Apis cerana, locally known as honeybee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Manilal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाबु I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. Use गरिरहेको छ, यही चलाइरहेको छ। Mr. Game Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. The Apis cerana ཟེར་ལགས། ང་བཅས་ནཱ་གི་ལོ་ཀཱལ། This is one of the domesticated local honeybees known as Apis cerana, generally found in southern central village of Bhutan. Before RNR research gave training for the farmers on improved methods of beekeeping, they have been using these methods to home honeybees. Not only that, they also keep honeybees on walls as well as in the boxes and log hives. ཏེ་ཧམ་པ་གསུམ་སྦེ་ཁོང་གིས་ཡང་གསོ་སྐྱོང་འབད་ནུག་ལགས། This long-established method of beekeeping, according to Game Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. ཨ་ནི་གསོ་སྐྱོང་འབདཝ་ད་ལུ་སྟབས་མ་བདེཝ་ཙོགས་ར། In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. དེ་ལས་ཨ་ནཱ་ལུ་གཙང་སྦྲ་གི་གཙང་སྦྲ་ཡང་ལེགས་ཤོམ་སྦེ་མེད་ལགས། Knowing the facts and disadvantages, the RNR research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ། The RNR research encourage those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its medicinal values, pollination, and cash for the family livelihood. After the inception of Samkhara Sibjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? Getting started in a beekeeping business is very simple. A basic thing that you need to keep in your mind is how to handle honeybees. Game Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Game Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep their honeybees in a serene artificial hive. This artificial beehive serves them two purposes: production of honey and pollination of nearby crops. This is the box or movable beehives which we have introduced recently. Along with this beehive, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add super, where the honeybees used to store honey and pollen for their food. བྲུཌ་བོགསི་ནང་འདི་ཏེ་སྒོང་རྡོག་ཡོད་རུང་དེ་ལས་ནང་ཁོ་ན་རོ་པོ་ལེན་ཟེར་ད་ལགས། ལྟོ་འདི་ཚུ་ཁོང་བཟའ་ནི་ལྟོ་འདི་ཚུ་ག་ར་ཨ་ནཱ་འོག་ལུ་སྦེ་སྡོད་འོང་ལགས། ཏེ་ཨ་ནཱ་ལུ་ཏེ་ཡར་ལྟག་ལུ་ཏེ་གྱང་ཙམ་ཅིག་འོང་ལགས། When this super box is filled completely, then you can add another second super box on this and cover it with top covers. ཡར་ལས་ཨ་ནི་ཁ་ཐུག་འདི་ཅིག་ཨ་ནི་བཞག་ནི་ལགས། Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. ཧེ་མ་གི་ལུགས་སྲོལ་ནང་འབད་བ་ཅིན་ཏེ་ཨ་ནི་བཟུམ་ཕྲེམ་ཟེར་སླབ་མི་མེད་པ་ལགས། ཁྲམ་ཁྲམ་ས་ནང་སྦེ། You cannot see this type of frames in the beehives made of wooden hollow logs, whereas in modern methods we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོད་མི་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་བྱང་མིན་འདུག་པ་ལགས། ཕྱུ་གུ་ཙམ་ཅིག་མས་ལགས། In a sunny day in Batase village, we came across a prominent beekeeper. He is busy cleaning beehives without recess, looking at each side of every frame in the hive. It looks unsafe, surrounded by numbers of honeybees, but this particular visual instincts me to ask the question to Gem Thinley if there is any trick to handle honeybees like this. ཏེ་ང་བཅས་རྩིགཔ་ཅན་སོ་ད་ལག་ལེན་འཐབ་ཐངས་ཅིག་ཟེར་མི་འདུག་ནི་འདུག་ག་ལགས། Most of our people fear to handle honeybees, but there is nothing to scare about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry a walkout by the side of the hives so that in and out movement of honeybees will not be disturbed. Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If the sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife, so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey. But how do they extract honey? For Samkhara Tsipjam Gongphel Tshogpa, they use this kind of honey extraction machine to extract honey in a hygienic manner. This is a honey extraction machine. These machines have several chambers to place honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycomb in the machines separately, you have to spin each machine like this. By the pressure of very fast spinning, honey will dip down into the machines and fill it. Once you have finished extracting all the honey, you can put the honey back into the same hive as usual. Then we place filter and open up this tap to let honey flow into the container. 500 ml को बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140 छ। हजुर, 140 सम्म चाहिँ। Samkhara Tsipjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. And this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy items for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दैछ। Today, a group of beekeepers in Samkhara works very hard to keep their beekeeping business growing successfully, and they are lucky to have a research person like Gem Thinley. Whenever the group faces some problems, Gem Thinley timely visits them to render services and monitors them instantly. म आज यहाँ आउनु कारण चाहिँ हाम्रो यो Reason why I came here today to meet you is whether your beekeeping works is going well or not. भनेर यो हेर्न आएको। अब पहिलाको भन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोडिहाल्यो, छोड्नेले छोडे पनि। Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ आउने I hope we will have very good harvest by the end of November and December. राम्रै हुन्छ भन्ने मलाई चाहिँ एउटा विश्वास छ। आकाशको यो मौसम राम्रो नहुँदाखेरि Of course, this year we experienced very bad weather during summer season. We could not keep honey in stock, but I have full hope that the product will be better in coming months. 2-3 महिना मात्रै छ पर्खिनुपर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ, सर। You said you had a problem of bad weather this year. You mean honeybees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid season. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Sibjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको छ। Given the guidance and training by Arena Research, he gained confidence to deal with honeybees, and Manilal is even known as master of honeybees by his friends. He identifies his honeybees. 1 साल बस्यो सर यसमा, अहिले 9 दिन मात्रै भएछ। अहिले नयाँ बनाएको? नयाँ बनाएको यो चाहिँ। यो जुन पहिलाकै नौरी हो सर, कलर पनि त्यही छ। कस्तोले चिन्छ? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर। यो पहिलाको र नयाँ र पुरानो। रानी चेक गर्नु पनि सकिन्छ। माउ। रानी छ, रानी छ? रानी पाउँछ सर। रानी पाउँछ। हेर्नु त। म रानी हेर्छु सर। यहाँ पायो, यही। को छ? कहाँ छ? देखाउनु। मेरो अमलाको टुप्पोमा छ। एकछिन, एकछिन। यहीँ। भेटेँ, भेटेँ। ठुलो, सबैभन्दा ठुलो लामो हुन्छ सर। आएर बस्छ सर। Beekeeping is very interesting, and if you take it, it is a part of your life. You may have never even considered a bee except for the fact that they sting. But bees, especially the honey bees, have very important jobs. If you happen to love honey, you can appreciate bees for that. Without bees and pollination, we would not have enough foods we eat today. Conserve bees, bees will definitely conserve your purpose. No bee equals no fruit and no honey. The government announces the launch of the ESP Education Loan Scheme to support eligible Class 12 pass students to pursue undergraduate or diploma courses in Bhutan and India, including self-funding. Vocational training courses in India are also open to TVET graduates. The scheme offers concessional 4% per annum interest rate with loan amount up to Ngultrum 1.5 million. Eligible students can submit the application online or in person at any nearest Bank of Bhutan Limited branch offices within August 31st, 2025. For details on eligibility, required documents, and application process, please visit www.bob.bt or contact the nearest BOBL branch office or customer care center at 1095. User Guide for Educare Skill. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. In an important update for travelers, Druk Air has announced a revision in the flight timing for KB152 operating from Paro to Bangkok on selected dates in July 2025. The revised dates include July 19, 20, 22, 23, 24, 26, 27, 29, 30, and 31. Under the revised schedule, the flight will depart from Paro at 11:50 a.m. and arrive in Bangkok at 4 p.m. Passengers booked on these flights are advised to check the updated schedule in advance to ensure a smooth and timely journey. As part of their digital transformation exercise, they will soon begin informing passengers directly about any flight updates through WhatsApp. To ensure timely and accurate notifications, passengers are kindly requested to provide their own correct contact number registered on WhatsApp and email address at the time of making reservation, not the contact details of the person making the booking. The airline regrets any inconvenience this adjustment may cause and extends its appreciation for the passengers' understanding and continued support. The Samtse College of Education announces vacancies for the post of one driver and one gardener. Therefore, interested and eligible candidates may apply via online portal RUB IMS https://ims.rub.edu.bt within 3rd of August 2025 along with the relevant documents. For further information, please log on to www.sce.edu.bt or call 05365274. Maha Hungpa Water Solutions Private Limited informs interested clients that a feasibility study and drilling services will be carried out in Thimphu from 23rd to 30th July 2025. Owners of existing bore wells and those who wish to avail bore well flushing services are also encouraged to get in touch. For more information, please contact 17115539. Bhutan Build and Trade Conclave 2025 is here. 44 plus top hardware brands and their global partners under one roof. Focusing exclusively on Bhutanese hardware sectors and their principal companies. Happening from July 26th to July 30th. Changlimithang, Thimphu. RICB གི་བརྟན་རྩའི་མ་དངུལ་ལས་འཆར་འདི་སྤྱོད་པ་ཅིན་ཉེན་སྲུང་དང་ལྡནམ་མ་ཚད་མ་དངུལ་གྱི་ཁེ་ཕན་འདི་ཡང་RICB གི་ལས་འཆར་ཚུ་ལས་མཐོ་ཤོས་ཅིག་ཨིན། ཝའི་ཨ་ལུ་གཉིས། ད་རིས་ཆོས་རྒྱུགས་ཀྱི་གྲུབ་འབྲས་ཐོན་ནི་གི་ཉིནམ་ཨིན་མས་མེན་ན། ང་འདི་ཚ་གྱང་ཅིག་ལང་དོ་སྨ་རེ། ཨའི། ཁྱོད་ག་ཅི་ཚ་གྱང་ལངམ་སྨོ། ཁྱོད་ཀྱིས་ཤེས་མེན་ན་ང་གིས་རྫོང་ཁ་ཤེས་ཟེར། ཁྱོད་འདི་ག་དེ་སྦེ་ཨིན་རུང་ང་འདི་ཨང་དང་པ་ཐོན་དོ་བཟུམ་ཅིག་ཡོད། དཔེ་ཆ་ག་ཅི་ལྷབ་ནི་མེད་པར་ཨང་དང་པ་ཅིག་འོང་། ཨའི། ང་དཔེ་ཆ་ཨེ་ཌུ་ཀེར་སི་ཀིལ་ནང་ལས་ལྟ་དོ་པ་ཏེ། ཨེ་ཌུ་ཀེར་སི་ཀིལ་ལོ་ད་རུང་ལྟ་གེ། ཡ་གྲུབ་འབྲས་ཨིན་པས་ཏེ། ཡ་ལ་མ། ཁྱོད་རྫོང་ཁ་ཤེས་ཟེར་སླབ་ཅི་ར། ག་ལས་ཏེ་གུ་ལེགས་ཤོམ་ར་མ་ཐོབ་པས་ཏེ། ག་ཅི་འབད་ནུག་ཨའི། ཡ་ལ་མ་ང་། ཝའི་ངེའི་བུམོ་འདི་ང་ད་ལྟོ་ཚུན་ཚོད་ཁྱོད་ཀྱིས་རྫོང་ཁ་ཤེས་ཟེར་མནོ་སྡོད་སྡོདཔ་ཨིན། ཡེས། ང་འདི་ཨང་དང་པ་ཐོན་ནུག་ཏེ། བཀའ་དྲིན་ཆེ་ཨེ་ཌུ་ཀེར་སི་ཀིལ། ཝའི་དྲག་དྲག་ནོ་ནོ། ང་ཡང་ཁྱོད་བཟུམ་སྦེ་ཨེ་ཌུ་ཀེར་སི་ཀིལ་ནང་ལས་ལྟ་རུང་ཁྲིད་ཁྲིད་བཏང་ནུག། ཝའི་ཨ་ཙི་སྒུག་ཤིག། མོ་ཡང་ཨེ་ཌུ་ཀེར་སི་ཀིལ་ནང་ལས་བལྟ་བ་ཅིན་ཤུ་མམ་གྱི་རྫོང་ཁ་ཆོས་འབྱུང་ནང་ཐག་གིས་ཚུདཔ་ག་སྨོ། འདི་འདི་ཏན་ཏན་ཨའི།